རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། ད་རེས་སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ལུ་ཨའུ་མཚོ་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་ལུ་སྦེ་བྲག་དམར་སྒྲུབ་མཆོད་ཀྱི་ཁྱབ་འཇུག་གནང་ས་ལུ་དབུ་བཞུགས་གནང་ནུག། ཏེ་སྒྲུབ་མཆོད་དེ་ཡང་ལོ་ལྟར་བཞིན་དུ་རང་ཟླ་12པའི་གི་ནང་ལུ་གནང་དོ་ཡོདཔ་ད་དུས་ཅི་གི་སྒྲུབ་མཆོད་དེ་ཐེངས་གསུམ་པ་ཨིན་མས། ཏེ་ནངས་པ་བུམ་པ་བཀྲ་ཤིས་རྟགས་བརྒྱད་བཀལ་གནང་ཞིནམ་ལས་གནངས་ཚེ་ལས་ཉིནམ་བདུན་གྱི་རིང་ལུ་སྒྲུབ་མཆོད་གནང་ནི་ཨིན་མས། དེ་ལས་ཉིནམ་གཉིས་ཀྱི་རིང་ལུ་སྐུ་འཆམ་ཚུ་མཇལ་ཁ་གནང་ཞིནམ་ལས་སྒྲུབ་མཆོད་དེ་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་དང་དངོས་གྲུབ་བླང་ཆོག་དང་བཅས་པའི་གྲོལ་གནང་ནི་གི་ལས་རིམ་འདུག། ཡུ་ཨེསི་ལུ་ཡོད་པའི་ཀ་ལི་ཕོར་ནི་ཡ་གཙུག་ལག་སློབ་སྡེ་ནང་ལུ་རྩིས་དང་ཚན་རིག་གི་ལས་རིམ་ཅིག་བཟོ་སྟེ་ཡོད་མི་དེ་འབྲུག་ལུ་ཡང་སྦྱོང་བརྡར་བྱིན་དོ་ཡོདཔ་ཨིན་མས། ཏེ་སློབ་དཔོན་དང་སློབ་ཕྲུག་ཚུ་ལུ་རྩིས་དང་ཚན་རིག་གི་ཤེས་ཡོན་ལྷབ་ནི་གི་ནང་ལུ་སེམས་ཤུགས་བྱིན་ཚུགས་པའི་གི་ལས་རིམ་དེ་ཡང་འབྲུག་ལུ་སྒེར་གྱི་ལས་སྡེ་ཅིག་ཨིན་མི་ཨ་ཐང་སྦྱོང་བརྡར་སྤེལ་ཁང་གིས་སྦྱོང་བརྡར་བྱིན་ནི་འགོ་བཙུགས་ནུག། ཏེ་ཐིམ་ཕུག་ལུ་སྦེ་ཉིནམ་གཉིས་ཀྱི་རིང་ལུ་འགོ་འདྲེན་འཐབ་མི་སྦྱོང་བརྡར་ལས་རིམ་དེ་ཡང་གཟའ་ལྷགཔ་གི་ཚེ་མཇུག་བསྡུ་ཡོདཔ་ཨིན་མས། ལས་རིམ་དེ་གིས་ཨ་ལུ་ཚུ་འགྱིབ་ཤོག་གི་ཕད་ཅུང་དང་གཅིན་སོ་སྨན་དང་གཞན་མི་ཁ་ཟས་ཚུ་ནང་རྫས་སྦྱོར་བཟོ་ཐངས་ཀྱི་ལས་རིམ་ཚུ་ནང་གྲལ་ཁར་གཏོགས་ནི་ནང་སེམས་ཤུགས་བྱིན་དོ་ཡོདཔ་ཨིན་མས། ད་རུང་ལས་རིམ་དེ་གིས་སྦེ་ཨ་ལུ་ཚུ་གིས་ཚན་རིག་མཁས་མཆོག་ཚུ་བཟུམ་སྦེ་ར་ཉམས་མྱོང་ཚུ་ཐོབ་དོ་ཡོད་པའི་ཡིད་ཆེས་བསྐྱེདཔ་ཨིན་མས། ཏེ་ཇ་པཱན་ལུ་ཡོད་པའི་སློབ་གྲྭ་ཚུ་ནང་ལས་ཕར་རྩིས་དང་ཚན་རིག་གི་བརྟག་ཞིབ་འབད་ནི་གི་ལས་རིམ་དེ་ཡོངས་གྲགས་ཐོན་ཏེ་ཡོདཔ་ད་ལས་རིམ་དེ་གིས་སློབ་ཕྲུག་ཨ་ལུ་ཚུ་སློབ་སྦྱོང་འབད་ནི་ནང་སྤྲོ་བ་དང་དང་འདོད་བསྐྱེད་བཅུག་དོ་ཡོདཔ་སྦེ་བཀོད་ནུག། དེ་ཡང་སྦྱོང་བརྡར་གྱི་སྐབས་ལུ་གཅིན་ཅིག་བཟོ་ནི་གི་དོན་ལས་རྫས་སྦྱོར་མ་འདྲཝ་ཚུ་ལག་ལེན་འཐབ་སྟེ་མོ་བཏབ་འབད་ནི་ནང་གོ་སྐབས་དང་རང་དབང་བྱིན་དོ་ཡོདཔ་སྦེ་ཨིན་མས། ཏེ་ཨ་ཐང་སྦྱོང་བརྡར་སྤེལ་ཁང་ནང་ལས་མདོ་ཆེན་ཚེ་རིང་ཆོས་སྐྱིད་ཀྱིས་སླབ་མིའི་ནང་མོ་ར་ཕམ་ཅིག་འབདཝ་ལས་རྒྱལ་ཁབ་ནང་ལུ་ཡོད་པའི་ཤེས་རིག་གི་ལམ་ལུགས་དེ་མང་ཤོས་ཅིག་སློབ་ཁང་ནང་ལུ་སློབ་དཔོན་གྱིས་དཔེ་ཆ་སྟོན་ནི་དེ་ཨིན་མས་ཟེར་བཤད་ཅི། དེ་གིས་སྦེ་སློབ་དཔོན་ཚུ་གིས་སློབ་སྟོན་འབད་བའི་སྐབས་ལུ་རྩིས་དང་ཚན་རིག་གི་ཐབས་ལམ་དང་རིག་རྩལ་གྱི་ཐོག་ལས་དཔེ་ཆ་སྟོན་ཚུགསཔ་སྦེ་བཟོ་ནི་དེ་ཁོང་གི་འགན་ཁུར་ཅིག་ཨིན་མས་ཟེར་ཨིན་མས། ཏེ་ལས་རིམ་དེ་ནང་སློབ་སྟོན་གྱི་ཐབས་ཤེས་གཉིས་ཡོདཔ་ད་ཐབས་ཤེས་དང་པ་དེ་ནང་ཨ་ལུ་ཚུ་ཐབས་ཤེས་གསརཔ་གི་ཐོག་ལས་ཧེ་མ་ར་མནོ་བསམ་བཏང་སྟེ་ངོ་མ་སྦེ་ལག་ལེན་འཐབ་བཅུག་ནི་དེ་ཨིན་མས། དེ་ལས་ལས་རིམ་གྱི་ཐབས་ཤེས་གཉིས་པ་དེ་ཨ་ལུ་ཚུ་གི་རིག་རྩལ་དང་ལྕོགས་གྲུབ་དང་བསྟུན་ཏེ་དཔེར་ན་མཉེན་ཆས་དང་སྐད་ཡིག་བཟུམ་ཚུ་ལུ་སེམས་ཤུགས་དང་དང་འདོད་བསྐྱེད་བཅུག་ནི་དེ་ཨིན་མས། ཏེ་ང་བཅས་ནཱ་སློབ་དཔོན་གྱིས་ཡར་ལས་མར་ཨ་ནི་བཟུམ་ཨ་ལུ་ལུ་ཏེ་དཔེ་ཆ་ཨ་ནི་སྦེ་སྟོན་སྡོད་ནི་གི་ཟེར་མེན་པར་ཏེ་ཨ་ལུ་དང་གཅིག་ཁར་སློབ་དཔོན་ཏེ་འདྲན་འདྲ་སྤྲོ་བ་སྟོན་ཏེ་གིས་ཏེ་ད་ཨ་ནི་བཟུམ་སྦེ་ཨ་ལུ་གིས་ལྷབ་ནི་གི་ནང་ལུ་སློབ་དཔོན་གྱིས་ཏེ་ལམ་སྟོན་སྦེ་ལམ་སྟོན་པ་བཟུམ་སྦེ་ད་ཨ་ནི་བཟུམ་སྦེ་ག་དེ་འབད་ན་དེ་ལས་ང་བཅས་ཀྱི་ཨ་ནི་སློབ་གྲྭ་ནང་ལུ་ཏེ་ད་ཀི་ལཱསི་ནང་ལས་སྨོ་ལགས། ཏེ་ད་དཔེ་ཆ་ལྟཝ་ད་ག་དེ་སྦེ་སྤྲོ་བ་བྱུང་བཏུབ་སྦེ་ཨ་ནི་སྦེ་འབད་ན་ཟེར་ཨ་ནི་བཟུམ་གྱི་ཨ་ནི་ཐབས་ལམ་ཅིག་གནམ་མེད་ས་མེད་ལེགས་ཤོམ་ཨ་ནི་སྦེ་འདུག་ཟེར། ཏེ་མ་པ་ཨིན་ནི་འདི་རུང་ཨ་ནི་ང་བཅས་ཀྱི་ཤེས་རིག་གི་ནང་ལུ་འབད་རུང་ཏེ་ད་ཐབས་ལམ་འདི་ཏེ་རུང་ལས་རིམ་ཁག་མ་རུང་ལེ་ཤ་འདུག། དེ་འབདཝ་ད་ང་བཅས་ཀྱི་ཨ་ནི་ཇེམསི་འདི་ཏེ་གནམ་མེད་ས་མེད་ང་བཅས་ཨ་ནི་འབྲུག་རྒྱལ་ཁབ་ནང་ཤེས་རིག་ལྷན་ཁག་གིས་རུང་དམིགས་ཡུལ་ག་ཨིན་མི་འདི་གུ་ལུ་གནམ་མེད་ས་མེད་རྒྱབ་སྐྱོར་འབད་བཏུབ་པས་ཟེར། GEMS approaches has really enlightened me to carry out. རྩིས་དང་ཚན་རིག་གི་ཐབས་ལམ་འདི་ལུ་བརྟེན་སློབ་ཕྲུག་ཨ་ལུ་ཚུ་རང་དབང་སྦེ་ཤེས་ཡོན་ལྷབ་ཚུགས་ནི་ཨིན་མས། ཏེ་ད་ལྟོ་ཚུན་ཚོད་ང་གིས་སློབ་སྟོན་སོ་སོ་ཅིག་འབད་དེ་ཡོད་རུང་ད་ལས་ཕར་ག་དེ་སྦེ་འབད་དགོཔ་ཨིན་ན་ལེགས་ཤོམ་སྦེ་ར་ཧ་གོ་ཡི། ད་རུང་ང་གིས་ང་རའི་སློབ་གྲྭ་ནང་ལུ་ཐབས་ལམ་ཚུ་གཡོག་བཀོལ་བཏང་ནི་སྦེ་ཡོདཔ་མ་ཚད་སློབ་གྲྭའི་འཛིན་སྐྱོང་དང་ཇོ་བདག་དང་གཅིག་ཁར་ཡང་ཐབས་ལམ་འདི་ཚུ་གི་སྐོར་ལས་ལོ་རྒྱུས་སླབ་ནི་སྦེ་ཨིན། Team in my school and my proprietor. ཏེ་ལས་རིམ་འདི་རྩིས་དང་ཚན་རིག་ལུ་གཞི་བཞག་སྟེ་ཡོད་རུང་གཞན་མི་ཆོས་ཚན་གྱི་སློབ་དཔོན་ཚུ་གིས་ཐབས་ལམ་ཚུ་ལྷབ་ཚུགས་པའི་རེ་བ་ལུ་སྦྱོང་བརྡར་ནང་ལུ་གྲལ་ཁར་གཏོགས་ནུག། Now, the way forward for me as a language teacher is that ང་ར་སྐད་ཡིག་གི་སློབ་དཔོན་ཅིག་འབདཝ་ལས་གཞན་མི་ཆོས་ཚན་གྱི་ཐབས་ལམ་ཐོག་ལས་སློབ་སྟོན་འབད་ནི་ཡོདཔ་ལས་སློབ་ཕྲུག་ཚུ་གིས་ཡང་ལེགས་ཤོམ་སྦེ་ཧ་གོ་ཚུགས་པའི་རེ་བ་བསྐྱེད་དོ། ཏེ་དཔེ་ཆ་ཚུ་ཐབས་ལམ་ཚུ་བསྟན་ཏེ་སྟོན་པ་ཅིན་ཁོང་གིས་ཡང་ལེགས་ཤོམ་སྦེ་ལྷབ་ཚུགས་ཟེར་མནོཝ་མས། Are taught through fun, children would never fail in learning. ད་རུང་སྦྱོང་བརྡར་ལས་རིམ་དེ་ནང་གླིང་བཞི་དང་ལུ་ན་ན་བཟུམ་གྱི་མཐའ་ཟུར་གྱི་སློབ་གྲྭ་ནང་ཡོད་མི་སློབ་དཔོན་ཚུ་གིས་ཡང་གྲལ་ཁར་གཏོགས་ནུག། ཏེ་སྦྱོང་བརྡར་ལས་རིམ་དེ་ནང་སློབ་དཔོན་ཚུ་དང་གཅིག་ཁར་བླམ་དཔལ་རི་ལུ་ཡོད་པའི་རྒྱལ་གཞུང་སྔོ་ཤིང་གླིང་ཁ་ནང་ལས་ནགས་ཚལ་གླིང་འཛིན་འགོ་དཔོན་ཇཱས་བྷ་དུར་རའི་གིས་ཡང་གྲལ་ཁར་གཏོགས་ཡོདཔ་ཨིན་མས། ཁོ་གིས་སླབ་མིའི་ནང་སློབ་ཕྲུག་ཚུ་གླིང་ག་ནང་འོང་པའི་སྐབས་ལུ་ཐབས་ལམ་ཚུ་ལག་ལེན་འཐབ་སྟེ་གླིང་ག་གི་སྐོར་ལས་བཤད་བྱིན་ནི་ཡོད་ཟེར་བཤད་ཅི། So we do like environmental education or nature education. ང་བཅས་ཀྱིས་གླིང་ག་ནང་འོང་མི་སློབ་ཕྲུག་ཚུ་ལུ་མཐའ་འཁོར་དང་རང་བཞིན་གནས་སྟངས་དང་འབྲེལ་བའི་ཤེས་ཡོན་སྤེལ་ནི་ཡོད། དེ་ཁར་སྦྱོང་བརྡར་ནང་ལས་ཐོབ་མི་ཐབས་ལམ་ཚུ་སྤྲོ་བ་ཆེ་ཏོག་ཏོ་ཡོདཔ་ལས་ཐབས་ལམ་འདི་ཚུ་སྟོན་ཏེ་བཤད་བྱིན་ནི་གི་རེ་བ་ཡོད། སློབ་ཕྲུག་ཚུ་གིས་ཡང་མཐའ་འཁོར་དང་འབྲེལ་བའི་རྩིས་དང་ཚན་རིག་ཚུ་གི་སྐོར་ལས་ལེགས་ཤོམ་སྦེ་ར་ལྷབ་ཚུགས། And the maths and science in the environment. སྦྱོང་བརྡར་དེ་ཡང་ཁག་གཉིས་སྦེ་འགོ་འདྲེན་འཐབ་སྟེ་ཡོདཔ་ད་དེ་སྒང་རྒྱལ་ཁབ་ནང་འཁོད་ཀྱི་སློབ་གྲྭ་33ནང་ལས་དང་འདོད་ཡོད་མི་སློབ་དཔོན་50ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་སྦྱོང་བརྡར་ལས་རིམ་དེ་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གི་འོག་ལུ་ཇ་པཱན་ལུ་དཔེ་ཆ་ལྟ་མི་འབྲུག་མི་འཐུས་མི་ཚུ་གིས་གནང་སྦྱིན་མ་དངུལ་གྱིས་རྒྱབ་སྐྱོར་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཡོངས་རྫོང་ཁག་ཚུ་གི་བར་ན་གི་ཏཱའི་ཀོན་ཌོ་འགྲན་བསྡུར་ཐེངས་17པའི་ནང་ལས་ཆུ་ཁ་རྫོང་ཁག་གིས་རྒྱལ་ཁ་ཐོབ་ནུག། ཏེ་འགྲན་བསྡུར་གྱི་མཐའ་དཔྱད་ཚུ་ཡང་ཁ་ཙ་ཕུན་ཚོགས་གླིང་ལུ་སྦེ་འགོ་འདྲེན་འཐབ་ཡོདཔ་ཨིན་མས། མ་གཞི་འགྲན་བསྡུར་འདི་ལོ་ལྟར་བཞིན་དུ་འགོ་འདྲེན་འཐབ་དོ་ཡོད་རུང་ནད་ཡམས་ལུ་བརྟེན་ཏེ་སྦེ་ཧེ་མའི་ལོ་གསུམ་གྱི་རིང་ལུ་འགོ་འདྲེན་འཐབ་མ་ཚུགསཔ་ཨིན་མས། ཆུ་ཁ་རྫོང་ཁག་གི་སྡེ་ཚན་དེ་གིས་གསེར་གྱི་རྟགས་མ་ལྔ་དང་དངུལ་དང་ལི་གི་རྟགས་མ་རེ་རེ་ཐོབ་ནུག། དེ་གི་འོག་ལས་ཐིམ་ཕུག་རྫོང་ཁག་གི་སྡེ་ཚན་གྱིས་གསེར་གྱི་རྟགས་མ་གཉིས་དང་དངུལ་གྱི་རྟགས་མ་བཞི་དེ་ལས་ལི་གི་རྟགས་མ་གསུམ་ཐོབ་ཡོདཔ་ཨིན་མས། དེ་ལས་དབང་འདུས་ཕོ་བྲང་སྡེ་ཚན་དེ་གིས་ཨང་གསུམ་པ་ཐོབ་ནུག། འགྲན་བསྡུར་དེ་ནང་མི་ངོམ་150ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་ཁོང་མང་ཤོས་ཅིག་ར་སློབ་ཕྲུག་ཨིན་མས། འགོ་དཔོན་ཚུ་གིས་སླབ་མིའི་ནང་ཊེ་ཀོན་ཌོ་ལུ་དང་སྣང་བསྐྱེད་མི་མང་སུ་མང་སུ་ཐོན་དོ་ཟེར་བཤད་ཅི། ང་བཅས་ཀྱིས་ལོ་ལྟར་ཨ་ནི་འགོ་འདྲེན་འཐབ་དགོ་མི་གི་དམིགས་ཡུལ་གཙོ་བོ་ངོ་མ་ར་ང་བཅས་ར་གི་རྫོང་ཁག་ཁག་སོ་སོ་ནང་ལུ་ང་བཅས་ཀྱི་ཨིན་ཊར་སི་ཀུལ་གྱི་སློབ་གྲྭ་ཁག་གི་བར་ན་ལས་འགོ་འདྲེན་འཐབ་ནི་ཡོད་ལགས། ཨ་ནཱ་ལས་ཀྱི་བཙག་འཐུ་འབད་སྦེ་ཏེ་ད་རེས་ཀྱི་ལས་འགུལ་འདི་ནང་ལུ་བཅའ་མར་གཏོགས། དེ་ནང་ལས་ལེགས་ཤོམ་སྦེ་རྐྱབ་མི་འདི་ཚུ་གིས་ད་རུང་ཡང་རྒྱལ་ཡོངས་ཀྱི་ད་རུང་ང་བཅས་ནེ་ཤ་ནཱལ་བེལཀ་བེལཊ་ཅེམ་པི་ཡོན་ཤིབ་ཟེར་རྐྱབ་ནི་ཡོད་ལགས། ཨ་ནཱ་ལུ་ད་རུང་བཅའ་མར་གཏོགས་ནི་ཡོད་ཟེར་ཞུ་ནི་ལགས། ཏེ་ཨ་ནཱ་ལས་སྦེ་ང་བཅས་ཀྱིས་ལེགས་ཤོམ་ལེགས་ཤོམ་བདའ་སྟེ་བཙག་འཐུ་འབད་སྦེ་ཏེ་ཕྱི་རྒྱལ་ཁབ་ནང་ལས་ཕར་བཅའ་མར་གཏོགས་ནི་གི་ཏེ་དམིགས་ཡུལ་འདི་ཚུ་ཡོད་ཟེར་ཞུ་ནི་ལགས། བེ་ནི་ཕིཊསི་འདི་ཕརསཊ་ལི་ཨ་ནི་འདི་ཕི་ཟི་ཀལ་ཨིན་པས་ལགས། ཊེ་ཀོན་ཌོ་འདི་མོསཊ་ལི་ཕི་ཟི་ཀལ་གྱི་སྦྱོང་། དེ་འབདཝ་ད་ལུ་ཐི་རི་ཊའིཔསི་གི་ཨ་ནི་བེ་ནི་ཕིཊ་འབདཝ་ལགས། ཕི་ཟི་ཀ་ལི་ཨི་མོ་ཤ་ནལ་ལི་དེ་ལས་ཨ་ནི་མེན་ཊ་ལི་ལགས། ཨ་ནཱ་ལུ་བེ་ནི་ཕིཊ་འདུག་ལགས། འགོ་དཔོན་ཚུ་གིས་འབད་བ་ཅིན་ཧེ་མ་བཟུམ་སྦེ་མེན་པར་ད་རེས་འགྲན་བསྡུར་ནང་གྲལ་ཁར་གཏོགས་མི་ཕོ་སྐྱེས་དང་ཕྱདཔ་ད་ཨམ་སྲུ་མང་སུ་ཅིག་ཡོད་ཟེར་ཨིན་མས། ལཱསཊ་ཊའིམ་འདི་ངེ་གི་སི་ནི་ཡར་འདི་ཚུ་ཝནསི་ང་གི་སི་ཀུལ་ནང་ཊོར་ན་མེནཊ་རྩེ་ས་ཐོན་པས་ལགས། དེ་ལས་ང་ཡང་ཝནསི་རྩེ་དགོ་མནོ། དེ་ལས་ཨ་ནཱ་ཇོའིན་འབད་ཝནསི་ནང་འདི་ཕརསཊ་ནང་འདི་ཨ་ཙི་འདྲོག་ཀོན་ཕི་ཌེནཊ་ག་ཅི་ཡང་མ་འབད་ལགས། དེ་ལས་ཧ་ལམ་རྩེ་རྩེ་འབད་དེ་ལས་ཨེགསི་པོ་ཞར་མངམ་ཐོབ་སྟེ། དེ་ལས་ང་ཨ་ཙི་ཨེགསི་པོ་ཞར་མངམ་ཐོབ་ཀོན་ཕི་ཌེནཊ་ཐོབ། དེ་ལས་ཏེ་རྩེ་ར་རྩེ་དགོ་མནོ། ཏེ་ཨ་ཙི་ད་རེས་ཨ་ཙི་ཇོའིན་སླབ་ད་དེ་གི་ནངས་པ་ཡང་དེ་བ་ལྷགཔ་དྲག་དགོ་མནོ། ཨ་ཙི་ད་ནེགསིཊ་ལེ་ཝེལ་ནང་ཅན་འབད་དགོ་མནོ། རྒྱལ་ཁ་ཐོབ་མི་སྡེ་ཚན་ཚུ་ལུ་དངུལ་རྐྱང་གི་གསོལ་རས་དང་རྒྱལ་རྟགས་ཚུ་བྱིན་ཡོདཔ་མ་ཚད་རྟགས་མ་ཐོབ་མི་ག་ར་ལུ་ལག་ཁྱེར་ཚུ་ཡང་བྱིན་ནུག། འགྲན་བསྡུར་འདི་ནང་རྫོང་ཁག་14ནང་ལས་ཊེ་ཀོན་ཌོ་རྩེད་མི་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། ཏེ་འགྲན་བསྡུར་དེ་ཡང་འབྲུག་ཨོ་ལིམ་པིག་ཚོགས་པ་གིས་རྒྱབ་སྐྱོར་འབད་དེ་འབྲུག་ཊེ་ཀོན་ཌོ་ཚོགས་པ་དང་ཕུན་ཚོགས་གླིང་ཊེ་ཀོན་ཌོ་ཚོགས་པ་གཉིས་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་གི་ས་གནས་ཚུ་ནང་ལུ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ནུབ་དང་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། དེ་ལས་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ལུ་ཆརཔ་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ནུབ་དང་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་བཀོད་ནུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་12པའི་ཚེས་9གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཤུམ་པའི་གི་ལས་སྣ་ཚུ་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་ཕྱི་རུ་ཆུ་ཚོད་6དང་སྐར་མ་25ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་ཚེས་10གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་ཡར་ངོ་ཚེས་10ཡི་དུས་གཟའ་ཡང་ཕོགཔ་ལས་ཚོགས་འཁོར་བསྐོར་ནི་དང་ལྷ་གསོལ་གསོལ་ནི་ཕྱྭ་འགུགས་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་རིག་གནས་ཡིག་རྩིས་ལྷབ་ནི་དང་ཀླུ་ཐེབས་ཡོདཔ་ལས་ཀླུ་ཆོག་བཏང་ནི་དང་ཀླུའི་བུམ་གཏེར་བཙུགས་ནི་དེ་ལས་ཀླུ་མཆོད་ནི་ཚུ་བཏུབ་པས། ཏེ་ཨིན་རུང་ལས་འབད་བསྟུན་གྲོས་འབད་ནི་དང་སེམས་ཅན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུའི་ཆུ་ཚོད་5དང་སྐར་མ་13ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་དུས་ཅི་རང་ཟླ་12པའི་ཚེས་10ལས་འགོ་བཟུང་ཚེས་15སྤྱི་ཟླ་དང་པོའི་སྤྱི་ཚེས་21ལས་25ཚུན་གཙུག་ལག་སློབ་དཔོན་དབུ་བཞུགས་ཀྱི་ཐོག་ཆོས་སྡེ་ཁག་གི་གཙོ་འཛིན་དང་ཞལ་གྲངས་ཡོངས་ཀྱིས་ཉིན་གྲངས་དྲུག་གི་རིང་བསམ་གྲུབ་ལྗོངས་མཁར་སློབ་གྲྭ་ཆེ་བའི་རྩེད་ཐང་ནང་ཚོགས་གནང་ནི་དང་ཉིནམ་མཇུག་གི་ཚེ་མི་མང་ལུ་བཀའ་དབང་གནང་ནི་ཨིནམ་ལས་བརྟེན་རྒེད་འོག་11གི་དད་མོས་ཅན་གྱི་མི་སེར་ཡོངས་བཅའ་མར་གཏོགས་གནང་དགོ་པའི་ཞུ་བ་དང་འབྲེལ་ག་ར་གིས་ཞལ་ཆས་དང་ཞལ་རས་ཚུ་བསྣམས་བྱོན་དགོ་པའི་རྫོང་ཁག་བདག་སྐྱོང་གིས་མི་མང་ལུ་ཞུ་བ་འབདཝ་ཨིན་མས། ཆུ་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སྨོན་ལམ་ཆེན་མོ་ཐེངས་དྲུག་པ་འདི་རང་ཟླ་12པའི་ཚེས་13ལས་བཙུགས་ཏེ་སྤྱི་ཟླ་དང་པའི་སྤྱི་ཚེས་23ལས་27ཚུན་ཉིན་གྲངས་ལྔའི་རིང་ལུ་ས་གནས་རྒེད་འོག་སྨོན་ལམ་ཆེན་མོའི་མཆོད་ཁང་ནང་ལུ་སྦེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་ཚོགས་གནང་ནི་དང་རང་ཟླ་12པའི་ཚེས་18སྤྱི་ཟླ་དང་པའི་སྤྱི་ཚེས་28ལུ་རྒྱབ་ཆོས་གནང་ནི་དང་འབྲེལ་མི་མང་ལུ་ཚེ་དབང་ཡང་གནང་སྟེ་གྲོལ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཀྱིས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ལྷ་མོའི་རྫིང་ཁ་དྲུང་ཁག་གི་ལོ་ལྟར་ཚེས་10འདི་རང་ཟླ་12པའི་ཚེས་13ལས་15སྤྱི་ཟླ་དང་པའི་སྤྱི་ཚེས་23ལས་25ཚུན་གནང་ནི་དང་དེའི་སྐབས་བྱིན་རླབས་ཅན་གྱི་སྐུ་འཆམ་ཚུ་མཇལ་ཁ་གནང་ནི་ཨིནམ་ལས་མགོན་ཁྱོད་ཉིན་གྲངས་གསུམ་གྱི་རིང་ལྷ་མོའི་རྫིང་ཁ་དྲུང་ཁག་འོག་གི་གཞུང་གི་ཡིག་ཚང་དང་ལུང་ཕྱོགས་ལས་ཁུངས་དང་ལས་སྡེ་དེ་ལས་ས་གནས་གཞུང་གི་ཡིག་ཚང་ཚུ་ངལ་གསོ་སྦེ་བཞག་འོང་ཟེར་ཨིན་མས། ཚེས་10འི་ཉིནམ་མཇུག་ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་ཚེས་10མཇལ་བར་འོང་གནང་ཟེར་ཨིན་མས། ཨིན་རུང་ཚེས་10འི་སྐབས་ཤོ་དང་ཏ་སི་ལ་སོགས་པའི་རྩེདམོ་གི་རིགས་ཚུ་རྩ་ལས་ར་བཙུགས་མི་ཆོག་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་བདུན་པ་འདི་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དབུ་བཞུགས་ཀྱི་ཐོག་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ཐང་རྫོང་ནང་ལུ་སྦེ་རང་ཟླ་12པའི་ཚེས་10ལས་15སྤྱི་ཟླ་དང་པའི་སྤྱི་ཚེས་21ལས་25ཚུན་ཉིན་གྲངས་དྲུག་གི་རིང་ལུ་ཚོགས་གནང་ནི་ཟེར་ཨིན་མས། དཔལ་འབྲུག་པའི་ལམ་སྲོལ་ནང་ལོ་12རེའི་མཚམས་ལུ་འབྲུག་ལོ་གསརཔ་ཚེསཔ་ད་རྒྱལ་ཁབ་ཀྱི་སྐུ་རིམ་འབྲུག་ལོ་བདེ་མཆོག་ཟེར་གཏོང་སྲོལ་ཡོད་མི་འདི་སྤྱི་ཟླ་དང་པའི་སྤྱི་ཚེས་26ལས་30ཚུན་ཉིན་གྲངས་ལྔ་གི་རིང་ལུ་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་གནང་ནི་ཨིནམ་ལས་བཅའ་མར་གཏོགས་ནི་གི་ཐུགས་འདོད་ཡོད་མི་དད་མོས་ཅན་གྱི་སྐྱ་སེར་ཕོ་མོ་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གཙོས་པའི་སྐྱེས་ཆེན་དམ་པ་ཚུ་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྤྱི་ཟླ་དང་པའི་སྤྱི་ཚེས་16ལས་24ཚུན་གདུང་འཛིན་དགའ་རབ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་གཉིས་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དོན་ལུ་འབྲུག་མི་སྤྲོ་བ་ཡོད་མི་སྤྲོ་སྟོན་ལས་རིམ་འགོ་འདྲེན་འཐབ་མི་ཚུ་གིས་རྒྱང་བསྒྲགས་ཀྱི་ཐོག་ལས་གསུང་སྐད་འགྲན་བསྡུར་གྱི་ལས་རིམ་དང་གཞན་སྤྲོ་བའི་ལས་རིམ་ཚུ་དངོས་མཐོང་རྒྱང་བསྒྲགས་ཞུ་ནི་ཐུགས་འདོད་ཡོད་པ་ཅིན་རང་སོའི་ལས་རིམ་གྱི་མིང་དང་དེའི་སྤྱི་དོན་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་21གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ཚོང་འབྲེལ་ལས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་ཞུ་ནི། སྤྱི་ལོ་2024ལོའི་དོན་ལུ་སྤྲོ་སྟོན་ལས་རིམ་འབྲུག་རྐྱངམ་ཅིག་གདམ་ཁ་རྐྱབ་ནི་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2323216ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཁྱིམ་ནང་བཟོ་བཏུབ་མི་རྩེདམོ་བཟོ་ཐངས་དང་རྩེད་ཐངས། འགྱིག་གསར་པ་བཟོ། སྐྱེ་བའི་ཉིནམ་ལས་འགོ་བཟུང་སྟེ་ལོ་3གྱི་བར་ན་ཁྱོད་རའི་ཨ་ལུ་གི་གཟུགས་ཀྱི་སྟོབས་ཤུགས་སེམས་ཁ་གི་ཚོར་སྣང་ལྷབ་ནི་དང་ཀླདཔ་གི་རིག་པ་དེ་ལས་དྲན་པ་བཞག་ནི་གི་རིག་རྩལ་ཚུ་མགྱོགས་དྲགས་སྦེ་འཕེལཝ་ཨིན། དེ་འབདཝ་ལས་ཁྱོད་ཕམ་ཚུ་གིས་ཨ་ལུ་ཚུ་དང་གཅིག་ཁར་རྩེདམོ་ཚུ་ལག་ལེན་འཐབ་སྟེ་ལེགས་ཤོམ་སྦེ་འབྲེལ་གཏོགས་འབད་དགོ། དེ་གི་དོན་ལུ་ང་བཅས་ཀྱིས་ནཱ་བུ་ལུ་ཁྱིམ་ནང་བཟོ་བཏུབ་མི་རྩེདམོ་ཚུ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ནི་ཨིན། ད་རིས་ང་བཅས་རྩེདམོ་ཇིག་སོ་པ་ཛལ་འདི་བཟོ་ནི་ཨིན། ཨ་ནི་རྩེདམོ་བཟོ་ནི་གི་དོན་ལུ་ཅ་ཆས་ག་ཅི་ར་དགོཔ་སྨོ་ཟེར་བ་ཅིན་ཤོག་ཀུ་གཅིག། པར་འབྲི་ནི་གི་དོན་ལུ་མར་ཀར་དང་ཚོན། སེ་ལོ་ཊེབ་དང་གུ་ལུ། དེ་ལས་ཤོག་ཀུ་ཀཱཌ་བོཌ། དང་པ་ར་ཤོག་ཀུ་འདི་གུ་པར་ཅིག་བྲིས་གནང་། པར་འདི་ཚོན་བཏང་སྟེ་ཨ་ལུ་གི་མིག་ཏོ་ཁར་འཇའ་ཆི་ཆི་མཐོང་ནི་ཡོདཔ་ཅིག་སྦེ་མཛད་གནང་། ག་དེམ་ཅིག་སྦེ་པར་མ་འབྲི་བ་ཅིན་གསེར་ཤོག་དང་དཔེ་དེབ་ཚུ་ལས་པར་ཅིག་འཚོལ་ཏེ་སྦྱར་རུང་བཏུབ། པར་འདི་གིས་ཅ་ལ་གཅིག་ལུ་གཙོ་བོ་སྟོན་དགོཔ་ཨིན། པར་འདི་ནང་བལྟ་དགོཔ་ལེ་ཤ་ཡོད་པ་ཅིན་ཨ་ལུ་མགུ་འཁོར། པར་འདི་ཀཱཌ་བོཌ་ཡང་ན་ཤོག་ཀུ་སྒྲིང་སྒྲིང་ཅིག་གུ་སྦྱར་གནང་། དེ་ལས་པར་འདི་བཏོག་གནང་། ཨ་ལུ་འདི་ལོ་3ལས་ཆུང་བ་ཅིན་ཤོག་ཀུ་ཀཱཌ་བོཌ་འདི་ཕུད་རྡོག་གཉིས་དང་གསུམ་གྱི་བར་ན་བཟོ་གནང་། རྩེདམོ་འདི་ཆུང་ཆུང་ཏོག་བཟོ་ནི་དང་ཨ་ལུ་གིས་ལགཔ་གཏོགས་ནི་མེདཔ་ཅིག་སྦེ་བཟོ་ནི་གི་དོན་ལུ་སྒྲིང་སྒྲིང་སྦེ་སེ་ལོ་ཊེབ་ཀྱིས་བསྡམ་གནང་། རྩེདམོ་ཇིག་སོ་པ་ཛལ་འདི་རྩེཝ་ད་ལུ་ཅ་ལ་འཐུ་ནི་དང་ཅ་ལ་སྤོ་བཅུམ་བཏབ་ནི་དང་སེན་མོ་བཏབ་ནི་ཅ་ལ་དམ་དུམ་ཚུ་ལག་པ་གིས་བཟུང་ནི་ཕར་དང་ཚུར་སྤར་ནི་དེ་ དེ་ལས་བྲིས་ཚུགསཔ་ཨིན། ཨ་ལུ་གིས་མིག་ལག་གཉིས་གྲོས་མཐུན་གྱི་ཐོག་ལས་རང་སོའི་མཐའ་འཁོར་གྱི་ས་ཁོངས་ཚུ་ཡང་ཧ་གོ་ནི་ལུ་ཕནམ་ཨིན། དེ་གིས་སྦེ་རང་གི་མིག་ཏོ་གིས་མཐོང་མི་ཅ་ལ་དང་རང་གི་ལག་པ་གིས་བཟུང་མི་ཚུ་གོ་བ་ལེན་ཚུགསཔ་ཨིན། ཨ་ལུ་སྦོམ་འགྱོཝ་ད་རྩེད་རིགས་ནང་ལུ་ཡང་ཕན་ཐོགས་ཡོདཔ་ཨིན། ལྷག་པར་དུ་ཨ་ལུ་སྦོམ་འགྱོཝ་ད་དཀའ་ངལ་སེལ་ནི་གི་ཉམས་མྱོང་ཅིག་རྩེདམོ་འདི་ལས་ཐོབ་ཨིན། རྩེདམོ་འདི་རྩེཝ་ད་ལུ་སྲུང་ཅིག་དང་འབྲེལ་བ་འཐབ་སྟེ་རྩེ་བ་ཅིན་ཨ་ལུ་ལུ་ཡང་སྤྲོ་བ་སྦོམ་འབྱུང་། མཇུག་ར་རྩེདམོ་ཚུ་ག་ཧེ་བཀྲམ་སྟེ་བཞག་ནི་མེན་པར་ཧིང་སངས་ས་སྦེ་སྒྲོམ་ཅིག་ནང་བཙུགས་ཏེ་བཞག་གནང་། དེ་ལས་རྩེདམོ་དེ་ཚུ་ཡང་ཁྲེ་ཁྲེ་ར་འཁྱུ་གནང་། ང་བཅས་ཀྱིས་རྩེདམོ་ལྔ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ཏེ་གློག་བརྙན་ལྔ་བཟོ་སྟེ་ཡོད། གློག་བརྙན་གཞན་ཚུ་ཡང་གཟིགས་ཏེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། ལས་རིམ་གཟིགས་བཞུགས་མི་ཡོངས་ལུ་སྐུ་གཟུགས་བཟང་པོ་ལགས། ད་ད་རེས་འཛམ་གླིང་གཅིག་གྱུར་གྱི་དུས་ཚོད་ཁར་ལགས། སྐྱེ་ལྡན་རིགས་སྣ་དང་རི་དྭགས་སེམས་ཅན་ཚུ་ཉམས་འགྱོ་དོ་ཡོདཔ་ལས་ལགས། ཏེ་མི་སྡེ་དང་ལུང་ཕྱོགས་དེ་ལས་ད་འཛམ་གླིང་གི་ཐད་ཁར་ད་ཐབས་ཤེས་དང་ཐབས་ལམ་ཚུ་བཏོན་ནི་ནང་ཏེ་འགན་ཁུར་ཐེབས་སྦེ་འབག་དགོ་པའི་དུས་ལུ་ལྷོད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་སྐྱེ་ལྡན་རིགས་སྣ་དང་ཏེ་རི་དྭགས་སེམས་ཅན་ཚུ་ཉམས་སྲུང་འབད་དགོཔ་འདི་ད་ཚན་རིག་གི་ཁ་ཐུག་ལས་རྐྱངམ་ཅིག་མེན་པར་ང་བཅས་ར་ནང་པའི་ཆོས་ཀྱི་ཁ་ཐུག་ལས་འབད་རུང་ཏེ་ཁག་ཆེ་ཤོས་ཅིག་སྦེ་བརྩི་དོ་ཡོདཔ་ད་འདི་གི་སྐོར་ལས་ཏེ་ད་མི་མང་ལུ་ཏེ་གོ་བ་བརྡ་སྤྲོད་ཕུལ་ནི་གི་དོན་ལུ་ཏེ་ད་རེས་ང་བཅས་དང་གཅིག་ཁར་ཏེ་མཁན་པོ་བསོད་ནམས་རྒྱལ་མཚན་ཏེ་ལས་རིམ་ནང་ལུ་བཅའ་མར་གཏོགས་ཏེ་ཡོད་ཟེར་ཞུ་ནི་ཨིན་ལགས། ལགས་སྐུ་གཟུགས་བཟང་པོ་ལགས་མཁན་པོ་ལགས། ད་ཚན་རིག་གི་ཁ་ཐུག་ལས་འབད་བ་ཅིན་ལགས་སྐྱེ་ལྡན་རིགས་སྣ་འདི་ང་བཅས་མི་གི་ཚེ་སྲོག་ལུ་ཏེ་མེད་ཐབས་མེདཔ་ཅིག་ཨིན་ཟེར་དེ་སྦེ་བཤད་དེ་འདུག་པ་ལགས། ད་ང་བཅས་རའི་ཆོས་ཀྱི་ཁ་ཐུག་ལས་འབད་བ་ཅིན་ལགས་འདི་དང་འབྲེལ་བ་ག་དེ་སྦེ་ཡོད་ག་ཨ་ནི་ཅིག་གསུང་གནང་ལགས། ལགས་སོ། ད་དང་པ་ར་ནཱ་གི་དྲི་བ་འདི་གི་ལན་ཐད་ཀར་དུ་མ་ཞུ་བའི་གི་ཧེ་མ་ཏེ་ང་བཅས་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་ནཱ་གི་ལན་འདི་ཐད་ཀར་དུ་ཞུ་བ་ཅིན་ནཱ་གིས་གསུང་དོ་བཟུམ་སྦེ་ར་ཨིན། ད་ང་བཅས་ར་འཛམ་གླིང་གཅིག་སྒྲིལ་འབད་བའི་གི་དུས་ཚོད་ནང་ལུ་ད་ག་ཅི་ལུ་དཀའ་ངལ་བྱུང་དེས་ཟེར་སླབ་པ་ཅིན་ད་སྐྱེ་ལྡན་རིགས་སྣ་འདི་ཚུ་དང་དེ་ལས་ང་བཅས་རི་དྭགས་སེམས་ཅན་འདི་ཚུ་སྨོ་ལགས། ཨ་ནི་འདི་ཚུ་གནམ་མེད་ས་མེད་ཏེ་གྱོང་གུད་ཕོག་སྟེ་འགྱོ་དེས། ད་ཨ་ནི་འདི་ཚུ་ང་བཅས་ཀྱིས་ཨ་ཙི་ཅིག་ཉམས་སྲུང་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཤུལ་ལས་ཀྱི་ང་བཅས་ར་གི་མི་རབས་འདི་ཚུ་དང་ཏེ་ང་བཅས་ར་གི་བུ་གཞི་འདི་ཚུ་འོངམ་ད་ལུ་ཏེ་ཁོང་ལུ་གནམ་མེད་ས་མེད་དཀའ་ངལ་ཕོག་ནི་གི་ཉེན་ཁ་སྦོམ་འདུག། དེ་འབད་ནི་དེ་གིས་ང་བཅས་ནང་པའི་གི་ཆོས་ཀྱི་ཁ་ཐུག་ལས་འབད་དེ་འབད་རུང་ཏེ་ཨ་ནཱ་རི་དྭགས་སེམས་ཅན་དེ་ལས་སྐྱེ་ལྡན་ཤིང་ནགས་ག་ཅི་ར་ཨིན་ཏེ་ར་འབད་རུང་ཉམས་སྲུང་འབད་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་དྲགས་ཅིག་སྦེ་བརྩིཝ་ཨིན་ཟེར་ཞུ་ནི་ལགས། རྒྱུ་མཚན་ག་ཅི་སྦེ་ཟེར་སླབ་པ་ཅིན་སངས་རྒྱས་བཅོམ་ལྡན་འདས་ཀྱིས་ཆོས་ཀྱི་འཁོར་ལོ་བསྐོར་ཚར་ཞིནམ་ལས་ཏེ་ཁོ་གི་ཤུལ་མ་བྱོན་མི་ཕར་ང་བཅས་ར་ནཱ་ལེནྡྲ་གི་མཁས་པ་མགོན་པོ་ཀླུ་སྒྲུབ་ཁོང་གིས་གསུངས་མི་ལགས། གང་ཕྱིར་རྟེན་འགྱུར་མ་ཡིན་པའི་ཆོས་འགའ་ཡོད་པ་མ་ཡིན་ནོ། དེ་ཕྱིར་སྟོང་ཉིད་མ་ཡིན་པའི་ཆོས་འགའ་ཡོད་པ་མ་ཡིན་ནོ། ང་བཅས་ར་ཕྱི་གི་ནགས་ཚལ་འདི་ཚུ་དང་རི་དྭགས་འདི་ཚུ་དང་ནང་ན་གི་མི་འདི་ཚུ་གནམ་མེད་ས་མེད་རྟེན་འབྲེལ་སྦོམ་ཨིན་ཟེར། ང་བཅས་མེད་པ་ཅིན་ཁོང་དགའ་ཏོག་ཏོ་སྦེ་སྡོད་མ་ཚུགས་ནི་དང་ཁོང་མེད་པ་ཅིན་ང་བཅས་འགྲོ་བ་མི་འདི་ཚུ་དགའ་ཏོག་ཏོ་སྦེ་སྡོད་མི་ཚུགས་ཟེར་ཞུ་ནི། དེ་འབད་ནི་དེ་གིས་ཚན་རིག་གིས་སླབ་དོ་བཟུམ་སྦེ་ར་ང་བཅས་ནང་ཆོས་ཀྱི་ཁ་ཐུག་ལས་འབད་དེ་འབད་རུང་ང་བཅས་ར་འགྲོ་བ་མི་དང་སྤྱིར་བཏང་གི་འཛམ་བུ་གླིང་ཟེར་མི་འདི་ར་ཏེ་ད་ལྟོ་བཟུམ་སྦེ་ང་བཅས་མཛེས་ཏོག་ཏོ་ཅིག་དང་དགའ་ཏོག་ཏོ་ཅིག་སྦེ་སྡོད་དགོཔ་འདྲཝ་ཅིག་འབད་བ་ཅིན་ཨ་ནི་འདི་ཚུ་ཉམས་སྲུང་འབད་ནི་འདི་གནམ་མེད་ས་མེད་གལ་ཆེ་དྲགས་ཅིག་སྦེ་བརྩིཝ་ཨིན་ཟེར་ཞུ་དོ་ལགས། ལགས་ལགས། ལགས་ཏེ་ད་ང་བཅས་མི་གིས་ལགས་ཏེ་ལྷ་དང་མི་ཟེར་དེ་ལས་རྣམ་ཤེས་དང་སེམས་ཅན་ལུ་གནམ་མེད་ས་མེད་ཡིད་ཆེས་བསྐྱེད་མི་ཅིག་ཨིན་པ་ལགས། དེ་འབདཝ་ད་སེམས་ཅན་གྱི་ཐད་ཁར་ལྷོདཔ་ད་ལུ་ལགས་ང་བཅས་མི་གིས་ག་ཅི་སླབ་སྨོ་ཟེར་བ་ཅིན་ཨ་ནི་སེམས་ཅན་ཚུ་འདི་ཚེ་ཧེ་མ་ཚོགས་མ་བསགསཔ་ལས་བརྟེན་ཏེ་ད་རེས་ཏེ་སེམས་ཅན་གྱི་ལུས་ལུ་སྐྱེས་ནུག་ཟེར་སྨོ་ལགས། ད་རེས་སེམས་ཅན་གྱི་ལུས་ལུ་སྐྱེས་མི་འདི་ཐད་རི་བ་རི་ཧེ་མ་ཚོགས་མ་བསགས་པའི་འདི་འབྲས་བུ་འདི་ལས་བརྟེན་ཏེ་ཨིན་ན་ལགས། སྡིག་པ་བསགས་པའི་གི་འབྲས་བུ་ལས་བརྟེན་ཏེ་ད་རེས་སེམས་ཅན་སྦེ་སྐྱེ་སྐྱེཝ་ཨིན་ན་ལགས། ལགས་སོ་ལགས། ད་དེ་གི་ཐད་ཁར་ལྷོདཔ་ད་ནཱ་གིས་གསུངས་མི་དྲི་བ་འདི་གནམ་མེད་ས་མེད་དྲི་བ་ཁག་ཆེ་དྲགས། ད་ཨ་ནི་ཚུ་ང་བཅས་ཀྱིས་ཞིབ་འཚོལ་འབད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 ་འགྱོ་བ་ཅིན་ནང་ཆོས་འདི་ལུ་གནམ་མེད་ས་མེད་ཡིད་ཆེས་སྦོམ་ཐོན་འོང་ལགས། ནང་ཆོས་འདི་ལུ་ཡིད་ཆེས་བསྐྱེད་ཚུགསཔ་འདྲཝ་ཅིག་འབད་བ་ཅིན་ཚན་རིག་དང་གཅིག་ཁར་ང་བཅས་ཀྱིས་གོམ་འདྲ་འདྲ་སྤོ་ཚུགས་ཟེར་ཞུ་ནི་སྦེ་ཨིན། ནཱ་གིས་གསུངས་དོ་བཟུམ་སྦེ་ད་སེམས་ཅན་ཟེར་སླབ་མས་པ། ང་བཅས་ཀྱི་ཆོས་ནང་ལས་འབདཝ་ད་ཁོང་ཆ་ཁྱབ་ལུ་དུད་འགྲོ་ཟེར་སླབ་ཨིན་ལགས། དེ་འབདཝ་ད་ང་བཅས་ཀྱི་མི་འདི་ཚུ་གནམ་མེད་ས་མེད་རྩ་ཆེ་དྲགས་ཨིན། ལྷ་རྩ་ཆེ་དྲགས་ཨིན། ཁོང་འདི་ཚུ་འདི་ཏེ་ཁུངས་ག་ནི་མེད་ཟེར་ཁ་བཏངམ་མེན་ལགས། ད་ང་བཅས་ཀྱིས་ག་དེ་སྦེ་བརྩིཝ་སྨོ་ཟེར་སླབ་པ་ཅིན་མི་ཟེར་སླབ་མི་འདི་འབད་བཏུབ་མ་བཏུབ་ཧ་གོ་མི་ཅིག། སླབ་བཏུབ་མ་བཏུབ་ཧ་གོ་མི་ཅིག། དེ་ལས་དཀའ་ངལ་དང་སྐྱིད་སྡུག་སྡུག་བསྔལ་ཧ་གོ་མི་ཅིག་ཨིན་པ་ཏེ། དེ་འབདཝ་ད་ཨ་ནི་ཁོང་ད་ཅི་ཕལ་སྐད་ནང་ལུ་འབདཝ་ད་ལུ་སེམས་ཅན་ཟེར་སླབ་མས། མ་པ་ར་དུད་འགྲོ་ཨིན། དུད་འགྲོ་འདི་ཚུ་གིས་འབད་བ་ཅིན་ཨ་ནི་འབད་བཏུབ་མ་བཏུབ་མི་ཤེས་ལགས་ཁོང་། དེ་ལས་ཟ་བཏུབ་མ་བཏུབ་མི་ཤེས། སླབ་བཏུབ་མ་བཏུབ་མི་ཤེས། ཏེ་ཁོང་གིས་ཨ་ནི་མ་ཤེས་པར་ལཱ་ལེ་ཤ་འབད་དེ་འགྱོཝ་ད་ར་དེ་ལས་ཁོང་གིས་སྐྱེ་བ་ངན་པ་སྐྱེ་བ་ཨ་ནི་བཟུམ་མ་ཤེས་མ་ཤེས་མ་ཤེས་པའི་ས་གོ་ནང་ར་སྐྱེ་ཨིན། ཏེ་ད་ཅི་ང་ཞུ་དོ་བཟུམ་སྦེ་ང་བཅས་ར་རྒྱ་གར་གྱི་མཁས་པ་སློབ་དཔོན་ཟླ་བ་གྲགས་པ་གིས་ སྐྱེ་བོ་རྐང་པ་ཚུལ་ཁྲིམས་ཉམས་ལས་བྱུང་ཟེར་ཏེ། མི་ལ་ལུ་ཅིག་ཨ་ནི་རོ་ཁྱི་ལ་ལུ་ཅིག་སྨོ། མི་སྦོམ་གྱི་སྒོ་ཁར་རོ་ཁྱི་ལ་ལུ་ཅིག་བཏབ་མས་ཏེ་ལགས། བཟའ་ནི་འཐུང་ནི་འཇོབ་འཇོབ། ཞག་ཉལ་ནི་དགའ་ཏོག་ཏོ། འགྱོཝ་ད་ག་རི་སྦོམ་ནང་། དེ་འབདཝ་ད་ཁོ་འབད་བཏུབ་མ་བཏུབ་དེ་ག་ཅི་སྦེ་མ་ཤེསཔ་སྨོ་ཟེར་སླབ་ད་ལུ་སྐྱེ་བ་སྔོན་མ་ཁོ་ར་ཚུལ་ཁྲིམས་མ་སྲུང་མི་གི་རྟགས་ཨིན་ཟེར། ང་བཅས་མི་ཨིན་ཏེ་ར་འབད་དེ་ར་འབད་རུང་དེ་ལས་བཟའ་ནི་འཐུང་ནི་གནམ་མེད་ས་མེད་མེད། གྱོན་ནི་བཅའ་ནི་གནམ་མེད་ས་མེད་མེད། དེ་འབདཝ་ད་འབད་བཏུབ་མ་བཏུབ་ང་བཅས་ཀྱིས་ཤེས་པ་ཏེ། ག་ཅི་སྦེ་ཟེར་བ་ཅིན་སྐྱེ་བ་ཧེ་མ་ང་བཅས་ཚུལ་ཁྲིམས་སྲུང་སྲུངམ་རྟགས་ཨིན་ཟེར། ཨ་ནི་འབད་ནི་དེ་གིས་དེ་ཚུ་ཆ་མཉམ་ར་དགེ་སྡིག་གི་རྗེས་སུ་འབྲང་སྟེ་སྦེ་དགེ་སྡིག་གི་རྣམ་སྨིན་ར་ཨིན་ཟེར་ཞུ་ནི་སྦེ་ཨིན། ལགས། ལགས། ད་ང་བཅས་མི་གི་ཐད་ཁར་ལས་འབད་བ་ཅིན་ལགས། ད་ང་བཅས་མི་ཨིན་ཟེར་བའི་སྒང་ལས་ག་ཅི་གི་ཐད་ལས་འབད་རུང་ཏེ་ད་སེམས་ཅན་ཚུ་ལས་ང་བཅས་ར་དྲག་ཟེར་ཨིན་པ་ཏེ་སྨོ་ལགས། ལགས། ཨ་ནི་འབདཝ་ད་ལགས་ང་བཅས་མི་གིས་ལགས་ད་ཁོང་སེམས་ཅན་ཚུ་ལུ་སྡིག་ཆེན་སྙིང་རྗེ་ག་ནི་ཡང་མེད་པར་ལགས། གནང་མི་གི་སྒོ་ལས་ཏེ་མ་རུངས་པའི་ལཱ་འབད་བ་ཅིན་འདི་ཁྱད་མེདཔ་སྦེ་བརྩིཝ་ཨིན་ན་ལགས། ད་ཨ་ནི་ནཱ་གིས་གསུངས་མི་གི་དྲི་བ་འདི་ཀྲིག་ཀྲི་ར་ང་བཅས་ར་གི་རྒྱལ་ཁབ་དང་འབྲེལ་བ་ཡོད་པའི་གི་དྲི་བ། ང་བཅས་ར་གི་མི་སྡེ་དང་འབྲེལ་བ་ཡོད་པའི་གི་དྲི་བ། ད་རེས་ནངས་པ་གི་དུས་རབས་ཨ་ནེམ་ཅིག་ནང་དྲི་དགོ་པའི་གི་དྲི་བ་ར་ཨིན་ཟེར་ཞུ་ནི་ཨིན། ཨ་ནི་ཁྱོད་ཀྱིས་གསུངས་དོ་བཟུམ་སྦེ་སེམས་ཅན་ཟེར་སླབ་མི་འདི་སྐྱེ་བ་སྔོན་མ་ཁོ་ར་དེ་ལས་ཚོགས་མ་བསགས་པས། དེ་ལས་ལས་མི་དགེ་བའི་གི་རྣམ་སྨིན་ཅིག་གིས་སྦེ་ཏེ་ད་ལྟོ་ཁོ་འབད་བཏུབ་མ་བཏུབ་མ་ཤེས་པའི་ས་གོ་ནང་ལུ་སྐྱེཝ་ད་ལུ་ང་བཅས་ཀྱིས་ཁོང་ཧེ་མ་ལཱ་ངན་པ་འབད་འབདཝ་མས། ཨ་ནི་དང་ཕྱད་དགོ་ཟེར་སླབ་ནི་འདི་ནང་པའི་གི་ཆོས་ཀྱི་ཁ་ཐུག་ལས་མ་པ་ལས་མི་བཏུབ་ཟེར་ཞུ་ནི། ད་ཅི་ང་ཞུ་དོ་བཟུམ་སྦེ་ར་ང་བཅས་ར་གི་རྒྱ་གར་མཁས་པ་ཚུ་གིས་ཆོས་ནི་མདོར་ན་མི་འཚེ་བ། དེ་བཞིན་གཤེགས་པ་རྣམས་ཀྱིས་གསུངས་ཟེར་སླབ་ད་ལུ་ཆོས་ཆོས་ཟེར་སླབ་མི་འདི་ར་ཕར་ལོགས་ལུ་གནོད་པ་འདི་སྤང་དགོ་པས་ལགས། ད་ང་བཅས་ཀྱིས་སྡིག་ཆེན་སྙིང་རྗེ་ག་ནི་ཡང་མེད་པར་ཁོང་ར་ཧེ་མ་བཀྲ་མ་ཤིསཔ་འབད་འབདཝ་མས་ཟེར་སླབ་པ་ཅིན་ཨ་ནི་འཛོལ་བ་སྦོམ་ཨིན་ལགས། ང་བཅས་ཀྱིས་མནོ་བསམ་ག་དེ་སྦེ་བཏང་དགོ་ཟེར་སླབ་པ་ཅིན་ཨའེ་མ་ཧེ་མ་འབད་བཏུབ་མ་བཏུབ་མ་ཤེས་པའི་གི་ལཱ་ལེ་ཤ་འབད་འབད་ཏེ་ད་རེས་ཨ་ནི་བཟུམ་ཅིག་ནང་ལྷོད་སོ་ནུག། ད་ད་རེས་ང་བཅས་དང་མཇལ་མཇལ་བའི་གི་བསོད་ནམས་འདི་ཏེ་ང་བཅས་ར་གི་རྒྱལ་ཁབ་ནང་སྐྱེ་སྐྱེ་བའི་གི་དགེ་བའི་རྩ་བ་ཅིག་ཡོད་པ། ཨ་ནི་གི་བསོད་ནམས་འདི་དང་དགེ་བའི་རྩ་བ་འདི་ལ་བརྟེན་ནས་སྦེ་ཚེ་འདི་འཕོས་ཏེ་འགྱོཝ་ད་འབདན་ཁོང་ཡང་ང་བཅས་བཟུམ་སྦེ་ཏེ་འབད་བཏུབ་མ་བཏུབ་ཤེས་མི་ཅིག་སླབ་བཏུབ་མ་བཏུབ་ཤེས་མི་ཅིག་གི་ས་གོ་ནང་ལུ་སྐྱེ་བཅུག་ཟེར་མནོ་བསམ་བཏང་ནི་འདི་ཁག་ཆེ་དྲགས་ཨིན་ལགས། དེ་སྦེ་མེན་པར་ཞིན་ན་ཁོང་ར་ཧེ་མ་ཏེ་བཀྲ་མ་ཤིསཔ་འབད་འབདཝ་གི་རྣམ་སྨིན་མས་ཟེར་ང་བཅས་ཨ་ཙི་ཅིག་སྣང་མེད་སྦེ་འབད་ནི་འདི་ཏེ་ནང་པའི་ཆོས་ཁ་ཐུག་ལས་འབད་བ་ཅིན་མ་རུངམ་སྦོམ་ཅིག་ར་ཨིན་ཟེར་ཞུ་དོ་ལགས། ལགས། ལགས། ད་རི་དྭགས་སེམས་ཅན་གྱི་ཐད་ཁར་ལྷོདཔ་ད་ལུ་དཔེར་ན་སྦུལ་སྨོ་ལགས། ཏེ་ད་ཨ་ནི་སྦུལ་ལུ་ད་དུག་ཡོད་རུང་འདྲ་མེད་རུང་འདྲ་འདི་ལུ་འདྲོག་བྱེལ་འཐབ་སྟེ་ང་བཅས་ཀྱིས་མ་དགའཝ་བསྐྱེདཔ་མེད་པ་ལགས། དེ་བཟུམ་སྦེ་ར་ཏེ་ཨ་ནི་སྦུལ་ཚུ་འདི་ད་སྲུང་དང་གཏམ་རྒྱུད་ནང་ལས་ཕར་བལྟ་སྟེ་འབད་རུང་ད་སྦུལ་འདི་དཔེ་ངན་པ་ཅིག་དང་སྦུལ་འདི་གིས་ཏེ་སྟབས་མ་བདེཝ་བཟོ་མི་ཨིན་པས་དེ་སྦེ་ཁྱེར་ཏེ་འོངམ་མས་པ་ལགས། ཨ་ནི་འབདཝ་ད་ལུ་ད་ཐད་རི་བ་རི་སྦུལ་འདི་ཏེ་ད་གནོདཔ་བཀལ་མི་ཅིག་སྨོ་ལགས། རི་དྭགས་སེམས་ཅན་གྱི་གྲས་ལས་གནོདཔ་བཀལ་མི་ཅིག་ཨིན་ན་ཟེར་ལགས། ཡང་ཅིན་ད་ང་བཅས་མི་གིས་ལགས་ད་སྦུལ་དང་ཏེ་གཞན་རི་དྭགས་སེམས་ཅན་ལུ་མ་དགའཝ་བསྐྱེད་མི་འདི་གནད་དོན་ག་ཅི་ལས་བརྟེན་ཏེ་ཨིན་ན་ཟེར་ལགས། ལགས་སོ། ད་ཨ་ནི་ང་ད་ཅི་ཞུ་དོ་བཟུམ་སྦེ་ཨིན། ཨ་ནི་བཟུམ་མའི་གི་དྲི་བ་འདི་མངམ་སྦེ་དྲིས། དེ་ལས་ང་བཅས་ར་ནང་ཆོས་ནང་ལུ་ཨ་ནེམ་ཅིག་ཞིབ་འཚོལ་འབད་བ་ཅིན་ནང་ཆོས་འདི་ལུ་ང་བཅས་ཀྱིས་ཡིད་ཆེས་སྦོམ་ཅིག་ཐོན་འོང་ཟེར་ཞུ་ནི་སྦེ་ཨིན། ད་ལྟོ་སྦུལ་ལུ་ང་བཅས་ཀྱིས་དཔེ་ཆ་ནང་འབད་དེ་འབད་རུང་ཤེས་དོ་ནི་ཡོད། དཔེར་ན་ཁྱེད་ར་ཕར་རྫོང་གཞིས་འདི་ཚུ་གི་སྒོ་ཁར་འགྱོ་བ་ཅིན་བྱ་གཅིག་ཕགཔ་གཅིག་སྦུལ་གཅིག་བྲིཝ་མས། འདོད་ཆགས་ཞེ་སྡང་གཏི་མུག་ཟེར། ཨ་ནི་སྦུལ་འདི་ག་ཅི་གི་དཔེ་བཀོདཔ་སྨོ་ཟེར་བ་ཅིན་ཁོ་ཞེ་སྡང་ཚ་དྲགས་ཨིན་ཟེར། དེ་འབདཝ་ད་ང་བཅས་ཀྱིས་ཁོ་བཀྲ་མ་ཤིས་པས་ཟེར་སླབ་མེན་མས་ལགས། ཁོ་ཞེ་སྡང་ཚ་དྲགས་ཨིན། ཞེ་སྡང་ག་ཅི་སྦེ་ཚ་དྲགས་སྨོ་ཟེར་བ་ཅིན་ཁོ་གུ་ཨ་ཙི་ཅིག་རེགཔ་ཅིག་ཁོ་གིས་ཕར་ལས་ཚུར་སོ་བཏབ་ཆོག་ཆོག་སྦེ་སྡོད་པས། རྒྱུ་མཚན་ག་ཅི་སྦེ་སོ་བཏབ་ཆོག་ཆོག་སྦེ་སྡོདཔ་སྨོ་ཟེར་བ་ཅིན་ཁོ་དང་ང་བཅས་ཅོག་ར་གཅིག་པ་དེ་ལགས། ང་བཅས་ར་འབད་རུང་ང་བཅས་ར་ལུ་གནོད་བཀལ་མི་ཅིག་འོང་པ་ཅིན་ང་བཅས་ཚ་ངར་ཏེ་ཟུག་འོང་མས་ཏེ། ཚ་ཁ་ཚུད་པ་ཅིན་ཕར་བྱམས་ཤིང་བྱམས་ནི་རྩིས་རྐྱབ་འོང་། མ་ཚུད་པ་ཅིན་དེ་ལས་ང་བཅས་ཀྱིས་ཚུར་ཟུག་འོང་མས། སྦུལ་ཟེར་མི་འདི་ཨ་ནི་དང་ཅོག་ར་གཅིག་ཟེར་ཞུ་ནི་སྦེ་ཨིན། རང་གིས་ཕར་ལུ་མ་དཀྲོགཔ་འདྲཝ་ཅིག་སྦེ་རང་གིས་ཕར་ལུ་གནོད་མ་བཀལ་བ་ཅིན་ཁོང་གིས་ང་བཅས་མི་འབད་ས་འོང་འདི་ཚུར་གནོད་མི་བཀལ་ལགས། ད་ང་བཅས་ཀྱིས་ཁོང་འབད་སར་འགྱོ་སྟེ་ཨ་ཙི་ཅིག་དཀྲོགཔ་ད་ལུ་ཁོང་རེ་སི་ག་ཅི་མེདཔ་སྦེ་འབད་མི་འདི་ག་ཅི་སྨོ་ཟེར་བ་ཅིན་ཁོང་ཡང་ང་བཅས་བཟུམ་སྦེ་ཝའི་ང་བསད་མི་ད་ག་སྨོ། ཝའི་ང་ཟ་མི་ད་ག་སྨོ། ཝའི་ང་འཐུ་བཀོ་མི་ད་ག་སྨོ་ཟེར་ང་བཅས་ར་བཟུམ་ཅིག་འབད་རུང་ཡོད་པ་ཏེ་སྨོ་ཤིག་ལགས། ཝའི་ད་ལྟོ་ར་ང་བསད་མི་ད་ག། ད་ལྟོ་ར་ང་ན་མི་ཆེ་ག། ད་ལྟོ་ར་ཚ་མི་ཆེ་ག་ཟེར་ང་བཅས་ར་ལུ་གཟུགས་ལུ་ང་ཟེར་ཞེན་པའི་གི་ཞེན་པ་སྦོམ་ཅིག་ཡོད་པ་ཏེ་ལགས། ཨ་ནི་བཟུམ་སྦེ་སྦུལ་ཁོང་ར་ལུ་ཡང་ཡོད་ནི་འདི་གིས་ཁོང་ཡང་རེ་སི་མེདཔ་ཏེ་ཨ་ནི་དེ་འབདཝ་ད་ང་བཅས་ཀྱི་དཔེ་ཆ་ནང་དང་ཆོས་ཀྱི་ཁ་ཐུག་ལས་འབདཝ་ད་ལུ་ཏེ་ཁོང་དཔེ་ངན་པ་སྦེ་བརྩིཝ་མེན་ལགས། དཔེ་བཞག་པ་ཅིན་སྦུལ་འདི་རེ་སི་མིན་ནུག་གོ་ཤིག་ཟེར། ཨ་ནི་བཟུམ་སྦེ་ང་བཅས་ར་ཆ་ཁྱབ་སྦེ་རེ་སི་མིན་ནུག། ག་ཅི་སྦེ་རེ་སི་མེདཔ་སྨོ། རང་གིས་རང་ལུ་གནམ་མེད་ས་མེད་ཆགས་པ་དང་ཞེན་པ་སྦོམ་སྦེ་ཡོདཔ་ད་ལུ་རེ་སི་མེདཔ་འགྱོཝ་ཨིན། དཔེར་ན་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ལགཔ་བཏོག་སྟེ་སྦྱིན་པ་བཏང་སྟེ་འབད་རུང་ཏེ་ཁོང་ག་ཅི་མེད་པར་བཞུགས་པས་ལོ། ག་ཅི་སྦེ་ཟེར་སླབ་སྨོ། རང་གིས་རང་ལུ་དེ་ཚུན་ཚོད་ཞེན་པ་མེད་ནི་འདི་གིས་མས། ང་བཅས་ར་བཟུམ་ཅིག་འབད་བ་ཅིན་རྐངམ་ལགཔ་བཏོག་ར་མི་དགོ། རོགས་ཀྱིས་ཕར་ལས་ཚུར་ཕྱག་ཅིག་ར་ཝའི་ཝའི་ཟེར། ཨ་ནི་རང་གིས་རང་ལུ་ཞེན་པ་ཨིན། དེ་གི་ནང་དོན་ཉིད་ལས་ཏེ་ཨ་ནི་སྦུལ་བཟུམ་ཅིག་འབད་བ་ཅིན་ཁོ་གནམ་མེད་ས་མེད་ཞེ་སྡང་ཡོད་ཟེར་སླབ་མས་པ། ཞེ་སྡང་ཤུགས་ཚ་ཤོས་ཅིག་ཨ་ནི་འབད་ནི་འདི་གིས་དཔེ་བཀོད་དཔ་མ་གཏོགས་ཅིག་ ང་བཅས་ཆོས་ཀྱི་ཁ་ཐུག་ལས་ཁོང་ངན་པ་སྦེ་བརྩི། ཨ་ནི་སྦེ་འདི་བཀོདཔ་མེན་ཟེར་ཞུ་དོ་ལགས། ལགས་ལགས། ད་རེས་ནཱ་གིས་ཁ་གསལ་སྦེ་གསུང་གནངམ་འདི་ལུ་བཀའ་དྲིན་ཆེ་ལགས། ནེམ་ཨ་ཅི་ལགས་ང་བཅས་ཀྱིས་ལགས་ད་ཨ་ནི་བཟུམ་སྦེ་ད་ཅི་གསུང་དོ་བཟུམ་སྦེ་ར་གཏམ་རྒྱུད་དང་སྲུང་གཏམ་ནང་ལས་ཕར་ཡང་ཏེ་ད་དཔེ་འདི་གནམ་མེད་ས་མེད་བིད་དེ་སྨོ་ལགས། དཔེ་ངན་པ་ཅིག་ལུ་བཞག་སྦེ་ཨ་ནི་གོ་བ་བརྡ་ལོག་གི་འགྱོ་ནི་ཡང་ཉེན་ཁ་འདུག་སྨོ་ལགས། ཨ་ནི་བཟུམ་སྦེ་ལགས། ཏེ་ད་བླམ་ཆོས་ཀྱི་མཆེཝ་འདི་སྨོ་ལགས། ད་གོང་ཚད་ལས་འབད་བ་ཅིན་གནམ་མེད་ས་མེད་མཐོ་ཤོས་ཅིག་སྦེ་ད་ཏེ་མཆོད་བཤམ་ནང་བཞག་པ་ཅིན་འདི་བྱིན་རླབས་ཅན་དང་དེ་ལས་རྩ་ཆེ་ཤོས་ཅིག་ཨིན་ཟེར་དེ་སྦེ་བརྩི་ནི་འདུག་པ་ལགས། ད་ཐད་རི་བ་རི་ཨ་ནི་བླམ་ཆོས་ཀྱི་མཆེཝ་འདི་ད་མཆོད་བཤམ་ནང་བཞག་པ་ཅིན་བྱིན་རླབས་འདི་ད་ཨ་ཙི་ལོགས་སུ་སྦེ་མང་སུ་སྦེ་ཐོབ་ཨིན་ན་ཟེར་མི་ཚུ་གིས་དྲི་བ་ཨ་ནི་བཀོད་ནི་འདུག་ལགས། ཨ་ནི་གི་ལགས། ད་ཨ་ནི་གི་དྲི་བ་འདི་ང་བཅས་ཀྱི་ཆོས་ཕྱོགས་ཀྱི་ཁ་ཐུག་ལས་གནམ་མེད་ས་མེད་ཕར་ཁ་གསལ་ཏེ་ར་ཞུ་དགོཔ་ཅིག་ཨིན་མས་ལགས། བཀའ་དྲིན་ཆེ། ད་ཨ་ནི་བླམ་ཆོས་ཀྱི་མཆེཝ་གོང་ཚད་སྦོམ་ཨིན་རིན་ཐང་ཆེ་བ་ཨིན་ཟེར་སླབ་མི་འདི་བདེན་ལགས། དེ་འདི་བདེན་མས། ང་བཅས་ག་གིས་ཤེས་པས། དེ་འབདཝ་ད་བླམ་ཆོས་ཀྱི་མཆེཝ་འདི་མཆོད་བཤམ་ནང་བཞག་པ་ཅིན་ཁོ་ལས་བྱིན་རླབས་ཐེབས་ཐོབ་ཟེར་སླབ་མི་འདི་ཨ་ནི་མ་པ་ལས་མི་བདེན་ཟེར་ཞུ་དོ། ཨ་ནི་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་མ་པ་ལས་ར་མེད། ད་འདི་མཆོད་བཤམ་ནང་ག་དེ་སྦེ་ལྷོད་ལྷོདཔ་སྨོ་ཟེར་སླབ་པ་ཅིན་དེ་ག་གི་མི་རུང་སྦྱིན་བདག་འབྱོར་པ་ཅན་སྨོ་ཆོས་ལུ་གནམ་མེད་ས་མེད་དད་པ་ཡོད་མི་ཚུ་གིས་རང་ནང་ག་ཅི་རྩ་ཆེ་མི་འདི་ཏེ་ཡར་སངས་རྒྱས་ཆོས་དགེ་འདུན་ལུ་ཕུལཝ་མས་པ་ཏེ། ཨ་ནི་ང་བཅས་ར་འབྲུག་ལུ་བཟུམ་ཅིག་འབད་བ་ཅིན་རོགས་གཙོ་བོ་ག་གིས་ཕུལ་ནི་འགོ་བཙུགས་ནུག་ཟེར་བ་ཅིན་མར་དར་དཀར་དཔོན་སློབ་ཨིན་ན་ཅིག་ཨིན་མས་པ་ལགས། ཨ་ནི་ཏེ་ཞབས་དྲུང་རིན་པོ་ཆེ་ལུ་འབུལ་བ་ཕུལཝ་ད་ལུ་ཏེ་རོགས་ཁོ་གིས་མར་ལས་བླམ་ཆོས་ཀྱི་མཆེཝ་འཐེན་ནི་འདི་གིས་ཏེ་ཁོ་གིས་མར་ལུ་ཨ་ནི་རིན་ཐང་ཆེ་ཤོས་རྩ་ཆེ་ཤོས་འདི་བླམ་ཆོས་ཀྱི་མཆེཝ་འདི་སྦེ་བརྩི་དོ་མས་ཏེ། ཏེ་ཨ་ནི་རོགས་ཡར་བླ་མ་ལུ་བླམ་ཆོས་ཀྱི་མཆེཝ་འདི་བླ་མའི་གི་འབུལ་བ་སྦེ་ཕུལཝ་ད་ལུ་ཏེ་བླ་མ་གིས་དེ་མཁྱེནམ་མས་ཏེ་སྨོ། བླམ་ཆོས་ཟེར་མི་འདི་དང་པ་ཟེར་སླབ་ད་ལུ་ཡང་ཅིན་སེམས་ཅན་འདི་བསད་བསདཔ་འོང་། ཡང་ཅིན་ཤི་ཤི་འོང་། ད་གཉིས་པ་ཟེརཝ་ད་ང་ལུ་འབག་འོང་མི་འདི་ཡང་དེ་ལས་ཁོ་ང་ལུ་དད་པ་ཡིད་ཆེས་ཅིག་སྐྱེས་ཏེ་འོང་མི་ཨིན་ཟེར་སྨོ། ད་འདི་ཏེ་གང་བྱུང་མང་བྱུང་སྦེ་རང་གི་སྒེར་གྱི་ལག་ལེན་འཐབ་བཞག་པ་ཅིན་ཁུངས་ག་ནི་ཡང་མེད། དེ་བ་འདི་ཁོ་གིས་ཡང་སངས་རྒྱས་དང་བྱང་ཆུབ་སེམས་དཔའི་གི་རྒྱན་ཆ་ཅིག་སྦེ་ད་མཆོད་བཤམ་མཛེས་པའི་རྒྱན་ཆ་ཅིག་སྦེ་ཕུལ་བཞག་པ་ཅིན་དེ་གི་དགེ་བའི་རྩ་བ་དེ་ལ་བརྟེན་ནས་བླམ་ཆོས་ཁོ་ར་བཟུམ་ཅིག་འབད་དེ་འབད་རུང་ད་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་འབདཝ་ད་སྡིག་སྒྲིབ་བྱང་ནི་གི་ཁེ་ཕན་ཡོད་སྨོ་ཤིག་ལགས། ཡར་ཕུལ་མི་ག་ཨིན་ཏེ་ར་འབད་རུང་ཕུལ་བར་འོང་མི་གི་མི་འདི་ཁོ་ར་ལུ་ཡང་བསོད་ནམས་ཅིག་བསག་ནི་གི་ཁེ་ཕན་འདུག། ཨ་ནི་འབད་ནི་འདི་གིས་མཆོད་བཤམ་ནང་ལུ་ཕུལ་ཏེ་བཞག་ད་མ་གཏོགས་ཅིག་བླམ་ཆོས་ཀྱི་མཆེཝ་མཆོད་བཤམ་ནང་བཞག་པ་ཅིན་བྱིན་རླབས་ཐེབས་འགྱོ་བས་ལོ། དེ་ལུ་བྱིན་རླབས་ཡོད་ལོ་ཟེར་མི་འདི་ཏེ་ང་བཅས་ཆོས་ཕྱོགས་ང་གིས་ང་རའི་ཁ་ཐུག་ལས་འབདཝ་ད་ང་གིས་དེ་དཔེ་ཆ་ག་ཅི་ནང་ལུ་མ་མཇལ་ཟེར་ཞུ་དོ། ད་ང་བཅས་ཀྱིས་འབད་ཐངས་ག་དེ་སྦེ་འབད་དོ་བྱུངམ་སྨོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་རང་ལུ་རྩ་ཆེ་དྲགས་འདི་དང་དེ་ལས་རིན་ཐང་སྦོམ་གྱི་ཅ་ལ་འདི་ཚུ་ཏེ་བླ་མ་དཀོན་མཆོག་ལུ་ཕུལཝ་མས་པ། ཏེ་ལྷོད་ནི་འདི་ཨ་ནི་སྦེ་ལྷོད་ལྷོདཔ་མས་ཟེར་ཞུ་ནི་སྦེ་ཨིན་ལགས། ཨིན་ལགས། ད་རུང་འདི་བཟུམ་སྦེ་ལགས་ད་ང་བཅས་ཀྱིས་ད་བུམ་པའི་ཁ་རྒྱན་སྦེ་ད་རྨ་བྱ་གི་མདོངས་སྒྲོ་འདི་ལག་ལེན་འཐབ་ནི་འདུག་པ་ལགས། ད་ཨ་ནི་བུམ་པའི་ཁ་རྒྱན་སྦེ་ད་ཨིན་ཅི་མིན་ཅི་རྨ་བྱ་གི་མདོངས་སྒྲོ་འདི་ར་ལག་ལེན་འཐབ་དགོཔ་ཨིན་ན་ཡང་ཅིན་དེ་གི་ཚབ་མ་སྦེ་ཏེ་ལོགས་སུ་སྦེ་སོ་སོ་སྦེ་བཞག་རུང་བཏུབ་ག་ཟེར་ལགས། ག་དེ་སྦེ་སྨོ་ལགས། ལགས། ད་ཨ་ནི་གི་དྲི་བ་འདི་ལུ་ཨ་ནི་ལན་འདི་ཨ་ནི་སྦེ་ཞུ་དགོ་པས་ལགས། ད་བུམ་པའི་ཁ་རྒྱན་འདི་ལུ་ཨིན་ཅི་མིན་ཅི་རྨ་བྱ་གི་མདོངས་སྒྲོ་དགོ་ག་ཟེར་སླབ་པ་ཅིན་ང་བཅས་ར་གསང་སྔགས་ཀྱི་ཁ་ཐུག་ལས་འབདཝ་ད་ལུ་དེ་ལས་ཁོ་གྲིབ་དག་བྱེད་ཀྱི་ཐབས་ཤེས་ཅིག་སྦེ་བརྩིཝ་མས་པ། ཨ་ནི་ང་བཅས་ར་གི་ལུས་ངག་ཡིད་གསུམ་ལུ་ཡོད་པའི་གྲིབ་དག་བྱེད་ཅིག་གི་ཐབས་ཅིག་སྦེ། དེ་འབདཝ་ད་འདི་ཨིན་ཅི་མིན་ཅི་ར་རྨ་བྱ་གི་སྒྲོ་ཆག་པ་ཆག་པ་སྦེ་དགོ་ག་ཟེར་ན་ཨ་ནི་མི་དགོ། རྫས་སྦྱོར་ཅིག་ཡོད་པ་ཅིན་དཔེར་ན་ཕུད་རྡོག་གཅིག་ཡོད་པ་ཅིན་སྨོ། ད་ད་རེས་ནངས་པ་གི་མནོ་བསམ་ག་དེ་སྦེ་བཏངམ་སྨོ་ཟེར་བ་ཅིན་ཝའི་ད་རྨ་བྱ་རྩ་མེད་འགྱོ་མི་འདི་གཅིག་བུམ་པའི་ཁ་རྒྱན་འདི་ཚུ་གིས་འགྱོཝ་མེན་ན་ཟེར་དོགས་པ་འདུག་པ་ཏེ་ཁོང་གིས། ཨིན་ཅི་མིན་ཅི་ང་བཅས་བུམ་པའི་ཁ་རྒྱན་འདི་ལུ་དེ་ལས་རྨ་བྱ་གླིང་གླིང་སྦེ་བསད་དགོ་པའི་གི་ངེས་པ་ཡང་ག་ནི་ཡང་མེད། དེ་བཟུམ་སྦེ་བུམ་པའི་ཁ་རྒྱན་ཟེརཝ་ད་ལུ་རྨ་བྱ་གི་སྒྲོ་ལྟེམ་ལྟེ་སྦེ་བཙུགས་དགོ་པའི་ངེས་པ་ག་ནི་ཡང་མེད་ལགས། དེ་ནང་ལུ་རྟ་ཅིག་ཡོད་པ་ཅིན་ཏེ་ང་བཅས་ར་ད་ལྟོ་འགྱོ་བ་བདེ་ནི་འདི་གིས་སྟབས་བདེ་ནི་འདི་གིས་ལེ་ཤ་བཞག་བཞག་ད་མས། གལ་སྲིད་སྟབས་མ་བདེཝ་འདྲཝ་ཅིག་འབད་བ་ཅིན་དེ་གིས་གནོད་པ་སྦོམ་འདྲཝ་ཅིག་ཡོདཔ་འདྲཝ་ཅིག་འབད་བ་ཅིན་རྫས་སྦྱོར་ཆུང་ཀུ་ཅིག་བཀལ་ད་པ་ཅིན་བཏུབ་ཟེར་ཞུ་ནི་སྦེ་ཨིན་ལགས། ཨིན་ཅི་མིན་ཅི་མངམ་སྦེ་དགོ་པའི་ངེས་པ་མེད་ལགས་ཏེ། ལགས་ལགས་བཀའ་དྲིན་ཆེ་ལགས། ད་རུང་ཅིག་འདི་ལགས་ནང་པའི་སྨན་བཟོ་བའི་སྐབས་ལགས་ད་རྫས་སྦྱོར་ཅིག་སྦེ་ཏེ་ད་སྡོང་ཁྲི་བཟུམ་སྦེ་སྨོ་ལགས། ད་སེམས་ཅན་གྱི་ཆ་ཤས་དགོཔ་སྦེ་ཨིན་མས་ལགས། ད་ཨ་ནི་འདི་ད་ནང་པའི་ཆོས་ཀྱི་ཁ་ཐུག་ལས་ལགས་ཏེ་སེམས་ཅན་ལུ་གནོདཔ་བཀལ་ནི་མི་འོང་ཟེར་མི་འདི་དང་གཅིག་ཁར་ལུ་ཏེ་འབྲེལ་བ་ག་དེ་སྦེ་ར་ཡོད་ག་ཟེར་ལགས། ད་ཨ་ནི་ཨ་ཙི་ཅིག་ཁ་གསལ་ཏེ་ར་ཞུ་གེ་ལགས། ད་སྤྱིར་བཏང་གི་གསོ་བ་རིག་པ་འདི་ང་བཅས་ནང་དོན་རིག་པ་མེན་ཟེར་ཞུ་ནི་སྦེ་ཨིན། གསོ་བ་རིག་པ་ཟེར་མི་འདི་རུང་ཕྱི་པ་གིས་ཡང་གསོ་བ་རིག་པ་འདི་ལྷབ་སྦྱང་ལག་ལེན་འཐབ་འོང་། ཏེ་ང་བཅས་ནང་པ་གིས་འབད་དེ་འབད་རུང་གསོ་བ་རིག་པ་འདི་སྦྱང་ལྷབ་ལག་ལེན་འཐབ་ཨིན་ལགས། དེ་འབདཝ་ད་ང་བཅས་ཀྱི་ཆོས་ཀྱི་ཁ་ཐུག་ལས་འབདཝ་ད་ལུ་གླ་རྩི་དང་དེ་ལས་ང་བཅས་དོམ་མཁྲིས་འདི་ཚུ་བསྟེན་ཏེ་གིས་སྦེ་སེམས་ཅན་གཞན་ལུ་ཕན་བཏགས་ནི་གི་སྨན་བཟོ་ཟེར་མི་འདི་མ་པ་ལས་ཐོན་ནི་མེད་ལགས། ད་གླ་རྩི་དང་དོམ་མཁྲིས་ཀྱིས་ཕན་ཟེར་ཕན་ཐངས་ག་དེ་སྦེ་ཕན་དགོ་ཟེར་སླབ་པ་ཅིན་ད་ཅི་ང་ཞུ་དོ་བཟུམ་སྦེ་ཁོང་ར་རང་བཞིན་གྱིས་ཤི་ཤིཝ་ལགས། ང་བཅས་དཔེ་ཆ་ནང་ལུ་འབདཝ་ད་ལུ་ག་དེ་སྦེ་ཐོན་འོང་ཟེར་སླབ་པ་ཅིན་དཔེར་ན་མཐོང་ཐོས་དོགས་གསུམ་དང་བྲལ་བའི་ཤ་ཟེར་ཏེ། རང་གིས་བསད་ས་མངོན་སུམ་དུ་ཡང་མ་མཐོང་སྨོ་ལགས། དེ་བསད་བསདཔ་ཨིན་ན་མེན་ན་སྙམ་པའི་གི་དོགས་པ་ཡང་མེད། དེ་བསད་བསདཔ་ཨིན་མེན་ཟེར་གོ་ཡང་མ་གོ་བ་ཅིན་ཨ་ནི་བཟུམ་མའི་གི་གླ་རྩི་ཅིག་དང་དོམ་མཁྲིས་ཅིག་ཐོབ་པ་ཅིན་འདི་ དེ་ལས་ང་བཅས་ཀྱི་གསོ་བའི་གི་ལག་ལེན་གྱི་ཁ་ཐུག་ལས་སྦེ་དེ་ལས་སེམས་ཅན་གཞན་ནད་ན་ཚ་གིས་གདུང་སྟེ་སྡོད་མི་འདི་ལུ་ཕན་བཏགས་བཏགས་པ་ཅིན་བཏུབ་ཟེར་དོན་དག་མ་གཏོགས་ཅིག་གཞན་ལུ་ཕན་བཏགས་ནི་གི་ཆེད་དུ་ལུ་ཨིན་ཅི་མིན་ཅི་ར་ཕི་ནང་ལུ་ཏེ་དོམ་དང་གླ་ཆུམ་འདི་ཚུ་བསྲེགས། དེ་གིས་གླ་རྩི་བཏོན་ཏེ་སྦེ་འབད་ཟེར་མ་པ་ལས་ར་མེད། ང་དཔེ་ཅིག་ཞུ་གེ་ལགས། ང་བཅས་ཀྱི་ཆོས་ནང་ལུ་འབདཝ་ད་ལུ་ཧེ་མ་སྦུལ་ཅིག་གིས་སྦལཔ་ཅིག་ཟ་དེས་ཟེར་མས། ད་སྦུལ་འདི་གིས་སྦལཔ་འདི་ཟཝ་ད་ལུ་མི་འདི་གིས་མནོ་བསམ་བཏང་མི་ཟེར་མས། སྦུལ་འདི་གི་ཁ་ནང་ལས་སྦལཔ་འདི་འཕྱོག་ད་པ་ཅིན་སྦུལ་འདི་ལྟོཝ་བཀྱེས་ཏེ་ཤི་ནི་མས་ཟེར། ཝའི་ཏེ་དེ་སྦེ་ར་བཞག་ད་པ་ཅིན་སྦལཔ་ཤི་ནི་མས་ཟེར། ག་དེ་སྦེ་དྲག་ག་ཟེར་སླབ་ད་ལུ་སངས་རྒྱས་ཀྱིས་ཁོ་ལུ་ལུང་བསྟན་མི་ཟེར་མས། ཁྱོད་ཀྱིས་དེ་ཚུན་ཚོད་ཀྱི་སྙིང་རྗེ་ཅིག་ར་ཡོད་པ་ཅིན་ཁྱོད་ཀྱི་གཟུགས་ཁ་ལས་ཤ་སྤོ་སྟེ་སྦུལ་འདི་ཁར་བཙུགས་མི་ཚུགས་པས་ག་ཟེར། ཨ་ནི་ཁྱོད་ཀྱི་གཟུགས་ཁ་ལས་ཤ་འདི་སྤོ་སྟེ་སྦུལ་འདི་ཁར་བཙུགས་ད་པ་ཅིན་སྦུལ་འདི་སྲོག་སྐྱབས་འབདཝ་མས། སྦལཔ་འདི་སྲོག་སྐྱབས་འབདཝ་མས་ཟེར། ཨ་ནི་བཟུམ་སྦེ་ང་བཅས་ཀྱིས་ཆོས་འདི་སྒྲུབ་ད་ལུ་རང་གཞན་གཉིས་ཆ་ར་ལུ་གནོད་པ་ག་ནི་མེདཔ་ཅིག་སྦེ་འབད་དགོཔ་མ་གཏོགས་ཅིག་གཅིག་ལུ་གནོད་གཅིག་ལུ་ཕན་ཏེ་འབད་ནི་འདི་ང་བཅས་ནང་པའི་གི་ལྟ་གྲུབ་ནང་མེད་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་ཁྱོད་ཀྱིས་དྲི་བ་གསུང་དོ་བཟུམ་སྦེ་ར་ཏེ་ང་བཅས་ཀྱི་གསོ་བ་རིག་པ་ནང་ལུ་དེ་ལས་ཨ་ནི་གླ་རྩི་འདི་ཚུ་དང་དོམ་མཁྲིས་འདི་ཚུ་བཏོན་ཏེ་གིས་སྦེ་སེམས་ཅན་གཞན་སྲོག་སྐྱབས་འབད་ནི་གི་དོན་ལུ་དེ་ལས་སྨན་སྦྱོར་འབད་ཟེར་སླབ་ནི་འདི་ཨ་ནི་ཆོས་ཀྱི་བསླབ་བྱ་མ་པ་ལས་མེན་ཟེར་ཞུ་ནི་ལགས། ཨ་ནི་དམ་པའི་ཆོས་དང་རྒྱབ་འགལ་ར་ཨིན། ཨ་ནི་མ་པ་ལས་མི་རུང་། ད་དེ་དང་འཁྲིལ་ཏེ་སྦེ་ང་ཨ་ཙི་ཅིག་ཐེབས་སྦེ་ཞུ་གེ། ད་རེས་ནངས་པ་བཟུམ་ཅིག་འབད་དེ་འབད་རུང་ད་ཁྱོད་ར་ནད་ན་ཚ་ཨ་ཙི་ཅིག་དུམ་ཅིག་སྨོ། དོམ་མཁྲིས་གོང་སྦོམ་སྦེ་ཉོ་དགོ་པས། གླ་རྩི་གོང་སྦོམ་སྦེ་ཉོ་དགོ་པས་ཟེར་སླབ་མི་འདི་རང་དོན་རྐྱངམ་ཅིག་མནོ་བསམ་བཏང་མི་གི་བློ་ཨིན་མས་པ་ལགས། ཨ་ནི་མནོ་བསམ་ལེགས་ཤོམ་སྦེ་བཏང་པ་ཅིན་ང་ཡུན་རིངམོ་སྦེ་སྡོད་དགོ་མནོ་དོ་བཟུམ་ཅིག་རོགས་ཡང་སྡོད་འོང་ཟེར་སླབ་མི་འདི་མནོ་བསམ་བཏང་དགོ་པས། དེ་ལགས། ཨ་ནི་འབདཝ་ད་ལུ་ཁྱོད་ཀྱིས་གསུང་དོ་བཟུམ་སྦེ་ཨ་ནི་གླ་རྩི་དང་དོམ་མཁྲིས་བཏོན་ཏེ་སེམས་ཅན་གཞན་གྱི་སྲོག་སྐྱབས་འབད་ནི་འདི་དེ་ལས་ང་བཅས་ནང་ཆོས་ཀྱི་བསླབ་བྱ་མ་པ་ལས་ར་མེན་ཟེར་ཞུ་དོ་ལགས། ལགས་སོ། ཏེ་མཁན་པོ་ལགས། ད་ཨེ་ཤི་ཡ་རྒྱལ་ཁབ་ཚུ་ནང་དང་ཏེ་འདི་གི་ནང་ལས་ལགས། ད་ང་བཅས་སངས་རྒྱས་བསྟན་པ་དར་བའི་ཡུལ་རྒྱལ་ཁབ་ཚུ་ནང་ཡང་སྨོ་ལགས། ཁྲིམས་འགལ་གྱི་ཐོག་ལས་རི་དྭགས་སེམས་ཅན་དང་འབྲེལ་བའི་ལགས་ཚོང་ཨ་ནི་བཟུམ་སྦེ་འཐབ་མི་འདི་གནད་དོན་འདི་གནམ་མེད་ས་མེད་ད་ཁྱབ་ཆེ་ཤོས་ཅིག་སྦེ་ཡར་སོང་ནུག་པ་ལགས། ཏེ་འདི་ལུ་ཏེ་ནཱ་གི་ཁ་ཐུག་ལས་ག་ཅི་གསུང་ནི་ཡོད་ལགས། ལགས་སོ། ད་ཨ་ནི་ད་ཅི་ཞུ་དོ་བཟུམ་སྦེ་ར་ད་ང་བཅས་ཀྱིས་ལེགས་ཤོམ་ཅིག་སྦེ་ར་གོ་བ་བརྡ་སྤྲོད་ཕུལ་དགོཔ་ཅིག་ཨིན་ཟེར་ཞུ་དོ་ལགས། ད་གོ་བ་བརྡ་སྤྲོད་ཟེར་སླབ་ད་ལུ་ཁྱོད་ཀྱིས་གསུང་དོ་བཟུམ་སྦེ་སྤྱིར་བཏང་གི་ཨེ་ཤི་ཡ་དེ་གི་ནང་དོན་ཉིད་ལས་ཏེ་ད་ང་བཅས་ར་བཟུམ་ཅིག་འབད་བ་ཅིན་ཆོས་ལྡན་གྱི་རྒྱལ་ཁབ་མས་སྨོ་ལགས། ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན་མས། ཏེ་གླ་རྩི་དགོ་པས་ཟེར་གླ་ཆུམ་བསད། ཏེ་དོམ་མཁྲིས་དགོ་པས་ཟེར་དོམ་བསད། དེ་ལས་སྟག་གི་པགས་ཀོ་དང་ར་ཏོ་དགོ་པས་ཟེར་སྟག་བསད་མི་འདི་ང་བཅས་ཆོས་ཀྱི་ཁ་ཐུག་ལས་འབདཝ་ད་ལུ་སེམས་ཅན་ཕར་ལོགམ་འདི་ལུ་བསད་ཐངས་འདི་གསུམ་ཡོད་པས། འདོད་ཆགས་ཀྱི་སྒོ་ནས་སྦེ་སྲོག་གཅོད་ཐངས། ཞེ་སྡང་གི་སྒོ་ནས་སྦེ་སྲོག་གཅོད་ཐངས། གཏི་མུག་གི་སྒོ་ནས་སྦེ་སྲོག་གཅོད་ཐངས་ཟེར། ད་ཨ་ནི་ད་ལྟོ་ཨ་ནི་སྦེ་འབད་མི་འདི་ཚུ་མང་ཆེ་བ་ཅིག་འདོད་ཆགས་དང་གཏི་མུག་གི་ཐོག་ལས་སྦེ་འབདཝ་ཨིན་ཟེར་ཞུ་ནི་ལགས། འདོད་ཆགས་ཟེར་སླབ་པ་ཅིན་ཏེ་ང་གནམ་མེད་ས་མེད་ཕྱུགཔོ་སྦེ་ཟ་ནི་ཟེར་སྨོ་ཤིག་ལགས། གླ་རྩི་ཟེར་མི་ཚུ་གོང་སྦོམ་ཐོབ་པས། དོམ་མཁྲིས་གོང་སྦོམ་ཐོབ་པས། སྟག་གི་པགས་ཀོ་འདི་ཚུ་གི་གོང་སྦོམ་ཐོབ་པས། ང་ཕྱུགཔོ་སྦེ་ཟ་ནི་སྙམ་པའི་གི་བློ་འདོད་ཆགས་འདུག་པ། ཏེ་ཨ་ནི་འདོད་ཆགས་ཀྱིས་སྦེ་བསད་ཐངས་ཅིག། ལ་ལུ་ཅིག་གཏི་མུག། གཏི་མུག་ཟེར་སླབ་པ་ཅིན་འབད་བཏུབ་མ་བཏུབ་པའི་རྣམ་གཞག་མ་ཤེས་པ་ཏེ། ང་བཅས་ར་རྒྱལ་ཁབ་ནང་ག་དེ་སྦེ་ཨིན་རུང་ལ་ལུ་ཅིག་རུང་རྒྱུ་དཔེ་ཆ་གནམ་མེད་ས་མེད་ཡོད། ག་ཅི་འབདཝ་དྲག་ག་མ་ཤེས་པར་ཤ་བདའ་སྡོད་མི་འདུག་པ། ཏེ་ཨ་ནི་འདི་ཚུ་གཏི་མུག་གི་ཐོག་ལས་ཨིན་ལགས། ད་ཨ་ནི་ད་ལྟོ་ང་ད་ཅི་ཞུ་དོ་བཟུམ་སྦེ་ཨ་ནི་འདི་ཚུ་ལཱ་འདི་མཚམས་འཇོག་མ་འབད་བར་མུ་མཐུད་དེ་འབད་སྡོདཔ་འདྲཝ་ཅིག་འབད་བ་ཅིན་དང་པ་ཟེརཝ་ད་ང་བཅས་ར་གི་འགྲོ་བ་མི་གི་ཆགས་ཐངས་འདི་ལུ་ར་གནོད་པ་སྦོམ་ཡོད། གཉིས་པ་ཟེརཝ་ད་མ་འོངས་པའི་ང་བཅས་ར་གི་བུ་བརྒྱུད་འདི་ཚུ་ལུ་དེ་གིས་གནམ་མེད་ས་མེད་གནོད་འོང་། དཔེ་བཞག་པ་ཅིན་ད་ང་བཅས་ར་གིས་འབད་ས་མ་ཤེསཔ་མས། སེམས་ཅན་ལ་ལུ་རྒྱུན་ཆད་དེ་འགྱོ་དེས་པ་ཏེ་ལགས། ཨ་ནི་འདི་ཚུ་ཡོད་ཟེར་སླབ་ད་ལུ་ང་བཅས་དགོད་བྲ་སྨོ་པ། ཏེ་ཨ་ག་ལས་མཐོང་ནི་མིན་ནུག་ཏེ་ཟེར། ཏེ་དགོད་བྲ་ནི་མེན། མ་ཤེས་ན་ཚ་གྱང་ལང་དགོ་པ་ལགས། ཨ་ནི་འབད་ནི་དེ་གིས་ད་ང་བཅས་ར་རྒྱལ་ཁབ་ནང་བཟུམ་ཅིག་འབད་རུང་དེ་ལས་ཤ་བདའ་མི་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ད་དེ་སྦེ་རྩ་ལས་ར་མཛད་གནང་མ་ད་ཟེར་ཞུ་ནི། དེ་གིས་ང་བཅས་འཚོ་བ་ལེགས་ཤོམ་སྦེ་སྐྱོང་མི་ཚེ་དགའ་ཏོག་ཏོ་སྦེ་སྡོད་མི་ཚུགས་ལགས། ཁྱོད་ར་དགའ་ཏོག་ཏོ་སྦེ་མི་ཚེ་སྐྱོང་ད་དེ་འབད་རུང་ལྟ་མ་ཁྱོད་ཀྱི་བུ་གཞི་ལུ་གནམ་མེད་ས་མེད་དཀའ་ངལ་འཕྱད་དེ་འདུག་ལགས། ཨ་ནི་འབད་ནི་དེ་གིས་ཏེ་རང་ཏི་རུ་ཨ་ཙི་ཅིག་ཐོབ་ནི་གི་དོན་ལུ་སྨོ་སྟབས་བདེ་ཏོག་ཨ་ཙི་ཅིག་བཟོ་ནི་གི་དོན་ལུ་ཏེ་རོགས་དེ་སྦེ་གནོད་བསྐྱལ་མ་ད་ཟེར་ཞུ་ནི། ཏེ་ང་གིས་དཔེ་ཅིག་ཞུ་བ་ཅིན་ཁྱོད་ར་ག་ཅི་ལུ་ཡང་ལྟ་མ་དགོ། ཤཝ་ལུ་ལྟ་ཤིག། ཤཝ་འདི་ཁོ་གི་ཚེ་ཐེངས་གཅིག་འདི་རཝ་འདི་མགུ་ཏོ་ཁར་བཀལ་མ་བདེ་བར་དཀའ་ངལ་འཕྱད་དེ་འགྱོ་ཡི། ཏེ་ལོག་སྟེ་ང་བཅས་མི་གི་ཧིང་ནང་འཛུལ་ཏེ་ཤི་ར་ཤི་ནི་གི་གདོང་ཁ་གུ་ལྷོད་པའི་སྒང་ལས་རཝ་འདི་ཤི་རོགས་འབད་མི་ཨིན་ལགས། དེ་ལས་ཐར་རོགས་འབད་མི་མེན་མས། དཔེ་ཨ་ནི་བཟུམ་སྦེ་ཁྱོད་ར་ཆ་ཁྱབ་ད་ལྟོ་རུང་ཤ་བདའ་སྡོད་སྨོ་ལགས། དོམ་བསད་སྡོད། གླ་ཆུམ་བསད་སྡོད། ཕགཔ་བསད་དེ་སྡོད། ནངས་པ་གནངས་ཚེ་ཁྱོད་འཆི་བདག་གི་བདུད་འདི་འོང་སྦེ་ཁྱོད་ཤི་ནི་གུ་ལྷོད་པའི་སྒང་ལས་དེ་ཡང་བློ་འགྱོད་བསྐྱེད་དེ་ཤི་རོགས་འབད་མི་མ་གཏོགས་ཅིག་ཤི་ནི་ལུ་ཕན་མི་དང་ཁྱོད་ཀྱི་བུ་གཞི་ལུ་ཕན་མི་ལཱ་ག་ནི་ཡང་མེན། དེ་འབད་ནི་འདི་ང་བཅས་ར་ཆོས་ལྡན་རྒྱལ་ཁབ་ནང་ལུ་དེ་བཟུམ་རེ་མཛད་མི་ཡོད་པ་ཅིན་ད་ང་བཅས་ཀྱིས་ཁ་གིས་སྦེ་བཟོ་བཟོ་སྟེ་སླབ་མེན། མ་གཞི་ནང་ལུ་སངས་རྒྱས་བཅོམ་ལྡན་འདས་ཀྱི་གསུང་དྲི་མ་མེད་པ་ནང་ལུ་གསུངས་ཏེ་ཡོད། དེ་ཚུ་མ་པ་ལས་མ་རུང་བའི་གི་ལཱ། དེ་གི་ནང་དོན་ཉིད་ལས་ང་བཅས་ར་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཨིན་གསུངམ་མས། ཆོས་ལྡན་གྱི་རྒྱལ་ཁབ་ནང་ལུ་ཆོས་དང་རྒྱབ་འགལ་གྱི་ལཱ་འབད་སྡོད་ད་པ་ཅིན་རྒྱལ་ཁབ་གཞན་གྱིས་འབད་དེ་འབད་རུང་ཁ་བཏང་ས་ཅིག། མ་འོངས་པ་ནང་ང་བཅས་ར་གི་བུ་གཞི་འདི་ཚུ་གིས་འབད་དེ་འབད་རུང་ཨའོ་ང་བཅས་ཕམ་ཚུ་གིས་ཨ་ནི་སྦེ་འབད་སྡོད་ད་ནུག། ཏེ་ད་སྟབས་མ་བདེ་མི་འདི་ཁོང་ཨིན་མས་ཟེར་ཨ་ནི་བཟུམ་འབད་ནི་གི་ཉེན་ཁ་སྦོམ་ཡོད་ནི་འདི་གིས་ཁྱོད་ཀྱིས་གསུང་དོ་བཟུམ་སྦེ་ཨ་ནི་གི་ཏེ་ཤ་བདའ་ནི་ཉ་བཟུང་ནི་གི་ལཱ་འདི་ཚུ་མ་པ་ལས་མ་རུངམ་ཅིག་ཨིན་ཟེར་ཞུ་དོ་ལགས། ལགས། ད་རུང་འདི་དང་གཅིག་ཁར་ལགས་འདི་རིགས་བསྒྲེས་ཏེ་ལགས་ད་འཛམ་གླིང་རྒྱལ་ཁབ་ག་ཏེ་ལས་ཕར་འབད་དེ་འབད་རུང་ལགས་ནག་ཚོང་འཐབ་མི་ལུ་བརྟེན་ཏེ་གིས་སྦེ་ད་སྟབས་མ་བདེཝ་ལེ་ཤ་བྱུང་སྟེ་འདུག་ལགས། དེ་བཟུམ་སྦེ་ང་བཅས་རྒྱལ་ཁབ་ནང་ལུ་ཡང་ཐོན་ཏེ་ཡོད་སྨོ་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ལགས་ད་གནང་བ་མེད་པར་ཤ་བདའ་ནི་དང་ཏེ་ད་རི་དྭགས་སེམས་ཅན་གྱི་ད་ཐོན་སྐྱེད་ཚུ་ལགས་ནག་ཚོང་འཐབ་ནི་ལས་དེའི་འཕྲོ་ལས་ར་ཏེ་བཀག་ཆ་འབད་དེ་གིས་སྦེ་ལགས་ད་སེམས་ཅན་དང་སྐྱེ་ལྡན་རིགས་སྣ་ཚུ་ཏེ་ཉམས་སྲུང་འབད་དགོཔ་འདུག་ག་ཟེར་ལགས། ད་དེ་ང་གིས་ལན་ཐད་ཀར་དུ་ཞུ་བ་གིས་ཨ་ནི་ཐད་ཀར་དུ་ཚད་འཛིན་འབད་དགོ་ཟེར་ཞུ་ནི་ལགས། ད་ཨིན་ཅི་མིན་ཅི་བཀག་དགོཔ་ཅིག་ཨིན་ལགས། ད་དེ་སྦེ་བཀག་དགོ་མི་འདི་མི་གིས་མནོ་བསམ་བཏངམ་མ་པ་ཏེ་ཁྲལ་གྱི་དཀའ་ངལ་སེལ་ནི་གི་རྐྱངམ་ཅིག་མནོ་བསམ་བཏངམ་འདྲས་ཟེར་མནོ་སྟེ། ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་འབདཝ་ད་ལུ་ཁྲལ་གྱི་དཀའ་ངལ་རྐྱངམ་ཅིག་སེལ་ནི་གི་མནོ་བསམ་བཏང་སྟེ་ཞུཝ་མེན་ལགས། ཕུགས་ལས་ཕུགས་ཀྱི་ལོ་རྒྱུས་སླབ་པས་ར། ང་བཅས་ར་གི་མི་ཚེ་འདི་སྨོ་ད་ལྟོ་ཤི་སྦེ་ད་རྫོགས་ནི་འབད་བ་ཅིན་ཁྱད་མིན་ནུག་པ། ང་བཅས་ར་ཤི་ཚརཝ་ཅིག་འོག་ལས་ཀྱི་ཨ་ལུ་ག་ཡང་འོང་ནི་མེད་པས་འབད་བ་ཅིན་འདི་ཁྱད་མིན་ནུག་པ། ང་བཅས་ར་གི་མི་ཚེ་འདི་རྫོགས་ཅི་ར་ད་རུང་ལོག་སྐྱེ་ད་རུང་ཤི་ད་རུང་སྐྱེ་ད་རུང་ཤི་སྐྱེ་དགོཔ་ད་ལུ་སྐྱེཝ་ད་ལུ་སྐྱེ་བ་ལེགས་ཤོམ་ཅིག་ནང་ལུ་སྐྱེ་དགོ་པ་ཅིན་ལཱ་ངན་པ་ཨ་ནི་འདི་ཚུ་མཚམས་འཇོག་འབད་དགོ་ཟེར་ཞུ་ནི་ཨིན་ལགས། ཏེ་ནཱ་གིས་གསུངས་དེ་སྦེ་ཨ་ནི་གནང་བ་མེད་པ་ཟེར་ཏེ་ང་བཅས་ར་གིས་འདི་ཤ་བདའ་ནི་འདི་གནང་བ་ཡོད་རུང་འདྲ་མེད་རུང་འདྲ་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་འབདཝ་ད་ལུ་མ་པ་ལས་མ་རུང་པ་ཅིག་ཨིན་ལགས། གཞུང་གི་གནང་བ་ཡོད་དེ་སྦེ་ཤ་བདའ་སྟེ་འབད་རུང་དེ་ང་བཅས་མ་རུང་པ་ཅིག་ང་བཅས་ཁ་ཐུག་ལས་འབད། ད་ཅི་ང་ཞུ་དོ་བཟུམ་སྦེ་ཨིན། ཆོས་ནི་མདོར་ན་མི་འཚེ་བ་ཟེར་སླབ་ད་ལུ་གཞན་ལུ་གནོད་བསྐྱལ་ནི་འདི་ཆོས་མ་ཡིན་པ་ཅིག་འབདཝ་ད་ལུ་ཨ་ནི་མ་པ་ལས་མི་རུང་ཟེར་སླབ་ནི། ད་དེ་དུས་ཤོས་ལས་ཚད་འཛིན་འབད་དགོ་པ་ཅིན་ང་བཅས་ཀྱི་ཆོས་ཕྱོགས་ཀྱི་ཁ་ཐུག་ལས་ཐབས་ཤེས་དྲག་ཤོས་ར་ག་ཅི་འདུག་ཟེར་བ་ཅིན་ང་ད་ཅི་ཞུ་མི་འདི་རང་འདོད་ཚ་དྲགས་འབད་ནི་འདི་ཉུང་སུ་གཏང་དགོ། ང་ཕྱུགཔོ་འགྱོ་དགོ་ལོ། ང་ག་བ་ང་རྔམ་དགོ་ལོ། ག་བ་འདི་ང་དྲག་དགོ་ལོ་ཟེར་ཨ་ནི་བཟུམ་མའི་གི་བློ་འདི་ལེ་ཤ་འོངམ་ད་ར་ཏེ་ཏི་རུ་དགོཔ་མངམ་ཐོན་སྨོ་ཤིག་ལགས། ཏི་རུ་དགོཔ་མངམ་ཐོནམ་ད་ར་ལཱ་ག་ཅི་གུ་ཅི་ག་ཅི་འབད་འོང་མ་ཏེ་མི་གིས། ཨ་ནི་འབད་ནི་འདི་གིས་རང་གི་འདོད་པ་འདི་ཆུང་སུ་ཅིག། དཔེ་བཞག་པ་ཅིན་ཏེ་ང་ཨ་ཙི་ཕར་གསལ་ཁ་སྦེ་ར་ཞུ་བ་གིས་དཔེར་ན་ང་བཅས་ཚེས་བཅུ་མཇལ་བར་ག་གིས་འགྱོ་ཡི་ལགས། ད་ང་བཅས་ཕལ་སྐད་ནང་ཞུ་བ་ཅིན་ཨ་ཅོ་ཕན་ཐོགས་ཟེར་སླབ་མས། ཨ་ནི་དཔེ་ར་ཨ་ནི་སྟོནམ་ཨིན། ཁྱི་ར་བ་མགོན་པོ་རྡོ་རྗེ་ཨ་ཅོ་འདི་གིས་ཤ་བདའ་སྟེ་ར་སྡོདཔ་ད་མི་ལ་རས་པ་གིས་གསུངམ་མས་པ་ཏེ་སྨོ། ཁྱོད་ཤཝ་འདི་བསད་དེ་ག་ཅི་འབད་ནི་འབདཝ་ཟེར་སླབ་ད་ལུ་ང་ཉིནམ་བདུན་གྱི་ལྟོ་ལངམ་ཨིན་ཟེར་ཏེ། མི་ལ་རས་པ་ཨ་ནི་གསུངམ་མས་པ་ཏེ། ཨ་ཙི་སྡོད་སྨ་རེ་མགོན་པོ་རྡོ་རྗེ་ང་སླབ་གེ། ཁྱོད་ཉིནམ་བདུན་ནི་ཤཝ་ཉིནམ་བདུན་གྱི་རིང་ལུ་ཤཝ་འདི་ཟ་སྦེ་སྡོད་ནི་གི་འཆར་གཞི་འདུག་སྨོ་ཟེར། ང་མི་ལ་རས་པ་ནངས་པ་དྲོ་པ་ཡར་ལོང་ནི་ཡོད་ག་མེད་ག་ཟེར་མནོ་བསམ་མང་དོ་སྨ་རེ་ཟེར་སླབ་ད་ལུ་དེ་ལས་སྦེ་ཁྱི་ར་བ་མགོན་པོ་རྡོ་རྗེ་འདི་ཝའི་ཁོ་གིས་གསུངས་མི་འདི་ཨིན་པས། ཏེ་ང་གིས་མནོ་བསམ་ག་ཅི་ཡང་མ་བཏང་མ་དེ་སྦེ་འབད་སྡོད་ནུག་ཟེར། ཨ་ནི་བཟུམ་སྦེ་ང་བཅས་ར་རྒྱལ་ཁབ་ནང་འབད་དེ་འབད་རུང་ད་ཨ་ནི་ལཱ་ངན་ནག་ཚོང་གི་ཆེད་དུ་ལུ་རི་དྭགས་སེམས་ཅན་ད་སྲོག་ཆགས་ག་ཅི་ར་ཨིན་ཏེ་ར་འབད་རུང་ཁྱེད་ར་ཨ་ནི་བསད་ནི་རྩིས་རྐྱབ་མི་འདི་ཚུ་མཚམས་སྦྱོར་འབད་བའི་ཐབས་ཤེས་དྲག་ཤོས་འདི་ར་རང་དོན་ཚ་དྲགས་འབད་ནི་འདི་ཕབ་དགོ་ལགས། ང་གནམ་མེད་ས་མེད་ཕྱུགཔོ་དགོ། ང་གནམ་མེད་ས་མེད་དྲག་དགོ། ང་གནམ་མེད་ས་མེད་མཐོ་དགོ་སྙམ་མི་གི་བློ་འདི་ཕབ་བཏང་དགོ་ཟེར་ཞུ་ནི་སྦེ་ཨིན། ལགས་སོ། ད་རུང་ཏེ་ད་ཅི་འདི་ང་བཅས་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེ་བའི་གི་གནད་དོན་འདི་ཏེ་ཐོན་ཏེ་ར་ཡོདཔ་མ་ཚད་ཏེ་ད་ཚ་གྱང་ཆེ་བའི་གི་གནད་དོན་ཅིག་ལུ་འགྱུར་ཏེ་སྦེ་འདུག་ལགས། ཏེ་ད་རུང་འདི་ད་སོ་ནམ་གྱི་ལཱ་འབད་མི་ལ་ལུ་ཅིག་གིས་འབད་བ་ཅིན་ལགས་ཁོང་གི་ལོ་ཐོག་དང་སེམས་ཅན་ཚུ་ཏེ་རི་དྭགས་སེམས་ཅན་གྱི་ཁ་ལུ་ཤོར་བའི་སྐབས་རི་དྭགས་ཉམས་སྲུང་གི་སྲིད་བྱུས་ལུ་མ་དགའཝ་སྐྱེས་ཏེ་ཁ་བཏང་མི་ཡང་འདུག་པ་ལགས། ཨ་ནི་འབདཝ་ད་ལུ་ད་ནང་པའི་ཆོས་ཀྱི་ཁ་ཐུག་ལས་འབད་བ་ཅིན་ཏེ་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེ་བའི་ཏེ་གནད་དོན་འདི་གི་ཐད་ཁར་ལྷོདཔ་ད་ག་ཅི་ར་གསུངས་ཏེ་ཡོད་ག་ཟེར་ལགས། དེ་བཟུམ་སྦེ་ལགས་ཏེ་ང་བཅས་མི་དང་སེམས་ཅན་ཚུ་ལགས་གཅིག་གིས་གཅིག་ལུ་གནོདཔ་མ་བཀལ་བར་སྦེ་ལགས་ཏེ་རྟེན་ཅིང་འབྲེལ་བ་སྦེ་གནས་ཚུགསཔ་ག་ཟེར་ལགས། ལགས་སོ། ད་ཨ་ནི་ང་གིས་གསལ་ཏེ་ར་ཞུ་གེ། ད་ང་བཅས་ར་སོ་ནམ་པ་འབད་མི་འདི་ཚུ་གིས་ཏེ་གཞུང་གི་སྲིད་བྱུས་འདི་ལུ་མི་དགའ་ཡི་ཟེར་སླབ་མི་འདི་ཏེ་ང་ར་གི་ཁ་ཐུག་ཨིན། ང་ར་གི་ཅིག་ད་ང་བཅས་སོ་ནམ་པ་གི་བུ་ར་ཨིན་ལགས། ང་བཅས་ཀྱིས་ཤེས། ང་བཅས་ཀྱིས་ཨ་ནི་སྦེ་བལྟཝ་ད་ཁོང་གིས་གཞུང་གི་སྲིད་བྱུས་འདི་ལུ་མི་དགའ་ཡི་ཟེར་མི་འདི་ད་ལྟོ་ཚར་གཅིག་ཙིགཔ་ཟ་སྟེ་སླབ་ཨིན་ལགས། ནང་གསེས་སྐོར་ལས་ར་ཁོང་གིས་གཞུང་ལུགས་ཀྱི་སྲིད་བྱུས་འདི་ལུ་མ་དགའ། ནང་གསེས་སྐོར་ལས་ར་སེམས་ཅན་རི་དྭགས་འདི་ཚུ་ལུ་མ་དགའཝ་ཨིན་ན་ཟེར་བ་ཅིན་དེ་སྦེ་མེན་ལགས། ཁོང་གིས་འབད་ཐབས་ར་ག་དེ་སྦེ་འབད་འོང་ཟེར་སླབ་པ་ཅིན་སྐད་རྐྱབ་སྟེ་སྦེ་བདའ་བཏང་ནི་རྩིས་རྐྱབ་འོང་མས་ཏེ་ལགས། བསད་ནི་གི་ཐབས་ཤེས་མ་པ་ལས་མི་བཏང་། ད་ང་ར་གིས་ཤེས་ཤེསཔ་ཅིག་དང་ང་ར་གཡུས་ཁ་གི་བཟུམ་ཅིག་མནོ་བསམ་བཏང་པ་ཅིན། ཨ་ནི་འདི་ཚུ་རྒྱུ་མཚན་ག་ཅི་སྨོ་ཟེར་བ་ཅིན་ཁོང་གིས་རི་དྭགས་ཀྱི་སེམས་ཅན་ལུ་མ་དགའཝ་མེད་མི་གི་རྟགས་ཨིན། རི་དྭགས་སེམས་ཅན་དང་ང་བཅས་འདི་རྟེན་ཅིང་འབྲེལ་འབྱུང་སྦེ་གནས་ར་གནས་དགོ། ང་བཅས་ཡུན་རིངམོ་སྦེ་འཚོ་དགོ། ང་བཅས་དགའ་ཏོག་ཏོ་སྦེ་སྡོད་དགོ་པ་ཅིན་རི་དྭགས་སེམས་ཅན་དགོ་ར་དགོ། ད་ཅི་ང་ཞུ་དོ་བཟུམ་ཨིན། རི་དྭགས་སེམས་ཅན་འདི་ལེགས་ཤོམ་སྦེ་དགའ་ཏོག་ཏོ་ཅིག་སྦེ་འཁྱམ་དགོ་པ་ཅིན་ང་བཅས་མི་འདི་ཚུ་དགོ་ར་དགོ་ལགས། ང་ ང་བཅས་མི་འདི་ཚུ་མེདཔ་བཟུམ་ཅིག་འབད་བ་ཅིན་རི་དྭགས་ཁོང་ར་ཨོ་ཏོ་ཏོ་སྦེ་སྡོད་མི་ཚུགས་པས་ཏེ་ལགས། ཨ་ནི་འབད་ནི་འདི་གིས་ཏེ་ད་ལྟོ་ནགས་ཚལ་ལས་ཁུངས་ཀྱིས་འབད་རུང་ག་ཅི་འབད་རུང་ད་ཁོང་རི་དྭགས་སྲུང་སྐྱོབ་ཀྱི་སྲིད་བྱུས་འདི་མི་སེར་གྱིས་མི་དགའ་ཡི་ཟེར་སླབ་མི་འདི་དང་མི་སེར་གྱིས་ཁ་བཏང་མི་ཟེར་མི་འདི་ཨ་ཙི་ཅིག་མེན་མོ་ཟེར་མནོ་ཡི། དེ་ཞིབ་འཚོལ་ལེགས་ཤོམ་སྦེ་འབད་བལྟ་བ་ཅིན། ད་ཨིན་ནི་འདི་ཁོང་གིས་ལོ་གཅིག་གི་ཐོག་འདི་རུང་རི་དྭགས་སེམས་ཅན་གྱིས་ཟ་དཔ་ད་ལུ་ཏེ་ཁོང་འདི་ཚར་གཅིག་འདི་ཙིགཔ་ཟ་འོང་མས་ཏེ་ལགས་སྨོ། ཁོང་ག་དེ་སྦེ་འབད་རུང་འབད་དགོ་ཟེར། ཨིན་ཏེ་ར་འགྱོཝ་མེན་མས་པ། གནས་སྐབས་ཅིག་བདའ་བཏང་། ཏེ་རང་གི་ཐོག་འདི་བསྡུ་ཚར་ག་ལས་ད་རུང་ཁོང་ར་ག་དགའཝ་སྦེ་འཁྱམ་བཅུག་པས་ཏེ་ལགས། ཨ་ནི་འབད་ནི་འདི་གིས་ཏེ་དེ་གནམ་མེད་ས་མེད་དེ་འཕྲོ་ལས་དཀའ་ངལ་ཚད་འཛིན་འབད་ནི་འདི་འབད་ཐངས་འདི་ང་བཅས་ར་དང་ཕུ་ལུགས་སྲོལ་ལམ་ལུགས་སྲོལ་བཟུམ་སྦེ་འབད་བ་ཅིན་ཁོང་ལུ་ཡང་མི་གནོད་ང་བཅས་ལུ་ཡང་མི་གནོད་ཟེར་སླབ་ཨིན། ཏེ་ཁོང་གིས་རུང་ཨ་རྟག་ར་མི་འོང་མས་ཏེ་ལགས། ནགས་ཚལ་ནང་གི་ཟ་ནི་འདི་རྫོགསཔ་ད་རྐྱངམ་ཅིག་ཏེ་ཟ་ནི་འཚོལ་ཏེ་འོངམ་མ་གཏོགས་ཅིག་ཨ་རྟག་ར་ང་བཅས་ཀྱི་སོ་ནམ་པ་གི་ལཱ་འབད་ས་ལུ་དེ་སྦེ་འོང་མི་འདུག་ཟེར་ཞུ་ནི་སྦེ་ཨིན། དེ་གིས་གནམ་མེད་ས་མེད་དཀའ་ངལ་སྦོམ་ང་བཅས་ཀྱིས་འབདཝ་ད་མི་མཇལ། ད་དཀའ་ངལ་སྦོམ་ཤོས་འདི་ར་ག་ཅི་སྦེ་མཇལཝ་སྨོ་ཟེར་བ་ཅིན་ད་ད་རེས་ནངས་པ་གི་རྒྱལ་ཁབ་ཡར་རྒྱས་དང་འཁྲིལ་དེ་ལས་ད་མའི་ནིང་ཟེར་སླབ་མས་སྨོ། ས་གཏེར་རྡོ་གཏེར་ཨ་ནི་འདི་ཚུ་འབདཝ་ད་འབད་བ་ཅིན་མེན་ཏེ་རི་གླིང་གླིང་སྦེ་བརླག་བཏངམ་མས་ཏེ་ལགས། དེ་ལས་ང་བཅས་ར་ཅིག་ནགས་ཚལ་མེ་སྤར་ནི་འདི་སྨོ་ཤིག་ལགས། ཨ་ནི་ནགས་ཚལ་མེ་རྐྱེན་ཤོར་ནགས་ཚལ་མེ་སྤར་ཏེ་བཏངམ་ད་ལུ་དེ་ལས་ནཱ་ཁོང་ཟ་ས་འཐུང་ས་ག་ར་སྐམ་འགྱོ་བའི་སྒང་ལས་ཏེ་ཁོང་བྱོག་སྟེ་མར་གཡུས་ལུ་ར་མས་པ་ཏེ་ལགས། རོགས་ཁོང་སྡོད་སའི་ས་གོ་འདི་མེདཔ་བཏང་དཔ་ད་ལུ་ཏེ་ཁོང་འོང་ས་ང་བཅས་འབད་ས་ར་མས་པ། ཏེ་ཨ་ནི་འདི་ཚུ་ང་བཅས་ཀྱིས་ཐབས་ཤེས་བཏང་ཚད་འཛིན་འབད་ཨ་ཙི་ཅིག་དྲནམ་བཏང་སྟེ་གིས་སྦེ་འབད་བ་ཅིན་ཏེ་དཀའ་ངལ་དེ་ཚུན་ཚོད་ར་འདི་མི་འབྱུང་འོང་ཟེར་མནོ་བསམ་བཏངམ་མས་ལགས། ལགས་སོ། ཏེ་ད་མཇུག་ར་ཏེ་ནཱ་བུ་ལགས་ཏེ་ད་མཁས་གྲུབ་གཉིས་ལྡན་གྱི་ཏེ་ནང་པའི་བླམ་ཅིག་འབདཝ་ལས་ལགས་ཏེ་ང་བཅས་རའི་རྒྱལ་ཁབ་ཀྱི་མ་དོ་བར་ལགས་ཏེ་འཛམ་གླིང་ཡོངས་ལུ་རི་དྭགས་སེམས་ཅན་དང་ཏེ་སྐྱེ་ལྡན་རིགས་སྣ་གི་ཏེ་ཉམས་སྲུང་གི་སྐོར་ལས་ལགས་ཏེ་ནཱ་གི་ཁ་ཐུག་ལས་ག་ཅི་ར་གསུང་ནི་ཡོད་རུང་ཏེ་གོ་སྐབས་ལེན་གནང་ཟེར་ཞུ་ནི་ལགས། ལགས་སོ། ད་ཨ་ནི་གོ་སྐབས་འདི་བརྒྱུད་དེ་སྦེ་ཏེ་ང་ར་གིས་གང་ཤེས་ཤེས་ཅིག་ཏེ་གསལ་ཁ་སྦེ་མར་ཞུ་བ་ཅིན་ང་བཅས་ར་གི་རྒྱལ་ཁབ་ཀྱིས་མ་ཚད་རྒྱལ་ཁབ་གཞན་ག་ཏེ་ལུ་ར་འབད་དེ་ར་འབད་རུང་དེ་ལས་ཨ་ནི་རི་དྭགས་སེམས་ཅན་བསད་ནི་འདི་དེ་ལས་མཚམས་འཇོག་འབད་གནང་ཟེར་ཞུ་ནི་ལགས། ག་དེམ་ཅིག་སྦེ་དེ་མཚམས་འཇོག་མ་འབད་བར་ཤུགས་ཐལ་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་འཛམ་གླིང་འདི་ཏེ་དགའ་ཏོག་ཏོ་ཅིག་དང་སྐྱིད་ཏོང་ཏོ་ཅིག་སྦེ་གནས་མ་ཚུགསཔ་ཡར་འོང་ཟེར། དེ་ལས་ཤུལ་ལས་ང་བཅས་ར་གི་བུ་བརྒྱུད་འདི་ཚུ་འབད་དེ་འབད་རུང་ཁོང་གིས་འདི་ཚུ་བལྟ་དགོ་མནོ་སྟེ་འབད་རུང་མ་མཐོང་། དེ་ལས་དྲིམ་ཚོར་དགོ་མནོ་སྟེ་འབད་རུང་མ་ཚོར། ཨ་ནི་བཟུམ་གྱི་གནས་སྟངས་གུ་ལྷོད་འོང་། དེ་སྦེ་ཁྱེད་ར་རི་དྭགས་སེམས་ཅན་ཤ་བདའ་སྟེ་འབད་མི་འདི་ང་ད་ཅི་ཞུ་དོ་བཟུམ་སྦེ་ཁྱེད་ར་ང་ཕྱུགཔོ་འགྱོ་དགོ་མནོ། ཏེ་ང་དགའ་བ་དྲགཔ་ཅིག་སྦེ་སྡོད་དགོ་མནོ་མནོ་བསམ་བཏང་སྟེ་གིས་སྦེ་དེ་ཚུ་ཤ་བདའཝ་འདྲཝ་ཅིག་འབད་བ་ཅིན་དེ་འཛོལ་བ་ཨིན། ཁྱེད་ར་འདོད་ཆགས་ཀྱི་དབང་དུ་ཤོར་ཏེ་གིས་སྦེ་ཐབས་ཤེས་སེམས་ཅན་གཞན་མ་བསད་པར་ཤ་མ་བདའ་བར་ལུ་ང་བཅས་མི་ཚེ་མཐར་སྐྱེལ་ཐངས་ཀྱི་ཐབས་ཤེས་ལེ་ཤ་ཡོད་ལགས། ཨ་ནི་འདི་ཚུ་ལག་ལེན་འཐབ་པ་ཅིན་ཁྱེད་ར་གིས་མི་ཚེ་མཐར་སྐྱེལ་ར་སྐྱེལ་ཚུགས་ཟེར་ཞུ་ནི། ལ་ལུ་ཅིག་རྒྱུ་དཔེ་ཤ་གནམ་མེད་ས་མེད་དྲག་ར་ག་ཅི་འབདཝ་དྲག་ག་མ་ཤེས་པར་ཏེ་ནགས་ཚལ་ནང་ལས་ཕར་འཛུལ་ཤ་བདའ་སྡོད་མི་འདུག། ཨ་ནི་ཚུ་ཁྱེད་ར་གིས་མནོ་བསམ་ཁྱེད་ར་གནམ་མེད་ས་མེད་ཕྱུགཔོ་ཁྱེད་ར་གནམ་མེད་ས་མེད་ང་ཡིད་དྲགས་ཨིན་ཟེར་མནོ་ཡི། ང་བཅས་ཆོས་ཀྱི་ཁ་ཐུག་ལས་འབདཝ་ད་གཏི་མུག་གི་དབང་དུ་ཤོར་ཆེ། འབད་བཏུབ་མ་བཏུབ་མ་ཤེས་པར་ཁྱེད་ཀྱི་སྤྲོ་བ་བསྟེན་ནཱ་ལས་ཕར་མདའ་རྐྱབ་པའི་མདའ་འདི་ཕར་རེགཔ་ད་ལུ་རང་གི་གཟུགས་ཁར་ཁབ་རེགཔ་ད་ག་དེམ་ཅིག་ཚཝ་མས་པོ། ཕར་ལོགམ་འདི་སེམས་དང་ལྡན་པ་རྣམ་ཤེས་དང་ལྡན་པ་སྲོག་དང་ལྡན་པ་མས། རོགས་ཡང་ཚཝ་མེན་ན། ཏེ་མདོར་ན་ང་བཅས་འཇིག་རྟེན་ཁ་སྐད་ལུ་སླབ་ནི་ཡོད་པ། ཤི་ས་འགྱོཝ་ད་ལུ་འདྲེ་གི་བུ་ཨིན་རུང་འདྲོག་པས་ལོ་ལགས། ཏེ་པ་ཀི་ནང་ལས་བཏོན་རནམ་ད་ལུ་ཕྱུགཔོའི་བུ་ཨིན་རུང་ཕངས་མི་ཟེར་མས་པ། ཨ་ནི་བཟུམ་སྦེ་ཁོང་འདི་ཏེ་འདྲེ་མེན་མས་བདུད་མེན་མས། ང་བཅས་བཟུམ་སྦེ་ཚོར་བ་བདེ་སྡུག་ཡོད་མི་གི་སེམས་ཅན་ཅིག་མས། ཏེ་དེ་ཚུ་ལུ་དེ་སྦེ་གནོད་བསྐྱལ་ནི་ལས་འཛེམ་གནང་ཟེར་ཞུ་ནི། ང་བཅས་ར་རྒྱལ་ཁབ་ནང་འབད་དེ་འབད་རུང་ང་བཅས་ཆོས་ལྡན་གྱི་རྒྱལ་ཁབ་ཨིན་མས། ཁྱེད་ར་ཆ་ཁྱབ་ཏེ་ནཱ་ཁྲོམ་ཁ་འདི་ང་བཅས་ཀྱིས་མི་མཐོང་མས། ཏེ་ཁྱེད་ར་ཏེ་མཐའ་ཟུར་ནང་ལས་སྦེ་དེ་སྦེ་ཡོད་པ་ཅིན་གཅིག་གིས་གཅིག་ལུ་གོ་བ་བརྡ་སྤྲོད་འབད་དེ་དེ་སྦེ་མཛད་མ་ད། ཁྱེད་ར་གི་མི་ཚེ་མཐར་སྐྱེལ་ཐངས་ཀྱི་ཐབས་ཤེས་གཞན་ལེ་ཤ་ཡོད། ཨིན་ཅི་མིན་ཅི་དོམ་མཁྲིས་དང་གླང་རྩི་སྟག་གི་པགས་ཀོ་འདི་ཚུ་དང་རུ་ཏོ་འདི་ཚུ་ལུ་བརྟེན་ཏེ་སྦེ་སྡོད་དགོཔ་མེད་ཟེར་ཞུ་ནི། ཨ་ནི་ཚུ་ཁྱེད་ཀྱི་ཐུགས་ལུ་བསྣམས་ད། དེ་བཟུམ་སྦེ་ཕྱི་ནང་ཕྱིའི་རྒྱལ་ཁབ་ནང་འབད་དེ་འབད་རུང་ཏེ་ཁྱེད་ར་ཨིང་སྐད་ལེགས་ཤོམ་སྦེ་མཁྱེན་མི་ཡོད། ཁྱེད་ཀྱི་ཡོན་ཏན་སྦོམ་ཡོད་མི་ལེ་ཤ་ཡོད་ང་བཅས་རྒྱལ་ཁབ་ནང་། ཁྱེད་ཀྱིས་འབད་དེ་འབད་རུང་ཨ་ནི་ཁོང་ལུ་གོ་བ་བརྡ་སྤྲོད་འབད་དེ། ད་ང་བཅས་ཀྱི་ལོ་རྒྱུས་ཉན་དོ་བཟུམ་ཅིག་འབད་བ་ཅིན་ང་བཅས་ནཱ་མདའ་རྩེད་རྩེད་མི་གི་མདའ་གཞུ་འདི་ཆ་མཉམ་ར་ཕྱིའི་རྒྱལ་ཁབ་ནང་ཤ་བདའ་ནི་གི་ཨིན་ཟེར་སླབ་མས་ཏེ་ལགས། ག་དེམ་ཅིག་བསད་དོ་འོང་མས་གོ། ཏེ་ག་དེམ་ཅིག་ཐོནམ་མས། ཨ་ནི་ཐད་རི་བ་རི་ར་བདེནམ་འདྲཝ་ཅིག་འབད་བ་ཅིན་ང་བཅས་ར་གཅིག་གིས་གཅིག་ལུ་གོ་བ་བརྡ་སྤྲོད་འབད་ད་རེས་ནངས་པ་ད་ཨ་ནི་བརྡ་བརྒྱུད་ཁ་ཐུག་ལས་འབད་དེ་འབད་རུང་ཏེ་ཨ་ནི་གློག་རིག་གི་ཁ་ཐུག་ལས་ག་ཏེ་ལུ་ཁྱབ་ཚུགས་པས་པ། ཏེ་གཅིག་གིས་གཅིག་ལུ་གོ་བ་བརྡ་སྤྲོད་འབད་ཞིན་ན་ཨ་ནི་འཛེམ་དགོཔ་འདུག་ཟེར། ང་བཅས་ར་མི་སྒེར་ལུ་འབད་རུང་དེ་གིས་གནོད་པ་ཨིན་མས། དེ་ལས་ང་བཅས་ར་ཕར་མི་སྡེ་ནང་ལུ་འབད་དེ་འབད་རུང་དེ་གིས་གནོད་པ་ཨིན་མས་ཟེར། ཨ་ནི་མཚམས་འཇོག་འབད་མ་ཚུགས་པ་ཅིན་མ་འོངས་པ་ནང་ང་བཅས་ཀྱི་འཛམ་གླིང་འདི་ལུ་ར་སྟབས་མ་བདེཝ་སྦོམ་ཐོན་ནི་ཨིན་མས་ཟེར། ཨ་ནི་ཁྱེད་ཀྱི་ཐུགས་ལུ་བསྣམས་ཞིན་ན་མཚམས་འཇོག་འབད་ཚུགསཔ་ཅིག་ཡོད་པ་ཅིན་བཀའ་དྲིན་ཆེ་ཟེར་ཞུ་ནི་ཨིན། དེ་དང་གཅིག་ཁར་ཏེ་ང་བཅས་ར་ནམ་ཅིག་ར་འབད་རུང་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་ཀྱི་ཆོས་ཕྱོགས་ཀྱི་ཁ་ཐུག་ལས་མི་སྡེ་ནང་ལུ་གོ་བ་བརྡ་སྤྲོད་སྤེལ་ནི་གི་གོ་སྐབས་དེ་བཟུམ་གནང་མི་འདི་ལུ་ཡང་ ཏེ་འབྲུག་རྒྱང་བསྒྲགས་ལས་འཛིན་གྱི་མདོ་ཆེན་གྱིས་གཙོས་པའི་གི་ཕྱག་ལཱ་གནང་མི་ཆ་མཉམ་ལུ་ར་ཏེ་ང་བཅས་ཞོར་ཕྱོགས་ཀྱི་ཁ་ཐུག་ལས་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། ལགས་སོ་མཁན་པོ་ལགས། ཏེ་ད་རེས་དུས་ཚོད་བཏོན་ཏེ་ཏེ་ང་བཅས་མི་སེར་གྱི་མཐའ་དོན་ལུ་ལགས་ད་ཕྱོགས་ཀྱི་ཁ་ཐུག་ལས་ད་སྐྱེ་ལྡན་རིགས་སྣ་དང་རི་དྭགས་སེམས་ཅན་དང་འབྲེལ་བའི་ག་དེ་སྦེ་ཡོད་ག་འདི་ཁ་གསལ་སྦེ་གསུང་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ལགས། ལགས་སོ་ཏེ་ད་རི་དྭགས་སེམས་ཅན་དང་སྐྱེ་ལྡན་རིགས་སྣ་ཚུ་ལགས་རྒྱུ་མཚན་མ་འདྲཝ་ལས་བརྟེན་ཏེ་གིས་སྦེ་ཏེ་ཉམས་འགྱོ་མི་འདི་གིས་ནམ་ཅིག་གི་ཚེ་འཛམ་གླིང་དཔལ་འབྱོར་ལུ་ཐོ་སྦོམ་སྦེ་ར་ཕོག་འོང་ཟེར་ཞུ་ནི་ཨིན་ལགས། ཏེ་ཨ་ནི་གནས་སྟངས་འདི་སྐྱོ་དྲགས་མ་འགྱོ་བའི་ཧེ་མ་ལས་ར་ཏེ་ཁྱོད་དང་ང་ཟེར་མེད་ལགས། ང་བཅས་ག་ར་གིས་ལགས་ཏེ་སྐྱེ་ལྡན་རིགས་སྣ་དང་རི་དྭགས་སེམས་ཅན་ཚུ་སྲུང་སྐྱོབ་འབད་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ཏེ་ལས་རིམ་གཟིགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ལགས། དཔལ་ལྡན་རྩིས་གསར་སྤྱི་མཐུན་དབང་འཛིན་གྱིས་གསལ་བསྒྲགས་འབད་མི་ནང་དངུལ་རྩིས་འཛིན་སྐྱོང་པ་གཅིག། ཁྲིམས་དོན་འགོ་དཔོན་གཅིག། འཕྲུལ་ཆས་བཟོ་རིག་འགོ་དཔོན་གཉིས། ས་གཏེར་བཟོ་རིག་འགོ་དཔོན་གཅིག། ནང་འཁོད་རྩིས་ཞིབ་སྡེ་ཚན་འགོ་འཛིན་གཅིག། ཚོང་འབྲེལ་ཨེ་ཇེནཊ་གཅིག། པོ་རོ་གར་མར་ཡང་ན་སོཕཊ་ཝེར་ཌི་ཝེ་ལོ་པར་གཅིག། བཀོད་ཁྱབ་དྲུང་ཆེན་གཅིག། ཞིབ་དཔྱདཔ་གཅིག། རྫས་སྦྱོར་མཁས་མཆོག་གཉིས། དེ་ལས་ཨེ་སིས་ཊེནཊ་པོ་རོ་གར་མར་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཡིག་ཆ་ཚུ་བཀོད་ཁྱབ་གཙོ་འཛིན་འགོ་དཔོན་ལུ་བཙུགས་ནི་དང་ཡང་ན་གློག་འཕྲིན་ཁ་བྱང་HRAD@pindancement.bt གི་ཐོག་ལས་ཡིག་ཚང་གི་དུས་ཚོད་ཁར་སྤྱི་ཟླ་དང་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་www.pindancement.bt གི་ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ག་དེམ་ཅིག་སྦེ་དགོས་མཁོའི་ཡིག་ཆ་ཚུ་མ་ཚང་པར་བཙུགས་པ་ཅིན་ས་སྟོང་ཚུ་གི་དོན་ལུ་བཅའ་མར་གཏོགས་མི་བཅུག་ཟེར་ཨིནམ་ད་ཁ་གསལ་གྱི་དོན་ལུ་www.pindancement.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་སྲུང་ཡིག་ཚང་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་འབད་ནིའི་སྐོར་ལས་ཁྱབ་བསྒྲགས་འབདཝ་ཨིན་མས། དེ་ཡང་ད་རེས་ཀྱི་ཁྱབ་བསྒྲགས་འདི་གལ་གནད་ཅན་ཅིག་ཨིནམ་མ་ཚད་གཞུང་འབྲེལ་ཨིནམ་ལས་འབྲུག་མི་སྤྱི་ལོ་2005ལུ་སྐྱེས་མི་ཐོ་བཀོད་མ་འབད་མི་ཚུ་ལུ་དམིགས་ཏེ་ཨིན་མས། ངོ་རྐྱང་ཚུ་གིས་དགོས་མཁོའི་ཐོ་བཀོད་ཀྱི་བྱ་རིམ་ཚུ་སྤྱི་ཟླ་གཉིས་པའི་སྤྱི་ཚེས་15གི་ནང་འཁོད་འབད་ཚར་དགོཔ་ད་ག་དེམ་ཅིག་སྦེ་མ་འབད་བར་སྣང་མེད་སྦེ་ལུས་པ་ཅིན་བྱ་ངན་གྱི་གྲངས་སུ་ཚུད་འོང་ཟེར་ཨིན་མས། དེ་བཟུམ་སྦེ་བྱ་ངན་འདི་འབྲུག་གི་རྒྱལ་སྲུང་བཅའ་ཁྲིམས་2022ཅན་མའི་དོན་ཚན་དང་འཁྲིལ་ཉེས་ཆད་དང་ཡང་ན་ཉེས་ཁྲིམས་ཚུ་ཕོག་སྲིད་ཟེར་ཨིན་མས། ག་དེམ་ཅིག་སྦེ་ཁྱོད་ར་ཐོ་བཀོད་འབད་བའི་ཚེ་སྟབས་མ་བདེཝ་རེ་བྱུང་པ་ཅིན་17172828ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ས་སྟོང་ཁག་གི་ནང་ཕྱི་སེལ་འབྲུག་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་སྤྱི་ཚེས་22ལུ་ཐིམ་ཕུག་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ཚད་ཀྱི་གྲོས་སྟོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་ཕྱི་སེལ་འབྲུག་མི་ཚུ་གིས་ཡིག་ཐོག་ཆོས་རྒྱུགས་ཀྱི་དོན་ལུ་རང་སོའི་ངོ་སྤྲོད་ལག་ཁྱེར་དང་རྩིས་ཁྲ་རེ་འབག་འོང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.pdb.bt ནང་ལུ་གཟིགས་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་གི་མཐའ་འཁོར་དང་ཐང་རྫོང་ནང་མཛེས་ཆ་དང་ལྡན་པའི་སྔོ་ཤིང་མེ་ཏོག་མ་འདྲཝ་ཚུ་འཛུགས་སྐྱོང་འབད་དེ་ཡོདཔ་མ་ཚད་ད་རེས་སྨོན་ལམ་ཆེན་མོའི་བཅའ་སྒྲིག་རྐྱབ་སར་རྟ་ཚུ་ཧམ་འཛུལ་སྦེ་བཙུགས་ཏེ་སྟབས་མ་བདེཝ་ཐོན་ཏེ་ཡོད་ཟེར་ཨིན་མས། སེམས་ཅན་བཙུགས་མ་ཆོག་པའི་སྡེ་པའི་རྫོང་ཁག་ཚོགས་འདུ་ཚུ་ནང་འབྲེལ་ཐག་ཆོད་དེ་འབྲུག་རྒྱང་བསྒྲགས་ཐོག་ལས་ཁྱབ་བསྒྲགས་བཏང་སྟེ་ཡོདཔ་མ་ཚད་རྫོང་ཁག་ཁ་ཐུག་ལས་རྟ་ཡི་འགྱོ་སྟངས་ཚུ་ལུ་གོ་བ་བརྡ་སྤྲོད་ཡང་འབད་ཡོད་རུང་ད་རེས་རྟ་ཚུ་བདག་མེད་སྦེ་བཙུགས་ཏེ་ཡོད་མི་ཚུ་ཁྱབ་བསྒྲགས་འདི་འབད་བའི་ཉིནམ་ལས་འགོ་བཟུང་རྫོང་གི་མཐའ་འཁོར་དང་སྨོན་ལམ་ཆེན་མོའི་ཐང་རྫོང་ནང་ལུ་བཏང་མི་ཆོག་ཟེར་ཨིན་མས། ག་དེམ་ཅིག་སྦེ་ད་རུང་ཧམ་འཛུལ་སྦེ་བཙུགས་པ་ཅིན་རྫོང་ཁག་ཚོགས་འདུའི་གྲོས་ཆོད་དང་འཁྲིལ་ཉེས་བྱ་ཚུ་བཀལ་ནི་ཨིནམ་ལས་འགྱོ་བདག་ཚུ་གིས་རང་སོའི་རྟ་ཚུ་བདག་འཛིན་འཐབ་གནང་ཟེར་ཨིན་མས། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བུམ་ཐང་ཁྲོམ་གྱི་ས་གནས་ས་ཁོངས་འཆར་གཞི་གསུམ་པའི་ནང་ཚུད་ཡོད་མི་སྒེར་དབང་རྒྱུ་དངོས་དང་གཞི་རྟེན་མཁོ་ཆས་ཚུ་གི་གི་འཐུས་སྤྲོད་ནི་ཨིནམ་ལས་རྒྱུ་དངོས་འཆང་མི་འགྱོ་བདག་ཚུ་གིས་ངོས་ལེན་དང་རྒྱབ་སྐྱོར་མཛད་གནང་དགོ་པའི་དྲན་སྐུལ་འབདཝ་ཨིན་མས། དེ་ཡང་སྤྱི་ཟླ་དང་པའི་སྤྱི་ཚེས་30གི་དྲོ་པ་ཆུ་ཚོད་9ལུ་རྫོང་ཁག་ཚོགས་འདུ་ཁང་ནང་ལུ་སྦེ་ཉམས་རྒུདཔ་འགྱོ་བདག་ཚུ་དང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་དང་སྤྱི་ཟླ་གཉིས་པའི་སྤྱི་ཚེས་6ལས་11གི་དྲོ་པ་ཆུ་ཚོད་9ལས་རྒྱ་གླིང་མཁར་དང་ལྕམ་མཁར་དེ་ལས་བདེ་སྐྱིད་གླིང་ས་ཁོངས་ཚུ་ནང་གི་ཉམས་རྒུདཔ་ཚུ་ལུ་གི་འཐུས་སྤྲོད་ནི་ཟེར་ཨིན་མས། ཏེ་སྤྱི་ཟླ་གསུམ་པའི་སྤྱི་ཚེས་20གི་དྲོ་པ་ཆུ་ཚོད་9ལས་ས་གནས་ས་ཁོངས་གསུམ་ནང་ལུ་དལ་བཤིག་གི་ལཱ་ཚུ་འགོ་བཙུགས་ནི་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་སྤྱི་ཟླ་གཉིས་པའི་སྤྱི་ཚེས་5ལས་ཐིམ་ཕུག་ལྕང་གླིང་མའི་ཐང་ནང་ལུ་འགོ་འདྲེན་འཐབ་ནི་ཨིན་མི་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཐོ་བཀོད་ཚུ་ཡང་སྤྱི་ཟླ་དང་པའི་སྤྱི་ཚེས་15ལས་སྤྱི་ཟླ་གཉིས་པའི་སྤྱི་ཚེས་2ཚུན་འབད་དགོཔ་ད་སྡེ་ཚན་རེ་ལས་འཛུལ་འཐུས་དངུལ་ཀྲམ་15000རེ་སྤྲོད་དགོ་ཟེར་མས། དེ་བཟུམ་སྦེ་རྩེད་འགྲན་རེའུ་མིག་འདི་སྤྱི་ཟླ་གཉིས་པའི་སྤྱི་ཚེས་2ལུ་ དོ་དམ་ཚུ་གིས་ཞལ་འཛོམས་འགོ་འདྲེན་འཐབ་པའི་སྐབས་བཟོ་ནི་ཟེར་ཨིནམ་ད་ཐོ་བཀོད་སྐབས་རྩེད་འགྲན་པ་ཚུ་གིས་ངོ་སྤྲོད་ལག་ཁྱེར་འདྲ་གཟུགས་འབག་འོང་དགོ་ཟེར་མས། ཁ་གསལ་གྱི་དོན་ལུ་1762423 དང་77655511 དེ་ལས་17935425གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་སྤྱི་ཟླ་གཉིས་པའི་སྤྱི་ཚེས་1ཚུན་ཕུན་ཚོགས་གླིང་ལས་བཱསི་ཀྱི་ཐོག་ལས་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་22ལས་31ཚུན་སྤ་རོ་ལས་གནམ་གྲུ་ནང་སྦེ་ནེ་པཱལ་གྱི་གནས་ཆེན་བྱ་རུང་ཁ་ཤོར་དང་བྲག་ཕུག་མ་ར་ཏི་ཀ་ཆུ་མིག་བྱང་ཆུབ་གཞན་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་176-1135དང་ཡང་ན་ཕུན་ཚོགས་དབངམོ་དང་གཅིག་ཁར་77477794ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་ད་རེས་ཀྱི་གནས་སྐོར་འདི་དམིགས་བསལ་དུ་སློབ་གྲྭའི་སློབ་དཔོན་ཚུ་ལུ་དམིགས་ཏེ་འགོ་འདྲེན་འཐབ་ཨིན་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024 སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729603དང་སྨན་བྱིན་མི་དང་གཅིག་ཁར་91952324458དང་དེ་ལས་སྨན་གཡོགམོ་དང་གཅིག་ཁར་919934469°23གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷུན་གྲུབ་སྦྲ་ཆེན་བསྐྱེད་པ་ལུ། བླམ་འཇིགས་མེད་བསྟན་འཛིན་སྒྲུབ་ཕུག་དང་། མཐའ་སྐོར་བདེ་མཆོག་ལས་ཕྱག་འཁར་གཙོས། ཉམས་དགའ་བའི་སྐྱེད་ཚལ་མཇལ་ནི་ཡོད། གནས་འདི་ན་སྐལ་ལྡན་འདུས་ས་ཨིན། ཁྱེད་སྐྱེ་བ་འདི་ན་འདི་ན་བྱོན། ཡ་སངས་རྒྱས་ཐོབ་པའི་ས་ཡང་ཨིན། ཁྱེད་བྱང་ཆུབ་འདོད་ན་འདི་ན་བྱོན། ཁྱེད་བྱང་ཆུབ་འདོད་ན་འདི་ན་བྱོན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་ལུ་སྦེ་བྲག་དམར་སྒྲུབ་མཆོད་ཀྱི་ཁྱབ་འཇུག་གནང་ས་ལུ་དབུ་བཞུགས་གནང་ནུག། ད་རེས་ནངས་པ་གློག་བརྙན་ཁང་ནང་ལུ་གློག་བརྙན་ལྟ་བར་འོང་མི་དེ་ཅིག་ར་མེདཔ་ལས་གློག་བརྙན་གྱི་ཚོང་འབྲེལ་འཐབ་མི་ཚུ་གིས་འོང་འབབ་བཟོ་ནི་གི་ནང་ལུ་ཐོ་ཕོག་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ད་རེས་སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ལུ་ཨའུ་མཚོ་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་སྦེ་བྲག་དམར་སྒྲུབ་མཆོད་ཀྱི་ཁྱབ་འཇུག་གནང་ས་ལུ་དབུ་བཞུགས་གནང་ནུག། ཏེ་སྒྲུབ་མཆོད་དེ་ཡང་ལོ་ལྟར་བཞིན་དུ་རང་ཟླ་12པའི་ནང་གནང་དོ་ཡོདཔ་ད་དུས་ཅི་གི་སྒྲུབ་མཆོད་དེ་ཐེངས་གསུམ་པ་ཨིན་མས། ཏེ་ནངས་པ་བུམ་པ་བཀྲ་ཤིས་རྟགས་བརྒྱད་བཀལ་གནང་ཞིནམ་ལས་གནངས་ཚེ་ལས་ཉིནམ་བདུན་གྱི་རིང་ལུ་སྒྲུབ་མཆོད་གནང་ནི་ཨིན་མས། དེ་ལས་ཉིནམ་གཉིས་ཀྱི་རིང་ལུ་སྐུ་འཆམ་ཚུ་མཇལ་ཁ་གནང་ཞིནམ་ལས་སྒྲུབ་མཆོད་དེ་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་དང་དངོས་གྲུབ་བླང་ཆོག་དང་བཅས་པའི་གྲོལ་གནང་ནི་གི་ལས་རིམ་འདུག། ཡུ་ཨེསི་ལུ་ཡོད་པའི་ཀ་ལི་ཕོར་ནི་ཡ་གཙུག་ལག་སློབ་སྡེ་ནང་ལུ་རྩིས་དང་ཚན་རིག་གི་ལས་རིམ་ཅིག་བཟོ་སྟེ་ཡོད་མི་དེ་འབྲུག་ལུ་ཡང་སྦྱོང་བརྡར་བྱིན་དོ་ཡོདཔ་ཨིན་མས། ཏེ་སློབ་དཔོན་དང་སློབ་ཕྲུག་ཚུ་ལུ་རྩིས་དང་ཚན་རིག་གི་ཤེས་ཡོན་ལྷབ་ནི་གི་ནང་ལུ་སེམས་ཤུགས་བྱིན་ཚུགས་པའི་གི་ལས་རིམ་དེ་ཡང་འབྲུག་ལུ་སྒེར་གྱི་ལས་སྡེ་ཅིག་ཨིན་མི་ཨ་ཐང་སྦྱོང་བརྡར་སྤེལ་ཁང་གིས་སྦྱོང་བརྡར་བྱིན་ནི་འགོ་བཙུགས་ནུག། ཏེ་ཐིམ་ཕུག་ལུ་སྦེ་ཉིནམ་གཉིས་ཀྱི་རིང་ལུ་འགོ་འདྲེན་འཐབ་མི་སྦྱོང་བརྡར་ལས་རིམ་དེ་ཡང་གཟའ་ལྷག་པའི་ཚེ་མཇུག་བསྡུ་ཡོདཔ་ཨིན་མས། ལས་རིམ་དེ་གིས་ཨ་ལུ་ཚུ་རྒྱབ་ཕྱོགས་ཀྱི་ཕད་ཅུང་དང་གཅིན་སོ་སྨན་དང་གཞན་མི་ཁ་ཟས་ཚུ་ནང་རྫས་སྦྱོར་བཟོ་ཐངས་ཀྱི་ལས་རིམ་ཚུ་ནང་གྲལ་ཁར་གཏོགས་ནི་ནང་སེམས་ཤུགས་བྱིན་དོ་ཡོདཔ་ཨིན་མས། ད་རུང་ལས་རིམ་དེ་གིས་སྦེ་ཨ་ལུ་ཚུ་གིས་ཚན་རིག་ཁྱད་ཆོས་ཚུ་བཟུམ་སྦེ་ར་ཉམས་མྱོང་ཚུ་ཐོབ་དོ་ཡོད་པའི་ཡིད་ཆེས་བསྐྱེདཔ་ཨིན་མས། ཏེ་ཇ་པཱན་ལུ་ཡོད་པའི་སློབ་གྲྭ་ཚུ་ནང་ལས་ཕར་རྩིས་དང་ཚན་རིག་གི་བརྟག་ཞིབ་འབད་ནི་གི་ལས་རིམ་དེ་ཡོངས་གྲགས་ཐོན་ཏེ་ཡོདཔ་ད་ལས་རིམ་དེ་གིས་སློབ་ཕྲུག་ཨ་ལུ་ཚུ་སློབ་སྦྱོང་འབད་ནི་ནང་སྤྲོ་བ་དང་དང་འདོད་སྐྱེ་བཅུག་དོ་ཡོདཔ་སྦེ་བཀོད་ནུག། དེ་ཡང་སྦྱོང་བརྡར་གྱི་སྐབས་ལུ་གཅིན་ཅིག་བཟོ་ནི་གི་དོན་ལས་རྫས་སྦྱོར་མ་འདྲཝ་ཚུ་ལག་ལེན་འཐབ་སྟེ་མོ་བཏབ་འབད་ནི་ནང་གོ་སྐབས་དང་རང་དབང་བྱིན་དོ་ཡོདཔ་སྦེ་ཨིན་མས། ཏེ་ཨ་ཐང་སྦྱོང་བརྡར་སྤེལ་ཁང་ནང་ལས་མདོ་ཆེན་ཚེ་རིང་ཆོས་སྐྱིད་ཀྱིས་སླབ་མིའི་ནང་མོ་ར་ཕམ་ཅིག་འབདཝ་ལས་རྒྱལ་ཁབ་ནང་ལུ་ཡོད་པའི་ཤེས་རིག་གི་ལམ་ལུགས་དེ་མང་ཤོས་ཅིག་སློབ་ཁང་ནང་ལུ་སློབ་དཔོན་གྱིས་དཔེ་ཆ་སྟོན་ནི་དེ་ཨིན་མས་ཟེར་བཤད་ཅི། དེ་གིས་སྦེ་སློབ་དཔོན་ཚུ་གིས་སློབ་སྟོན་འབད་བའི་སྐབས་ལུ་རྩིས་དང་ཚན་རིག་གི་ཐབས་ལམ་དང་རིག་རྩལ་གྱི་ཐོག་ལས་དཔེ་ཆ་སྟོན་ཚུགསཔ་སྦེ་བཟོ་ནི་འདི་ཁོང་གི་འགན་ཁུར་ཅིག་ཨིན་མས་ཟེར་ཨིན་མས། ཏེ་ལས་རིམ་འདི་ནང་སློབ་སྟོན་གྱི་ཐབས་ཤེས་གཉིས་ཡོདཔ་ད་ཐབས་ཤེས་དང་པ་འདི་ནང་ཨ་ལུ་ཚུ་ཐབས་ཤེས་གསརཔ་གི་ཐོག་ལས་ཧེ་མ་ར་མནོ་བསམ་བཏང་སྟེ་ངོ་མ་སྦེ་ལག་ལེན་འཐབ་བཅུག་ནི་འདི་ཨིན་མས། དེ་ལས་ལས་རིམ་གྱི་ཐབས་ཤེས་གཉིས་པ་འདི་ཨ་ལུ་ཚུ་གི་རིག་རྩལ་དང་ལྕོགས་གྲུབ་དང་བསྟུན་ཏེ་དཔེར་ན་སྙན་ཆ་དང་སྐད་ཡིག་བཟུམ་ཚུ་ལུ་སེམས་ཤུགས་དང་དང་འདོད་བསྐྱེད་བཅུག་ནི་འདི་ཨིན་མས། ཏེ་ང་བཅས་ནཱ་སློབ་དཔོན་གྱིས་ཡར་ལས་མར་ཨ་ནི་བཟུམ་ཨ་ལུ་ལུ་ཏེ་དཔེ་ཆ་ཨ་ནི་སྦེ་སྟོན་སྡོད་ནི་གི་ཟེར་མེན་པར་ཏེ་ཨ་ལུ་དང་གཅིག་ཁར་སློབ་དཔོན་ཏེ་འདྲན་འདྲ་སྤྲོ་བ་སྟོན་ཏེ་གིས་ཏེ་ད་ཨ་ནི་བཟུམ་སྦེ་ཨ་ལུ་གི་ལྷབ་ནི་གི་ནང་ལུ་སློབ་དཔོན་གྱིས་ཏེ་ལམ་སྟོན་སྦེ་ལམ་སྟོན་པ་བཟུམ་སྦེ་ད་ཨ་ནི་བཟུམ་སྦེ་ག་དེ་འབད་ན་དེ་ལས་ང་བཅས་ཀྱི་ཨ་ནི་སློབ་གྲྭ་ནང་ལུ་ཏེ་ད་ཀི་ལཱསི་ནང་ལས་སྨོ་ལགས། ཏེ་ད་དཔེ་ཆ་ལྟཝ་ད་ག་དེ་སྦེ་སྤྲོ་བ་བྱུང་བཏུབ་སྦེ་ཨ་ནི་སྦེ་འབད་ན་ཟེར་ཨ་ནི་བཟུམ་གྱི་ཨ་ནི་ཐབས་ལམ་ཅིག་གནམ་མེད་ས་མེད་ལེགས་ཤོམ་ཨ་ནི་སྦེ་འདུག་ཟེར། ཏེ་མ་པ་ཨིན་ནི་འདི་རུང་ཨ་ནི་ང་བཅས་ཀྱི་ཤེས་རིག་གི་ནང་ལུ་འབད་རུང་ཏེ་ད་ཐབས་ལམ་འདི་ཏེ་རུང་ལས་རིམ་ཁག་མ་རུང་ལེ་ཤ་འདུག། དེ་འབདཝ་ད་ང་བཅས་ཀྱི་ཨ་ནི་ཇེམསི་འདི་ཡང་ཏེ་གནམ་མེད་ས་མེད་ང་བཅས་ཨ་ནི་འབྲུག་རྒྱལ་ཁབ་ནང་ཤེས་རིག་ལྷན་ཁག་གིས་རུང་དམིགས་ཡུལ་ག་ཨིན་མི་འདི་གུ་ལུ་ཡང་གནམ་མེད་ས་མེད་རྒྱབ་སྐྱོར་འབད་བཏུབ་པས་ཟེར། GEMS approaches has really enlightened me to carry out. རྩིས་དང་ཚན་རིག་གི་ཐབས་ལམ་འདི་ལུ་བརྟེན་སློབ་ཕྲུག་ཨ་ལུ་ཚུ་རང་དབང་སྦེ་ཤེས་ཡོན་ལྷབ་ཚུགས་ནི་ཨིན་མས། ཏེ་ད་ལྟོ་ཚུན་ཚོད་ང་གིས་སློབ་སྟོན་སོ་སོ་ཅིག་འབད་དེ་ཡོད་རུང་ད་ལས་ཕར་ག་དེ་སྦེ་འབད་དགོཔ་ཨིན་ན་ལེགས་ཤོམ་སྦེ་ར་ཧ་གོ་ཡི། ད་རུང་ང་གིས་ང་རའི་སློབ་གྲྭ་ནང་ལུ་ཐབས་ལམ་ཚུ་གཡོག་བཀོལ་བཏང་ནི་སྦེ་ཡོདཔ་མ་ཚད་སློབ་གྲྭའི་འཛིན་སྐྱོང་དང་ཇོ་བདག་དང་གཅིག་ཁར་ཡང་ཐབས་ལམ་འདི་ཚུ་གི་སྐོར་ལས་ལོ་རྒྱུས་སླབ་ནི་སྦེ་ཨིན། Team in my school and my proprietor. ཏེ་ལས་རིམ་འདི་རྩིས་དང་ཚན་རིག་ལུ་གཞི་བཞག་སྟེ་ཡོད་རུང་གཞན་མི་ཆོས་ཚན་གྱི་སློབ་དཔོན་ཚུ་གིས་ཐབས་ལམ་ཚུ་ལྷབ་ཚུགས་པའི་རེ་བ་ལུ་སྦྱོང་བརྡར་ནང་ལུ་གྲལ་ཁར་གཏོགས་ནུག། Now, the way forward for me as a language teacher is that ང་ར་སྐད་ཡིག་གི་སློབ་དཔོན་ཅིག་འབདཝ་ལས་གཞན་མི་ཆོས་ཚན་གྱི་ཐབས་ལམ་ཐོག་ལས་སློབ་སྟོན་འབད་ནི་ཡོདཔ་ལས་སློབ་ཕྲུག་ཚུ་གིས་ཡང་ལེགས་ཤོམ་སྦེ་ཧ་གོ་ཚུགས་པའི་རེ་བ་བསྐྱེད་དོ། ཏེ་དཔེ་ཆ་ཚུ་ཐབས་ལམ་ཚུ་བསྟན་ཏེ་སྟོན་པ་ཅིན་ཁོང་གིས་ཡང་ལེགས་ཤོམ་སྦེ་ལྷབ་ཚུགས་ཟེར་མནོཝ་མས། Are taught through fun, children would never fail in learning. ད་རུང་སྦྱོང་བརྡར་ལས་རིམ་དེ་ནང་གླིང་བཞི་དང་ལུ་ན་ན་བཟུམ་གྱི་མཐའ་ཟུར་གྱི་སློབ་གྲྭ་ནང་ཡོད་མི་སློབ་དཔོན་ཚུ་གིས་ཡང་གྲལ་ཁར་གཏོགས་ནུག། ཏེ་སྦྱོང་བརྡར་ལས་རིམ་དེ་ནང་སློབ་དཔོན་ཚུ་དང་གཅིག་ཁར་བླམ་དཔལ་རི་ལུ་ཡོད་པའི་རྒྱལ་གཞུང་སྔོ་ཤིང་གླིང་ཁ་ནང་ལས་ནགས་ཚལ་གླིང་འཛིན་འགོ་དཔོན་ཇཱས་བྷ་དུར་རའི་གིས་ཡང་གྲལ་ཁར་གཏོགས་ཡོདཔ་ཨིན་མས། ཁོ་གིས་སླབ་མིའི་ནང་སློབ་ཕྲུག་ཚུ་གླིང་ག་ནང་འོང་པའི་སྐབས་ལུ་ཐབས་ལམ་ཚུ་ལག་ལེན་འཐབ་སྟེ་གླིང་ག་གི་སྐོར་ལས་བཤད་བྱིན་ནི་ཡོད་ཟེར་བཤད་ཅི། So we do like environmental education or nature education. ང་བཅས་ཀྱིས་གླིང་ག་ནང་འོང་མི་སློབ་ཕྲུག་ཚུ་ལུ་མཐའ་འཁོར་དང་རང་བཞིན་གནས་སྟངས་དང་འབྲེལ་བའི་ཤེས་ཡོན་སྤེལ་ནི་ཡོད། དེ་ཁར་སྦྱོང་བརྡར་ནང་ལས་ཐོབ་མི་ཐབས་ལམ་ཚུ་སྤྲོ་བ་ཆེ་ཏོག་ཏོ་ཡོདཔ་ལས་ཐབས་ལམ་དེ་ཚུ་སྟོན་ཏེ་བཤད་བྱིན་ནི་གི་རེ་བ་ཡོད། སློབ་ཕྲུག་ཚུ་གིས་ཡང་མཐའ་འཁོར་དང་འབྲེལ་བའི་རྩིས་དང་ཚན་རིག་ཚུ་གི་སྐོར་ལས་ལེགས་ཤོམ་སྦེ་ར་ལྷབ་ཚུགས། And the maths and science in the environment. སྦྱོང་བརྡར་དེ་ཡང་ཁག་གཉིས་སྦེ་འགོ་འདྲེན་འཐབ་སྟེ་ཡོདཔ་ད་དེ་སྒང་རྒྱལ་ཁབ་ནང་འཁོད་ཀྱི་སློབ་གྲྭ་33ནང་ལས་དང་འདོད་ཡོད་མི་སློབ་དཔོན་50ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་སྦྱོང་བརྡར་ལས་རིམ་དེ་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གི་འོག་ལུ་ཇ་པཱན་ལུ་དཔེ་ཆ་ལྟ་མི་འབྲུག་མི་འཐུས་མི་ཚུ་གིས་གནང་སྦྱིན་མ་དངུལ་གྱིས་རྒྱབ་སྐྱོར་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཡོངས་རྫོང་ཁག་ཚུ་གི་བར་ན་གི་ཏཱའི་ཀོན་ཌོ་འགྲན་བསྡུར་ཐེངས་17པའི་ནང་ལས་ཆུ་ཁ་རྫོང་ཁག་གིས་རྒྱལ་ཁ་ཐོབ་ནུག། ཏེ་འགྲན་བསྡུར་གྱི་མཐའ་དཔྱད་ཚུ་ཁ་ཙ་ཕུན་ཚོགས་གླིང་ལུ་སྦེ་འགོ་འདྲེན་འཐབ་སྟེ་ཡོདཔ་ཨིན་མས། མ་གཞི་འགྲན་བསྡུར་འདི་ལོ་ལྟར་བཞིན་དུ་འགོ་འདྲེན་འཐབ་དོ་ཡོད་རུང་ནད་ཡམས་ལུ་བརྟེན་ཏེ་སྦེ་ཧེ་མའི་ལོ་གསུམ་གྱི་རིང་ལུ་འགོ་འདྲེན་འཐབ་མ་ཚུགས་པས། ཆུ་ཁ་རྫོང་ཁག་གི་སྡེ་ཚན་དེ་གིས་གསེར་གྱི་རྟགས་མ་ལྔ་དང་དངུལ་དང་ལི་གི་རྟགས་མ་རེ་རེ་ཐོབ་ནུག། དེ་གི་འོག་ལས་ཐིམ་ཕུག་རྫོང་ཁག་གི་སྡེ་ཚན་གྱིས་གསེར་གྱི་རྟགས་མ་གཉིས་དང་དངུལ་གྱི་རྟགས་མ་བཞི་དེ་ལས་ལི་གི་རྟགས་མ་གསུམ་ཐོབ་ཡོདཔ་ཨིན་མས། དེ་ལས་དབང་འདུས་ཕོ་བྲང་སྡེ་ཚན་དེ་གིས་ཨང་གསུམ་པ་ཐོབ་ནུག། འགྲན་བསྡུར་དེ་ནང་མི་ངོམ་150ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་ཁོང་མང་ཤོས་ཅིག་ར་སློབ་ཕྲུག་ཨིན་མས། འགོ་དཔོན་ཚུ་གིས་སླབ་མིའི་ནང་ཊེ་ཀོན་ཌོ་ལུ་དང་སྣང་བསྐྱེད་མི་མང་སུ་མང་སུ་ཐོན་དོ་ཟེར་བཤད་ཅི། ང་བཅས་ཀྱིས་ལོ་ལྟར་ཨ་ནི་འགོ་འདྲེན་འཐབ་དགོ་མི་གི་དམིགས་ཡུལ་གཙོ་བོ་ངོ་མ་ར་ང་བཅས་ར་གི་རྫོང་ཁག་ཁག་སོ་སོ་ནང་ལུ་ང་བཅས་ཀྱི་ཨིན་ཊར་སི་ཀུལ་གྱི་སློབ་གྲྭ་ཁག་གི་བར་ན་ལས་འགོ་འདྲེན་འཐབ་ནི་ཡོད་ལགས། ཨ་ནཱ་ལས་ཀྱི་བཙག་འཐུ་འབད་སྦེ་ཏེ་ད་རེས་ཀྱི་ལས་འགུལ་འདི་ནང་ལུ་བཅའ་མར་གཏོགས། དེ་ནང་ལས་ལེགས་ཤོམ་སྦེ་རྐྱབ་མི་འདི་ཚུ་གིས་ད་རུང་ཡང་རྒྱལ་ཡོངས་ཀྱི་ད་རུང་ང་བཅས་ནེ་ཤ་ནཱལ་བེ་ལེཀ་བེལཊ་ཅེམ་པི་ཡོན་ཤིབ་ཟེར་རྐྱབ་ནི་ཡོད་ལགས། ཨ་ནཱ་ལུ་ད་རུང་བཅའ་མར་གཏོགས་ནི་ཡོད་ཟེར་ཞུ་ནི་ལགས། ཏེ་ཨ་ནཱ་ལས་སྦེ་ང་བཅས་ཀྱིས་ལེགས་ཤོམ་ལེགས་ཤོམ་ད་འདི་བཙག་འཐུ་འབད་སྦེ་ཏེ་ཕྱི་རྒྱལ་ཁབ་ནང་ལས་ཕར་བཅའ་མར་གཏོགས་ནི་གི་ཏེ་དམིགས་ཡུལ་འདི་ཚུ་ཡོད་ཟེར་ཞུ་ནི་ལགས། བེ་ནི་ཕིཊསི་འདི་ཕརསཊ་ལི་ཨ་ནི་འདི་ཕི་ཟི་ཀལ་ཨིན་པས་ལགས། ཊེ་ཀོན་ཌོ་འདི་མོསཊ་ལི་ཕི་ཟི་ཀལ་གྱི་སྦྱོང་། དེ་འབདཝ་ད་ལུ་ཐི་རི་ཊའིཔསི་གི་ཨ་ནི་བེ་ནི་ཕིཊ་འབདཝ་ལགས། ཕི་ཟི་ཀ་ལི་ཨི་མོ་ཤ་ནཱ་ལི་དེ་ལས་ཨ་ནི་མེན་ཊ་ལི་ལགས། ཨ་ནཱ་ལས་བེ་ནི་ཕིཊ་འདུག་ལགས། འགོ་དཔོན་ཚུ་གིས་འབད་བ་ཅིན་ཧེ་མ་བཟུམ་སྦེ་མེན་པར་ད་རེས་འགྲན་བསྡུར་ནང་གྲལ་ཁར་གཏོགས་མི་ཕོ་སྐྱེས་དང་ཕྱདཔ་ད་ཨམ་སྲུ་མང་སུ་ཅིག་ཡོད་ཟེར་ཨིན་མས། ལཱསཊ་ཊའིམ་འདི་ངེ་གི་སི་ནི་ཡར་འདི་ཚུ་ཝནསི་ང་གི་སི་ཀུལ་ནང་ཊོར་ན་མེནཊ་རྩེ་ས་ཐོན་པ་ལགས། དེ་ལས་ང་ཡང་ཝནསི་རྩེ་དགོ་མནོ། དེ་ལས་ཨ་ནཱ་ཇོའིན་འབད་ཝནསི་ནང་འདི་ཕརསཊ་ནང་འདི་ཨ་ཙི་འདྲོག་ཀོན་ཕི་ཌེནསི་ག་ཅི་ཡང་མེད་པས་ལགས། དེ་ལས་ཧ་ལམ་རྩེ་རྩེ་འབད་དེ་ལས་ཨེགསི་པོ་ཞར་མངམ་ཐོབ་སྟེ་དེ་ལས་ང་ཨ་ཙི་ཨེགསི་པོ་ཞར་མངམ་ཐོབ་ཀོན་ཕི་ཌེནསི་ཐོབ། དེ་ལས་ཏེ་རྩེ་ར་རྩེ་དགོ་མནོ། ཏེ་ཨ་ཙི་ད་རེས་ཨ་ཙི་ཌའིན་སླབ་ད་འདི་གི་ནང་ནངས་པ་ཡང་དེ་བ་ལྷགཔ་དྲག་དགོ་མནོ། ཨ་ཙི་ཙི་ད་ནེགསི་ལེ་ཝེལ་ནང་ཅན་འབད་དགོ་མནོ། རྒྱལ་ཁ་ཐོབ་མི་སྡེ་ཚན་ཚུ་ལུ་དངུལ་རྐྱང་གི་གསོལ་རས་དང་རྒྱལ་རྟགས་ཚུ་བྱིན་ཡོདཔ་མ་ཚད་རྟགས་མ་ཐོབ་མི་ག་ར་ལུ་ལག་ཁྱེར་ཚུ་ཡང་བྱིན་ནུག། འགྲན་བསྡུར་འདི་ནང་རྫོང་ཁག་14ནང་ལས་ཊེ་ཀོན་ཌོ་རྩེད་མི་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། ཏེ་འགྲན་བསྡུར་འདི་ཡང་འབྲུག་ཨོ་ལིམ་པིག་ཚོགས་པ་གིས་རྒྱབ་སྐྱོར་འབད་དེ་འབྲུག་ཊེ་ཀོན་ཌོ་ཚོགས་པ་དང་ཕུན་ཚོགས་གླིང་ཊེ་ཀོན་ཌོ་ཚོགས་པ་གཉིས་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཤུལ་ཙམ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨོ་མཚོ་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་སྦེ་བྲག་དམར་སྒྲུབ་མཆོད་ཀྱི་ཁྱབ་འཇུག་གནང་ས་ལུ་དབུ་བཞུགས་གནང་ནུག། མོང་སྒར་ལུ་ལྟ་བཤལཔ་ལེ་ཤ་སྦེ་འོང་བཅུག་ནི་གི་དོན་ལུ་བྱ་ཡི་རིགས་བལྟ་ས་གི་ས་གོ་ཅིག་བཟོ་དོ་ཡོད་མི་གི་ལཱ་འདི་བརྒྱ་ཆ་70དེ་ལྷགཔ་ཅིག་འབད་ཚར་ཏེ་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་གི་ས་གནས་ཚུ་ནང་ལུ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ནུབ་དང་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ལུ་ཆརཔ་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ནུབ་དང་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་བཀོད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་12པའི་ཚེས་9གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་གི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་བཤུམ་པའི་གི་ལས་སྣ་ཚུ་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་ཕྱི་རུའི་ཆུ་ཚོད་6དང་སྐར་མ་25ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་ཚེས་10གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་ཡར་ངོ་ཚེས་10འི་དུས་གཟའ་ཡང་ཕོགཔ་ལས་ཚོགས་འཁོར་བསྐོར་ནི་དང་ལྷ་གསོལ་གསོལ་ནི་ཕྱྭ་འགུགས་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་རིག་གནས་རྩལ་ལྷབ་ནི་ཀླུ་ཐེབས་ཡོདཔ་ལས་ཀླུ་ཆུ་བཏང་ནི་དང་ཀླུའི་བུམ་གཏེར་བཙུགས་ནི་དེ་ལས་ཀླུ་མཆོད་ནི་ཚུ་བཏུབ་པས། ཨིན་རུང་ལེགས་པའི་བསྟུན་གྲོས་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུའི་ཆུ་ཚོད་5དང་སྐར་མ་13ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་དུས་ཅི་རང་ཟླ་12པའི་ཚེས་10ལས་འགོ་བཟུང་ཚེས་15སྤྱི་ཟླ་དང་པའི་སྤྱི་ཚེས་21ལས་25ཚུན་གཙུག་ལག་སློབ་དཔོན་དབུ་བཞུགས་ཀྱི་ཐོག་ཆོས་སྡེ་ཁག་གི་གཙོ་འཛིན་དང་ཞལ་གྲངས་ཡོངས་ཀྱིས་ཉིན་གྲངས་དྲུག་གི་རིང་བསམ་གྲུབ་ལྗོངས་མཁར་སློབ་གྲྭ་ཆེ་བའི་རྩེད་ཐང་ནང་ཚོགས་གནང་ནི་དང་ཉིནམ་མཇུག་གི་ཚེ་མི་མང་ལུ་བཀའ་དབང་གནང་ནི་ཨིནམ་ལས་བརྟེན་རྒེད་འོག་11གི་དད་མོས་ཅན་གྱི་མི་སེར་ཡོངས་བཅའ་མར་གཏོགས་གནང་དགོ་པའི་ཞུ་བ་དང་འབྲེལ་ག་ར་གིས་ཞལ་ཆང་དང་ཞལ་རས་ཚུ་བསྣམས་བྱོན་དགོ་པའི་རྫོང་ཁག་བདག་སྐྱོང་གིས་མི་མང་ལུ་ཞུ་བ་འབདཝ་ཨིན་མས། ཆུ་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སྨོན་ལམ་ཆེན་མོ་ཐེངས་དྲུག་པ་འདི་རང་ཟླ་12པའི་ཚེས་13ལས་17སྤྱི་ཟླ་དང་པའི་སྤྱི་ཚེས་23ལས་27ཚུན་ཉིན་གྲངས་ལྔའི་རིང་ལུ་ས་གནས་རྒྱལ་འདུས་སྨོན་ལམ་ཆེན་མོའི་མཆོད་ཁང་ནང་ལུ་སྦེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་ཚོགས་གནང་ནི་དང་རང་ཟླ་12པའི་ཚེས་18སྤྱི་ཟླ་དང་པའི་སྤྱི་ཚེས་28ལུ་རྒྱབ་ཆོས་གནང་ནི་དང་འབྲེལ་མི་མང་ལུ་ཚེ་དབང་ཡང་གནང་སྟེ་འབྲེལ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཀྱིས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ལྷ་མོའི་རྫིང་ཁ་དྲུང་ཁག་གིས་ལོ་ལྟར་ཚེས་10འདི་རང་ཟླ་12པའི་ཚེས་13ལས་15སྤྱི་ཟླ་དང་པའི་སྤྱི་ཚེས་23ལས་25ཚུན་གནང་ནི་དང་དེའི་སྐབས་བྱིན་རླབས་ཅན་གྱི་སྐུ་འཆམ་ཚུ་མཇལ་ཁ་གནང་ནི་ཨིནམ་ལས་མགོན་ཁྱོད་ཉིན་གྲངས་གསུམ་གྱི་རིང་ལྷ་མོའི་རྫིང་ཁ་དྲུང་ཁག་འོག་གི་གཞུང་གི་ཡིག་ཚང་དང་ལུང་ཕྱོགས་ལས་ཁུངས་དང་ལས་སྡེ་དེ་ལས་ས་གནས་གཞུང་གི་ཡིག་ཚང་ཚུ་ངལ་གསོ་སྦེ་བཞག་འོང་ཟེར་ཨིན་མས། ཚེས་10འི་ཉིནམ་མཇུག་ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་ཚེས་10མཇལ་བར་འོང་གནང་ཟེར་ཨིན་མས། ཨིན་རུང་ཚེས་10འི་སྐབས་ཤོ་དང་ཏ་སི་ལ་སོགས་པའི་རྩེདམོ་གི་རིགས་ཚུ་རྩ་ལས་ར་བཙུགས་མི་ཆོག་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་བདུན་པ་འདི་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དབུ་བཞུགས་ཀྱི་ཐོག་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ཐང་རྫོང་ནང་ལུ་སྦེ་རང་ཟླ་12པའི་ཚེས་10ལས་15སྤྱི་ཟླ་དང་པའི་སྤྱི་ཚེས་20ལས་25ཚུན་ཉིན་གྲངས་དྲུག་གི་རིང་ལུ་ཚོགས་གནང་ནི་ཟེར་མས། དཔལ་འབྲུག་པའི་ལམ་སྲོལ་ནང་ལོ་12རེའི་མཚམས་ལུ་འབྲུག་ལོ་གསརཔ་ཚེསཔ་དང་རྒྱལ་ཁབ་ཀྱི་སྐུ་རིམ་འབྲུག་ལོ་བདེ་མཆོག་ཟེར་གཏོང་སྲོལ་ཡོད་མི་འདི་སྤྱི་ཟླ་དང་པའི་སྤྱི་ཚེས་26ལས་30ཚུན་ཉིན་གྲངས་ལྔ་གི་རིང་ལུ་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་གནང་ནི་ཨིནམ་ལས་བཅའ་མར་གཏོགས་ནི་གི་ཐུགས་འདོད་ཡོད་མི་དད་མོས་ཅན་གྱི་སྐྱ་སེར་ཕོ་མོ་ཡོངས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གཙོས་པའི་སྐྱེས་ཆེན་དམ་པ་ཚུ་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོས་མའི་མཆོད་ཁང་ནང་ལུ་སྤྱི་ཟླ་དང་པའི་སྤྱི་ཚེས་16ལས་24ཚུན་གདུང་འཛིན་དགའ་རབ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་གཉིས་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དོན་ལུ་འབྲུག་མི་སྤྲོ་བ་ཡོད་མི་སྤྲོ་སྟོན་ལས་རིམ་འགོ་འདྲེན་འཐབ་མི་ཚུ་གིས་རྒྱང་བསྒྲགས་ཀྱི་ཐོག་ལས་གསུང་སྐད་འགྲན་བསྡུར་གྱི་ལས་རིམ་དང་གཞན་སྤྲོ་བའི་ལས་རིམ་ཚུ་དངོས་མཐོང་རྒྱང་བསྒྲགས་ཞུ་ནི་ཐུགས་འདོད་ཡོད་པ་ཅིན་རང་སོའི་ལས་རིམ་གྱི་མིང་དང་དེའི་སྤྱི་དོན་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་21གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ཚོང་འབྲེལ་ལས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་ཞུ་ནི། སྤྱི་ལོ་2024ལོའི་དོན་ལུ་སྤྲོ་སྟོན་ལས་རིམ་འབྲུག་རྐྱངམ་ཅིག་གདམ་ཁ་རྐྱབ་ནི་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2323216ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཁྱིམ་ནང་བཟོ་བཏུབ་མི་རྩེདམོ་བཟོ་ཐངས་དང་རྩེད་ཐངས། ཇིག་སོ་པ་ཛལ། སྐྱེ་བའི་ཉིནམ་ལས་འགོ་བཟུང་སྟེ་ལོ་གསུམ་གྱི་བར་ན་ཁྱོད་རའི་ཨ་ལུ་གི་གཟུགས་ཀྱི་སྟོབས་ཤུགས་སེམས་ཁ་གི་ཚོར་སྣང་ལྷབ་ནི་དང་ཀླདཔ་གི་རིག་པ་དེ་ལས་དྲན་པ་བཞག་ནི་གི་རིག་རྩལ་ཚུ་མགྱོགས་དྲགས་སྦེ་འཕེལཝ་ཨིན། དེ་འབདཝ་ལས་ཁྱོད་ཕམ་ཚུ་གིས་ཨ་ལུ་ཚུ་དང་གཅིག་ཁར་རྩེདམོ་ཚུ་ལག་ལེན་འཐབ་སྟེ་ལེགས་ཤོམ་སྦེ་འབྲེལ་གཏོགས་འབད་དགོ། དེ་གི་དོན་ལུ་ང་བཅས་ཀྱིས་ནཱ་བུ་ལུ་ཁྱིམ་ནང་བཟོ་བཏུབ་མི་རྩེདམོ་ཚུ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ནི་ཨིན། ད་རིས་ང་བཅས་རྩེདམོ་ཇིག་སོ་པ་ཛལ་འདི་བཟོ་ནི་ཨིན། ཨ་ནི་རྩེདམོ་བཟོ་ནི་གི་དོན་ལུ་ཅ་ཆས་ག་ཅི་ར་དགོཔ་སྨོ་ཟེར་བ་ཅིན་ཤོག་ཀུ་གཅིག། པར་འབྲི་ནི་གི་དོན་ལུ་མར་ཀར་དང་ཚོན། སེ་ལོ་ཊེབ་དང་གུ་ལུ། དེ་ལས་ཤོག་ཀུ་ཀཱཌ་བོཌ། དང་པ་ར་ཤོག་ཀུ་འདི་གུ་པར་ཅིག་བྲིས་གནང་། པར་འདི་ཚོན་བཏང་སྟེ་ཨ་ལུ་གི་མིག་ཏོ་ཁར་འཇའ་ཆི་ཆི་མཐོང་ནི་ཡོདཔ་ཅིག་སྦེ་མཛད་གནང་། ག་དེམ་ཅིག་སྦེ་པར་མ་འབྲི་བ་ཅིན་གསེར་ཤོག་དང་དཔེ་དེབ་ཚུ་ལས་པར་ཅིག་འཚོལ་ཏེ་སྦྱར་རུང་བཏུབ། པར་འདི་གིས་ཅ་ལ་གཅིག་ལུ་གཙོ་བོ་བསྟན་དགོཔ་ཨིན། པར་འདི་ནང་བལྟ་དགོཔ་ལེ་ཤ་ཡོད་པ་ཅིན་ཨ་ལུ་མགུ་འཐོམ་འོང་། པར་འདི་ཀཱཌ་བོཌ་ཡང་ན་ཤོག་ཀུ་སྒྲིང་སྒྲིང་ཅིག་གུ་སྦྱར་གནང་། དེ་ལས་པར་འདི་བཏོག་གནང་། ཨ་ལུ་འདི་ལོ་གསུམ་ལས་ཆུང་བ་ཅིན་ཤོག་ཀུ་ཀཱཌ་བོཌ་འདི་ཕུད་རྡོག་གཉིས་དང་གསུམ་གྱི་བར་ན་བཟོ་གནང་། རྩེདམོ་འདི་ཆུང་ཆུང་ཏོག་བཟོ་ནི་དང་ཨ་ལུ་གིས་ལགཔ་གཏོགས་ནི་མེདཔ་ཅིག་སྦེ་བཟོ་ནི་གི་དོན་ལུ་སྒྲིང་སྒྲིང་སྦེ་སེ་ལོ་ཊེབ་ཀྱིས་བསྡམ་གནང་། རྩེདམོ་ཇིག་སོ་པ་ཛལ་འདི་རྩེཝ་ད་ལུ་ཅ་ལ་འཐུ་ནི་དང་ཅ་ལ་སྤོ་བཅུམ་བཏབ་ནི་དང་སེན་མོ་བཏབ་ནི། ཅ་ལ་དམ་དུམ་ཚུ་ལག་པ་གིས་བཟུང་ནི། ཕར་དང་ཚུར་སྤར་ནི། དེ་ལས་སྒྲིག་ཚུགསཔ་ཨིན། ཨ་ལུ་གིས་མིག་ལག་གཉིས་གྲོས་མཐུན་གྱི་ཐོག་ལས་རང་སོའི་མཐའ་འཁོར་གྱི་ས་ཁོངས་ཚུ་ཡང་ཧ་གོ་ནི་ལུ་ཕནམ་ཨིན། དེ་གིས་སྦེ་རང་གི་མིག་ཏོ་གིས་མཐོང་མི་ཅ་ལ་དང་རང་གི་ལག་པ་གིས་བཟུང་མི་ཚུ་གོ་བ་ལེན་ཚུགསཔ་ཨིན། ཨ་ལུ་སྦོམ་འགྱོཝ་ད་རྩེད་རིགས་ནང་ལུ་ཡང་ཕན་ཐོགས་ཡོདཔ་ཨིན། ལྷག་པར་དུ་ཨ་ལུ་སྦོམ་འགྱོཝ་ད་དཀའ་ངལ་སེལ་ནི་གི་ཉམས་མྱོང་ཅིག་རྩེདམོ་འདི་ལས་ཐོབ་ཨིན། རྩེདམོ་འདི་རྩེཝ་ད་ལུ་སྲུང་ཅིག་དང་འབྲེལ་བ་འཐབ་སྟེ་རྩེ་བ་ཅིན་ཨ་ལུ་ལུ་ཡང་སྤྲོ་བ་སྦོམ་འབྱུང་། མཇུག་ར་རྩེདམོ་ཚུ་ག་ཧེ་བཀྲམ་སྟེ་བཞག་ནི་མེན་པར་ཧིང་སངས་ས་སྦེ་སྒྲོམ་ཅིག་ནང་བཙུགས་ཏེ་བཞག་གནང་། དེ་ལས་རྩེདམོ་འདི་ཚུ་ཡང་ཁྲེ་ཁྲེ་ར་འཁྱུ་གནང་། ང་བཅས་ཀྱིས་རྩེདམོ་ལྔ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ཏེ་གློག་བརྙན་ལྔ་བཟོ་སྟེ་ཡོད། གློག་བརྙན་གཞན་ཚུ་ཡང་གཟིགས་ཏེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། ཏེ་ཕུན་ཚོགས་གླིང་གི་དྲུང་ཁག་ནང་ལུ་ཡང་ཏེ་ལྷ་ཁང་དགོན་སྡེ་མང་རབས་ཅིག་ཡོད་པའི་གི་གྲས་ལས་གཅིག་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ཟེར་བཤད་གྲྭ་གསརཔ་ཅིག་ཏེ་གཞི་བཙུགས་འབད་དེ་སྦེ་འདུག་ཟེར་ཞུ་ནི། ཏེ་དེ་ལས་ཆོས་དང་འབྲེལ་བའི་གི་ལམ་སྲོལ་འདི་ཚུ་མ་ཉམས་པར་བཞག་པའི་ཐབས་ལུ་ཏེ་གཙོ་བོ་ཅིག་དེ་ལས་བརྟེན་ཏེ་གཞི་བཙུགས་གནང་འདུག་ཟེར་ཞུ་ནི་ལགས། རྒྱ་གར་གྱི་དང་འབྲུག་གི་བར་ན་གེཊ་འདི་ཨ་ནི་སྦེ་སྨོ་ཏེ་ལགས། ཏེ་ང་བཅས་ར་གི་རྫོང་ཁག་20གི་ཏེ་མི་སེར་འདི་ཚུ་འཛོམས་ས་ག་ར་ནཱ་ཕུན་ཚོགས་གླིང་གི་ས་ཁོངས་ནང་འབདཝ་ལས་བརྟེན་ཏེ་སྦེ་ཏེ་རྫོང་ཁག་20དང་ཕྱདཔ་ད་ལུ་ཁྲོམ་འདི་ནཱ་ཕུན་ཚོགས་གླིང་གི་ཁྲོམ་འདི་རྒྱ་ཆེཝ་སྦེ་དེ་སྦེ་མཐོངམ་མས་ཟེར་ཞུ་ནི། ཏེ་དེ་གིས་མ་ཚད་པར་ཏེ་བཟོ་གྲྭ་འཕྲུལ་ཁང་འདི་ཚུ་ག་ར་ཕུན་ཚོགས་གླིང་གི་ཁྲོམ་ཁ་ལུ་དེ་སྦེ་འདུག་ཟེར་ཞུ་ནི། ད་རེས་ཀྱི་གནས་སྟངས་དང་འཁྲིལ་ཏེ་འབད་སོང་ཅི་རུང་འདྲ་ཡ་ལགས། ཏེ་ང་བཅས་ར་གི་མི་སེར་འདི་ཚུ་རྒྱུན་གཏན་ཐབས་ཆག་གི་ས་ཁོངས་ངོ་མ་ཅིག་འབདཝ་ལས་བརྟེན་ཏེ་སྦེ་སྣུམ་འཁོར་གྱི་འུར་སྒྲ་ཆེ་བའི་གི་ས་ཁོངས་དེ་བཟུམ་སྦེ་མི་གི་འུར་སྒྲ་ཆེ་བའི་གི་ས་ཁོངས་ཅིག་སྦེ་དེ་སྦེ་འདུག་ཟེར་ཞུ་ནི། ལགས་སོ། ཏེ་གཞུང་མངའ་བདག་རིན་པོ་ཆེ་ཏེ་ཡབ་སྲས་རྣམ་གཉིས་དང་དེ་བཟུམ་སྦེ་ནཱ་ང་བཅས་ར་གི་གཞུང་གྲྭ་ཚང་གི་ཧོངས་ལས་ཏེ་རྫོང་ཁག་20ནང་ལུ་ང་བཅས་ར་མི་སེར་ཆ་ཁྱབ་ཏེ་ཚོགས་བསགས་སྒྲིབ་པ་སྦྱང་ནི་གི་ཡུལ་ཏེ་མཆོད་པ་ཕུལ་ས་གི་རྟེན་ཁག་ལེ་ཤ་ཅིག་ར་ཏེ་བཞེངས་གནང་སྟེ་སྦེ་ཡོད་ཟེར་ཞུ་ནི། དེ་བཟུམ་སྦེ་ཏེ་ཆུ་ཁ་རྫོང་ཁག་ཏེ་ཕུན་ཚོགས་གླིང་གི་དྲུང་ཁག་ནང་ལུ་ཡང་ཏེ་ལྷ་ཁང་དགོན་སྡེ་མང་རབས་ཅིག་ཡོད་པའི་གི་གྲས་ལས་གཅིག་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ཟེར་བཤད་གྲྭ་གསརཔ་ཅིག་ཏེ་གཞི་བཙུགས་འབད་དེ་སྦེ་འདུག་ཟེར་ཞུ་ནི། དེ་རྡོ་ཕུག་སྐལ་ལྡན་གྱི་སྦྱིན་བདག་ཨཔ་རྡོ་ཕུག་དང་ཨམ་ཀརྨ་གཡུ་སྒྲོན་གཉིས་ཀྱིས་ཏེ་ལྷག་བསམ་རྣམ་དག་གི་སྒོ་ལས་ཏེ་གཙུག་ལག་ཁང་འདི་དེ་སྦེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཕུན་ཚོགས་གླིང་ཁྲོམ་ལས་ཀི་ལོ་མི་ཊར་1དེ་ཅིག་གི་ཏུར་ས་ཟེར་བའི་གི་ས་གོ་ནང་ལུ་གཞི་བཙུགས་འབད་དེ་འདུག་ཟེར་ཞུ་ནི། ལགས་སོ། ད་ང་བཅས་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་གི་བཤད་གྲྭ་འདི་ཏེ་གཞི་བཙུགས་ནམ་ལས་འབད་ཡི་ག་ཟེར་དེ་གི་ལོ་རྒྱུས་བཟུམ་ཅིག་སྦེ་མདོར་བསྡུས་ཅིག་ཞུ་བ་ཅིན་ལགས། ཏེ་དེ་སྒང་གནམ་ལོ་2009ལུ་ཏེ་ད་ང་བཅས་ར་གི་སྐྱབས་རྗེ་ཁྲི་ཐོག་པ་སྤྲུལ་སྐུ་འཇིགས་མེད་ཆོས་གྲགས་མཆོག་གིས་ཏེ་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་ནཱ་གི་ས་གནས་འདི་ཏེ་རྒྱལ་མཚམས་མཐའ་ཟུར་ཏེ་མི་སེར་ལས་བཅད་ས་ཅིག་རུང་ཏེ་ང་བཅས་རྒྱལ་ཁབ་ཀྱི་མི་སེར་ མང་ཤོས་འདི་ཚུ་གིས་ས་གནས་ཅིག་སྦེ་ཁྲོམ་ལས་བཅད་ས་ཅིག་རུང་ཏེ་ཁྲོམ་ཏེ་ཡར་ལྟེ་བ་ལས་བཅད་པ་ཅིན་ཏེ་ཨང་གཉིས་པ་བཟུམ་ཅིག་ནང་ཕོགཔ་མས་ལགས། སྦོམ་ཤོས་ལས་བཅད་ས་ཅིག་རུང་། ཨ་ནི་འདི་ནང་ལུ་ཏེ་ད་མི་སེར་མང་ཤོས་ཅིག་ཏེ་དེ་ནི་ཆོས་དང་འབྲེལ་བའི་གི་ཏེ་བྱ་སྒོ་ཐབས་སུ་ས་གོ་ཅིག་ག་ནི་མེདཔ་ལས་བརྟེན་ཏེ་ཏེ་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་དེ་ནང་ལུ་བཤད་གྲྭ་དང་སློབ་གྲྭ་སྦེ་ཟུང་འབྲེལ་གྱི་ཐོག་ལུ་ཏེ་སྡེ་ཅིག་གཞི་བཙུགས་གནང་ནུག་ཟེར་ཞུ་ནི་ལགས། ཏེ་དེ་ད་རེས་བཟུམ་ཅིག་འབད་བ་ཅིན་ས་གནས་འདི་ད་ཨ་ཕི་ཁ་ཐུག་ལུ་ཨིན་ཟེར་ཞུ་ནི་ལགས། ཏེ་ད་ནཱ་ལུ་ཏེ་ད་སློབ་དཔོན་ཁོང་གཉིས་གསུམ་ཅིག་དང་དེ་ལས་ཞལ་གྲངས་ཅིག་30 40 ཞལ་གྲངས་ཅིག་སྦེ་ཏེ་གཞི་བཙུགས་གནང་ནུག་ཟེར་དེ་སྦེ་ཞུ་ནི་ལགས། དེ་གི་སྐབས་ལུ་ཏེ་ད་ང་བཅས་ཕུན་ཚོགས་གླིང་ལུ་ཏེ་བཤད་གྲྭ་ཏེ་གཞན་ཁར་ལེ་ཤ་མིན་འདུག་ལགས། ཡོད་རུང་མེད་རུང་ནཱ་ཅིག་ར་ཨིན་མས། ཏེ་དེ་ནང་ལུ་ས་གོ་འདི་དེ་ལས་གནམ་མེད་ས་མེད་ཁོང་བཞུགས་སའི་ས་གོ་འདི་དོག་དྲགས་སྦེ་སྦེ་ཏེ་སྟབས་མ་བདེ་བར་སྡོདཔ་ཅིག་བར་ན་ལུ་ཏེ་ད་བསྟན་པའི་གི་སྦྱིན་བདག་ང་བཅས་ར་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་སྨོན་ལམ་ཟེར་རུང་འདྲ་ལགས། ཏེ་འབྲུག་རྒྱལ་ཁབ་ཀྱི་བསྟན་པའི་སྦྱིན་བདག་ཏེ་ཨཔ་རྡོ་ཕུག་དེ་སྦེ་འབད་བ་ཅིན་རྡོ་ཕུག་ཊཱནསི་པོརཊ་གི་སྦྱིན་བདག་ཨིན་ལགས། ཏེ་ཁོང་བཟའ་ཚང་འཁོར་དང་བཅས་པ་ནཱ་བྱོན། ཁོང་གིས་དེ་ནང་ལས་ཀྱི་བྱ་སྟབས་མ་བདེཝ་ང་བཅས་ཀྱི་དགེ་འདུན་གྱི་སྡེ་ནང་ལུ་ཏེ་སྟབས་མ་བདེཝ་གི་གཙོ་བོ་འདི་ད་གཙུག་ལག་ཁང་ཅིག་མེདཔ་ཨིན་པ་ཁོང་གིས་མཁྱེན། དེ་ལས་དེ་འཕྲོ་ལས་ར་ཁོང་གིས་རུང་ད་དེ་སྦེ་དེ་ནང་ལུ་སྟབས་མ་བདེཝ་སྦོམ་འདུག་མནོ་སྟེ་ཐུགས་བཞེད་གནང་སྦེ་སྦེ་ཏེ་གཙུག་ལག་ཁང་བཞེངས་ནི་གི་ཐུགས་བཞེད་གནང་སྦེ་སྦེ་ཏེ་ད་དེང་སང་ལུ་ཏེ་ང་བཅས་ར་ཆ་ཁྱབ་ཏི་རུ་ཤི་གི་ཅིག་ལས་བསྡུ་བའི་གི་ནམ་དུས་ལུ་ཏེ་དེ་ཚུ་གིས་རུང་ཕྱིའི་གཙུག་ལག་ཁང་ནང་གི་རྟེན་དང་བཅས་པ་སྦེ་ཏེ་མ་བཏུབ་བཏུབ་སྦེ་གྲུབ་གནང་ཡི་ཟེར་ཞུ་ནི་ལགས། ད་ཕུན་ཚོགས་གླིང་གི་ཏེ་བཤད་གྲྭ་བཞེངས་མི་འདི་ནཱ་བསྟན་པའི་གི་སྦྱིན་བདག་ཨཔ་རྡོ་ཕུག་འདི་ཨིན་མས་ཟེར་ཞུ་ནི་ཨིན་ལགས། དབུ་འཛིན་གྱིས་ཏེ་ནཱ་ལུ་ཏེ་དུས་ཚོད་ག་དེ་སྦེ་ཡར་སོ་ཡི་ག། ཏེ་ང་བཅས་ར་གི་མི་མང་ལུ་གསལ་སྟོན་ཅིག་འབད་དགོ་པས། ཏེ་དེ་བཟུམ་སྦེ་ང་བཅས་ར་གི་རྒྱང་བསྒྲགས་དང་རྒྱང་མཐོང་ནང་ལུ་ཏེ་མི་མང་གིས་ཤེས་དགོ་པའི་ཁག་ཆེ་ཟེར། ཏེ་དབུ་འཛིན་གྱིས་ག་དེ་སྦེ་ཞུ་དེ་སྦེ་ཟེར་ཅི་རུང་ནཱ་གིས་གསན་མི་བཏུབ་པས་ཟེར། ང་བཅས་ཀྱིས་ལོ་རྒྱུས་དེ་སྦེ་ར་གོ་ཡི་ལགས་ཧེ་མ། ཏེ་ག་ཅི་སྨོ་ཟེར་བ་ཅིན་དགེ་བ་འདི་ཏེ་རང་གི་མི་མང་ལུ་གསལ་བསྒྲགས་མ་འབད་བར་བཏང་པ་ཅིན་དགེ་བ་འདི་བརྒྱ་འགྱུར་སྟོང་འགྱུར་ཡོདཔ་སྦེ་ནཱ་གིས་མཁྱེན་དོ་ཡོདཔ་མས་པ་ལགས། ཏེ་ནི་འབདཝ་ལས་བརྟེན་ཏེ་གིས་ཏེ་ནཱ་གིས་ཏེ་མི་མང་གི་གདོང་ཁ་ལུ་མ་ཐོན་མི་འདི་འོང་ནི་མས། ད་རེས་ནངས་པ་ང་བཅས་ར་གི་རྒྱུས་ཡོད་མི་འདུག་ལགས། ཏེ་ཡོད་མི་འདི་ཚུ་གིས་ཏེ་མི་ཉམ་ཆུང་ཅིག་ལུ་ཆ་རོགས་འབད་ནི་འདི་ཕངས་དོ་མས་ལགས། ཏེ་ནཱ་གིས་འབུམ་700 800 ཨ་ནི་སྦེ་བཏང་འབདཝ་ད་ལུ་ཏེ་རྩ་དང་སྤུ་ལས་ར་མ་ཕངས་པར་ཏེ་བསྟན་པའི་གི་ཐུགས་རྗེ་གནང་སྟེ་སྦེ་དེ་སྦེ་གནང་ནུག་ལགས། ཏེ་ང་གིས་ད་ལྟོ་ལོགས་སུ་སྦེ་ཏེ་བསྟན་པའི་གི་སྦྱིན་བདག་ཚུ་ང་བཅས་མི་མང་ལུ་གཅེས་སྦེ་སྟོན་དགོ་པས་ཟེར་ཨཔ་རྡོ་ཕུག་ལུ་ལོག་ཅི་ལོག་གསོལཝ་བཏབ་སྟེ་སྦེ་ཏེ་དྲི་བ་བང་སོང་སྟེ་སྦེ་དེ་སྦེ་ཞུ་དོ་ཟེར་ཞུ་ནི་ཨིན་ལགས། བཟང་པོ་འབད་བ་ཅིན་བཟང་པོ་གི་དཔྱེ་ཨ་ནི་སྦེ་འབད་དེ་ཟེར་མི་ཅིག་ཏེ་མི་མང་ལུ་སྟོན་པ་ཅིན་ཏེ་མི་མང་གིས་ལེགས་ཤོམ་སྦེ་ར་ཧ་གོ་ཚུགས་པས། ནི་འབདཝ་ལས་བརྟེན་ཏེ་སྦེ་མ་དངུལ་འདི་ཏེ་དུམ་གྲ་ཅིག་མེན་མས། འབུམ་700 800 དེ་སྦེ་བཏང་འབདཝ་ད་ལུ་ག་དེ་སྦེ་ཐུགས་རྗེ་གནང་སྟེ་སྦེ་དམིགས་ཡུལ་འདི་ཐོན་སོང་སྨོ་ལགས། ཏེ་བཤད་གྲྭ་ཅིག་བཞེངས་དགོ་པས་ཟེར། ཨམ་དང་ང་ར་ཧེ་མ་ལས་ར་གཡུས་ཁ་སྡོད་ས་ལས་ར་ཏེ་ལོ་གཅིག་ལས་ཆོ་ག་ས་བདུན་བརྒྱད་བརྒྱད་རེ་གཏོང་མི་ལགས། ལོ་མོ་རེ་བརྐོ་སྟེ་གཏོང་ཐོན་སྦེ་ད་ང་བཅས་ར་དད་པ་དག་སྣང་གི་ཐོན་སྦེ་པུ་ར་སྦེ། ཏེ་ཡུལ་ལས་ནཱ་ཕུན་ཚོགས་གླིང་ཁྱིམ་ཅིག་རྐྱབ་ནཱ་སྡོད་འབད་ཞིནམ་ཏེ་ཡར་གཡུས་ཁ་དང་ནཱ་སྡོད་སྦེ་ཏེ་མནོ་ཚད་ར་ཡང་འབད་བ་མེད་པས་ལགས། ཏེ་ནཱ་འབད་ནི་འདི་གི་ནང་ལས་ཧེ་མ་འདི་ལམ་ཕར་སོང་སྟེ་སྦེ་ལས་དགེ་སློང་འདི་ཚུ་བཞུགས་ནཱ་ཡོད་ཧེ་མ་ཤེས་ལགས། ཏེ་ལོ་གཅིག་གཉིས་ཅིག་ཁ་ལས་རུང་ཝའི་ཁྱེད་འདི་ཆོ་ག་གཏོང་གཏོང་ཟེར་སྡོད་དགོ་པས། དགེ་སློང་ལྔ་ལྔ་དྲུག་ཅུ་ཐམ་གུ་ཨ་ནཱ་བཤད་གྲྭ་ཡོད་ཟེར་རུང་སླབ་མི་ལགས། ཏེ་དེ་ལས་ནཱ་འོང་ས་ཨིན་པས་ལགས། རུང་ནཱ་ཇག་ཟེར་འདུག་ལགས། ཏེ་དེ་ལས་ང་བཅས་ད་རེས་ཆོ་ག་ལྷག་དགོ་པས་ལགས། ནངས་པ་ལྷ་བསང་གཏོང་དགོ་པས་ལགས། གནངས་ཚེ་ཆོ་ག་གཏོང་དགོ་པས་ལགས་ཟེར་འབད་ནི་མང་ར་ཐོན་ལགས། ཏེ་ང་འོང་སྟེ་ལྟ་བུ་ར་མི་30 40 ཏེ་ཕར་ཆོ་ག་ལྷག་དགོ་པས་ལགས་ཨ་ནི་འབད་དགོ་པས་ཟེར་ང་བཅས་འབྲུག་པའི་ཆ་རོགས་མི་ཆེ་བས་ལགས། ཏེ་རུང་ནཱ་ལས་རུང་ཉིནམ་རེ་མི་ལྔ་ལྔ་10་ཐམ་འདི་ཏེ་ཕར་ཨ་ནེམ་འབད་བར་འགྱོ། ཏེ་ཡོདཔ་ཅིག་ལས་རུང་ང་བཅས་ཞུ་ཚད་ར་གཏོང་མི་འདི་གིས་ཏེ་ཡོདཔ་ཅིག་ལས་ང་བཅས་ནཱ་ཞུ་ཞུ་ཡི་ལགས། ཏེ་ཁྱེད་ནཱ་ལྷ་ཁང་མིན་འདུག། ཏེ་ལྷ་ཁང་ཆུང་ཀུ་ཅིག་ང་བཞེངས་ཕུལ་གེ། ཏེ་ཁྱོད་ར་ན་བཟའ་བཟོ་ག་དེ་སྦེ་བཟོ་དགོཔ་ད་ཁྱོད་རའི་དཔེ་དང་ན་བཟའ་འདི་ཁྱོད་ར་བཟོ། ཏེ་ལྷ་ཁང་འདི་གུ་ལ་འགྱོ་ཐོན་ཏེ་ང་བཟོ་འོང་ཟེར་ཧེ་མ་བླ་མ་ནི་མེན་མས་ལགས། ཧེ་མ་དབུ་འཛིན་བླམ་ཅིག་ཡོད་ལགས་ཨ་ནི་ལས། ཏེ་ཞུ་སྦེ་ཏེ་རུང་ཏེ་ད་ལས་ང་བཅས་ར་ཕར་ཕར་མར་ཕར་ལུ་རྐྱབ། ནཱ་ཞུ་འབད་ཞིནམ་དེ་ལས་རུང་ཁོང་གིས་བཏུབ་པས། ཏེ་ནི་དེ་མི་ང་བཅས་ནཱ་རུང་ཧེ་མ་རྒས་ཁྲའོ་མས། ཏེ་ཨ་ནཱ་ལུ་ཅིག་རྐྱབ་ཨ་ནི་སྦེ་སྦེ་སྐུ་རྟེན་གསུང་རྟེན་ནང་བཙུགས་སྦེ་སྡོད་སྡོད་པའི་ད་སྦྱིན་བདག་ཨ་ནི་ཅིག་འབད་བ་ཅིན་དྲག་པས། ཏེ་ཁོང་གིས་ཏེ་གཞུང་ལས་ཞུ་ན་བཟའ་ཅིག་ཨ་ནི་སྦེ་ཟེར་ལགས། ཏེ་ང་བཞེངས་ནི་བཞེངས་ས་ལས་ར་ང་རུང་ནཱ་གྲྭ་ས་ལུ་ཕུལ་ནི་སྦེ་ར་ལགས་རུང་ལེགས་ཤོམ་ར་སོང་ཡི་ལགས་རུང་རྒྱ་གར་ལུ་ང་བཅས་ལུ་རྐང་བཅུ་གཅིག་གུ་ལག་བཅུ་གཅིག་གུ་ཆུང་ཀུ་ཅིག་ཁྲ་ཟིང་མ་ཟིང་མ་སྟོན་པར་ལེགས་ཤོམ་སྦེ་བཞུགས་འདུག། ཏེ་ག་ཅི་ཟེར་བ་ཅིན་ དཀོན་མཆོག་གསུམ་གྱི་བྱིན་རླབས་ཐུགས་རྗེ་མས་ལགས། རྫོང་ནང་གི་གཡང་མོ་ལུག་སྦེ་ཐོན་འབད་དགོ་པས་བཅའ་དགོ་པས་ཞིནམ་ལས་ད་ནཱ་ལྷ་ཁང་རྒྱབ་ནང་གི་མ་དངུལ་ག་དེ་ཡོད་ཟེར་ནི་ལགས། ད་མ་དངུལ་ཟེར་ང་ས་ལས་འབུམ་50་ཐམ་ཡང་མེད་ལགས་ཟེར། ད་ང་ལཱ་འབད་འབད་ར་ང་ར་ད་ལོ་གཉིས་འགོར་རུང་གསུམ་འགོར་རུང་ཏེ་ཨ་ནི་སྦེ་ར་ལོ་ལ་ཁྲིད་ལཱ་འབད་འབད་རྐྱབ་ནི། ད་དཀོན་མཆོག་གསུམ་ར་གསོལཝ་བཏབ་ནི་ས་ལས་འབད་སོང་ད་དཀོན་མཆོག་གསུམ་ནང་དུ་འདྲ་ད་དོ་རུང་དཀོན་མཆོག་གསུམ་ར་གསོལཝ་བཏབ་དགོ་ནི་སྦེ་ཨིན། མ་པ་རོགས་བཟུམ་སྦེ་ནི་ང་ནཱ་འབུམ་ 70 80 ཡོད་ཟེར་འདི་མེན། ད་ཨ་ནི་སྦེ་རྐྱབ་ནི་ཟེར་རྐྱབ། ད་དེ་སྦེ་མ་པ་འདི་དཀོན་མཆོག་གསུམ་གུ་ར་གཟིགས་འོང་རུང་ཆ་ར་དད་པ་ར་དད་པ་ཨིན་ཟེར་རུང་གཡང་མོ་གིས་ཨ་ནི་སྦེ་གསུངས་ཏེ་ལགས། ད་ཨ་ནི་སྦེ་ར་ཨ་ནི་སྦེ་ར་རྐྱབ་ཅི་ལགས། ད་རྐྱབ་སྟེ་ལེགས་ཤོམ་སྦེ་གྲུབ་ཡི་གྲུབ། ཨ་ནི་སྦེ་འབད་ད་ལེགས་ཤོམ་སོང་ཡི་ལགས། ད་ག་ར་བླམ་ལུ་སྦེ་འབག་འགྱོ་བ་གིས་རོགས་མི་ནགཔ་རྒྱལ་སྤྱི་ལས་ད་སྦྱིན་བདག་སྦྱིན་བདག་ཟེར་གསུངས་ནི་འདི་ཨ་ནི་གུ་ར་སེམས་དགའ་ཡི་ལགས། ལགས་སོ། ད་ང་དང་གཅིག་ཁར་ཡོད་མི་ད་ལྟོ་ཨམ་འདི་ཏེ་ཨཔ་རྡོ་ཕུག་གི་ཨམ་ཀརྨ་གཡུ་སྒྲོན་ཨིན་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ཏེ་ནཱ་གཙུག་ལག་ཁང་འདི་བཞེངས་མི་གི་ནམ་དུས་ལས་ར་ཨམ་འདི་ནཱ་ང་བཅས་ཀྱི་ལཱ་འབད་མི་ཚུ་དང་འདྲ་འདྲ་ར་དཀའཝ་སྤྱད་པའི་གི་ལོ་རྒྱུས་ང་གིས་དེ་སྦེ་གོ་ཡི། ང་ལྷ་ཁང་འདི་བཞེངས་བཞེངས་ང་ར་སེམས་དགའ་སྟེ་ཀུ་ལི་དང་འདྲ་འདྲ་ཀུ་ལི་གི་མོ་ས་ལ་གི་ཀ་རེ་ང་ར་གི་ཐུགས་མགུ་ཐོག་ཁར་བཀལ། ཏེ་རུང་བླམ་ཆོསཔ་ཁྱིམ་འདི་སླབ་ཡི། ཝའི་ཨ་མ་ད་ཤ་གི་འདི་ལཱ་ག་དེ་སྦེ་འབདཝ་སྨོ་ཟེར་སེམས་དགའ་སྟེ་ཟེར། ད་ང་ཧིང་དང་ཕམ་མི་འདི་ནང་ར་ང་སེམས་དགའ་ཡི་ལགས། ལྷ་ཁང་འདི་བཞེངས་ཞིནམ་ལས། ཏེ་ཏི་རུ་ལྷ་ཁང་ཏི་རུ་འདི་ཕངས་ནི་ར་མེད་ལགས། ཏི་རུ་འདི་སྨོ་ཤིག་ལགས། ཕངས་ཕངས་ཕངས་ནི་མིན་འདུག་ལགས། ལྷ་ཁང་འགོ་བཙུགས་པའི་ཉིནམ་ལས་བླམ་དཀོན་མཆོག་གསུམ་གྱིས་གནང་སྟེ་ཏི་རུ་འདི་ཏེ་ཆབ་ཆབ་ཏེ་ཅིག་འོང་མས། ལཱ་ཨིན་ནམ་ཟེར་མི་ལཱ་ལེནམ་ལུ་ལེགས་ཤོམ་འགྱོ། སྨོ་ཤིག་ལགས། དཀོན་མཆོག་གི་ཐུགས་རྗེ། ཁོ་ནི་ཐུགས་རྗེ་གིས་ལགས། ད་ཕར་ཕྱི་མ་འདི་ཚུར་ལོག་ལོག་ལོག་མེན་ན་སྨོ་ལགས། པ་ད་ཕར་ཕུལ་བ་ཅིན་ཚུར་འདྲ་པ་ལས་ར་མནོཝ་མས་ལགས། ད་ང་ག་ཡོད་སླབ་ཨིན་ཝའི། བླམ་དཀོན་མཆོག་ལུ་གི་ཐབས་མ་བྱུང་མས་གསོལ་བ་བཏབ། ཕར་ཅིག་ཕུལ་ནཱ་མི་མནོཝ་མས་མས། ང་བཅས་ལྷ་ཁང་སྦོམ་ཧེ་སྒྲུབ་ཞིནམ་ལས་ལོངས་ཤིག་ཅིག་མ་ཞུ་ལགས། ལྷ་ཁང་འདི་འགོ་བཙུགས་པའི་ཉིནམ་ལས་ཏེ་ག་རི་གི་ལཱ་གནམ་མེད་ས་མེད་འགྱོ། ཉིནམ་རེ་རུང་སྨོ་ཤིག་ལགས། ཏི་རུ་འབུམ་དྲུག་དྲུག་བདུན་འདི་མར་ཁུ་ལུ་ཡི་ལགས། ག་རི་གི། ཏེ་བླམ་དཀོན་མཆོག་གསུམ་གྱིས་མི་མནོ་བས་ག་སྨོ་ཤིག་ལགས། བླམ་དཀོན་མཆོག་གསུམ་གྱིས་ནི་གསོལཝ་བཏབ་པ་ཟེར་ནི་ཐུགས་ར་ཐུགས་ར་མནོ་ར་མནོ་མི་ཅིག་ལགས། སྨོ་ཤིག་ལགས། གཙུག་ལག་ཁང་འདི་ཏེ་སྦུག་ལུ་ར་འབད་འབད་ཏེ་གཡས་དང་གཡོན་ལུ་ཏེ་དགེ་སློང་ཚུ་བཞུགས་སའི་གི་གྲྭ་ཤག་འདི་ཚུ་ག་ནི་བ་འཇའ་ཆི་ཆི་སྦེ་གནམ་མེད་ས་མེད་ལེགས་ཤོམ་སྦེ་མཇལཝ་ཨིན་མས། ཏེ་ག་དེམ་ཅིག་མི་ཤོང་མི་གི་ས་གོ་ཡོད་གོ་ལགས། ལགས། ད་ཡ་གི་འདི་གཙུག་ལག་ཁང་འདི་གྲུབ་མ་གྲུབ་ཅིག་ཁར་ལུ་ནཱ་གི་འགོ་བཙུགས་གནང་གནང་འདུག་ལགས། ཧེ་མ་དབུ་འཛིན་འདི་གི་སྐབས་ལུ་གནང་གནངམ་ཨིན་མས། ཏེ་དེ་ནང་ལུ་ཡོདཔ་ཅིག་ང་བཅས་ཞལ་གྲངས་འབད་བ་ཅིན་ཏེ་བརྒྱ་ལང་མ་ལང་ཅིག་གི་རྩིས་ཤོང་མི་གི་རྩིས་ཡོད་ཟེར་དེ་སྦེ་ཞུ་ནི། ཏེ་ད་ཡ་གི་འདི་གྲྭ་ཚང་ལྷན་ཚོགས་ཀྱི་ཁ་ཐུག་ལས་གྲོགས་རམ་གནང་། ཏེ་མ་གི་འདི་བཟུམ་ཅིག་འབད་བ་ཅིན་ཏེ་དུས་ཅི་བཞེངས་བཞེངསམ་ཨིན་ལགས། དུས་ཅི་གསར་སྒྲུབ་འབདཝ་ཨིན། ཏེ་མ་གི་འདི་གྲྭ་ཤག་སྦེ་མེན་ལགས། ཁོང་གཟིམ་ཚུ་སྦེ་མེན། ཏེ་མ་གི་འདི་དཔེ་ཆ་ལྟ་ས་གི་ས་གོ་སྦེ་སྦེ། ཏེ་འོག་ཐོག་ལུ་ཁང་མིག་བཞི་ཡོད། ཏེ་སྦོམ་སྦེ་ར་ཡོད་ལགས། ཁོང་ང་བཅས་ནཱ་ལུ་བཤད་གྲྭ་འབྲིང་རིམ་བཤད་གྲྭ་འབད་ནི་འདི་གིས་ཏེ་འཛིན་གྲྭ་བཞི་ཡོད་པའི་གི་རྩིས་ཨིན། ཏེ་ཨ་ནི་འབདཝ་ད་ལུ་འཛིན་གྲྭ་རེ་རེ་ལུ་ཁང་མིག་རེ་རེ་སྦེ་འོག་ཐོག་ལུ་དེ་སྦེ་ཨིན། ཏེ་ཐོག་ལུ་འབད་བ་ཅིན་ཏེ་ད་དཔེ་མཛོད་དང་དེ་ལས་སློབ་དཔོན་ཆ་ཁྱབ་ཀྱི་བཞུགས་ས་དེ་སྦེ། ཏེ་བར་ན་ཁོ་ལུ་ཕར་སློབ་དཔོན་ཆ་ཁྱབ་ཀྱི་བཞུགས་ས་སྦེ་ཨིན། མཐའ་འཁོར་འདི་ད་མ་པ་ང་བཅས་ནཱ་ཁྲོམ་གྱི་སྦུག་ལུ་འབད་ནི་འདི་གིས་ལགས། ཏེ་ད་གཡས་དང་གཡོན་ལས་ཕར་ལུ་ཁྲུས་ཁང་དང་དེ་ལས་མི་འདི་ཚུ་གིས་ཁོང་ར་གི་སྡོད་ཁྱིམ་སྦེ་སྦེ་སྦེ། ད་ཨ་ནི་སྦེ་སྦེ། ཏེ་དེ་གི་སྦུག་ལུ་ས་གོ་འདི་འབད་བ་ཅིན་ཏེ་ད་ཨེ་ཀར་4་དེ་ཅིག་གི་རྩིས་ང་བཅས་བཤད་གྲྭ་གི་ནང་ལུ་ར་ཁ་བ་རི་བ་སྦེ་ཡོད་ཟེར། ཏེ་གོ་ཡངས་ཁྲོས་ཁྲོས་ར་ཡོད་ལགས། ཨ་ནི་སྦེ། ཏེ་ད་ཧེ་མ་གི་བཤད་གྲྭ་རྙིངམ་འདི་ཕར་ཨིན་མས་སྨོ་ལགས། ཨིན་ལགས། ཧེ་མ་གི་བཤད་གྲྭ་རྙིངམ་འདི་ཕར་ཨིན། ཏེ་ཧེ་མ་གི་འདི་ད་ཆུ་ཁ་གི་གེསཊ་ཧའུསི་སྦེ་སྦེ་མགྲོན་ཁྱིམ་སྦེ་ཨིན་མས་ལགས། ཏེ་དེ་ནང་ལུ་ད་ང་བཅས་བཤད་གྲྭ་ཨ་ལུ་ཚུ་དང་ག་ར་འདི་ས་གོ་འདི་ ཁུངས་ལང་ཏོག་ཏོ་སྦེ་མེདཔ་ལས་བརྟེན་ཏེ་ད་ཤུལ་ལས་རུང་སྦྱིན་བདག་བསྟན་པའི་སྦྱིན་བདག་ཚུ་གིས་ཏེ་ནཱ་གི་གསར་སྒྲུབ་འདི་བཞེངས་གནང་སྦེ་སྦེ། ད་ཨ་མི་ཁ་ཐུག་ལུ་འདི་ད་ཏུར་ས་ཁོ་ལོ་ཟེར་ཁོང་ར་ནཱ་གི་ཏེ་དེ་ལས་མིང་འདི་དེ་སྦེ་སླབ་ཨིན་མས། ཏེ་དེ་ནང་ལུ་ད་སང་ཕོད་བཞི་ཕོད་དེ་ཅིག་ལས་ཏེ་ཁྲོམ་ལྟེ་བ་འདི་མེན་ན་ཆགས་ནི་སྦེ་ལས་འགུལ་ཨ་ནི་སྦེ་ཡོད། ཏེ་ད་ལྟོ་འདི་ལས་འགུལ་འགོ་མ་བཙུགས་པས་ལགས། ད་ཏེ་ཨ་ནཱ་ལས་ཕར་གྱི་འདི་ས་གོ་ཚུ་བཟུམ་ཅིག་འབད་བ་ཅིན་ཏེ་ད་ཁོང་མི་སེར་ཚུ་ཆ་ཁྱབ་ཀྱི་རང་རང་སོ་སོ་གི་སྒྲིང་ཁྱིམ་ཨིན་མས་ལགས། སང་ཕོད་བཞི་ཕོད་སྐོར་ཤར་ལས་ཏེ་ང་བཅས་ཕུན་ཚོགས་གླིང་གི་ཁྲོམ་གྱི་ལྟེ་བ་འདི་ཏེ་ཨ་མི་ནང་ཆགས་ནི་གི་འཆར་གཞི་ཨིན་མས་ལགས། ཏེ་ད་ཡོདཔ་ཅིག་མས། ཏུར་ས་ཁོ་ལོ་ཟེར་སླབ་ཨིན་མས་ལགས། ཏེ་ད་ཨ་ནི་ཆུ་འདི་གིས་ཏེ་ལམ་འགྱོ་ས་ཅིག་བཟོ་སྦེ་སྦེ་ཏེ་ཕི་ནང་ལུ་ཏེ་ཁྲོམ་གྱི་ལྟེ་བ་འདི་མེན་ན་ཆགས་སྦེ་གནམ་མེད་ས་མེད་དགའ་ཏོག་ཏོ་འོང་ནི་མས་ལགས། དེ་རེ་བཟུམ་ཅིག་འབད་བ་ཅིན་ཏེ་ཁྲོམ་འདི་ཨ་ཙི་དོག་སུ་ཅིག་སྦེ་མི་རློབས་མང་དྲགས་སྦེ་ཏེ་དེ་གུ་རྒྱལ་ཁབ་ཡར་རྒྱས་དང་འཁྲིལ་ག་རི་དང་འགྲུལ་འཁོར་འདི་ཚུ་གནམ་མེད་ས་མེད་ཡར་སེང་འགྱོ་སྦེ་སྦེ་ཏེ་ཨ་ཙི་སྟབས་མ་བདེཝ་སྦོམ་སྦེ་ཡོད། ཏེ་ད་ཕར་རེ་བཟུམ་ཅིག་གྲུབ་སོང་པ་ཅིན་གནམ་མེད་ས་མེད་སྟབས་བདེ་ཏོག་ཏོ་འོང་ནི་མས་ཟེར་ཞུ་ནི། ད་ཕྱི་གི་གཙུག་ལག་ཁང་མ་བཏུབ་སྦེ་བཞེངས་པ་གིས་མ་ཚད་ལགས། ད་ནང་ལུ་བཟུམ་ཅིག་འབད་བ་ཅིན་རྟེན་ཏེ་ད་ང་བཅས་མི་སེར་གཉིས་ལས་ལྷག་པའི་གི་རྟེན་མ་བཏུབ་སྦེ་བཞེངས་གནང་ཡི་ཟེར་ཞུ་ནི། ཏེ་ཕྱི་གི་གཙུག་ལག་ཁང་ཡང་ཏེ་ཡ་མཚན་ཆེ་ཏོག་ཏོ་སྦེ་ཏེ་ད་རུང་ཨཔ་རྡོ་ཕུག་གི་ཏེ་ལྷག་བསམ་རྣམ་དག་གི་སྒོ་ལས་སྦེ་ཏེ་བསྟན་པའི་གི་སྦྱིན་བདག་ཨཔ་རྡོ་ཕུག་གིས་དེ་སྦེ་བཞེངས་གནང་ནུག། ཏེ་ནང་ན་གི་གཙུག་ལག་ཁང་གི་ནང་ན་གི་རྟེན་འདི་ཚུ་ཡང་ང་བཅས་ནཱ་ལས་མཇལ་བལྟཝ་ད་ལུ་ལྡེབས་རིས་ཏེ་དེ་བཟུམ་སྦེ་གི་ཏེ་སྟོན་པ་དང་གུ་རུ་ཏེ་ང་བཅས་ར་གི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་ཚུ་ཡང་ཏེ་ཧ་ལམ་འཇའ་ཆི་ཆི་སྦེ་དེ་སྦེ་མཇལཝ་ཨིན་མས། ཏེ་ག་ར་ཁོ་གིས་བཞེངས་གནང་གནངམ་ཨིན། ལགས། ད་འདི་ཕྱི་དང་ནང་ན་གཉིས་ཆ་ར་རུང་སྦྱིན་བདག་གི་ཁ་ཐུག་ལས་ཕངས་སེམས་མེད་པར་དེ་སྦེ་ཁོང་ར་གིས་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཏེ་ནཱ་རྟེན་གྱི་གཙོ་བོ་འདི་བཟུམ་ཅིག་འབད་བ་ཅིན་ཏེ་བདག་ཅག་གི་སྟོན་པ་ཤཱཀྱ་ཐུབ་པ་ཨིན་ལགས། ཏེ་ད་གཡས་ཁ་ཐུག་ལུ་ཨོ་རྒྱན་གུ་རུ་རིན་པོ་ཆེ་གི་སྐུ་འདྲ། ཏེ་དེ་ལས་གཡོན་ཁ་ཐུག་ལུ་ད་ང་བཅས་ར་གི་དྲིན་ཅན་གྱི་བླ་མ་ཞབས་དྲུང་ངག་དབང་རྣམ་རྒྱལ་གྱི་སྐུ་འདྲ་ཨིན། ཏེ་ད་ལྡེབས་རིས་འདི་ཚུ་ག་ར་སངས་རྒྱས་ཀྱི་མཛད་རྣམ་མཛད་པ་12ཀྱི་ཚུལ་སྦེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཏེ་ད་ཡར་ལས་བཟུམ་ཅིག་འབད་བ་ཅིན་ཏེ་ཡར་སྦུག་གི་དཀྱིལ་འཁོར་འདི་བླམ་ཆོསཔ་གི་དཀྱིལ་འཁོར་ཨིན་མས། དེ་རིང་གཡས་དང་གཡོན་ལས་ཕར་གྱི་ང་བཅས་བཀའ་བརྒྱུད་གསེར་ཕྲེང་གི་ཏེ་དེ་ལས་ལྡེབས་རིས་འདི་ཚུ་དེ་སྦེ་རྐྱབ་གནང་ནུག་ཟེར་ཞུ་ནི། ད་དེ་ཚུ་ག་ར་རུང་སྦྱིན་བདག་ཁོང་ར་གི་ཁ་ཐུག་ལས་ཏེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ད་ནཱ་ལུ་ཏེ་ལྷ་ཁང་འབད་བ་ཅིན་ཐོག་གཉིས་དེ་ཅིག་རྩིས་ཨིན་ན་ལགས། ལྷ་ཁང་ཐོག་གཉིས་ཀྱི་རྩིས་ཨིན་མས་ལགས། ཏེ་ད་འོག་ཐོག་ལུ་འདི་ཏེ་ང་བཅས་རྟེན་དང་ཏེ་ག་ནི་མེད་ལགས། ཨིན་རུང་ཏེ་ལོ་ལྟར་བཞིན་དུ་ང་བཅས་ནཱ་ལུ་བཛྲ་གུ་རུ་དུང་སྒྲུབ་ཅིག་ཚོགས་ནི་ཡོད། ཨ་ནི་སྐབས་ལུ་ཏེ་ཐོག་ལུ་ཏེ་བླམ་ཆོསཔ་འདི་ཚུ་གིས་གསུང་ཆོས་གནང་། གཡས་དང་གཡོན་ལས་ག་ཤོང་ཤོངམ་ཅིག་ཁོང་ར་མི་ནགཔ་ཚུ་གིས་བཛྲ་གུ་རུ་བགྱང་། ཏེ་འོག་ཐོག་ལུ་གཙོ་བོ་མར་འོག་ཐོག་ལུ་ཁོང་མི་ནགཔ་ཆ་ཁྱབ་ཏེ་བཛྲ་གུ་རུ་བགྱང་ས་ཅིག་དེ་སྦེ་བཞག་པས་ཟེར་ཞུ་ནི། སྐུ་མཆོག་མཚན་དཔེའི་དཔལ་འབར་དགེ་འདུན་གྱི་ངོ་བོ། སྐྱེས་མཆོག་གཅིག་བསྡུས་ཨོ་རྒྱན་བླ་མ་དེ་མཁྱེན་ནོ། ཕྱི་གི་གཙུག་ལག་ཁང་དང་ཏེ་དེ་བཟུམ་སྦེ་དགེ་སློང་ཚུ་བཞུགས་སའི་གི་གྲྭ་ཤག་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ཏེ་གཞི་བཙུགས་འབད་དེ་སྦེ་འདུག། ཏེ་འདི་ཁར་ལུ་ཏེ་ཕྱི་གི་གཙུག་ལག་ཁང་དང་ཏེ་གྲྭ་ཤག་འདི་ཚུ་ཡོདཔ་གིས་མི་བཏུབ་པས། ནང་ན་གི་འཕགས་པའི་དགེ་འདུན་གྱི་སྡེ་ཚུ་ཡང་གཞི་བཙུགས་འབད་དེ་སྦེ་འབད་བ་ཅིན་ཏེ་སངས་རྒྱས་ཀྱི་བསྟན་པ་འདི་ཏེ་གོང་འཕེལ་དང་དར་ཁྱབ་འདི་ལས་བརྟེན་ཏེ་སྦེ་འགྱོ་ཚུགས་ནི་ཨིན་མས། གནད་དོན་འདི་ང་བཅས་ག་ར་གིས་མཁྱེན་དགོཔ་གལ་ཆེ་དྲགས་ཅིག་ཨིན་མས། ད་འདི་གཙོ་བོ་འདི་ད་ང་བཅས་ར་མི་དབང་ཡབ་སྲས་ཚུ་གི་ཐུགས་ཀྱི་དགོངས་བཞེད་དེ་ནང་ལས་ལྷག་པར་དུ་ང་བཅས་སྐྱབས་རྗེ་རིན་པོ་ཆེ་གི་ཐུགས་ཀྱི་དགོངས་བཞེད་བླ་ན་མེད་པ་ཅིག་ཨིན་མས་ཟེར་ཞུ་ནི། ད་འདི་ག་ཅི་སྦེ་ཟེར་བ་ཅིན་ཏེ་ང་བཅས་སྤྱིར་བཏང་གི་མི་སེར་འདི་ཚུ་ག་ར་དེ་ནང་ལུ་སྡོད་མི་མི་སེར་འདི་ཚུ་གཙོ་བོ་ཏེ་ཚོང་འབྲེལ་གྱི་ལྟེ་བ་ཅིག་སྦེ་ལཱ་འབད་སའི་ས་གོ་ལྟེ་བ་ཅིག་འབདཝ་ལས་བརྟེན་ཏེ་དེ་ནང་ལུ་དུས་རྒྱུན་དུ་ར་ཁོང་ར་གི་ལཱ་དང་བྱ་བ་འདི་ཚུ་ལུ་ཏེ་ཐུགས་བཞེད་གནང་སྡོད་ནི་མ་གཏོགས་ཅིག་ཏེ་ང་བཅས་ཀྱི་ཆོས་ཀྱི་ཁ་ཐུག་ལུ་འབྲེལ་མི་འདི་རེ་རེ་གཉིས་གཉིས་མ་གཏོགས་མིན་འདུག་ཟེར་ཞུ་ནི་ལགས། ང་བཅས་ར་གི་དངོས་སུ་ད་རེས་ནངས་པ་ངེའི་བལྟ་ས་ཅིག་རུང་དེ་སྦེ་ར་ཨིན། ཏེ་ད་གཙོ་བོ་ནཱ་རྒྱལ་མཚམས་ལུ་འབད་འབད་དེ་ནང་ལུ་ཏེ་རོགས་རྒྱ་གར་གྱི་མི་སེར་འདི་ཚུ་མང་ཆེ་བ་ཅིག་ང་བཅས་ནང་པ་དང་གཅིག་ཁར་ལུ་འབྲེལ་བ་མེད། འདུག་ད་ལུ་ཏེ་ང་བཅས་ཀྱི་མི་སེར་ཁོང་གི་ལམ་ལུགས་སྲོལ་འདི་ལུ་ཤུགས་ཆེ་དྲགས་སྦེ་ཁོང་གི་མི་སྡེ་འདི་ཁོང་ལུ་ལྟ་སུ་ཅིག་སྦེ་འགྱོཝ་ལས་བརྟེན་ཏེ་ལྟ་མ་མཇུག་མཐའ་མཇུག་ལུ་ང་བཅས་ར་ནཱ་གི་ལམ་ལུགས་སྲོལ་འདི་ཚུ་ཉམས་ནི་གི་ཉེན་ཁ། སྔ་མ་གི་རྒྱུན་འདི་ཚུ་ཉམས་ནི་གི་ཉེན་ཁ། ཏེ་གནམ་མེད་ས་མེད་ཀྱི་ཉེན་ཁ་ཆེ་དྲགས་ཅིག་གུ་ཐུག་སོངམ་ལས་བརྟེན་ཏེ་ད་འདི་ཚུ་ག་ར་ཐུགས་ཀྱི་ཡ་གོང་མ་ཚུ་གི་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་གཙོ་བོ་ང་བཅས་མི་སེར་ཆ་ཁྱབ་ང་བཅས་ར་གི་ལམ་ལུགས་སྲོལ་འདི་ཚུ་བདག་འཛིན་འབད་ཐབས་ཏེ་སེམས་ཅན་ང་བཅས་ར་སེམས་ཅན་ཟེར་མི་སེར་འདི་ཚུ་ཏེ་རྒྱུད་ལུ་ཏེ་དེ་ལས་ཆོས་དང་འབྲེལ་བའི་གི་ལམ་སྲོལ་འདི་ཚུ་མ་ཉམས་པར་བཞག་པའི་ཐབས་ལུ་ཏེ་གཙོ་བོ་ཅིག་དེ་ལས་བརྟེན་ཏེ་གཞི་བཙུགས་གནང་འདུག་ཟེར་ཞུ་ནི་ལགས། ནཱ་ལུ་དགེ་སློང་བཤད་གྲྭ་ཡང་མང་ཟེར་ཅིག་ཏེ་གཞི་བཙུགས་འབད་དེ་སྦེ་འདུག། ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བཤད་གྲྭ་ཁག་ལེ་ཤ་ཅིག་ར་ཡོད། ཏེ་འདི་མཚུངས་སྦེ་ར་སློབ་ཚན་འདི་ཚུ་ཡང་ཏེ་ག་དེ་སྦེ་སློབ་སྟོན་འབད་ནི་གི་སྲོལ་ཅིག་འགོ་བཙུགས་ཏེ་ཡོད་ག། ཨ་ནི་ཅིག་གསུང་གནང་ཞུ་ལགས། སྤྱིར་བཏང་ང་བཅས་འབྲུག་རྒྱལ་ཁབ་ནང་གི་བཤད་གྲྭ་དང་གཅིག་མཚུངས་སྦེ་ར་ཡོད་ཟེར་ཞུ་ནི། ད་བཤད་གྲྭ་ནང་ལུ་འབྲིང་རིམ་བཤད་གྲྭ་མཐོ་རིམ་བཤད་གྲྭ་སྦེ་ཡོདཔ་ད་ལུ་ང་བཅས་ནཱ་ཡོད་མི་འདི་འབྲིང་རིམ་བཤད་གྲྭ་ཨིན། ད་ཨ་ནི་འབདཝ་ད་ལུ་ཏེ་འཛིན་གྲྭ་བཞི་པ་ཚུན་ཚོད་ཏེ་གཞན་དང་འདྲཝ་སྦེ་ར་འཛིན་ནི་ཡོད་ཟེར། ད་བཤད་གྲྭ་གི་ཐད་ལས་འབད་རུང་ཡོདཔ་ཅིག་75་དེ་ཅིག་གི་རྩིས་ཡོད་ཟེར་ཞུ་ནི། ཏེ་ད་དེ་ནང་ལུ་སློབ་ཚན་བཟུམ་ཅིག་འབད་བ་ཅིན་ཏེ་འཛིན་གྲྭ་དང་པ་ནང་ལུ་ད་རིག་གནས་ཀྱི་སྐོར་འདི་ཚུ། ཏེ་དེ་ལས་གཉིས་པ་དང་གསུམ་པ་བཞི་པ་འདི་ནང་ལུ་དབུ་མའི་གི་སྐོར་འདི་ཚུ་ཏེ་བཤད་གྲྭ་གཞན་དང་འདྲཝ་སྦེ་ཅོག་ར་གཅིག་སྦེ་ར་ཡོད་ཟེར། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཁམས་གསུམ་འཁོར་བའི་སྡུག་བསྔལ་གྱི་རྒྱ་མཚོ་ཆེན་པོ་ལས་བསྒྲལ་ཏེ་རྣམ་གྲོལ་གཏན་གྱི་བདེ་བ་བླ་ན་མེད་པའི་བྱང་ཆུབ་མཆོག་ལ་བདག་གཅེས་པས་ཅི་ནས་ཀྱང་འགོད་པར་བྱ། དེའི་ཆེད་དུ་དམ་པའི་ཆོས་ལ་གསན་བསམ་སྒོམ་གསུམ་གྱི་སྒོ་ནས་ཉམས་སུ་བླང་བར་བགྱིའོ་སྙམ་པའི་ཀུན་སློང་རིན་པོ་ཆེ་ལེགས་པར་གསལ་བར་བཏབ་ཅིང་ཀུན་བྱེད་རྣམས་ཀྱང་སྤང་བླང་མ་ནོར་བར་ཚུལ་བཞིན་དུ་ལེགས་པར་བསྟན་ཏེ་གསན་པར་འཚལ། འདི་ལ་གང་ཞིག་གསན་པར་བྱ་བའི་ཆོས་ཀྱི་རིམ་པ་དེ་ཡང་། ཡང་དག་པར་རྫོགས་པའི་སངས་རྒྱས་ཀྱི་བདེ་བ་སོགས་ཕན་བདེ་ཅི་ཡོད་པ་ཐམས་ཅད་གཞན་གཅེས་པར་འཛིན་པའི་གཞན་ཕན་བྱང་ཆུབ་ཀྱི་སེམས་ལས་འཁྲུངས་པ་ཡིན་ཟེར། རྒྱུ་མཚན་དེའི་ཕྱིར་ན་བདག་ལ་བདེ་བ་དང་དགེ་བ་ཅི་ཡོད་པ་སེམས་ཅན་ལ་གཏོང་ཞིང་། གཞན་གྱི་རྒྱུད་ལ་སྡིག་པ་དང་སྡུག་བསྔལ་ཅི་ཡོད་པ་དེ་དག་ཕན་ཚུན་ཡང་དག་པར་བརྗེ་དགོ་ཟེར། ད་སྡུག་བསྔལ་རང་གི་རང་ལུ་ཡོད་པའི་བདེ་བ་དང་དེ་རྒྱུ་ནོར་ཡོད་པའི་ཆོས་ག་ཅི་ར་ཡོད་ས་ཅི་རུང་དེ་གཞན་ལུ་སྟེར་བ་དང་གཞན་གྱིས་མི་འདོད་པའི་སྡུག་བསྔལ་ལ་སོགས་པ་ཐམས་ཅད་རང་གིས་མི་ཤེས་ལ། ཚ་གྱང་ཆེ་ཤོས་ཅིག་ཨ་ནི་ལགས། ད་རུང་ནཱ་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་། སྦྱིན་བདག་ཚུ་གི་ཁ་ཐུག་ལས་རྒྱབ་སྐྱོར་གནང་། བསྟན་པའི་གི་སྡེ་ཏེ་གྲ་མ་ཉམས་གྲུ་མ་ཉམས་པར་ག་ནི་བ་རྒྱས་ཤིང་རྒྱས་པར་བཙུགས་པའི་མཐའ་མ་ལུ་ད་གཙོ་བོ་འདི་ནང་ལུ་བཞུགས་མི་འདི་ང་བཅས་གྲྭ་ཚང་གི་དགེ་འདུན་པ་ཆ་ཁྱབ་མེདཔ་འདྲ་ས་ཅིན་ད་དེ་ཚུ་ཡོད་རུང་ཡང་ཏེ་གནམ་མེད་ས་མེད་དོན་དག་མེདཔ་ས་ཅིག་ལུ་འགྱུར་ནི་ཉེན་ཁ་འདུག། འོ་ནི་འབད་ནི་འདི་གིས་ད་ང་བཅས་ཀྱི་ཁ་ཐུག་ལས་ཏེ་ད་བཤད་གྲྭ་གི་ཨ་ལུ་ཚུ་ལོ་གཅིག་བ་ལོ་གཅིག་མངམ་སྦེ་བཙུགས། ལོ་གཅིག་བ་ལོ་གཅིག་ཨ་ལུ་ཚུ་ལུ་ཤེས་ཡོན་འདི་ཚུ་ཡང་ལོ་གཅིག་བ་ལོ་གཅིག་གོང་འཕེལ་སྦེ་བརྟན་སྦེ་སྦེ་ཏེ་བསྟན་པའི་སྡེ་འདི་ག་དེ་དྲག་དྲག་ཡར་དྲག་འགྱོ་ཚུགས་པའི་གི་རེ་བ་བསྐྱེད་དེ་དེ་སྦེ་ར་ཡོད་ཟེར་ཞུ་ནི། ད་ཨ་ནི་བཤད་གྲྭ་ལོ་གཅིག་བ་ལོ་གཅིག་ལྷགཔ་སྦེ་བཙུགས་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། འདི་གིས་ཉིན་ལྟར་གྱི་འཚོ་བའི་མཐུན་རྐྱེན་གྱི་ཏེ་ལྟོ་ཕོགས་དང་དེ་ལས་དེ་བཟུམ་སྦེ་དངུལ་ཕོགས་ཀྱི་རིན་པ་འདི་ཚུ་ཡང་གཞུང་གྲྭ་ཚང་ལས་གནང་དོ་ཡོདཔ་ཨིན་ན་ཡང་ད་ནཱ་ང་བཅས་ར་གི་ལྷ་ཁང་བཞེངས་མི་ཏེ་སྦྱིན་བདག་ཚུ་གི་ཧོངས་ལས་སྦེ་ཏེ་རྒྱབ་སྐྱོར་འབད་ཨིན་ན་ཏེ་ག་དེ་སྦེ་མ་ནི་ལགས་མོ། གྲྭ་ཚང་ནང་ལུ་མཚན་ཐོ་ཁ་ལུ་འཁོད་མི་འདི་ཏེ་བཤད་གྲྭ་ཡོདཔ་ཅིག་40་དེ་ཅིག་གི་རྩིས་ཡོད་ལགས། ཏེ་འོ་ནི་ཚུ་འདི་རུང་གྲྭ་ཚང་ནང་ལུ་བཞུགས་མི་སྤྱིར་བཏང་དང་མཐུནམ་སྦེ་ཏེ་རྟག་བུ་རྒྱུན་དུ་གི་འཚོ་བའི་མཐུན་རྐྱེན་འདི་ཡར་ལས་གནང་སྟེ་ཡོད། ཏེ་དེ་མ་ཡིན་པའི་གི་གཞན་མི་ལྷག་ལུས་འདི་ཚུ་ཏེ་ཨ་ནཱ་ཁོང་ཆ་ཁྱབ་ཀྱི་འཚོ་བའི་མཐུན་རྐྱེན་གྱི་ཐོག་ལས་ཏེ་དེ་ལས་བགོ་བཤའ་རྐྱབ་སྟེ་སྦེ་ཁོང་ཆ་ཁྱབ་ལུ་དེ་སྦེ་འབད་དོ། ཏེ་སྦྱིན་བདག་དག་པ་ཅིག་གི་ཁ་ཐུག་ལས་རུང་གྲོགས་རམ་འབད་སྦེ་ཏེ་དེ་སྦེ་སྟབས་མ་བདེཝ་དང་དེ་ཚུ་གནམ་མེད་ས་མེད་ག་ནི་མེད་ཟེར་ཞུ་ནི་ལགས། དཔལ་ལྡན་རྩིས་ས་སྤྱི་མཐུན་དབང་འཛིན་གྱིས་གསལ་བསྒྲགས་འབད་མི་ནང་དངུལ་རྩིས་འཛིན་སྐྱོང་པ་གཅིག། ཁྲིམས་དོན་འགོ་དཔོན་གཅིག། འཕྲུལ་ཆས་བཟོ་རིག་འགོ་དཔོན་གཉིས། ས་གཏེར་བཟོ་རིག་འགོ་དཔོན་གཅིག། ནང་འཁོད་རྩིས་ཞིབ་སྡེ་ཚན་འགོ་འཛིན་གཅིག། ཚོང་འབྲེལ་ཨེ་ཇེནཊ་གཅིག། པྲོ་གར་མར་ཡང་ན་སོཕཊ་ཝེར་ཌི་ཝེ་ལོ་པར་གཅིག། བཀོད་ཁྱབ་དྲུང་ཆེན་གཅིག། ཞིབ་དཔྱདཔ་གཅིག། རྫས་སྦྱོར་མཁས་མཆོག་གཉིས། དེ་ལས་ཨེ་སིས་ཊེནཊ་པྲོ་གར་མར་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཡིག་ཆ་ཚུ་བཀོད་ཁྱབ་གཙོ་འཛིན་འགོ་དཔོན་ལུ་བཙུགས་ནི་དང་ཡང་ན་གློག་འཕྲིན་ཁ་བྱང་hrat@penden-cement.bt གི་ཐོག་ལས་ཡིག་ཚང་གི་དུས་ཚོད་ཁར་སྤྱི་ཟླ་དང་པའི་སྤྱི་ཚེས་30་གི་ནང་འཁོད་བཙུགས་གནང་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་www.penden-cement.bt གི་ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ག་དེམ་ཅིག་སྦེ་དགོས་མཁོའི་ཡིག་ཆ་ཚུ་མ་ཚང་པར་བཙུགས་པ་ཅིན་ས་སྟོང་ཚུ་གི་དོན་ལུ་བཅའ་མར་གཏོགས་མི་བཅུག་ཟེར་ཨིནམ་ད་ཁ་གསལ་གྱི་དོན་ལུ་www.penden-cement.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་སྲུང་ཡིག་ཚང་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་འབད་ནིའི་སྐོར་ལས་ཁྱབ་བསྒྲགས་འབདཝ་ཨིན་མས། དེ་ཡང་ད་རེས་ཀྱི་ཁྱབ་བསྒྲགས་འདི་གལ་གནད་ཅན་ཅིག་ཨིནམ་མ་ཚད་གཞུང་འབྲེལ་ཨིནམ་ལས་འབྲུག་མི་སྤྱི་ལོ་2005ལུ་སྐྱེས་མི་ཐོ་བཀོད་མ་འབད་མི་ཚུ་ལུ་དམིགས་ཏེ་ཨིན་མས། ངོ་རྐྱང་ཚུ་གིས་དགོས་མཁོའི་ཐོ་བཀོད་ཀྱི་བྱ་རིམ་ཚུ་སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་འབད་ཚར་དགོཔ་ད་ག་དེམ་ཅིག་སྦེ་མ་འབད་བར་སྣང་མེད་སྦེ་ལུས་པ་ཅིན་བྱ་ངན་གྱི་གྲངས་སུ་ཚུད་འོང་ཟེར་ཨིན་མས། དེ་བཟུམ་སྦེ་བྱ་ངན་འདི་འབྲུག་གི་རྒྱལ་སྲུང་བཅའ་ཁྲིམས་2022ཅན་མའི་དོན་ཚན་དང་འཁྲིལ་ཉེས་ཆད་དང་ཡང་ན་ཉེས་ཁྲིམས་ཚུ་ཕོག་སྲིད་ཟེར་ཨིན་མས། ག་དེམ་ཅིག་སྦེ་ཁྱོད་ར་ཐོ་བཀོད་འབད་བའི་ཚེ་སྟབས་མ་བདེཝ་རེ་བྱུང་པ་ཅིན་17172828ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ས་སྟོང་ཁག་གི་ནང་ཕྱི་སེལ་འབྲུག་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་སྤྱི་ཚེས་22ལུ་ཐིམ་ཕུག་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ཚད་ཀྱི་གྲོས་སྟོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་ཕྱི་སེལ་འབྲུག་མི་ཚུ་གིས་ཡིག་ཐོག་ཆོས་རྒྱུགས་ཀྱི་དོན་ལུ་རང་སོའི་ངོ་སྤྲོད་ལག་ཁྱེར་དང་རྩིས་ཁྲ་རེ་འབག་འོང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.pdb.bt ནང་ལུ་གཟིགས་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་གི་མཐའ་འཁོར་དང་ཐང་རྫོང་ནང་མཛེས་ཆ་དང་ལྡན་པའི་སྔོ་ཤིང་མེ་ཏོག་མ་འདྲཝ་ཚུ་འཛུགས་སྐྱོང་འབད་དེ་ཡོདཔ་མ་ཚད་ད་རེས་སྨོན་ལམ་ཆེན་མོའི་བཅའ་སྒྲིག་རྐྱབ་སར་རྟ་ཚུ་ཧམ་འཛུལ་སྦེ་བཙུགས་ཏེ་སྟབས་མ་བདེཝ་ཐོན་ཏེ་ཡོད་ཟེར་ཨིན་མས། སེམས་ཅན་བཙུགས་མ་ཆོག་པའི་སྡེ་པའི་རྫོང་ཁག་ཚོགས་འདུ་ཚུ་ནང་འབྲེལ་ཐག་བཅད་དེ་འབྲུག་རྒྱང་བསྒྲགས་ཐོག་ལས་ཁྱབ་བསྒྲགས་བཏང་སྟེ་ཡོདཔ་མ་ཚད་རྫོང་ཁག་ཁ་ཐུག་ལས་རྟ་ཡི་འགྱོ་ཐངས་ཚུ་ལུ་གོ་བ་བརྡ་སྤྲོད་ཡང་འབད་ཡོད་རུང་ད་རེས་རྟ་ཚུ་བདག་མེད་སྦེ་བཙུགས་ཏེ་ཡོད་མི་ཚུ་ཁྱབ་བསྒྲགས་འདི་འབད་བའི་ཉིནམ་ལས་འགོ་བཟུང་རྫོང་གི་མཐའ་འཁོར་དང་སྨོན་ལམ་ཆེན་མོའི་ཐང་རྫོང་ནང་ལུ་བཏང་མི་ཆོག་ཟེར་ཨིན་མས། ག་དེམ་ཅིག་སྦེ་ད་རུང་ཧམ་འཛུལ་སྦེ་བཙུགས་པ་ཅིན་རྫོང་ཁག་ཚོགས་འདུའི་གྲོས་ཆོད་དང་འཁྲིལ་ཉེས་བྱ་ཚུ་བཀལ་ནི་ཨིནམ་ལས་ཇོ་བདག་ཚུ་གིས་རང་སོའི་རྟ་ཚུ་བདག་འཛིན་འཐབ་གནང་ཟེར་ཨིན་མས། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བུམ་ཐང་ཁྲོམ་གྱི་ས་གནས་ས་ཁོངས་འཆར་གཞི་གསུམ་པའི་ནང་ཚུད་ཡོད་མི་སྒེར་དབང་རྒྱུ་དངོས་དང་གཞི་རྟེན་མཁོ་ཆས་ཚུ་གི་གུས་འཐུས་སྤྲོད་ནི་ཨིནམ་ལས་རྒྱུ་དངོས་འཆང་མི་ཇོ་བདག་ཚུ་གིས་ངོས་ལེན་དང་རྒྱབ་སྐྱོར་མཛད་གནང་དགོ་པའི་དྲན་སྐུལ་འབདཝ་ཨིན་པས། དེ་ཡང་སྤྱི་ཟླ་དང་པའི་སྤྱི་ཚེས་30གི་དྲོ་པ་ཆུ་ཚོད་9ལུ་རྫོང་ཁག་ཚོགས་འདུ་ཁང་ནང་ལུ་སྦེ་ཉམས་རྒུདཔ་ཇོ་བདག་ཚུ་དང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་དང་སྤྱི་ཟླ་2པའི་སྤྱི་ཚེས་6ལས་11གི་དྲོ་པ་ཆུ་ཚོད་9ལས་དགེ་གླིང་མཁར་དང་ལྕམ་མཁར་དེ་ལས་བདེ་སྐྱིད་གླིང་ས་ཁོངས་ཚུ་ནང་གི་ཉམས་རྒུདཔ་ཚུ་ལུ་གུས་འཐུས་སྤྲོད་ནི་ཟེར་ཨིན་མས། ཏེ་སྤྱི་ཟླ་3པའི་སྤྱི་ཚེས་20གི་དྲོ་པ་ཆུ་ཚོད་9ལས་ས་གནས་ས་ཁོངས་གསུམ་ནང་ལུ་དལ་བཤིག་གི་ལཱ་ཚུ་འགོ་བཙུགས་ནི་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་སྤྱི་ཟླ་2པའི་སྤྱི་ཚེས་5ལས་ཐིམ་ཕུག་ལྕང་གླིང་མའི་ཐང་ནང་ལུ་འགོ་འདྲེན་འཐབ་ནི་ཨིན་མི་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཐོ་བཀོད་ཚུ་ཡང་སྤྱི་ཟླ་དང་པའི་སྤྱི་ཚེས་15ལས་སྤྱི་ཟླ་2པའི་སྤྱི་ཚེས་2ཚུན་འབད་དགོཔ་ད་སྡེ་ཚན་རེ་ལས་འཛུལ་འཐུས་དངུལ་ཀྲམ་15000རེ་སྤྲོད་དགོ་ཟེར་མས། དེ་བཟུམ་སྦེ་རྩེད་འགྲན་རེའུ་མིག་འདི་སྤྱི་ཟླ་2པའི་སྤྱི་ཚེས་2ལུ་དོ་དམ་ཚུ་གིས་ཞལ་འཛོམས་འགོ་འདྲེན་འཐབ་པའི་སྐབས་བཟོ་ནི་ཟེར་ཨིནམ་ད་ཐོ་བཀོད་སྐབས་རྩེད་འགྲན་པ་ཚུ་གིས་ངོ་སྤྲོད་ལག་ཁྱེར་འདྲ་ཚུ་འབག་འོང་དགོ་ཟེར་མས། ཁ་གསལ་གྱི་དོན་ལུ་17682423དང་77655511དེ་ལས་17935425 གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་སྤྱི་ཟླ་2པའི་སྤྱི་ཚེས་1ཚུན་ཕུན་ཚོགས་གླིང་ལས་བཱསི་ཀྱི་ཐོག་ལས་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་22ལས་31ཚུན་སྤ་རོ་ལས་གནམ་གྲུ་ནང་སྦེ་ནེ་པཱལ་གྱི་གནས་ཆེན་བྱ་རུང་ཁ་ཤོར་དང་བྲག་ཕུག་མ་ར་ཏི་ཀ་ཆུ་མིག་བྱང་ཆུབ་གཞན་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། འགྱོ་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་176-1135དང་ཡང་ན་ཕུན་ཚོགས་དབངམོ་དང་གཅིག་ཁར་77477794 ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་ད་རེས་ཀྱི་གནས་སྐོར་འདི་དམིགས་བསལ་དུ་སློབ་གྲྭའི་སློབ་དཔོན་ཚུ་ལུ་དམིགས་ཏེ་འགོ་འདྲེན་འཐབ་ཨིན་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199317296་3དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་919934469་23གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་དུས་ཅི་རང་ཟླ་12པའི་ཚེས་10ལས་འགོ་བཟུང་ཚེས་15སྤྱི་ཟླ་དང་པའི་སྤྱི་ཚེས་20ལས་25ཚུན་གཙུག་ལག་སློབ་དཔོན་དབུ་བཞུགས་ཀྱི་ཐོག་ཆོས་སྡེ་ཁག་གི་གཙོ་འཛིན་དང་ཞལ་གྲངས་ཡོངས་ཀྱིས་ཉིན་གྲངས་དྲུག་གི་རིང་བསམ་གྲུབ་ལྗོངས་མཁར་སློབ་གྲྭ་ཆེ་བའི་རྩེད་ཐང་ནང་ཚོགས་གནང་ནི་དང་ཉིནམ་མཇུག་གི་ཚེ་མི་མང་ལུ་བཀའ་དབང་གནང་ནི་ཨིནམ་ལས་བརྟེན་རྒེད་འོག་11གི་དད་མོས་ཅན་གྱི་མི་སེར་ཡོངས་བཅའ་མར་གཏོགས་གནང་དགོ་པའི་ཞུ་བ་དང་འབྲེལ་ག་ར་གིས་ཞལ་ཆང་དང་ཞལ་རས་ཚུ་བསྣམས་བྱོན་དགོ་པའི་རྫོང་ཁག་བདག་སྐྱོང་གིས་མི་མང་ལུ་ཞུ་བ་འབདཝ་ཨིན་མས། ཆུ་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སྨོན་ལམ་ཆེན་མོ་ཐེངས་དྲུག་པ་འདི་རང་ཟླ་12པའི་ཚེས་13ལས་17སྤྱི་ཟླ་དང་པའི་སྤྱི་ཚེས་23ལས་27ཚུན་ཉིན་གྲངས་ལྔའི་རིང་ལུ་ས་གནས་རྒེད་འོག་སྨོན་ལམ་ཆེན་མོའི་མཆོད་ཁང་ནང་ལུ་སྦེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་ཚོགས་གནང་ནི་དང་རང་ཟླ་12པའི་ཚེས་18སྤྱི་ཟླ་དང་པའི་སྤྱི་ཚེས་28ལུ་རྒྱབ་ཆོས་གནང་ནི་དང་འབྲེལ་མི་མང་ལུ་ཚེ་དབང་ཡང་གནང་སྟེ་འདྲེན་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཀྱིས་རང་སོའི་ཞལ་ཆང་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ལྷ་མོའི་རྫིང་ཁ་དྲུང་ཁག་གི་ལོ་ལྟར་ཚེས་བཅུ་འདི་རང་ཟླ་12པའི་ཚེས་13ལས་15སྤྱི་ཟླ་དང་པའི་སྤྱི་ཚེས་23ལས་25ཚུན་གནང་ནི་དང་དེའི་སྐབས་བྱིན་རླབས་ཅན་གྱི་སྐུ་འཆམ་ཚུ་མཇལ་ཁ་གནང་ནི་ཨིནམ་ལས་མགོན་ཁྱོད་ཉིན་གྲངས་གསུམ་གྱི་རིང་ལྷ་མོའི་རྫིང་ཁ་དྲུང་ཁག་འོག་གི་གཞུང་གི་ཡིག་ཚང་དང་ལུང་ཕྱོགས་ལས་ཁུངས་དང་ལས་སྡེ་དེ་ལས་ས་གནས་གཞུང་གི་ཡིག་ཚང་ཚུ་ངལ་གསོ་སྦེ་བཞག་འོང་ཟེར་ཨིན་མས། ཚེས་བཅུའི་ཉིནམ་མཇུག་ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་ཚེས་བཅུ་མཇལ་བར་འོང་གནང་ཟེར་ཨིན་མས། ཨིན་རུང་ཚེས་བཅུའི་སྐབས་ཤོ་དང་ཏ་སི་ལ་སོགས་པའི་རྩེདམོ་གི་རིགས་ཚུ་རྩ་ལས་ར་བཙུགས་མི་ཆོག་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་བདུན་པ་འདི་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དབུ་བཞུགས་ཀྱི་ཐོག་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ཐང་རྫོང་ནང་ལུ་སྦེ་རང་ཟླ་12པའི་ཚེས་10ལས་15སྤྱི་ཟླ་དང་པའི་སྤྱི་ཚེས་20ལས་25ཚུན་ཉིན་གྲངས་དྲུག་གི་རིང་ལུ་ཚོགས་གནང་ནི་ཟེར་མས། དཔལ་འབྲུག་པའི་ལམ་སྲོལ་ནང་ལོ་12་རེའི་མཚམས་ལུ་འབྲུག་ལོ་གསརཔ་ཚེསཔ་ད་རྒྱལ་ཁབ་ཀྱི་སྐུ་རིམ་འབྲུག་ལོ་བདེ་མཆོག་ཟེར་གཏོང་སྲོལ་ཡོད་མི་འདི་སྤྱི་ཟླ་དང་པའི་སྤྱི་ཚེས་26་ལས་30་ཚུན་ཉིན་གྲངས་ལྔ་གི་རིང་ལུ་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་གནང་ནི་ཨིནམ་ལས་བཅའ་མར་གཏོགས་ནི་གི་ཐུགས་འདོད་ཡོད་མི་འདོད་མོས་ཅན་གྱི་སྐྱ་སེར་ཕོ་མོ་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གཙོས་པའི་སྐྱེས་ཆེན་དམ་པ་ཚུ་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོས་མའི་མཆོད་ཁང་ནང་ལུ་སྤྱི་ཟླ་དང་པའི་སྤྱི་ཚེས་16་ལས་24་ཚུན་གདུང་འཛིན་དགའ་རབ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་གཉིས་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2024་ལོའི་དོན་ལུ་འབྲུག་མི་སྤྲོ་བ་ཡོད་མི་སྤྲོ་སྟོན་ལས་རིམ་འགོ་འདྲེན་འཐབ་མི་ཚུ་གིས་རྒྱང་བསྒྲགས་ཀྱི་ཐོག་ལས་གསུང་སྐད་འགྲན་བསྡུར་གྱི་ལས་རིམ་དང་གཞན་སྤྲོ་བའི་ལས་རིམ་ཚུ་དངོས་མཐོང་རྒྱང་བསྒྲགས་ཞུ་ནིའི་ཐུགས་འདོད་ཡོད་པ་ཅིན་རང་སོའི་ལས་རིམ་གྱི་མིང་དང་དེའི་སྤྱི་དོན་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་21་གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ཚོང་འབྲེལ་ལས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་ཞུ་ནི། སྤྱི་ལོ་2024་ལོའི་དོན་ལུ་སྤྲོ་སྟོན་ལས་རིམ་འབྲུག་རྐྱངམ་གཅིག་གདམ་ཁ་རྐྱབ་ནི་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2323216་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཁྱིམ་ནང་བཟོ་བཏུབ་མི་རྩེདམོ་བཟོ་ཐངས་དང་རྩེད་ཐངས། ཇིག་སོ་པ་ཛལ། སྐྱེ་བའི་ཉིནམ་ལས་འགོ་བཟུང་སྟེ་ལོ་གསུམ་གྱི་བར་ན་ཁྱོད་རའི་ཨ་ལུ་གི་གཟུགས་ཀྱི་སྟོབས་ཤུགས་སེམས་ཁ་གི་ཚོར་སྣང་ལྷབ་ནི་དང་ཀླདཔ་གི་རིག་པ་དེ་ལས་དྲན་པ་བཞག་ནི་གི་རིག་རྩལ་ཚུ་མགྱོགས་དྲགས་སྦེ་འཕེལཝ་ཨིན། དེ་འབདཝ་ལས་ཁྱོད་ཕམ་ཚུ་གིས་ཨ་ལུ་ཚུ་དང་གཅིག་ཁར་རྩེདམོ་ཚུ་ལག་ལེན་འཐབ་སྟེ་ལེགས་ཤོམ་སྦེ་འབྲེལ་གཏོགས་འབད་དགོ། དེ་གི་དོན་ལུ་ང་བཅས་ཀྱིས་ནཱ་བུ་ལུ་ཁྱིམ་ནང་བཟོ་བཏུབ་མི་རྩེདམོ་ཚུ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ནི་ཨིན། ད་རིས་ང་བཅས་རྩེདམོ་ཇིག་སོ་པ་ཛལ་འདི་བཟོ་ནི་ཨིན། ཨ་ནི་རྩེདམོ་བཟོ་ནི་གི་དོན་ལུ་ཅ་ཆས་ག་ཅི་ར་དགོཔ་སྨོ་ཟེར་བ་ཅིན་ཤོག་ཀུ་གཅིག། པར་འབྲི་ནི་གི་དོན་ལུ་མར་ཀར་དང་ཚོན། སེ་ལོ་ཊེབ་དང་གུ་ལུ། དེ་ལས་ཤོག་ཀུ་ཀཱཌ་བོཌ། དང་པ་ར་ཤོག་ཀུ་འདི་གུ་པར་ཅིག་བྲིས་གནང་། པར་འདི་ཚོན་བཏང་སྟེ་ཨ་ལུ་གི་མིག་ཏོ་ཁར་འཇའ་ཆི་ཆི་མཐོང་ནི་ཡོདཔ་ཅིག་སྦེ་མཛད་གནང་། ག་དེམ་ཅིག་སྦེ་པར་མ་འབྲི་བ་ཅིན་གསེར་ཤོག་དང་དཔེ་དེབ་ཚུ་ལས་པར་ཅིག་འཚོལ་ཏེ་སྦྱར་རུང་བཏུབ། པར་འདི་གིས་ཅ་ལ་གཅིག་ལུ་གཙོ་བོ་བཏོན་དགོཔ་ཨིན། པར་འདི་ནང་བལྟ་དགོཔ་ལེ་ཤ་ཡོད་པ་ཅིན་ཨ་ལུ་མགུ་འཁོར་འོང་། པར་འདི་ཀཱཌ་བོཌ་ཡང་ན་ཤོག་ཀུ་སྒྲིང་སྒྲིང་ཅིག་གུ་སྦྱར་གནང་། དེ་ལས་པར་འདི་བཏོག་གནང་། ཨ་ལུ་འདི་ལོ་གསུམ་ལས་ཆུང་བ་ཅིན་ཤོག་ཀུ་ཀཱཌ་བོཌ་འདི་ཕུད་རྡོག་གཉིས་དང་གསུམ་གྱི་བར་ན་བཟོ་གནང་། རྩེདམོ་འདི་ཆུང་ཆུང་ཏོག་བཟོ་ནི་དང་ཨ་ལུ་གི་ལགཔ་གཏོགས་ནི་མེདཔ་ཅིག་སྦེ་བཟོ་ནི་གི་དོན་ལུ་སྒྲིང་སྒྲིང་སྦེ་སེ་ལོ་ཊེབ་ཀྱིས་བསྡམ་གནང་། རྩེདམོ་ཇིག་སོ་པ་ཛལ་འདི་རྩེཝ་ད་ལུ་ཅ་ལ་འཐུ་ནི་དང་ཅ་ལ་སྤོ་བཅུམ་བཏབ་ནི་དང་སིལ་མ་བཏབ་ནི་ཅ་ལ་དམ་དུམ་ཚུ་ལག་པ་གིས་བཟུང་ནི་ཕར་དང་ཚུར་སྤར་ནི་དེ་ལས་སྒྲིལ་ཚུགསཔ་ཨིན། ཨ་ལུ་གིས་མིག་ལག་གཉིས་གྲོས་མཐུན་གྱི་ཐོག་ལས་རང་སོའི་མཐའ་འཁོར་གྱི་ས་ཁོངས་ཚུ་ཡང་ཧ་གོ་ནི་ལུ་ཕནམ་ཨིན། དེ་གིས་སྦེ་རང་གི་མིག་ཏོ་གིས་མཐོང་མི་ཅ་ལ་དང་རང་གི་ལག་པ་གིས་བཟུང་མི་ཚུ་གོ་བ་ལེན་ཚུགསཔ་ཨིན། ཨ་ལུ་སྦོམ་འགྱོཝ་ད་རྩེད་རིགས་ནང་ལུ་ཡང་ཕན་ཐོགས་ཡོདཔ་ཨིན། ལྷག་པར་དུ་ཨ་ལུ་སྦོམ་འགྱོཝ་ད་དཀའ་ངལ་སེལ་ནི་གི་ཉམས་མྱོང་ཅིག་རྩེདམོ་འདི་ལས་ཐོབ་ཨིན། རྩེདམོ་འདི་རྩེཝ་ད་ལུ་སྲུང་ཅིག་དང་འབྲེལ་བ་འཐབ་སྟེ་རྩེ་བ་ཅིན་ཨ་ལུ་ལུ་ཡང་སྤྲོ་བ་སྦོམ་འབྱུང་། མཇུག་ར་རྩེདམོ་ཚུ་ག་ཧེ་བཀྲམ་སྟེ་བཞག་ནི་མེན་པར་ཧིང་སངས་ས་སྦེ་སྒྲོམ་ཅིག་ནང་བཙུགས་ཏེ་བཞག་གནང་། དེ་ལས་རྩེདམོ་འདི་ཚུ་ཡང་ཐེངས་ཐེངས་ར་འཁྱུ་གནང་། ང་བཅས་ཀྱིས་རྩེདམོ་ལྔ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ཏེ་གློག་བརྙན་ལྔ་བཟོ་སྟེ་ཡོད། གློག་བརྙན་གཞན་ཚུ་ཡང་གཟིགས་ཏེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། ཨ་ལོ་ཝེ། ཨ་ལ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 ། ཨ་ལོ་ཝེ། ཨ་ལོ་ཝེ། ཨ་ལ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 ། ཨ་ལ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 ། ཝའི་བསམ་འཕེལ་ག་ཅི་སྨོ་ཝའི། སྐྱེ་མ་ཅིག་སྨ་རེ་ཝའི། ནོ་མེ་ཡ། ག་ཅི་ནོ་སྨོ། སུ་ནོ་མི་སུ། ང་ཁྱེད་ཅུ་གི་ཤོག། ཆར་པའི་ཅིག་གི་ཤོག་ཨ། ཨོམ་ཏི་ནི་ཨོམ་པ་ཏི་ནི་ང་ཅོ་བ་ཤོག། Next, next. ཤོག་ཤོག། ཨོ་ཀེ། བསམ་འཕེལ་ཡང་རྫོགས་པ་ཅིག་སྦེ། སོ་ན་འདི་ནམ་འདི་ན་ཡི། ཁ་ཙ་3་ཌེསི་དེ་ཅིག་ཡར་སོ་ཡི། དེ་ལས་ད་ལྟོ་ང་བཅས་ཀྱིས་སྨན་བྱིན་གེ། གཅིག་གི་ནང་ལས་སྨན་ལེན་འབད་བ་ནི་ཁྱོད་ལུ་ཨེན་ཊི་བཱའོ་ཊིཀ་ཨེ་མོག་སི་སི་ལིན་ཡོད། དེ་པེན་ཀི་ལར་ཁྱོད་ལུ་པེ་ར་སི་ཊ་མོལ་དང་བུ་རུ་ཕེན་བྱིན་འོང་ང་བཅས་ཀྱིས། བསམ་འཕེལ་ཡང་བཟོ་མི་ན་ལགས། ལགས་ནཱ་གི་ཨ་ནི་གཉིས་འདི་པེན་ཀི་ལར་ཨིན། དྲོ་པ་ཉིནམ་ཕྱི་རུ་བཞེས་སྒོ་གི་ཤུལ་ལས། དེ་ལས་ཨ་ནི་གཉིས་འབད་བ་ཅིན་ཨེན་ཊི་བཱའོ་ཊིཀ་ཨིན་འདུག་ལགས། ད་ཊའིམ་འདི་དྲོ་པ་བ་ཟ་དྲུག་ཉིན་པ་བ་ཟ་གཉིས་ཕྱི་རུ་བ་ཟ་བཅུ་ཐམ། ཨ་ནི་སྨན་དང་གཅིག་ཁར་ཆང་འདི་ཚུ་འཐུང་མི་བཏུབ། ཉིནམ་གི་ག་ར་ཚང་སྟེ་ཞིནམ་ལས་ག་དེམ་ཅིག་སྦེ་ཅིག་ཨ་ནི་ཨེན་ཊི་བའི་ཡོ་ཊིག་ཟ་སྦེ་ཟུར་ཡ་ཁ་ལུ་ཆུ་མ་ཟུར་ཡ་སྨན་ལུ་འབག་སྦེ་ཌོག་ཊར་ཅིག་ཁར་ཕྱད་དགོ་དོ། ད་སྨན་འདི་ཚུ་ཟ་བའི་ཁུངས་ཅིག་མིན་འདུག། དྲན་དྲན་ཟེར་ཏེ་ཁོ་ད་དྲན་ནི་མེད། ཏེ། ལགས་སོ་ལགས། ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་དང་པ་མི་དབང་རིམ་བྱོན་གྱི་བཀའ་དྲིན་དང་གཉིས་པ་འབྲུག་གཞུང་བཀའ་དྲིན་ཆེ་ནི་དེ་གིས་གསོ་བའི་ཞབས་ཏོག་ཚུ་འགྲོ་སོང་ས་ཡ་ས་ཡ་སྦེ་བཏང་སྟེ་གིས་སྦེ་ག་ར་ལུ་ཞབས་ཏོག་རིན་མེད་སྟོང་པ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་གི་ཕྱི་རྒྱལ་ཁབ་ལས་ཕར་འགྱོ་འདྲཝ་ཅིག་འབད་བ་ཅིན་ག་ར་ཏི་རུ་སྤྲོད་དེ་གིས་སྦེ་བཏང་དགོ་ཟེར་ཞུ་ནི་ལགས། ང་བཅས་རའི་འབྲུག་རྒྱལ་ཁབ་ནང་ལུ་དེ་བཟུམ་མའི་གི་རིན་མེད་སྟོང་པ་སྦེ་གནང་བའི་གི་སྐབས་སུ་ལུ་ང་བཅས་འབྲུག་མི་ཆེ་ཆུང་ག་ར་གིས་མནོ་བསམ་རྒྱ་ཆེ་སྦེ་བཏང་སྟེ་གིས་སྦེ་སྨན་གྱི་ཞབས་ཏོག་དེ་འཕྲོ་བརླག་མ་བཏང་པར་འབད་ཞིནམ་ལས་ལེགས་ཤོམ་སྦེ་སྤྱོད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་པོའི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་སྦེ་དྲག་དམར་སྒྲུབ་མཆོད་ཀྱི་ཁྱབ་འཇུག་གནང་ས་ལུ་དབུ་བཞུགས་གནང་ནུག། ད་རེས་ནངས་པ་གློག་བརྙན་ཁང་ནང་ལུ་གློག་བརྙན་ལྟ་བར་འོང་མི་དེ་ཅིག་ར་མེདཔ་ལས་གློག་བརྙན་གྱི་ཚོང་འབྲེལ་འཐབ་མི་ཚུ་གིས་འོང་འབབ་བཟོ་ནི་གི་ནང་ལུ་ཐོ་ཕོག་དོ་ཡོདཔ་ཨིན་མས། མོང་སྒར་ལུ་ལྟ་བཤལཔ་ལེ་ཤ་སྦེ་འོང་བཅུག་ནི་གི་དོན་ལུ་བྱའི་རིགས་ལྟ་ས་གི་ས་གོ་ཅིག་བཟོ་དོ་ཡོད་མི་དེ་གི་ལཱ་བརྒྱ་ཆ་70ལྷགཔ་ཅིག་འབད་ཚར་ཏེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ད་རེས་སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ལུ་ཨའུ་མཚོ་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་ལུ་སྦེ་དྲག་དམར་སྒྲུབ་མཆོད་ཀྱི་ཁྱབ་འཇུག་གནང་ས་ལུ་དབུ་བཞུགས་གནང་ནུག། ཏེ་སྒྲུབ་མཆོད་དེ་ཡང་ལོ་ལྟར་བཞིན་དུ་རང་ཟླ་12པའི་གི་ནང་ལུ་གནང་དོ་ཡོདཔ་ད་དུས་ཅི་གི་སྒྲུབ་མཆོད་དེ་ཐེངས་གསུམ་པ་ཨིན་མས། ཏེ་ནངས་པ་བུམ་པ་བཀྲ་ཤིས་རྟགས་བརྒྱད་བཀལ་གནང་ཞིནམ་ལས་གནངས་ཚེ་ལས་ཉིནམ་བདུན་གྱི་རིང་ལུ་སྒྲུབ་མཆོད་གནང་ནི་ཨིན་མས། དེ་ལས་ཉིནམ་གཉིས་ཀྱི་རིང་ལུ་སྐུ་འཆམ་ཚུ་མཇལ་ཁ་གནང་ཞིནམ་ལས་སྒྲུབ་མཆོད་དེ་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་དང་དངོས་གྲུབ་བླང་ཆོག་དང་བཅས་པའི་གྲོལ་གནང་ནི་གི་ལས་རིམ་འདུག། ད་རེས་ཕུན་ཚོགས་གླིང་ལུ་རིན་ཆེན་སྡིངས་དགོན་པ་ལུ་སྦེ་དགོན་པའི་གི་བླ་སློབ་དང་ས་གནས་ཀྱི་མི་སེར་ཚུ་དེ་ལས་ཉེ་འདབས་ཀྱི་ས་གནས་ཚུ་ནང་ལས་མི་ཚུ་གིས་དབྱངས་པའི་སློབ་དཔོན་སྐུ་བགྲེས་བ་སོ་དཀརཔོ་ལུ་བརྟན་བཞུགས་ཕུལ་གནང་ནུག། ཏེ་དབྱངས་པའི་སློབ་དཔོན་སྐུ་བགྲེས་བ་སོ་དཀརཔོ་དེ་ཧཱ་ལས་ཨིནམ་ད་ཁོ་གིས་སྤྱི་ལོ་2015ལུ་མི་དབང་མངའ་བདག་རིན་པོ་ཆེ་ལས་འབྲུག་ཐུགས་སྲས་ཀྱི་རྟགས་མ་ཞུ་ཡོདཔ་ཨིན་མས། ཏེ་སློབ་དཔོན་ཁོ་ར་ད་རེས་དགུང་ལོ་97བཞེས་ཏེ་ཡོདཔ་ཨིན་མས། དགུང་ལོ་ཨ་ནེམ་ཅིག་ཁར་ལྷོད་པའི་སྒང་ལས་ཏེ་ཁོ་ར་དག་པའི་ཞིང་ཁམས་ལས་ད་ཡར་བྱོན་གེ་ཟེར་མཁའ་འགྲོ་མ་འདི་ཚུ་གིས་ཞུ་བར་འོངམ་མས་པ་ལགས། ཏེ་ཨ་ནི་སྦེ་འབདཝ་ད་མཁའ་འགྲོ་མ་འདི་ཚུ་ལུ་ད་ལྟོ་འདི་ང་བཅས་ཀྱི་བླམ་འདི་ང་བཅས་ནཱ་ལུ་ར་བཞག་དགོ་ཟེར། ང་བཅས་ནཱ་བསྟན་པ་གི་དོན་ཡོད། འགྲོ་བའི་དོན་ཡོད། ཏེ་ཁོ་བསྟན་པ་དང་འགྲོ་བའི་དོན་མཛད་མ་ཚར། ད་ཨ་ནི་མ་ཚར་ཚུན་ཚོད་ཀྱི་བར་ན་ཁོ་ལུ་ང་བཅས་ནཱ་ར་བཞག་དགོ་ཟེར་གསོལཝ་བཏབ། དེ་ལས་མཁའ་འགྲོ་མ་འདི་ཚུ་གིས་ད་དེ་འབད་བ་ཅིན་བཏུབ་པས་ཟེར། ཏེ་བླ་མ་འདི་གི་དོན་ལུ་ད་དེ་ཁོ་གི་སྐུ་ལུས་ཚབ་ཅིག་སྐུ་ལུས་ཅིག་ཞུ་གེ་ཟེར། ཏེ་ཨ་ནི་ང་བཅས་ཀྱིས་སྐུ་ལུས་ཅིག་བཏང་སྦེ་འབད་ཞིནམ་ལས་དེ་ལས་བླམ་འདི་དོ་རུང་ནངས་པ་སྐུ་ཚེ་བརྒྱ་ཕྲག་ལས་བརྒྱ་ཕྲག་བརྟན་སྦེ་བཞུགས་ནི་གི་དོན་ལས་ཏེ་ཨ་ནི་ཕུལ་དགོཔ་ཨིན་པས། ད་རེས་ནངས་པ་ཡོངས་འབྲེལ་ནང་ལས་ཕར་གློག་བརྙན་གྱི་ཚོང་འབྲེལ་འཐབ་མི་ཡར་སེང་འགྱོ་མི་དང་ཡང་ཅིན་མི་ཚུ་གིས་གློག་བརྙན་གྱི་དག་སྣང་བསྐྱེད་མི་དེ་འགྱུར་བཅོས་འགྱོ་མི་དང་བསྟུན་ཧེ་མ་འབྲུག་པའི་གློག་བརྙན་བཟོ་མི་ཚུ་གིས་འོང་འབབ་ལེགས་ཤོམ་སྦེ་བཟོ་ཚུགས་དོ་ཡོད་རུང་ད་རེས་གློག་བརྙན་ལྟ་མི་མེད་པར་ཡོདཔ་ཨིན་མས། ཏེ་འབྲུག་གློག་བརྙན་ཚོགས་པ་དང་འཁྲིལ་བ་ཅིན་ཧེ་མའི་ལོ་གསུམ་ནང་ལུ་གློག་བརྙན་ཁང་ནང་ལུ་གློག་བརྙན་ལྟ་བར་འོང་མི་འདི་ལེ་ཤ་གིས་མར་ཕབ་སོང་སྟེ་འདུག། དེ་གིས་སྦེ་ད་རེས་གློག་བརྙན་ཁང་མང་ཤོས་ཅིག་ར་སྒོ་བསྡམས་བཞག་སྟེ་ཡོདཔ་མ་ཚད་གློག་བརྙན་བཟོ་མི་ཚུ་ཡང་དངུལ་ཀྲམ་ས་ཡ་ལས་བཅད་དེ་རྒུད་ཕོག་དོ་ཡོདཔ་ཨིན་མས། ཡུ་ཨེསི་ལུ་ཡོད་པའི་གི་ཀ་ལི་ཕོར་ནི་ཡ་གཙུག་ལག་སློབ་སྡེ་ནང་ལུ་རྩིས་དང་ཚན་རིག་གི་ལས་རིམ་ཅིག་བཟོ་མི་བཟོ་ཡོད་མི་འདི་འབྲུག་ལུ་ཡང་སྦྱོང་བརྡར་བྱིན་དོ་ཡོདཔ་ཨིན་མས། ཏེ་སློབ་དཔོན་དང་སློབ་ཕྲུག་ཚུ་ལུ་རྩིས་དང་ཚན་རིག་གི་ཤེས་ཡོན་ལྷབ་ནི་གི་ནང་ལུ་སེམས་ཤུགས་བྱིན་ཚུགས་པའི་གི་ལས་རིམ་འདི་ཡང་འབྲུག་ལུ་སྒེར་གྱི་ལས་སྡེ་ཅིག་ཨིན་མི་ཨ་ཐང་སྦྱོང་བརྡར་སྤེལ་ཁང་གིས་སྦྱོང་བརྡར་བྱིན་ནི་འགོ་བཙུགས་ནུག། ཏེ་ཐིམ་ཕུག་ལུ་སྦེ་ཉིནམ་གཉིས་ཀྱི་རིང་ལུ་འགོ་འདྲེན་འཐབ་མི་སྦྱོང་བརྡར་ལས་རིམ་འདི་ཡང་གཟའ་ལྷག་པའི་ཚེ་མཇུག་བསྡུ་ཡོདཔ་ཨིན་མས། ལས་རིམ་འདི་གིས་ཨ་ལུ་ཚུ་རྒྱབ་ཕྱོགས་ཀྱི་ཕད་ཅུ་དང་གཅིན་སོ་སྨན་དང་གཞན་མི་ཁ་ཟས་ཚུ་ནང་རྫས་སྦྱོར་བཟོ་ཐངས་ཀྱི་ལས་རིམ་ཚུ་ནང་གྲལ་ཁར་གཏོགས་ནི་ནང་སེམས་ཤུགས་བྱིན་དོ་ཡོདཔ་ཨིན་མས། ད་རུང་ལས་རིམ་འདི་གིས་སྦེ་ཨ་ལུ་ཚུ་གིས་ཚན་རིག་ཁྱད་ཆོས་ཚུ་བཟུམ་སྦེ་ར་ཉམས་མྱོང་ཚུ་ཐོབ་དོ་ཡོད་པའི་ཡིད་ཆེས་བསྐྱེདཔ་ཨིན་མས། ཏེ་ཇ་པཱན་ལུ་ཡོད་པའི་སློབ་གྲྭ་ཚུ་ནང་ལས་ཕར་རྩིས་དང་ཚན་རིག་གི་བརྟག་ཞིབ་འབད་ནི་གི་ལས་རིམ་འདི་ཡོངས་གྲགས་ཐོན་ཏེ་ཡོདཔ་ད་ལས་རིམ་འདི་གིས་སློབ་ཕྲུག་ཨ་ལུ་ཚུ་སློབ་སྦྱོང་འབད་ནི་ནང་སྤྲོ་བ་དང་དང་འདོད་བསྐྱེད་བཅུག་དོ་ཡོདཔ་སྦེ་བཀོད་ནུག། དེ་ཡང་སྦྱོང་བརྡར་གྱི་སྐབས་ལུ་གཅིན་ཅིག་བཟོ་ནི་གི་དོན་ལས་རྫས་སྦྱོར་མ་འདྲཝ་ཚུ་ལག་ལེན་འཐབ་སྟེ་མོ་བཏབ་འབད་ནི་ནང་གོ་སྐབས་དང་རང་དབང་བྱིན་དོ་ཡོདཔ་སྦེ་ཨིན་མས། ཏེ་ཨ་ཐང་སྦྱོང་བརྡར་སྤེལ་ཁང་ནང་ལས་མདོ་ཆེན་ཚེ་རིང་ཆོས་སྐྱིད་ཀྱིས་སླབ་མིའི་ནང་མོ་ར་ཕམ་ཅིག་འབདཝ་ལས་རྒྱལ་ཁབ་ནང་ལུ་ཡོད་པའི་ཤེས་རིག་གི་ལམ་ལུགས་འདི་མང་ཤོས་ཅིག་སློབ་ཁང་ནང་ལུ་སློབ་དཔོན་གྱིས་དཔེ་ཆ་སྟོན་ནི་འདི་ཨིན་མས་ཟེར་བཤད་ཅི། དེ་གིས་སྦེ་སློབ་དཔོན་ཚུ་གིས་སློབ་སྟོན་འབད་བའི་སྐབས་ལུ་རྩིས་དང་ཚན་རིག་གི་ཐབས་ལམ་དང་རིག་རྩལ་གྱི་ཐོག་ལས་དཔེ་ཆ་སྟོན་ཚུགསཔ་སྦེ་བཟོ་ནི་འདི་ཁོང་གི་འགན་ཁུར་ཅིག་ཨིན་མས་ཟེར་ཨིན་མས། ཏེ་ལས་རིམ་འདི་ནང་སློབ་སྟོན་གྱི་ཐབས་ཤེས་གཉིས་ཡོདཔ་ད་ཐབས་ཤེས་དང་པ་འདི་ནང་ཨ་ལུ་ཚུ་ཐབས་ཤེས་གསརཔ་གི་ཐོག་ལས་ཧེ་མ་ར་མནོ་བསམ་བཏང་སྟེ་ངོ་མ་སྦེ་ལག་ལེན་འཐབ་བཅུག་ནི་འདི་ཨིན་མས། དེ་ལས་ལས་རིམ་གྱི་ཐབས་ཤེས་གཉིས་པ་འདི་ཨ་ལུ་ཚུ་གི་རིག་རྩལ་དང་ལྕོགས་གྲུབ་དང་བསྟུན་ཏེ་དཔེར་ན་མཉེན་ཆས་དང་སྐད་ཡིག་བཟུམ་ཚུ་ལུ་སེམས་ཤུགས་དང་དང་འདོད་བསྐྱེད་བཅུག་ནི་འདི་ཨིན་མས། ཏེ་ང་བཅས་ནཱ་སློབ་དཔོན་གྱིས་ཡར་ལས་མར་ཨ་ནི་བཟུམ་ཨ་ལུ་ལུ་ཏེ་དཔེ་ཆ་ཨ་ནི་སྦེ་སྟོན་སྡོད་ནི་གི་ཟེར་མེན་པར་ཏེ་ཨ་ལུ་དང་གཅིག་ཁར་སློབ་དཔོན་ཏེ་འདྲན་འདྲ་སྤྲོ་བ་སྟོན་ཏེ་གིས་ཏེ་ད་ཨ་ནི་བཟུམ་སྦེ་ཨ་ལུ་གི་ལྷབ་ནི་གི་ནང་ལུ་སློབ་དཔོན་གྱིས་ཏེ་ལམ་སྟོན་སྦེ་ལམ་སྟོན་པ་བཟུམ་སྦེ་ད་ཨ་ནི་བཟུམ་སྦེ་ག་དེ་འབད་ན་དེ་ལས་ང་བཅས་ཀྱི་ཨ་ནི་སློབ་གྲྭ་ནང་ལུ་ཏེ་ད་ཀི་ལཱསི་ནང་ལས་སྨོ་ལགས། ཏེ་ད་དཔེ་ཆ་ལྟཝ་ད་ག་དེ་སྦེ་སྤྲོ་བ་བྱུང་བཏུབ་སྦེ་ཨ་ནི་སྦེ་འབད་ན་ཟེར་ཨ་ནི་བཟུམ་གྱི་ཨ་ནི་ག་ཅི་ལོ་ཐབས་ལམ་ཅིག་གནམ་མེད་ས་མེད་ལེགས་ཤོམ་ཨ་ནི་སྦེ་འདུག་ཟེར། ཏེ་མ་པ་ཨིན་ནི་འདི་རུང་ཨ་ནི་ང་བཅས་ཀྱི་ཤེས་རིག་གི་ནང་ལུ་འབད་རུང་ཏེ་ད་ཐབས་ལམ་འདི་ཏེ་རུང་ལས་རིམ་ཁག་མ་རུང་ལེ་ཤ་འདུག། དེ་འབདཝ་ད་ང་བཅས་ཀྱི་ཨ་ནི་ཇེམསི་འདི་ཡང་ཏེ་གནམ་མེད་ས་མེད་ང་བཅས་ཨ་ནི་འབྲུག་རྒྱལ་ཁབ་ནང་ཤེས་རིག་ལྷན་ཁག་གིས་རུང་དམིགས་ཡུལ་ག་ཨིན་མི་འདི་གུ་ལུ་ཡང་གནམ་མེད་ས་མེད་རྒྱབ་སྐྱོར་འབད་བཏུབ་པས་ཟེར། GEMS approaches has really enlightened me to carry out. རྩིས་དང་ཚན་རིག་གི་ཐབས་ལམ་འདི་ལུ་བརྟེན་སློབ་ཕྲུག་ཨ་ལུ་ཚུ་རང་དབང་སྦེ་ཤེས་ཡོན་ལྷབ་ཚུགས་ནི་ཨིན་མས། ཏེ་ད་ལྟོ་ཚུན་ཚོད་ང་གིས་སློབ་སྟོན་སོ་སོ་ཅིག་འབད་དེ་ཡོད་རུང་ད་ལས་ཕར་ག་དེ་སྦེ་འབད་དགོཔ་ཨིན་ན་ལེགས་ཤོམ་སྦེ་ར་ཧ་གོ་ཡི། ད་རུང་ང་གིས་ང་རའི་སློབ་གྲྭ་ནང་ལུ་ཐབས་ལམ་ཚུ་གཡོ་བཀོད་བཏང་ནི་སྦེ་ཡོདཔ་མ་ཚད་སློབ་གྲྭའི་འཛིན་སྐྱོང་དང་ཇོ་བདག་དང་གཅིག་ཁར་ཡང་ཐབས་ལམ་འདི་ཚུ་གི་སྐོར་ལས་ལོ་རྒྱུས་སླབ་ནི་སྦེ་ཨིན། Team in my school and my proprietor. ཏེ་ལས་རིམ་འདི་རྩིས་དང་ཚན་རིག་ལུ་གཞི་བཞག་སྟེ་ཡོད་རུང་གཞན་མི་ཆོས་ཚན་གྱི་སློབ་དཔོན་ཚུ་གིས་ཐབས་ལམ་ཚུ་ལྷབ་ཚུགས་པའི་རེ་བ་ལུ་སྦྱོང་བརྡར་ནང་ལུ་གྲལ་ཁར་གཏོགས་ནུག། Now, the way forward for me as a language teacher is that ང་ར་སྐད་ཡིག་གི་སློབ་དཔོན་ཅིག་འབདཝ་ལས་གཞན་མི་ཆོས་ཚན་གྱི་ཐབས་ལམ་ཐོག་ལས་སློབ་སྟོན་འབད་ནི་ཡོདཔ་ལས་སློབ་ཕྲུག་ཚུ་གིས་ཡང་ལེགས་ཤོམ་སྦེ་ཧ་གོ་ཚུགས་པའི་རེ་བ་བསྐྱེད་དོ། ཏེ་དཔེ་ཆ་ཚུ་ཐབས་ལམ་ཚུ་བསྟན་ཏེ་སྟོན་པ་ཅིན་ཁོང་གིས་ཡང་ལེགས་ཤོམ་སྦེ་ལྷབ་ཚུགས་ཟེར་མནོཝ་མས། Are taught through fun, children would never fail in learning. ད་རུང་སྦྱོང་བརྡར་ལས་རིམ་དེ་ནང་གླིང་བཞི་དང་ལུ་ནག་ན་བཟུམ་གྱི་མཐའ་ཟུར་གྱི་སློབ་གྲྭ་ནང་ཡོད་མི་སློབ་དཔོན་ཚུ་གིས་ཡང་གྲལ་ཁར་གཏོགས་ནུག། ཏེ་སྦྱོང་བརྡར་ལས་རིམ་དེ་ནང་སློབ་དཔོན་ཚུ་དང་གཅིག་ཁར་བླམ་དཔལ་རི་ལུ་ཡོད་པའི་རྒྱལ་གཞུང་སྔོ་ཤིང་གླིང་ཁ་ནང་ལས་ནགས་ཚལ་གླིང་འཛིན་འགོ་དཔོན་ཇཱས་བྷ་དུར་རའི་གིས་ཡང་གྲལ་ཁར་གཏོགས་ཡོདཔ་ཨིན་མས། ཁོ་གིས་སླབ་མིའི་ནང་སློབ་ཕྲུག་ཚུ་གླིང་ག་ནང་འོང་པའི་སྐབས་ལུ་ཐབས་ལམ་ཚུ་ལག་ལེན་འཐབ་སྟེ་གླིང་ག་གི་སྐོར་ལས་བཤད་བྱིན་ནི་ཡོད་ཟེར་བཤད་ཅི། So we do like environmental education or nature education. ང་བཅས་ཀྱིས་གླིང་ག་ནང་འོང་མི་སློབ་ཕྲུག་ཚུ་ལུ་མཐའ་འཁོར་དང་རང་བཞིན་གནས་སྟངས་དང་འབྲེལ་བའི་ཤེས་ཡོན་སྤེལ་ནི་ཡོད། དེ་ཁར་སྦྱོང་བརྡར་ནང་ལས་ཐོབ་མི་ཐབས་ལམ་ཚུ་སྤྲོ་བ་ཆེ་ཏོག་ཏོ་ཡོདཔ་ལས་ཐབས་ལམ་དེ་ཚུ་སྟོན་ཏེ་བཤད་བྱིན་ནི་གི་རེ་བ་ཡོད། སློབ་ཕྲུག་ཚུ་གིས་ཡང་མཐའ་འཁོར་དང་འབྲེལ་བའི་རྩིས་དང་ཚན་རིག་ཚུ་གི་སྐོར་ལས་ལེགས་ཤོམ་སྦེ་ར་ལྷབ་ཚུགས། And the maths and science in the environment. སྦྱོང་བརྡར་དེ་ཡང་ཁག་གཉིས་སྦེ་འགོ་འདྲེན་འཐབ་སྟེ་ཡོདཔ་ད་དེ་སྒང་རྒྱལ་ཁབ་ནང་འཁོད་ཀྱི་སློབ་གྲྭ་33ནང་ལས་དང་འདོད་ཡོད་མི་སློབ་དཔོན་50ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་སྦྱོང་བརྡར་ལས་རིམ་དེ་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གི་འོག་ལུ་ཇ་པཱན་ལུ་དཔེ་ཆ་ལྟ་མི་འབྲུག་མི་འཐུས་མི་ཚུ་གིས་གནང་སྦྱིན་མ་དངུལ་གྱིས་རྒྱབ་སྐྱོར་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། དོ་འགྲན་དང་ཉོ་སྤྱོད་དབང་འཛིན་དང་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་དང་ཞག་སྤྱི་ཟླ་12པའི་ནང་ཉིནམ་15གི་རིང་བུམ་ཐང་དང་ཀྲོང་གསར་དེ་ལས་གཞལམ་སྒང་ལུ་ཚོང་འབྲེལ་གྱི་ཞིབ་དཔྱད་ཅིག་འབད་བལྟ་བའི་སྐབས་ལུ་ཚོང་ལཱ་འབད་མི་ཚུ་གིས་ལམ་ལུགས་ལེ་ཤ་ཅིག་ལུ་ར་གནས་མ་བཏུབ་པར་ཡོདཔ་སྦེ་མཐོང་ནུག། ཏེ་ལས་རིམ་དེ་ཡང་དབང་འཛིན་ཚུ་གིས་ཟླ་རིམ་གྱི་ཉོགས་བཤད་བཀོད་མི་ཚུ་སེལ་ནི་དང་གཞན་མི་ཞིབ་དཔྱད་ཚུ་འབད་ནི་གི་ལས་རིམ་ཅིག་ཨིན་མས། ཞིབ་དཔྱད་ལས་རིམ་གྱི་སྐབས་རྫོང་ཁག་གསུམ་ནང་གི་སྣ་ཚོགས་ཚོང་ཁང་དང་ཁབ་ཟས་ཚོང་ཁང་གཅིག་བརྒྱ་བརྒྱད་ཡོད་ས་ལས་བརྒྱ་ཆ་63དེ་ཅིག་གིས་སྒམ་རྐྱབ་ནི་གི་གནས་ཚད་དང་འཁྲིལ་ཏེ་མེདཔ་སྦེ་མཐོང་ནུག། དེ་ཡང་ཚོང་པ་ཚུ་གིས་ནང་འཁོད་ལས་ཐོན་པའི་ཐོན་སྐྱེད་དང་གཞན་མི་སྒམ་རྐྱབ་དགོ་པའི་ཅ་རྣམ་གྱི་རིགས་ཚུ་སྒམ་ཚུལ་དང་མཐུནམ་སྦེ་རྐྱབ་སྟེ་མེདཔ་སྦེ་བདའ་ཟུན་ནུག། དེ་བཟུམ་སྦེ་ཚོང་པ་35གིས་དུས་ཚོད་རྫོགས་ཏེ་ཡོད་མི་ཚོང་ཚུ་བཙོང་དོ་ཡོདཔ་སྦེ་བདའ་ཟུན་ཏེ་ཡོདཔ་ལས་ཁོང་ཆ་ཁྱབ་ལས་ཉེས་བྱ་དངུལ་ཀྲམ་སྟོང་ཕྲག་33ལྷགཔ་ཅིག་བསྡུ་ཡོདཔ་ཨིན་མས། དེ་དང་གཅིག་ཁར་ཚོང་གི་ལྗིད་ཚད་འཇལ་ནི་གི་མཐུན་རྐྱེན་158ཚད་འཛིན་དང་དོན་གཅོད་འབད་ཡོདཔ་ད་དེའི་སྒང་ལྗིད་ཚད་འཇལ་ནི་གི་མཐུན་རྐྱེན་19ཚོང་འབྲེལ་གྱི་དོན་ལས་སྟབས་མ་བདེཝ་ཡོདཔ་སྦེ་བརྟག་དཔྱད་བྱུང་ནུག། ད་རུང་ཞིབ་དཔྱད་སྡེ་ཚན་ཚུ་གིས་ཀྲོང་གསར་དང་དུང་དང་གཞལམ་སྒང་པན་སྦང་ལུ་མེ་རླུང་འཇའ་གཟི་ལྗིད་ཚད་འཇལ་ནི་གི་མཐུན་རྐྱེན་མིན་འདུག་ཟེར་ཨིན་མས། ཏེ་འབྲུག་གི་གནས་ཚད་ལས་ཁང་གིས་བཀོད་མི་ནང་གཞལམ་སྒང་ས་སྣུམ་བླུགས་ས་ལུ་ཡོད་པའི་ལྗིད་ཚད་འཇལ་ནི་གི་མཐུན་རྐྱེན་འདི་ཚོང་འབྲེལ་གྱི་དོན་ལས་ལག་ལེན་འཐབ་ནི་གི་འོས་འབབ་མིན་འདུག་ཟེར་ཨིན་མས། དེ་བཟུམ་སྦེ་ས་སྣུམ་བླུགས་སའི་ས་གོ་ཚུ་ནང་ལུ་ཉེན་སྲུང་གི་ཐབས་ལམ་ཚུ་སྟོན་ཏེ་མིན་འདུག་ཟེར་ཨིན་མས། དེ་གིས་སྦེ་དབང་འཛིན་ཚུ་གིས་ཚོང་པའི་འཐུས་མི་ཚུ་ལུ་མེ་བསད་ནི་གི་འཕྲུལ་ཆས་ཚུ་བཙུགས་ནི་དང་ལྗིད་ཚད་འཇལ་ནི་གི་མཐུན་རྐྱེན་གསརཔ་ཚུ་བཙུགས་དགོཔ་སྦེ་སླབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། བྱའི་རིགས་བལྟ་ནི་ལུ་དགའ་ཚོར་ཡོད་མི་ཚུ་གི་དོན་ལས་གནས་ཚུལ་བཟངམ་ཅིག་ཡོདཔ་ད་ཏེ་དེ་ཡང་འབྲུག་རྒྱུན་འགྲུལ་སྨོན་ལམ་དང་འབྲེལ་སྦེ་བྱའི་རིགས་ཚུ་ཡང་བལྟ་ཚུགས་ནི་ཨིན་མས། ཏེ་མོང་སྒར་ལུ་ལྟ་བཤལཔ་ལེ་ཤ་སྦེ་འོང་བཅུག་ནི་གི་དོན་ལུ་བྱའི་རིགས་བལྟ་ས་གི་ས་གོ་ཅིག་བཟོ་དོ་ཡོདཔ་ད་ད་རེས་ས་གོ་བཟོ་ནི་གི་ལཱ་བརྒྱ་ཆ་70ལྷགཔ་ཅིག་འབད་ཚར་ཏེ་ཡོདཔ་ཨིན་མས། ཏེ་ས་གོ་དེ་ཁར་ལུ་འཛམ་གླིང་རང་བཞིན་གནས་སྟངས་མཐུན་རྐྱེན་ལས་མ་དངུལ་རྒྱབ་སྐྱོར་དངུལ་ཀྲམ་ས་ཡ་10མ་ལངམ་ཅིག་བཏང་སྟེ་སྦེ་བྱའི་རིགས་བལྟ་ནི་གི་མཐུན་རྐྱེན་ཚུ་ཡང་བཙུགས་དོ་ཡོདཔ་ཨིན་མས། ལས་འགུལ་དེ་གིས་ལཱ་གཡོག་གི་གོ་སྐབས་བཟོ་སྟེ་སྦེ་ས་གནས་ཀྱི་མི་སྡེ་ཚུའི་འཚོ་བའི་གནས་སྟངས་ཡར་དྲག་བཏང་ཚུགས་པའི་གི་རྩིས་རྐྱབ་ཨིན་མས། མོང་སྒར་ལུ་བྱའི་རིགས་བལྟ་སའི་ས་གོ་དེ་ལ་དོང་ལ་ལས་འགོ་བཙུགས་ཏེ་ས་གླིང་རྒེད་འོག་གཞོང་སྒར་རྫོང་ཚུན་ཚོད་ཀི་ལོ་མི་ཊར་24ཡོདཔ་ཨིན་མས། ཏེ་མོང་སྒར་རྫོང་ཁག་བདག་སྐྱོང་གིས་ལྟ་བཤལ་ལས་ཁུངས་དང་ཆ་མཉམ་འབྲེལ་འབད་དེ་འབྲུག་རྒྱུན་འགྲུལ་སྨོན་ལམ་དང་འབྲེལ་བྱའི་རིགས་བལྟ་ནི་གི་མཐུན་རྐྱེན་ཚུ་རྐྱབ་ནི་འགོ་བཙུགས་ནུག། ན་ཧིང་མོང་སྒར་རྫོང་ཁག་དང་མོང་སྒར་གྱི་ནགས་ཚལ་གླིང་འཛིན་ཡིག་ཚང་དེ་ལས་ས་གླིང་རྒེད་འོག་བདག་སྐྱོང་ཚུ་གིས་ཞིབ་འཇུག་ཅིག་འགོ་འདྲེན་འཐབ་པའི་སྐབས་ལ་དོང་ལ་དང་གཞོང་སྒར་གྱི་བར་ན་ས་གོ་ནང་ལུ་བྱའི་རིགས་300ལྷགཔ་ཅིག་ཡོདཔ་སྦེ་མཐོང་ནུག། དེ་བཟུམ་སྦེ་ན་ཧིང་སྤྱི་ཟླ་དྲུག་པའི་ནང་འབྲུག་གི་བྱ་རིགས་མི་སྡེའི་ནང་ལས་བྱའི་རིགས་བལྟ་མི་གསུམ་གྱིས་ཞིབ་འཇུག་ཅིག་འབདཝ་ད་ས་གནས་དེ་ཁར་བྱའི་རིགས་སྣ་ཚོགས་ཡོད་པའི་ནང་ལས་རབས་ཆད་ནིའི་ཉེན་ཁ་ཡོད་མི་ལེ་ཤ་ཡོདཔ་ཨིན་མས། རྫོང་ཁག་བདག་སྐྱོང་གིས་ས་གོ་དེ་ནང་མཐུན་རྐྱེན་རྐྱབ་ནིའི་ལཱ་ཚུ་ཡང་ས་གླིང་རྒེད་འོག་གི་མི་སྡེའི་ཁག་འབག་གཉིས་ལུ་སྤྲོད་དེ་ཡོདཔ་ཨིན་མས། ཏེ་རྫོང་ཁག་བདག་སྐྱོང་དང་འཁྲིལཝ་ད་མཐུན་རྐྱེན་དེ་ཚུ་ཡང་ལྟ་བཤལཔ་ལེ་ཤ་སྦེ་འོང་བཅུག་ནི་དང་ས་གནས་ནང་འོང་མི་ལྟ་བཤལཔ་ཚུའི་ཉེན་སྲུང་གི་དོན་ལུ་རྐྱབ་དོ་ཟེར་ཨིན་མས། དང་པ་ཅིན་ཁོ་ར་གི་ས་གོ་ནང་ལུ་འབད་འབདཝ་ད་ལུ་ཧེ་མ་ལས་ར་དེ་ནང་ལུ་ལཱ་འབད་འབད་དེ་སྦེ་འབད་ནི་དེ་གིས་ཏེ་ཁོང་གིས་ཡང་ཏེ་འགན་ཁུར་ཐེབས་ཅིག་ར་འབག་འོང་མནོ་སྟེ་ཏེ་འགན་ཁུར་འབག་འོང་གིས་མ་ཚད་ཤུལ་མ་ལུ་ཏེ་ད་ལྟ་བཤལ་པ་དེ་ཚུ་དེ་ནང་ལུ་འགྱོཝ་ད་ལུ་ཡང་ཁོང་གིས་དེ་ནང་ལུ་གཡོག་གི་གོ་སྐབས་ཅིག་ཐོབ། ཏེ་ལྟ་བཤལ་པ་དེ་ཚུ་ལུ་ཆ་རོགས་ཅིག་འབད། ཏེ་ད་ལྟོ་ལཱ་ང་བཅས་ཀྱི་ཊེལ་ཟེར་མས་ལགས། ཏེ་བྱ་བཏང་དེ་གི་ཚལ་མ་ནང་ལུ་སྦེ་ཏེ་ཊེལ་བཟོ་མི་ནང་ལུ་ཡང་ཏེ་ལྟ་བཤལ་པ་དེ་ཚུ་ཁོང་གིས་འཁྱིད་འབག་ཚུགས་ནི་མས་མནོ་སྦེ་ཏེ་དམིགས་ཡུལ་དེ་ལུ་བཞག་སྟེ་སྦེ་ཏེ་ང་བཅས་མི་སྡེ་ཁག་འབག་ལུ་ཏེ་སྤྲོད་སྤྲོདཔ་ཨིན་ཟེར། དང་པ་ཅིག་ཁར་ང་བཅས་མི་སེར་ལུ་ཡང་ཏེ་དངུལ་གྱི་འོང་འབབ་ཀྱི་ཕན་ཐོགས་ཅིག་སྦོམ་ཡོད་ཟེར་ཞུ་ནི། གཉིས་པ་ཐད་ཁར་ཡོདཔ་ད་གཞུང་ལུ་ཡང་ཕན་ཐོགས་ཅིག་ཡོད་ཟེར་ཞུ་ནི་ལགས། གཞུང་ལུ་ཕན་ཐོགས་ཡོད་མི་དེ་ག་ཅི་སྦེ་ཟེར་བ་ཅིན་ང་བཅས་གཡུས་སྒོ་ནང་ལས་ང་བཅས་ར་སྤྱི་འོག་སྤྱི་འོག་ནང་ལཱ་འབདཝ་ད་ལུ་ཏེ་གཞུང་ག་ཏེ་བདའ་མ་དགོ་པར་ལཱ་དེ་ཚུ་བཏུབ་མ་བཏུབ་ཁོང་ར་གིས་ང་བཅས་སྡོད་ས་ནང་འབད་ནི་དེ་གིས་ཏེ་ཁོང་ར་གིས་བཀའ་གང་གནངམ་གསུང་ཅི་སྒྲུབ་སྦེ་ཏེ་འབད་ནི་གི་ཐོབ་པས་ཟེར་ང་བཅས་ཀྱིས་ཁོང་ལུ་དེ་སྦེ་བསམ་འཆར་དེ་སྦེ་བསྐྱེད་ནི། ཏེ་གཞན་མི་རོགས་ཁག་འབག་གཞན་གཞན་ཅིག་ཁ་ལས་འོང་སྦེ་ཨ་ནི་བཟུམ་ལམ་དེ་ཚུ་རྒྱ་སྐྱེད་ཏེ་ཨ་ནི་བཟུམ་བཟོ་ནི་བཟོ་སྐྲུན་གྱི་ལཱ་ག་ཅི་ར་འབད་རུང་གཞན་མི་གི་ཁག་འབག་ཅིག་འོང་ང་བཅས་གཡུས་ཁ་ལུ་ལཱ་འབདཝ་འདྲཝ་ཅིག་འབད་བ་ཅིན་ཨ་ཙི་ཅིག་ཁོང་གིས་བཟོ་ནི་དེ་བཟོ་བཟོ་རུང་ར་རང་གི་གཡུས་མེན་ནི་དེ་གིས་ཤ་མི་ཚ་ཟེར་ཞུ་ནི་ལགས། མི་སྡེའི་ཁག་འབག་གཉིས་པ་དེ་ཡང་འཐུས་མི་20ལྷགཔ་ཅིག་ཡོད་མི་སེང་གོར་ནོར་ལྷ་སྤྱི་མཐུན་ཚོགས་པ་དང་འཐུས་མི་15ཡོད་མི་དུས་ཡུན་བཟང་པོ་མི་སྡེའི་ཚོགས་པ་ཨིན་མས། ཁོང་ཆ་ཁྱབ་ཀྱིས་ལམ་རྒྱ་སྐྱེད་བཏང་ནི་ལས་འགོ་བཙུགས་ཟམ་དང་ཆབ་གསང་རྐྱབ་ནི་དེ་ལས་བྱ་ཚུ་ཡིབ་སྟེ་བལྟ་ས་དང་ངལ་འཚོ་ས་ཚུ་རྐྱབ་དོ་ཡོདཔ་ཨིན་མས། ཁག་འབག་གཉིས་ཀྱི་ལཱ་ཚུ་ན་ཧིང་སྤྱི་ཟླ་11པའི་ནང་ལས་འགོ་བཙུགས་ཏེ་ད་རིས་ཀྱི་ཟླ་མཇུག་ལུ་འབད་ཚར་བའི་རེ་བ་འདུག། བ་ཇེཊ་འདི་ཁོང་གིས་ད་14,80,000 ཅིག་ཨིན་མས། དེ་འབདཝ་ད་ལུ་ཨ་ཙི་ཅིག་ང་བཅས་ལང་ནི་བཟུམ་ཅིག་མ་མཇལ་ཟེར་སྦེ་ཞུ་ནི་ཨིན་ད། ག་ཅི་སྨོ་ཟེར་བ་ཅིན་ད་གནམ་མེད་ས་མེད་རྡོ་འདི་ཚུ་ཡར་ལས་ག་ལམ་ཁ་ལས་ཀི་ལོ་མི་ཊར་8-9 དེ་ཅིག་འབག་དགོ་པས། སི་མེནཊ་རྩི་ས་བྱེམ་ཏེ་རྡོ་རུག་འདི་ཚུ་དམ་ཅིག་མར་ལས་ཉོ། མར་ད་ག་ཅི་ནཱ་ལས་སེང་གོ་ལས་རྡོ་རུག་མི་ཐོབ་ལགས། ཏེ་མར་རྒྱལ་པོ་ཤིང་མར་མི་ཆོས་སྒང་ལས་ཏེ་ཁོང་ཀེ་རེ་ཤར་ནང་ལས་ཉོ། ང་བཅས་ལ་སྟོང་ལ་ཚུན་ཚོད་ག་ལམ་ཁར་བསྐྱལ། ནཱ་ལས་འབག་སྦེ་མར་ཀི་ལོ་མི་ཊར་8-9 གི་ས་ཁར་འབག་དགོ་པས། དེ་ལས་ལ་ལུ་ནི་རྩི་ས་དང་དེ་ལས་འདི་ཚུ་འབག་བསྐྱལ་བའི་སྒང་ལས་ཆུ་མེད། ཆུ་ཡང་ཏེ་ཡར་ལས་འབག་བསྐྱལ་འབདཝ་ད་ཏེ་གནམ་མེད་ས་མེད་གདོང་ལེན་འདི་ཡོད་ཟེར་ཞུ་ནི་ཨིན། ཧེ་མ་གནང་བ་མ་ཐོབ་པར་ལཱ་ཁག་ལཱ་ཨ་ཙི་ཐོགས་ལི་ལགས། དེ་ལས་ཨ་ནི་ལས་ཅ་ལ་མཁོ་སྒྲུབ་འབད་ནི་གི་ཨ་ཙི་ཐོགས་ལི་ལགས། ཅ་ལ་ཚུ་ཏེ་ནཱ་གི་འདི་ང་བཅས་ར་ལྕགས་ཤོག་ར་འབད་རུང་ཏེ་གྱངས་ཁ་ཁག་པོ་འབད་འབདཝ་ལགས། ཨ་ནི་རོགས་ནགས་ཚལ་དང་འབྲེལ་བ་ཡོད་པའི་ལྕགས་ཤོག་ཏེ་ཨ་ནི་ཚུ་ཏེ་ནཱ་གི་ཚོང་ཁང་ནང་ལས་ཐོབ་པར་ལཱ་ཁག་བཏང་ཡི་ལགས་ང་བཅས། ཏེ་ང་བཅས་མར་ཨོར་ཌར་རྐྱབ་སྟེ་ལགས། ཏི་རུ་ཀེཤ་སྤྲོད་དེ་ར་ཁོང་གིས་མར་ཅ་ཆས་འོང་མི་ཁོང་ཨ་ནི་ཁོང་ཚོང་པ་ཚུ་དང་གཅིག་ཁར་ཨ་ནི་སྦེ་ད་ང་བཅས་ཅ་ལ་ཚུ་འདི་ག་ར་གྲ་སྒྲིག་སྦེ་ཡར་སོ་ཡི་ཟེར་ཞུ་ནི་ལགས། ད་ཨིན་རུང་མེན་རུང་ང་བཅས་ཨ་ནི་དྲག་ཤོས་ཅིག་འོང་ནི་གི་ཨ་ནི་ཨ་ཙི་ཐོབ་མ་ཚུགས་ལགས། ནཱ་ལས་འབདན་ཨ་ནི་ཁོང་ཨ་ཙི་ལཱ་ཁག་འདུག། ཨ་ནི་ཐོབ་ནི་ཏེ་ཨ་ནི་ཨོར་ཌར་རྐྱབ་ད་བདུན་ཕྲག་གཅིག་ནང་ལྷོདཔ། ས་གནས་དེ་ནང་སྡོད་མི་ཚུ་གིས་ཡང་བྱའི་རིགས་བལྟ་སའི་ས་གོ་དེ་གིས་ཁོང་ལུ་འོང་འབབ་ཐེབས་བཟོ་ནི་གི་གོ་སྐབས་ཐོབ་ནི་མས་ཟེར་རེ་བ་བསྐྱེད་དེ་འདུག། ཕྱི་རྒྱལ་ཁབ་ཀྱི་མི་དང་ཏེ་ང་བཅས་ར་ནཱ་འབྲུག་གི་འབྲུག་ནང་འཁོད་ཀྱི་མི་དེ་ཚུ་ག་འབད་སུ་ཅིག་རུང་ནཱ་ལས་ཡར་མར་རྒྱུ་འགྲུལ་འཐབ་པའི་གི་ལམ་འདི་ལུ་ཏེ་ང་བཅས་ནཱ་མཐའ་འཁོར་གྱི་གཡུས་དེ་ཚུ་ནང་ལས་ཐོན་མི་གི་ཨ་ནི་ཏེ་ཤིང་འབྲས་དེ་ལས་ཚོད་བསྲེ་གི་རིགས་འོང་འབབ་བཟོ་ཚུགས་པའི་གི་རེ་བ་སྦོམ་ཨིན་ཟེར་ཞུ་ནི་ལགས། དེ་ལས་དཔེ་འབད་བ་ཅིན་ཧོམ་སི་ཊེ་ཟེར་སླབ་མས་སྨོ་ལགས། ཧོམ་སི་ཊེ་ཨ་ནི་ཨ་ནི་བཟུམ་བཙུགས་ཚུགས་པ་ཅིན་ཏེ་ཧོམ་སི་ཊེ་ནང་ལུ་ཏེ་ང་བཅས་ར་གི་ཕྱི་རྒྱལ་ཁབ་ཀྱི་མི་ཏེ་ཊུ་རིསཊ་སླབ་མས་སྨོ། ཊུ་རི་ཛམ་ཏེ་ཨ་ནི་ཚུ་གིས་ཡང་ཏེ་འོང་ཟེར་ཞུ་ནི་ཨིན་ལགས། ལས་འགུལ་འདི་མཇུག་བསྡུ་བའི་སྒང་ལས་ས་གླིང་དང་མཚོ་གླིང་དེ་ལས་ལྗང་གདུང་གཡུས་ཚན་ཚུ་ནང་ཁྱིམ་གུང་པ་90ལྷགཔ་ཅིག་དང་གླིང་མི་ཐང་གི་ཚོང་པ་40དེ་ཅིག་ལུ་ཕན་ཐོགས་ནི་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་ཀརྨ་དབང་འདུས་ཀྱི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། རྒྱལ་ཡོངས་རྫོང་ཁག་ཚུ་གི་བར་ན་གི་ཏཱའི་ཀོན་ཌོ་འགྲན་བསྡུར་ཐེངས་17པའི་ནང་ལས་ཆུ་ཁ་རྫོང་ཁག་གིས་རྒྱལ་ཁ་ཐོབ་ནུག། ཏེ་འགྲན་བསྡུར་གྱི་མཐའ་དཔྱད་ཚུ་ཡང་ཁ་ཙ་ཕུན་ཚོགས་གླིང་ལུ་སྦེ་འགོ་འདྲེན་འཐབ་ཡོདཔ་ཨིན་མས། མ་གཞི་འགྲན་བསྡུར་འདི་ལོ་ལྟར་བཞིན་དུ་འགོ་འདྲེན་འཐབ་དོ་ཡོད་རུང་ནད་ཡམས་ལུ་བརྟེན་ཏེ་སྦེ་ཧེ་མའི་ལོ་གསུམ་གྱི་རིང་ལུ་འགོ་འདྲེན་འཐབ་མ་ཚུགས་པས། ཆུ་ཁ་རྫོང་ཁག་གི་སྡེ་ཚན་དེ་གིས་གསེར་གྱི་རྟགས་མ་ལྔ་དང་དངུལ་དང་ལི་གི་རྟགས་མ་རེ་རེ་ཐོབ་ནུག། དེ་གི་འོག་ལས་ཐིམ་ཕུག་རྫོང་ཁག་གི་སྡེ་ཚན་གྱིས་གསེར་གྱི་རྟགས་མ་གཉིས་དང་དངུལ་གྱི་རྟགས་མ་བཞི་དེ་ལས་ལི་གི་རྟགས་མ་གསུམ་ཐོབ་ཡོདཔ་ཨིན་མས། དེ་ལས་དབང་འདུས་ཕོ་བྲང་སྡེ་ཚན་དེ་གིས་ཨང་གསུམ་པ་ཐོབ་ནུག། འགྲན་བསྡུར་དེ་ནང་མི་ངོམ་150ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་ཁོང་མང་ཤོས་ཅིག་ར་སློབ་ཕྲུག་ཨིན་མས། འགོ་དཔོན་ཚུ་གིས་སླབ་མིའི་ནང་ཊེ་ཀོན་ཌོ་ལུ་དང་སྣང་བསྐྱེད་མི་མང་སུ་མང་སུ་ཐོན་དོ་ཟེར་བཤད་ཅི། ང་བཅས་ཀྱིས་ལོ་ལྟར་ཨ་ནི་འགོ་འདྲེན་འཐབ་དགོ་མི་གི་དམིགས་ཡུལ་གཙོ་བོ་ངོ་མ་ར་ང་བཅས་ར་གི་རྫོང་ཁག་ཁག་སོ་སོ་ནང་ལུ་ང་བཅས་ཀྱི་ཨིན་ཊར་སི་ཀུལ་གྱི་སློབ་གྲྭ་ཁག་གི་བར་ན་ལས་འགོ་འདྲེན་འཐབ་ནི་ཡོད་ལགས། ཨ་ནཱ་ལས་ཀྱི་བཙག་འཐུ་འབད་སྦེ་ཏེ་ད་རེས་ཀྱི་ལས་འགུལ་འདི་ནང་ལུ་བཅའ་མར་གཏོགས། དེ་ནང་ལས་ལེགས་ཤོམ་སྦེ་རྐྱབ་མི་འདི་ཚུ་གིས་ད་རུང་ཡང་རྒྱལ་ཡོངས་ཀྱི་ད་རུང་ང་བཅས་ནེ་ཤ་ནཱལ་བེལཀ་བེལཊ་ཅེམ་པི་ཡོན་ཤིབ་ཟེར་རྐྱབ་ནི་ཡོད་ལགས། ཨ་ནཱ་ལུ་ད་རུང་བཅའ་མར་གཏོགས་ནི་ཡོད་ཟེར་ཞུ་ནི་ལགས། ཏེ་ཨ་ནཱ་ལས་སྦེ་ང་བཅས་ཀྱིས་ལེགས་ཤོམ་ལེགས་ཤོམ་བདའ་སྟེ་བཙག་འཐུ་འབད་སྦེ་ཏེ་ཕྱི་རྒྱལ་ཁབ་ནང་ལས་ཕར་བཅའ་མར་གཏོགས་ནི་གི་ཏེ་དམིགས་ཡུལ་འདི་ཚུ་ཡོད་ཟེར་ཞུ་ནི་ལགས། བེ་ནི་ཕིཊསི་འདི་ཕརསཊ་ལི་ཨ་ནི་འདི་ཕི་ཟི་ཀལ་ཨིན་པས་ལགས། ཊེ་ཀོན་ཌོ་འདི་མོསཊ་ལི་ཕི་ཟི་ཀལ་གྱི་སྦྱོང་། དེ་འབདཝ་ད་ལུ་ཐི་རི་ཊའིཔསི་གི་ཨ་ནི་བེ་ནི་ཕིཊ་འབདཝ་ལགས། ཕི་ཟི་ཀ་ལི་ཨི་མོ་ཤ་ནཱ་ལི་དེ་ལས་ཨ་ནི་མེན་ཊ་ལི་ལགས། ཨ་ནཱ་ལུ་བེ་ནི་ཕིཊ་འདུག་ལགས། འགོ་དཔོན་ཚུ་གིས་འབད་བ་ཅིན་ཧེ་མ་བཟུམ་སྦེ་མེན་པར་ད་རེས་འགྲན་བསྡུར་ནང་གྲལ་ཁར་གཏོགས་མི་ཕོ་སྐྱེས་དང་ཕྱདཔ་ད་ཨམ་སྲུ་མང་སུ་ཅིག་ཡོད་ཟེར་ཨིན་མས། ལཱསཊ་ཊའིམ་འདི་ངེ་གི་སི་ནི་ཡར་འདི་ཚུ་ཝནསི་ང་གི་སི་ཀུལ་ནང་ཊོར་ན་མེནཊ་རྩེ་ས་ཐོན་པས་ལགས། དེ་ལས་ང་ཡང་ཝནསི་རྩེ་དགོ་མནོ། དེ་ལས་ཨ་ནཱ་ཇོའིན་འབད་ཝནསི་ནང་འདི་ཕརསཊ་ནང་འདི་ཨ་ཙི་འདྲོག་ཀོན་ཕི་ཌེནཊ་ག་ཅི་ཡང་མ་འབད་ལགས། དེ་ལས་ཧ་ལམ་རྩེ་རྩེ་འབད་དེ་ལས་ཨེགསི་པོ་ཞར་མངམ་ཐོབ་སྟེ་དེ་ལས་ང་ཨ་ཙི་ཨེགསི་པོ་ཞར་མངམ་ཐོབ་ཀོན་ཕི་ཌེནཊ་ཐོབ། དེ་ལས་ཏེ་རྩེ་ར་རྩེ་དགོ་མནོ། ཏེ་ཨ་ཙི་ད་རེས་ཨ་ཙི་ཌའིན་སླབ་ད་དེ་གི་ནང་ནངས་པ་ཡང་དེ་བ་ལྷགཔ་དྲག་དགོ་མནོ། ཨ་ཙི་ཙི་ད་ནེགསཊ་ལེ་ཝེལ་ནང་ཅན་འབད་དགོ་མནོ། རྒྱལ་ཁ་ཐོབ་མི་སྡེ་ཚན་ཚུ་ལུ་དངུལ་རྐྱང་གི་གསོལ་རས་དང་རྒྱལ་རྟགས་ཚུ་བྱིན་ཡོདཔ་མ་ཚད་རྟགས་མ་ཐོབ་མི་ག་ར་ལུ་ལག་ཁྱེར་ཚུ་ཡང་བྱིན་ནུག། འགྲན་བསྡུར་འདི་ནང་རྫོང་ཁག་14ནང་ལས་ཊེ་ཀོན་ཌོ་རྩེད་མི་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། ཏེ་འགྲན་བསྡུར་དེ་ཡང་འབྲུག་ཨོ་ལིམ་པིག་ཚོགས་པ་གིས་རྒྱབ་སྐྱོར་འབད་དེ་འབྲུག་ཊེ་ཀོན་ཌོ་ཚོགས་པ་དང་ཕུན་ཚོགས་གླིང་ཊེ་ཀོན་ཌོ་ཚོགས་པ་གཉིས་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་རེས་ནངས་པ་ཡོངས་འབྲེལ་ནང་ལས་ཕར་གློག་བརྙན་གྱི་ཚོང་འབྲེལ་འཐབ་མི་ཡ་སེང་འགྱོ་མི་དང་ཡང་ཅིན་མི་ཚུ་གིས་གློག་བརྙན་གྱི་དང་སྣ་བསྐྱེད་མི་དེ་འགྱུར་བཅོས་འགྱོ་མི་དང་བསྟུན་ཧེ་མ་འབྲུག་པའི་གློག་བརྙན་བཟོ་མི་ཚུ་གིས་འོང་འབབ་ལེགས་ཤོམ་སྦེ་བཟོ་ཚུགས་དོ་ཡོད་རུང་ད་རེས་གློག་བརྙན་བལྟ་མི་མེད་པར་ཡོདཔ་ཨིན་མས། ཏེ་འབྲུག་གློག་བརྙན་ཚོགས་པ་དང་འཁྲིལ་བ་ཅིན་ཧེ་མའི་ལོ་གསུམ་ནང་ལུ་གློག་བརྙན་ཁང་ནང་ལུ་གློག་བརྙན་བལྟ་བར་འོང་མི་དེ་ལེ་ཤ་གིས་མར་ཕབ་སོང་སྟེ་ཡོདཔ་ཨིན་མས། དེ་གིས་སྦེ་ད་རེས་གློག་བརྙན་ཁང་མང་ཤོས་ཅིག་ར་སྒོ་བསྡམས་བཞག་སྟེ་ཡོདཔ་མ་ཚད་གློག་བརྙན་བཟོ་མི་ཚུ་ཡང་དངུལ་ཀྲམ་ས་ཡ་ལས་བཅད་དེ་སྦེ་རྒུད་ཕོག་དོ་ཡོདཔ་སྦེ་བཤད་ཅི། ཐིམ་ཕུག་ཆུ་བ་ཆུ་ལུ་ཡོད་མི་སི་ཊི་སི་ནི་མ་ཧོལ་དང་པའི་ནང་ད་རིས་ངེའི་ཤུ་གར་མ་མི་ཟེར་མི་འདི་སྟོན་དོ་ཡོདཔ་ད་གློག་བརྙན་འདི་ཡང་གཟའ་ཟླཝ་ལས་སྟོན་ནི་འགོ་བཙུགས་ནུག། གློག་བརྙན་འདི་བཟོ་མི་ཇོ་བདག་འདི་གིས་སླབ་མིའི་ནང་ད་རིས་གློག་བརྙན་བལྟ་མི་ཀྲིག་ཀྲི་ཅིག་འོང་དོ་ཡོདཔ་སྦེ་ཨིནམ་ད་ད་རུང་གློག་བརྙན་འདི་མི་ཚུ་བལྟ་བར་འོང་མི་ཡོད་པ་ཅིན་ལྟདམོ་སྟོན་ས་བཞག་ནི་གི་རེ་བ་ཡོད་ཟེར་ཨིན་མས། ཏེ་ལོ་གསུམ་དེ་ཅིག་གི་ཧེ་མ་གློག་བརྙན་ཁང་ཅིག་ནང་ལུ་ར་གློག་བརྙན་ཟླཝ་སྦེ་སྟོན་དོ་ཡོདཔ་མ་ཚད་གློག་བརྙན་བལྟ་མི་ཡང་ལེ་ཤ་འོང་དོ་ཡོདཔ་ལས་གློག་བརྙན་བཟོ་མི་ཚུ་གིས་འོང་འབབ་དངུལ་ཀྲམ་ས་ཡ་5་དེ་ཅིག་ཁེབ་ས་བཟོ་ཚུགས་དོ་ཡོདཔ་སྦེ་ཨིན་མས། ཨིན་རུང་ད་རིས་ནངས་པ་གློག་བརྙན་ཁང་ནང་གློག་བརྙན་བལྟ་མི་ཉུང་སུ་ཅིག་ལས་བརྒལ་འོང་མི་མེད་པར་འདུག། ཏེ་འབྲུག་གློག་བརྙན་ཚོགས་པ་དང་འཁྲིལ་བ་ཅིན་གློག་བརྙན་གཅིག་སྟོན་ཏེ་བདུན་ཕྲག་གཅིག་དེ་ཅིག་གི་རྒྱབ་ལས་གློག་བརྙན་བལྟ་མི་མིན་འདུག་ཟེར་ཨིན་མས། དེ་གིས་སྦེ་གློག་བརྙན་བཟོ་མི་ཚུ་གིས་ཁེབ་ས་བཟོ་ནི་ཕར་བཞག་གློག་བརྙན་བཟོ་བའི་སྐབས་ཟད་འགྲོ་བཏང་མི་དེ་ར་ལོག་ཐོབ་མི་ཚུགས་དོ་ཡོདཔ་ཨིན་མས། དེ་དང་གཅིག་ཁར་འབྲུག་པའི་གློག་བརྙན་བལྟ་མི་ཚུ་གིས་སླབ་མིའི་ནང་གློག་བརྙན་ཚུ་ཁྱིམ་ནང་སྡོད་དེ་ར་ཁོང་ར་གིས་དགའ་མི་ཚུ་ཡོངས་འབྲེལ་ནང་ལུ་སྟབས་བདེ་ཏོག་ཏོ་སྦེ་བལྟ་ཚུགས་དོ་ཡོད་མི་དེ་གིས་གློག་བརྙན་ཁང་ནང་གློག་བརྙན་བལྟ་བར་མ་འོང་མི་དེ་དེ་གིས་ཨིནམ་འོང་ནི་མས་ཟེར་ཨིན་མས། མ་པ་ང་གིས་ནི་ཐི་ཨེ་ཊར་ནང་འདི་འགྱོ་སྦེ་བལྟ་ནི་མེད་ལགས། མ་ཨེཔསི་ནང་སྦེ་བལྟ་དོ་ལགས། ས་མུག་ནང་ལས་ཕར་དེ་ལས་ཕེ་ཤི་ཀ་བ་ནི་ཡུ་ཊུབ་ནང་ལས་ཕར་འདུག་པ་ཤིག་ཨ་ནཱ་བལྟ་དོ་ལགས། ཧེ་མ་ང་བཅས་ཆུང་ཀུ་ང་སྡོདཔ་ད་འདི་རུང་ཨ་ནི་ང་བཅས་ཨ་ནི་ཐི་ཨེ་ཊར་ནང་ལས་ཕར་འགྱོ་སྦེ་བལྟ་ནི་ཡོད་པ་ལགས། ཏེ་ད་རིས་ནངས་པ་འགོ་བཙུགས་བཟུམ་འབད་བ་ཅིན་གནམ་མེད་ས་མེད་མེད་མི་འདི་ང་གིས་འབད་བ་ཅིན་འདི་གཙོ་བོ་ར་ད་རིས་ནངས་པ་ཨ་ནི་ཨེཔསི་ནང་ལས་ཕར་མི་འདི་ཚུ་བལྟ་ནི་འདི་གིས་ཨ་ནེམ་ཅིག་འོང་ནི་མས་ཟེར་མནོཝ་མས་ལགས་ང་གིས་འདི། མ་པ་བལྟ་ནི་འདི་བུ་ཊ་ནིསི་མོ་སྦེ་བལྟ་ནི་ཡོད་ལགས། ཡོད་ང་བཅས་མངམ་ར་ད་ནངས་པ་རྒྱང་མཐོང་ཊི་ཝི་ནང་ལུ་འབདཝ་ད་ཨིན་ཊར་ནེ་ཤ་ནཱལ་ར་བལྟ་འགྱོཝ་མས་པ་ལགས། བུ་ཊ་ནིསི་མུ་བི་འབད་བ་ཅིན་བལྟ་བར་འགྱོ་ནི་ཡོད་ལགས། ང་བཅས་ཊའིམ་ཐོབ་པ་ཅིན་འདི་བལྟ་བར་འགྱོ་ནི་ཡོད། ཐི་ཨེ་ཊར་ནང་མ་འགྱོ་མི་འདི་ང་འབད་བ་ཅིན་འདི་མནོཝ་མས་ལགས། རོགས་ཁོང་ད་ནངས་པ་སོ་ཤལ་མི་ཌི་ཡ་ནང་ཤང་རི་ལ་ཨེཔ་ལོ་ས་མུག་ལོ་ཟེར་འདུག་པ་ལགས། ཏེ་དུས་ཚོད་ཀྱིས་འབད་རུང་ག་ཅི་འབད་རུང་ཨ་ནཱ་འགྱོཝ་མས་པ་ལགས། ཏེ་གློག་བརྙན་བཟོ་མི་ཚུ་གིས་གློག་བརྙན་ཅིག་བཟོཝ་ད་དངུལ་ཀྲམ་ས་ཡ་4་ལྷགཔ་ཅིག་ཟད་འགྲོ་བཏང་དོ་ཡོདཔ་སྦེ་ཨིན་མས། ནད་ཡམས་འདི་གི་ཤུལ་ལས་འབྲུག་པའི་གློག་བརྙན་གཟིགས་མི་འདི་ཚུ་ཨ་ཙི་ཉུང་སུ་ཅིག་ཏེ་ཡར་སོ་ཡི་ལགས། OTT ཟེར་ང་བཅས་ཨོ་ཝར་ದ་ཊོབ་ཟེར་སྨོ་ལགས། འདི་གིས་ཏེ་ང་བཅས་ལུ་ད་ང་བཅས་ར་གི་འོང་འབབ་ནང་ཟུར་ཐེབས་སྦེ་འདི་གིས་ཕན་ཐོགས་ཅི་ཟེར་ཞུ་ནི་སྦེ་ཨིན་ལགས། དེ་ལས་རུང་གློག་བརྙན་ཕྱི་རྒྱལ་ཁབ་ཀྱི་གློག་བརྙན་ལེགས་ཤོམ་འདི་ཚུ་བལྟ་བའི་སྒང་ལས་ཏེ་ཁོང་གིས་ཨ་ཙི་ཙི་གློག་བརྙན་གྱི་སྤུས་ཚད་འདི་ཨ་ནེམ་ཅིག་ལེགས་ཤོམ་འདུག་ཟེར་མི་འདི་ཧ་གོ་ཞིནམ་ལས་ཏེ་ཁོང་དང་གཅིག་ཁར་ང་བཅས་ཀྱིས་དོ་འགྲན་འཐབ་མ་ཚུགསཔ་འབདཝ་ད་ལུ་ལགས། ཏེ་ཁོང་གི་རེ་བ་རེ་ཆེ་འདི་དང་ཨོ་ཌི་ཡེནསི་གིས་ཨ་ཙི་ཙི་ང་བཅས་སྤུས་ཚད་ལེགས་ཤོམ་སྦེ་དགོཔ་སྦེ་ཏེ་ཨ་ནེ་སྦེ་རེ་བ་བསྐྱེདཔ་བཟུམ་མ་ཚོར་ཡི་ལགས། ཏེ་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་ཐོ་དང་འཁྲིལ་བ་ཅིན་སྤྱི་ལོ་2023ལུ་གློག་བརྙན་23དང་2022ལུ་གློག་བརྙན་15དེ་ལས་2021ལུ་གློག་བརྙན་16སྟོན་ཆོགཔ་སྦེ་ཆ་འཇོག་འབད་ནུག། ཨིན་རུང་འབྲུག་གློག་བརྙན་ཚོགས་པ་གིས་འབད་བ་ཅིན་གློག་བརྙན་བལྟ་མི་མར་ཕབ་འགྱོ་མི་དེ་ཡང་འབྲུག་པའི་གློག་བརྙན་ཚུ་ནང་སྲུང་དང་པར་བཏབ་མི་ཚུ་ལེགས་ཤོམ་མེད་ནི་དེ་གིས་ཨིནམ་བཟུམ་ཅིག་འདུག་ཟེར་ཨིན་མས། ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་གློག་བརྙན་འདི་ཕི་ལིམ་འདི་ཤུགས་སྦེ་ཏེ་འགྱོ་དགོཔ་འདྲཝ་ཅིག་འབད་བ་ཅིན་དང་པ་ཅིག་ལུ་ཏེ་གུཌ་སི་ཊོ་རི་ཊེ་ལིང་ཟེར་ལགས། སྲུང་གི་གཞི་རྩ་འདི་ངོ་མ་དགོ་པས་ཟེར་ཨིན་ལགས། གཉིས་པ་ཟེར་ལུ་ཀ་ལར་གྲེ་ཌིང་ལགས། ཏེ་སྨོ་ལགས་ཕར་གྱི་ཚོན་ཁྲ་གི་སྐོར་ལས་ཨིན་མས་ལགས། གསུམ་པ་ཟེར་ལུ་སའུནཌ་ལགས། ཏེ་ཨ་ནི་good storytelling, color grading and sound འདི་ཏེ་གནམ་མེད་ས་མེད་ཏེ་ག་བ་ཁག་ཆེ་བ་དགོཔ་ཨིན་མས། ང་བཅས་རའི་འབྲུག་རྒྱལ་ཁབ་ནང་གི་ཏེ་ལས་སྡེ་དང་ལས་ཁུངས་ག་འབད་དེ་འབད་རུང་མཉམ་རུབ་ཐོག་ལས་ལགས་ཀོ་ལེ་བོ་རེ་ཤཱན་ཨེནཌ་པཱཊ་ནར་ཤིཔ་འབད་ཞིན་ན་སའུནཌ་གྲེ་ཌིང་ཀ་ལར་གྲེ་ཌིང་ཚུ་ག་ར་རྐྱབ་ནི་དེ་ལས་ཏེ་གཅིག་མཐུན་མ་ཡིན་པའི་གི་སྦྱོང་བརྡར་འབད་རུང་གཅིག་ཁར་སྦེ་འབད་དགོཔ་འདུག་མནོཝ་མས་ལགས། ཏེ་གློག་བརྙན་བཟོ་མི་དང་བཀོད་ཁྱབ་མདོ་ཆེན་ཚུ་གིས་སླབ་མིའི་ནང་རྒྱལ་ཁབ་ནང་འཁོད་ལུ་གློག་བརྙན་སྟོན་སའི་གློག་བརྙན་ཁང་ཚུ་ལེགས་ཤོམ་ཟེར་རུང་ཐིམ་ཕུག་དང་སྤ་རོ་རྐྱངམ་ཅིག་མ་གཏོགས་གཞན་མི་རྫོང་ཁག་ཚུ་ནང་ལས་ཕར་གློག་བརྙན་ཁང་ཚུ་ལེགས་ཤོམ་མེད་ཟེར་ཨིན་མས། ང་བཅས་ར་གི་ད་ལྟོ་གློག་བརྙན་བལྟ་མི་ཚུ་ལས་ནེམ་འབདཝ་ད་ལུ་ཐི་ཨེ་ཊར་གྱི་ཀོན་ཌི་ཤཱན་ལགས། ཐི་ཨེ་ཊར་ནང་ལྷོདཔ་ད་ལུ་ད་གནམ་གྱང་སྟེ་སྡོད་པ་ཅིན་ཚ་ཏོག་ཏོ་དགོ་པས་ལགས། གནམ་ཚིག་སྟེ་སྡོད་པ་ཅིན་བསིལ་ཏོང་ཏོ་དགོ་པས་ལགས། ཨ་ནི་ཚུ་ཕེ་སི་ལི་ཊི་ཨ་ཙི་ཙི་ཡོདཔ་སྦེ་ཡོད་ནི་དེ་གིས་ཅིག་ཨ་ནི་ཨིན་ཟེར་ཞུ་ནི་ལགས། ཏེ་དེ་ལུ་ང་བཅས་ར་གི་ད་ང་བཅས་ར་གློག་བརྙན་བཟོ་མི་ཚུ་གི་ཁ་ཐུག་ལས་ག་དེ་སྦེ་ཡར་རྒྱས་བཏང་སྟེ་འབད་རུང་ད་ཐི་ཨེ་ཊར་གྱི་སར་བིསི་ད་ཨ་ནི་སྦེ་སྡོད་པའི་སྒང་ལས་ཨ་ཙི་ཙི་ལཱ་ཁག་འདུག་ལགས། ཏེ་འབྲུག་གློག་བརྙན་ཚོགས་པ་གིས་བཀོད་མིའི་ནང་གློག་བརྙན་ལེགས་ཤོམ་སྦེ་འགྱོ་དགོ་པ་ཅིན་ཁྱད་རིག་དང་རིག་རྩལ་དེ་ལས་ཚོང་འབྲེལ་ནང་ལུ་སྟབས་བདེ་ཏོག་ཏོ་བཟོ་དགོ་པས་ཟེར་ཨིན་མས། དེ་དང་གཅིག་ཁར་ཧེ་མ་བཟུམ་སྦེ་གློག་བརྙན་ཁང་ནང་གློག་བརྙན་བལྟ་མི་འོང་དགོ་པ་ཅིན་གློག་བརྙན་གྱི་སོའུནཌ་དང་འཕྲུལ་ཆས་ཚུ་སྤུས་ཚད་ཡར་དྲགས་བཏང་ནི་དང་གློག་བརྙན་སྟོན་སའི་མཐུན་རྐྱེན་ཚུ་རྐྱབ་དགོཔ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་ཚོ་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་སྦེ་བྲག་དམར་སྒྲུབ་མཆོད་ཀྱི་ཁྱབ་འཇུག་གནང་ས་ལུ་དབུ་བཞུགས་གནང་ནུག། ད་རེས་ནངས་པ་གློག་བརྙན་ཁང་ནང་ལུ་གློག་བརྙན་བལྟ་བར་འོང་མི་དེ་ཅིག་ར་མེདཔ་ལས་གློག་བརྙན་གྱི་ཚོང་འབྲེལ་འཐབ་མི་ཚུ་གིས་འོང་འབབ་བཟོ་མི་ཚུགས་དོ་ཡོདཔ་ཨིན་མས། མོང་སྒར་ལུ་ལྟ་བཤལཔ་ལེ་ཤ་སྦེ་འོང་བཅུག་ནི་གི་དོན་ལུ་བྱ་ཡི་རིགས་བལྟ་སའི་གི་ས་གོ་ཅིག་བཟོ་དོ་ཡོད་མི་གི་ལཱ་བརྒྱ་ཆ་70ལྷགཔ་ཅིག་འབད་ཚར་ཏེ་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་གི་ས་གནས་ཚུ་ནང་ལུ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ནུབ་དང་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། དེ་ལས་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ལུ་ཆརཔ་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། དཔལ་ལྡན་རྩིས་གསར་སྤྱི་མཐུན་དབང་འཛིན་གྱིས་གསལ་བསྒྲགས་འབད་མི་ནང་དངུལ་རྩིས་འཛིན་སྐྱོང་པ་གཅིག། ཁྲིམས་དོན་འགོ་དཔོན་གཅིག། འཕྲུལ་ཆས་བཟོ་རིག་འགོ་དཔོན་གཉིས། ས་གཏེར་བཟོ་རིག་འགོ་དཔོན་གཅིག། ནང་འཁོད་རྩིས་ཞིབ་སྡེ་ཚན་འགོ་འཛིན་གཅིག། ཚོང་འབྲེལ་ཨེ་ཇེནཊ་གཅིག། པོ་རོ་གར་མར་ཡང་ན་སོཕཊ་ཝེར་ཌི་ཝེ་ལོ་པར་གཅིག། བཀོད་ཁྱབ་དྲུང་ཆེན་གཅིག། ཞིབ་དཔྱདཔ་གཅིག། ཟས་སྦྱོར་མཁས་མཆོག་གཉིས། དེ་ལས་ཨེ་སིས་ཊེནཊ་པོ་རོ་གར་མར་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཡིག་ཆ་ཚུ་བཀོད་ཁྱབ་གཙོ་འཛིན་འགོ་དཔོན་ལུ་བཙུགས་ནི་དང་ཡང་ན་གློག་འཕྲིན་ཁ་བྱང་HRAD@pandancement.bt གི་ཐོག་ལས་ཡིག་ཚང་གི་དུས་ཚོད་ཁར་སྤྱི་ཟླ་དང་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་www.pandancement.bt གི་ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ག་དེམ་ཅིག་སྦེ་དགོས་མཁོའི་ཡིག་ཆ་ཚུ་མ་ཚང་པར་བཙུགས་པ་ཅིན་ས་སྟོང་ཚུ་གི་དོན་ལུ་བཅའ་མར་གཏོགས་མི་བཅུག་ཟེར་ཨིནམ་ད་ཁ་གསལ་གྱི་དོན་ལུ་www.pandancement.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་སྲུང་ཡིག་ཚང་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་འབད་ནིའི་སྐོར་ལས་ཁྱབ་བསྒྲགས་འབདཝ་ཨིན་མས། དེ་ཡང་ད་རེས་ཀྱི་ཁྱབ་བསྒྲགས་འདི་གལ་གནད་ཅན་ཅིག་ཨིནམ་མ་ཚད་གཞུང་འབྲེལ་ཨིནམ་ལས་འབྲུག་མི་སྤྱི་ལོ་2005ལུ་སྐྱེས་མི་ཐོ་བཀོད་མ་འབད་མི་ཚུ་ལུ་དམིགས་ཏེ་ཨིན་མས། ངོ་རྐྱང་ཚུ་གིས་དགོས་མཁོའི་ཐོ་བཀོད་ཀྱི་བྱ་རིམ་ཚུ་སྤྱི་ཟླ་གཉིས་པའི་སྤྱི་ཚེས་15གི་ནང་འཁོད་འབད་ཚར་དགོཔ་ད་ག་དེམ་ཅིག་སྦེ་མ་འབད་བར་སྣང་མེད་སྦེ་ལུས་པ་ཅིན་བྱ་ངན་གྱི་གྲངས་སུ་ཚུད་འོང་ཟེར་ཨིན་མས། དེ་བཟུམ་སྦེ་བྱ་ངན་འདི་འབྲུག་གི་རྒྱལ་སྲུང་བཅའ་ཁྲིམས་2022ཅན་མའི་དོན་ཚན་དང་འཁྲིལ་ཉེས་ཆད་དང་ཡང་ན་ཉེས་ཁྲིམས་ཚུ་ཕོག་སྲིད་ཟེར་ཨིན་མས། ག་དེམ་ཅིག་སྦེ་ཁྱོད་ར་ཐོ་བཀོད་འབད་བའི་ཚེ་སྟབས་མ་བདེཝ་རེ་བྱུང་པ་ཅིན་17172828ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ས་སྟོང་ཁག་གི་ནང་ཕྱི་སེལ་འབྲུག་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་སྤྱི་ཚེས་22ལུ་ཐིམ་ཕུག་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ཚད་ཀྱི་གྲོས་བསྟུན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་ཕྱི་སེལ་འབྲུག་མི་ཚུ་གིས་ཡིག་ཐོག་ཆོས་རྒྱུགས་ཀྱི་དོན་ལུ་རང་སོའི་ངོ་སྤྲོད་ལག་ཁྱེར་དང་རྩིས་ཁྲ་རེ་འབག་འོང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.pdb.bt ནང་ལུ་གཟིགས་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་གི་མཐའ་འཁོར་དང་ཐང་རྫོང་ནང་མཛེས་ཆ་དང་ལྡན་པའི་སྔོ་ཤིང་མེ་ཏོག་མ་འདྲཝ་ཚུ་འཛུགས་སྐྱོང་འབད་དེ་ཡོདཔ་མ་ཚད་ད་རེས་སྨོན་ལམ་ཆེན་མོའི་བཅའ་སྒྲིག་རྐྱབ་སར་རྟ་ཚུ་ཧམ་འཛུལ་སྦེ་བཙུགས་ཏེ་སྟབས་མ་བདེཝ་ཐོན་ཏེ་ཡོད་ཟེར་ཨིན་མས། སེམས་ཅན་བཙུགས་མ་ཆོག་པའི་སྡེ་པའི་རྫོང་ཁག་ཚོགས་འདུ་ཚུ་ནང་འབྲེལ་ཐག་ཆོད་དེ་འབྲུག་རྒྱང་བསྒྲགས་ཐོག་ལས་ཁྱབ་བསྒྲགས་བཏང་སྟེ་ཡོདཔ་མ་ཚད་རྫོང་ཁག་ཁ་ཐུག་ལས་རྟ་ཡི་ཇོ་བདག་ཚུ་ལུ་གོ་བ་བརྡ་སྤྲོད་ཡང་འབད་ཡོད་རུང་ད་རེས་རྟ་ཚུ་བདག་མེད་སྦེ་བཙུགས་ཏེ་ཡོད་མི་ཚུ་ཁྱབ་བསྒྲགས་འདི་འབད་བའི་ཉིནམ་ལས་འགོ་བཟུང་རྫོང་གི་མཐའ་འཁོར་དང་སྨོན་ལམ་ཆེན་མོའི་ཐང་རྫོང་ནང་ལུ་བཏང་མི་ཆོག་ཟེར་ཨིན་མས། ག་དེམ་ཅིག་སྦེ་ད་རུང་ཧམ་འཛུལ་སྦེ་བཙུགས་པ་ཅིན་རྫོང་ཁག་ཚོགས་འདུའི་གྲོས་ཆོད་དང་འཁྲིལ་ཉེས་བྱ་ཚུ་བཀལ་ནི་ཨིནམ་ལས་ཇོ་བདག་ཚུ་གིས་རང་སོའི་རྟ་ཚུ་བདག་འཛིན་འཐབ་གནང་ཟེར་ཨིན་མས། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བུམ་ཐང་ཁྲོམ་གྱི་ས་གནས་ས་ཁོངས་འཆར་གཞི་གསུམ་པའི་ནང་ཚུད་ཡོད་མི་སྒེར་དབང་རྒྱུ་དངོས་དང་གཞི་རྟེན་མཁོ་ཆས་ཚུ་གི་འགྱེད་འཐུས་སྤྲོད་ནི་ཨིནམ་ལས་རྒྱུ་དངོས་འཆང་མི་ཇོ་བདག་ཚུ་གིས་ངོས་ལེན་དང་རྒྱབ་སྐྱོར་མཛད་གནང་དགོ་པའི་དྲན་སྐུལ་འབདཝ་ཨིན་པས། དེ་ཡང་སྤྱི་ཟླ་དང་པའི་སྤྱི་ཚེས་30གི་དྲོ་པ་ཆུ་ཚོད་9ལུ་རྫོང་ཁག་ཚོགས་འདུ་ཁང་ནང་ལུ་སྦེ་ཉམས་རྒུདཔ་ཇོ་བདག་ཚུ་དང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་དང་སྤྱི་ཟླ་གཉིས་པའི་སྤྱི་ཚེས་6ལས་11གི་དྲོ་པ་ཆུ་ཚོད་9ལས་དགེ་གླིང་མཁར་དང་ལྕམ་མཁར་དེ་ལས་བདེ་སྐྱིད་གླིང་ས་ཁོངས་ཚུ་ནང་གི་ཉམས་རྒུདཔ་ཚུ་ལུ་འགྱེད་འཐུས་སྤྲོད་ནི་ཟེར་ཨིན་མས། ཏེ་སྤྱི་ཟླ་3པའི་སྤྱི་ཚེས་21གི་དྲོ་པ་ཆུ་ཚོད་9ལས་ས་གནས་ས་ཁོངས་གསུམ་ནང་ལུ་དལ་ཤིག་གི་ལཱ་ཚུ་འགོ་བཙུགས་ནི་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་སྤྱི་ཟླ་2པའི་སྤྱི་ཚེས་5ལས་ཐིམ་ཕུག་ལྕང་གླིང་མའི་ཐང་ནང་ལུ་འགོ་འདྲེན་འཐབ་ནི་ཨིན་མི་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཐོ་བཀོད་ཚུ་ཡང་སྤྱི་ཟླ་དང་པའི་སྤྱི་ཚེས་15ལས་སྤྱི་ཟླ་2པའི་སྤྱི་ཚེས་2ཚུན་འབད་དགོཔ་ད་སྡེ་ཚན་རེ་ལས་འཛུལ་འཐུས་དངུལ་ཀྲམ་15000རེ་སྤྲོད་དགོ་ཟེར་མས། དེ་བཟུམ་སྦེ་རྩེད་འགྲན་རེའུ་མིག་འདི་སྤྱི་ཟླ་2པའི་སྤྱི་ཚེས་2ལུ་དོ་དམ་ཚུ་གིས་ཞལ་འཛོམས་འགོ་འདྲེན་འཐབ་པའི་སྐབས་བཟོ་ནི་ཟེར་ཨིནམ་ད་ཐོ་བཀོད་སྐབས་རྩེད་འགྲན་པ་ཚུ་གིས་ངོ་སྤྲོད་ལག་ཁྱེར་འདྲ་གཟུགས་འབག་འོང་དགོ་ཟེར་མས། ཁ་གསལ་གྱི་དོན་ལུ་17662423 དང་77655511དེ་ལས་17935425གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་སྤྱི་ཟླ་2པའི་སྤྱི་ཚེས་1ཚུན་ཕུན་ཚོགས་གླིང་ལས་བཱསི་གི་ཐོག་ལས་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་22ལས་31ཚུན་སྤ་རོ་ལས་གནམ་གྲུ་ནང་སྦེ་ནེ་པཱལ་གྱི་གནས་ཆེན་བྱ་རུང་ཁ་ཤོར་དང་བྲག་ཕུག་མ་ར་ཏི་ཀ་ཆུ་མིག་བྱང་ཆུབ་གཞན་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་176011135དང་ཡང་ན་ཕུན་ཚོགས་དབངམོ་དང་གཅིག་ཁར་77477794ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་ད་རེས་ཀྱི་གནས་སྐོར་འདི་དམིགས་བསལ་དུ་སློབ་གྲྭའི་སློབ་དཔོན་ཚུ་ལུ་དམིགས་ཏེ་འགོ་འདྲེན་འཐབ་ཨིན་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729600དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་919934469023གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་དུས་ཅི་རང་ཟླ་12པའི་ཚེས་10ལས་འགོ་བཟུང་ཚེས་15སྤྱི་ཟླ་དང་པའི་སྤྱི་ཚེས་21ལས་25ཚུན་གཙུག་ལག་སློབ་དཔོན་དབུ་བཞུགས་ཀྱི་ཐོག་ཆོས་སྡེ་ཁག་གི་གཙོ་འཛིན་དང་ཞལ་གྲངས་ཡོངས་ཀྱིས་ཉིན་གྲངས་དྲུག་གི་རིང་བསམ་གྲུབ་ལྗོངས་མཁར་སློབ་གྲྭ་ཆེ་བའི་རྩེད་ཐང་ནང་ཚོགས་གནང་ནི་དང་ཉིནམ་མཇུག་གི་ཚེ་མི་མང་ལུ་བཀའ་དབང་གནང་ནི་ཨིནམ་ལས་བརྟེན་རྒེད་འོག་11གི་དད་མོས་ཅན་གྱི་མི་སེར་ཡོངས་བཅའ་མར་གཏོགས་གནང་དགོ་པའི་ཞུ་བ་དང་འབྲེལ་ག་ར་གིས་ཞལ་ཆང་དང་ཞལ་རས་ཚུ་བསྣམས་བྱོན་དགོ་པའི་རྫོང་ཁག་བདག་སྐྱོང་གིས་མི་མང་ལུ་ཞུ་བ་འབདཝ་ཨིན་མས། ལགས། ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་རིས་ནཱ་ང་བཅས་དམིགས་བསལ་གྱི་ད་དམིགས་བསལ་གྱི་ཟེར་བའི་འཕྲལ་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་གིས་སྦེ་ཕུལཝ་ཨིན་ཟེར་ཞུ་ནི། ད་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་རིས་ཏེ་ང་བཅས་ར་ནད་ཡམས་ལས་བརྟེན་ཏེ་གིས་སྦེ་དུམ་གྲ་ཅིག་ཏེ་རྒྱལ་ཁབ་ནང་ར་དཔལ་འབྱོར་ལུ་ཏེ་ཐོ་ཕོག་སྟེ་ཡོད་པའི་གི་ལོ་རྒྱུས་ཚུ་ག་ར་གིས་ཤེས་དང་ཤེས་བཞིན་དུ་ཡོད། དེ་གི་ནང་དོན་ཉིད་ལས་ཏེ་ནད་ཡམས་འདི་རྒྱབ་ཐལ་སྦེ་འབད་ཞིནམ་ད་ལུ་ཅིག་དུམ་གྲ་ཅིག་སྟབས་མ་བདེཝ་ལུས་མི་འདི་འབྲུག་གློག་བརྙན་ཚོགས་པ་འདི་ཨིན་པས་ཟེར་ཞུ་ནི། ཏེ་ད་ཅི་གི་གནས་ཚུལ་ནང་ལུ་ཡང་ག་ར་གིས་མ་མཁྱེནམ་དང་མ་ཆོག་མི་གནས་ཚུལ་ནང་གཟིགས་གཟིགསཔ་ཨིནམ་འདྲཝ་ཅིག་འབད་བ་ཅིན་ད་གློག་བརྙན་བཟོ་ནི་ལུ་སྤྲོ་བ་དང་དང་འདོད་ག་དེ་སྦེ་ར་བསྐྱེད་དེ་འབད་ཟེར་ཞུ་རུང་ལྟ་འོང་མི་ཚུ་གི་ཁ་ཐུག་ལས་ཏེ་རྒྱབ་སྐྱོར་མེདཔ་ལས་བརྟེན་ཏེ་གིས་སྦེ་དུམ་གྲ་ཅིག་ཏེ་རྒུད་ཕོག་སྟེ་ཡོད་པའི་གི་ལོ་རྒྱུས་ཚུ་གོ་སྦེ་འབདཝ་ད་ལུ་ཏེ་རྒྱལ་ཁབ་ནང་ལུ་གློག་བརྙན་འདི་ཁག་ཆེ་ཁག་ཆེཝ་ལས་བརྟེན་ཏེ་གིས་སྦེ་འདི་ཁག་ཆེ་བ་ལུ་གཙོ་བོ་བཟུང་སྟེ་གིས་སྦེ་ཏེ་ལས་རིམ་ཅིག་འགོ་འདྲེན་འཐབ་སྟེ་གིས་སྦེ་ཕུལཝ་ཨིན་ཟེར་ཞུ་ནི། ད་ད་རིས་ངེ་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་འབྲུག་གློག་བརྙན་ཚོགས་པའི་གི་ཡིག་ཚང་ནང་ལུ་ཏེ་གུས་ཞབས་མདོ་ཆེན་སྦེ་ཕྱག་ཞུ་མི་བཀྲ་ཤིས་དོན་གྲུབ་ལགས། དེ་ལས་དེ་བཟུམ་སྦེ་ར་ཏེ་ད་ང་བཅས་ར་གློག་བརྙན་བཟོ་སྐྲུན་གྱི་ཁ་ཐུག་ལས་ཁག་ཆེ་ཟེར་སྦེ་འབད་ཞིནམ་ད་ལུ་ཧེ་མ་ལས་ར་གློག་བརྙན་བཟོ་སྐྲུན་འབད་དེ་གིས་སྦེ་སྡོད་མི་རྡོ་རྗེ་དབང་ཕྱུག་ལགས། ནཱ་གཉིས་ལུ་ཏེ་དང་པ་ར་དུས་ཚོད་བཏོན་ཏེ་གིས་སྦེ་ཏེ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ལགས། ད་དང་པ་ར་ནཱ་སྐུ་ཞབས་མདོ་ཆེན་ལས་སྦེ་འགོ་བཙུགས་གེ་ལགས། ཡིག་ཚང་ནང་ཕྱག་ལཱ་གནང་མི་ཅིག་སྦེ་འབདཝ་ད་ད་འབྲུག་གློག་བརྙན་ཚོགས་པ་ཟེར་བའི་གི་ཡིག་ཚང་ཅིག་ལོགས་སུ་སྦེ་གཞི་བཙུགས་འབད་དེ་གིས་སྦེ་ཡོད། ད་ད་རེས་ཀྱི་གནས་སྟངས་བལྟ་སྦེ་འབད་བ་ཅིན་གློག་བརྙན་བཟོ་མི་གི་ལོ་རྒྱུས་ཡང་དེ་སྦེ་གནམ་མེད་ས་མེད་མི་གོ་བས། བཟོ་མི་ཡོད་དེ་འབད་ཟེར་ཅི་རུང་ཡང་ལྟ་བར་གནམ་མེད་ས་མེད་མ་འོང་པའི་གི་ལོ་རྒྱུས་ཨིན་མས། ཏེ་དེ་བཟུམ་སྦེ་ར་འཁྲབ་རྩེདཔ་ཚུ་ཏེ་མང་ཤོས་ཅིག་ར་ང་བཅས་ཀྱི་ཏེ་ད་མི་སྡེ་བརྡ་བརྒྱུད་ཚུ་ནང་ལྟཝ་འདྲཝ་ཅིག་འབད་བ་ཅིན་ཕྱི་ཁ་ལས་མར་འགྱོ་བའི་གི་གནས་སྟངས་ཏེ་ལེ་ཤ་ཅིག་ར་དེ་སྦེ་ཐོན་ཏེ་གིས་སྦེ་འདུག། ཨ་ནི་སྦེ་འབདཝ་ད་འབྲུག་གློག་བརྙན་ཚོགས་པའི་ཡིག་ཚང་འདི་ཕྱག་ལཱ་ག་ཅི་བཟུམ་ཅིག་གནང་དོ་ཟེར་ལགས། ལགས་སོ་ལགས། ད་རེས་དང་པ་ར་ང་བཅས་ར་འབྲུག་མི་ཏེ་བསོད་ནམས་ཅན་ག་ར་ལུ་ཕྱི་རུ་བདེ་ལེགས་ཞུ་དོ་ཞུ་གེ་ལགས། ཏེ་གཉིས་པ་ཚུ་ལུ་ད་རེས་འབྲུག་རྒྱང་བསྒྲགས་ཀྱིས་ང་བཅས་ལུ་གོ་སྐབས་གནང་མི་འདི་ལུ་ཏེ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཞུ་ནི་ལགས། ད་དམིགས་བསལ་གྱི་དྲི་བ་གི་ལན་ནང་ལས་མར་ཏེ་ཞུ་དོ་ཅིག་འབད་བ་ཅིན་ལགས། ང་བཅས་ར་འབྲུག་གློག་བརྙན་ཚོགས་པ་གི་ཏེ་ཡོངས་ཁྱབ་ཡིག་ཚང་ནང་ལུ་འབད་བ་ཅིན་སེ་ཀེ་ཊ་རི་ནང་འབད་བ་ཅིན་ལགས། ད་རེས་ཀྱི་ལཱ་ངོ་མ་འདི་ར་ང་བཅས་ཀྱི་ལགས་འཆར་གཞི་དང་སྲིད་བྱུས་ལགས་ལམ་ལུགས་ཚུ་ཏེ་ག་ཅི་གིས་ཕན་མས་ག་ད་བརྩམས་ཏེ་ཡོད་ཞུ་དོ་ལགས། ཨ་ནི་འབདཝ་ད་ལུ་ད་འབྲུག་རྒྱལ་ཁབ་ནང་ལུ་གློག་བརྙན་ཚོགས་པ་ཟེར་གཞི་བཙུགས་འབད་དེ་ལོ་ངོ་དུས་ཅི་འབདཝ་ད་ལོ་ངོ་25འགྱོཝ་མས་ལགས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་བདུན་པ་འདི་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དབུ་བཞུགས་ཀྱི་ཐོག་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ཐང་རྫོང་ནང་ལུ་སྦེ་རང་ཟླ་12པའི་ཚེས་10ལས་15སྤྱི་ཟླ་དང་པའི་སྤྱི་ཚེས་21ལས་25ཚུན་ཉིན་གྲངས་དྲུག་གི་རིང་ལུ་ཚོགས་གནང་ནི་ཟེར་མས། དཔལ་འབྲུག་པའི་ལམ་སྲོལ་ནང་ལོ་12རེའི་མཚམས་ལུ་འབྲུག་ལོ་གསརཔ་ཚེསཔ་ད་རྒྱལ་ཁབ་ཀྱི་སྐུ་རིམ་འབྲུག་ལོ་བདེ་མཆོག་ཟེར་གཏོང་སྲོལ་ཡོད་མི་འདི་སྤྱི་ཟླ་དང་པའི་སྤྱི་ཚེས་26ལས་30ཚུན་ཉིན་གྲངས་ལྔ་གི་རིང་ལུ་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་གནང་ནི་ཨིནམ་ལས་བཅའ་མར་གཏོགས་ནི་གི་ཐུགས་འདོད་ཡོད་མི་འདོད་མོས་ཅན་གྱི་སྐྱ་སེར་ཕོ་མོ་ཡོངས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གཙོས་པའི་སྐྱེས་ཆེན་དམ་པ་ཚུ་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོས་མའི་མཆོད་ཁང་ནང་ལུ་སྤྱི་ཟླ་དང་པའི་སྤྱི་ཚེས་16ལས་24ཚུན་གདུང་འཛིན་དགའ་རབ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་གཉིས་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དོན་ལུ་འབྲུག་མི་སྤྲོ་བ་ཡོད་མི་སྤྲོ་སྟོན་ལས་རིམ་འགོ་འདྲེན་འཐབ་མི་ཚུ་གིས་རྒྱང་བསྒྲགས་ཀྱི་ཐོག་ལས་གསུང་སྐད་འགྲན་བསྡུར་གྱི་ལས་རིམ་དང་གཞན་སྤྲོ་བའི་ལས་རིམ་ཚུ་དངོས་མཐོང་རྒྱང་བསྒྲགས་ཞུ་ནི་ཐུགས་འདོད་ཡོད་པ་ཅིན་རང་སོའི་ལས་རིམ་གྱི་མིང་དང་དེའི་སྤྱི་དོན་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་21གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ཚོང་འབྲེལ་ལས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་ཞུ་ནི། སྤྱི་ལོ་2024ལོའི་དོན་ལུ་སྤྲོ་སྟོན་ལས་རིམ་དྲུག་རྐྱངམ་ཅིག་གདམ་ཁ་རྐྱབ་ནི་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2323216ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཁྱིམ་ནང་བཟོ་བཏུབ་མི་རྩེདམོ་བཟོ་ཐངས་དང་རྩེད་ཐངས། འགྱིག་གསར་པ་བཟོ། སྐྱེ་བའི་ཉིནམ་ལས་འགོ་བཟུང་སྟེ་ལོ་3གྱི་བར་ན་ཁྱོད་རའི་ཨ་ལུ་གི་གཟུགས་ཀྱི་སྟོབས་ཤུགས་སེམས་ཁ་གི་ཚོར་སྣང་ལྷབ་ནི་དང་ཀླདཔ་གི་རིག་པ་དེ་ལས་དྲན་པ་བཞག་ནི་གི་རིག་རྩལ་ཚུ་མགྱོགས་དྲགས་སྦེ་འཕེལཝ་ཨིན། དེ་འབདཝ་ལས་ཁྱོད་ཕམ་ཚུ་གིས་ཨ་ལུ་ཚུ་དང་གཅིག་ཁར་རྩེདམོ་ཚུ་ལག་ལེན་འཐབ་སྟེ་ལེགས་ཤོམ་སྦེ་འབྲེལ་གཏོགས་འབད་དགོ། དེ་གི་དོན་ལུ་ང་བཅས་ཀྱིས་ནཱ་བུ་ལུ་ཁྱིམ་ནང་བཟོ་བཏུབ་མི་རྩེདམོ་ཚུ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ནི་ཨིན། ད་རིས་ང་བཅས་རྩེདམོ་ཇིག་སོ་པ་ཛལ་འདི་བཟོ་ནི་ཨིན། ཨ་ནི་རྩེདམོ་བཟོ་ནི་གི་དོན་ལུ་ཅ་ཆས་ག་ཅི་ར་དགོཔ་སྨོ་ཟེར་བ་ཅིན་ཤོག་ཀུ་གཅིག་པར་འབྲི་ནི་གི་དོན་ལུ་མར་ཀར་དང་ཚོན། སེ་ལོ་ཊེབ་དང་གུ་ལུ། དེ་ལས་ཤོག་ཀུ་ཀཱཌ་བོཌ། དང་པ་ར་ཤོག་ཀུ་འདི་གུ་པར་ཅིག་བྲིས་གནང་། པར་འདི་ཚོན་བཏང་སྟེ་ཨ་ལུ་གི་མིག་ཏོ་ཁར་འཇའ་ཆི་ཆི་མཐོང་ནི་ཡོདཔ་ཅིག་སྦེ་མཛད་གནང་། ག་དེམ་ཅིག་སྦེ་པར་མ་འབྲི་བ་ཅིན་གསེར་ཤོག་དང་དཔེ་དེབ་ཚུ་ལས་པར་ཅིག་འཚོལ་ཏེ་སྦྱར་རུང་བཏུབ། པར་འདི་གིས་ཅ་ལ་གཅིག་ལུ་གཙོ་བོ་བཏོན་དགོཔ་ཨིན། པར་འདི་ནང་བལྟ་དགོཔ་ལེ་ཤ་ཡོད་པ་ཅིན་ཨ་ལུ་མགུ་འཁོར། པར་འདི་ཀཱཌ་བོཌ་ཡང་ན་ཤོག་ཀུ་སྒྲིང་སྒྲིང་ཅིག་གུ་སྦྱར་གནང་། དེ་ལས་པར་འདི་བཏོག་གནང་། ཨ་ལུ་འདི་ལོ་3ལས་ཆུང་བ་ཅིན་ཤོག་ཀུ་ཀཱཌ་བོཌ་འདི་ཕུད་རྡོག་གཉིས་དང་གསུམ་གྱི་བར་ན་བཟོ་གནང་། རྩེདམོ་འདི་ཆུང་ཆུང་ཏོག་བཟོ་ནི་དང་ཨ་ལུ་གིས་ལགཔ་གཏོགས་ནི་མེདཔ་ཅིག་སྦེ་བཟོ་ནི་གི་དོན་ལུ་སྒྲིང་སྒྲིང་སྦེ་སེ་ལོ་ཊེབ་ཀྱིས་བསྡམ་གནང་། རྩེདམོ་ཇིག་སོ་པ་ཛལ་འདི་རྩེཝ་ད་ལུ་ཅ་ལ་འཐུ་ནི་དང་ཅ་ལ་སྤོ་བཅུམ་བཏབ་ནི་དང་སེན་མོ་བཏབ་ནི་ཅ་ལ་དམ་དུམ་ཚུ་ལག་པ་གིས་བཟུང་ནི་ཕར་དང་ཚུར་སྤར་ནི་དེ་ལས་སྒྲིག་ཚུགསཔ་ཨིན། ཨ་ལུ་གིས་མིག་ལག་གཉིས་གྲོས་མཐུན་གྱི་ཐོག་ལས་རང་སོའི་མཐའ་འཁོར་གྱི་ས་ཁོངས་ཚུ་ཡང་ཧ་གོ་ནི་ལུ་ཕནམ་ཨིན། དེ་གིས་སྦེ་རང་གི་མིག་ཏོ་གིས་མཐོང་མི་ཅ་ལ་དང་རང་གི་ལག་པ་གིས་བཟུང་མི་ཚུ་གོ་བ་ལེན་ཚུགསཔ་ཨིན། ཨ་ལུ་སྦོམ་འགྱོཝ་ད་རྩེད་རིགས་ནང་ལུ་ཡང་ཕན་ཐོགས་ཡོདཔ་ཨིན། ལྷག་པར་དུ་ཨ་ལུ་སྦོམ་འགྱོཝ་ད་དཀའ་ངལ་སེལ་ནི་གི་ཉམས་མྱོང་ཅིག་རྩེདམོ་འདི་ལས་ཐོབ་ཨིན། རྩེདམོ་འདི་རྩེཝ་ད་ལུ་སྲུང་ཅིག་དང་འབྲེལ་བ་འཐབ་སྟེ་རྩེ་བ་ཅིན་ཨ་ལུ་ལུ་ཡང་སྤྲོ་བ་སྦོམ་འབྱུང་། མཇུག་ར་རྩེདམོ་ཚུ་ག་ཧེ་བཀྲམ་སྟེ་བཞག་ནི་མེན་པར་ཧིང་སངས་ས་སྦེ་སྒྲོམ་ཅིག་ནང་བཙུགས་ཏེ་བཞག་གནང་། དེ་ལས་རྩེདམོ་འདི་ཚུ་ཡང་ཐེངས་ཐེངས་ར་འཁྱུ་གནང་། ང་བཅས་ཀྱིས་རྩེདམོ་ལྔ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ཏེ་གློག་བརྙན་ལྔ་བཟོ་སྟེ་ཡོད། གློག་བརྙན་གཞན་ཚུ་ཡང་གཟིགས་ཏེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་། གུ་རུའི་སྒྲུབ་ཁང་། དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ། དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། Kuzuzangpo, a warm welcome to BBS News. I'm Samten Dolkar and these are the headlines. His Holiness the Je Khenpo graces Chhamju of Darmar Dromchoe at Autsho Namdroling Gyalzin Dratshang. Bhutanese filmmakers struggle amid decreasing moviegoers. And birding trail being developed along Trans-Bhutan Trail for birding enthusiasts. His Holiness the Je Khenpo graced the Chhamju of Darmar Dromchoe at Autsho Namdroling Gyalzin Dratshang in Lhuentse today. The 7-day Dromchoe will commence from Saturday and will conclude with the unfurling of Guru Senge Thondrel. The Dromchoe, which is being performed for the third time, is an annual event held in the 12th month of the Bhutanese lunar calendar. Monks of Rinchending Monastery and people in Phuentsholing and nearby districts have offered Tengzhong or prayers for the long life of the former Yangbew Lopen Karpo, popularly known as Lopen Baso Khap. The ceremony was held at Kharbandi Goemba today. 97-year-old Lopen Baso Khap is from Haa. He is also a recipient of the Druk Thuksey Award in 2015. The Great Exploration in Math and Science, GEMS, a hands-on participatory science and math program developed at the University of California in the United States, is now in Bhutan. The program that motivates students and teachers in learning science and mathematics has been brought to the country by the Athang Learning Institute, a private software development and training academy. The two-day training held in Thimphu ended on Tuesday. The program encourages children to engage in enjoyable activities such as creating chemical reactions in a plastic bag and making glue, toothpaste, cola and ice cream. The program believes that by immersing kids in these hands-on experiences, they can develop a mindset similar to professional scientists. Widely adopted in schools, kindergartens, nursery schools and children's centers across Japan, GEMS is a popular active learning initiative. The program strives to make learning enjoyable and inquiry-based. For instance, at the training, there was an activity to make glue, which gives the liberty to try and experiment different ingredients. Tshering Choki, the director of the Athang Learning Institute, says as a parent, she feels the education system in the country is more of a teacher-centered classroom. Therefore, as a private institute, she felt the duty of creating a platform where teachers can come and enhance their facilitation skills using GEMS pedagogies. The program has two pedagogies. Firstly, the learning cycle leverages the natural learning process of the human brain, inviting children to play with new concepts. Through a concept invitation, they independently grasp the theme's concept and later apply it in real life. The second approach, based on the multiple intelligence theory, acknowledges diverse student abilities such as musical, linguistic, or visual spatial intelligence. By tailoring education to these strengths, really any gives support to teachers, especially in how they can be more creative in the classrooms. Education ministry that we are, I think, aligning more towards how they can improve the education system. The GEMS approaches has really enlightened me to carry out activities, you know, like to make students an independent learner. Till now, what I was doing was somewhat different, but now I am more clear and focused about it. I would certainly like to try out these approaches in my school, and I would like to talk with my management and administrative team in my school and my proprietor. Although the program is based on science and maths, teachers with diverse backgrounds attended the training in the hope to learn the approach and collaborate. Now, the way forward for me as a language teacher is that I can always collaborate teaching English through other subjects. And one thing I have learned is that students would learn the best when they are given an opportunity to explore, inquire, and learn as a team. And teaching cannot happen in silos. Teaching of different subjects, if they are collaborated together, for example, cross-pollination. If all the subjects are taught through fun, children would never fail in learning. Teachers from far-flung areas and some of the remote schools in the country, such as Linzhi and Lunana, also attended the training. Among the teachers is Jas Bahadur Rai, who has been working at the Royal Botanical Park as a forest ranger for 9 years. He hopes to implement the GEMS approach when children come for field trips at the park. So we do like environmental education or nature education for the students, those who come and visit the park. And this GEMS program is very interesting, and I think we can collaborate with the GEMS and influence more students to learn in the, like, in the open living classroom. So they can come to the park and they can learn more about the environment and the maths and science in the environment. Midori, one of the Japanese facilitators, shared that Bhutanese teachers are inquisitive and inspiring. She considers the training as a reciprocal learning experience and hopes to share how teachers in Bhutan spend time in school, which can be very inspiring for Japanese teachers as well. I've actually been already told that they would like to start with small activities, putting it in everyday classrooms. And then I think they will also challenge making it more applicable to the Bhutanese classrooms, which is great. One of the strengths of our program is that the supplies that's been used is an everyday item. You can find it at supermarkets, drugstores, very safe and inexpensive, but we can always Bhutanize it. It trained over 50 interested teachers from 33 schools around the country in two batches. The workshop was co-funded by the Japan International Cooperation Agency, JICA Bhutan, under the Alumni Grant Scheme for the Japan Alumni Association of Bhutan. Devika Pradhan for BBS News. Following a thorough 15-day market surveillance, authorities found several non-compliance by business owners in the central districts of Bumthang, Trongsa and Zhemgang in December last year. The Competition and Consumer Affairs Authority, the Bhutan Food and Drug Authority, and the Bhutan Standards Bureau collaborated to conduct the surveillance. It is a part of the authority's monthly redressal and surveillance exercise. During the surveillance of 108 grocery shops and bakeries in the three districts, it was seen that 63% of the surveyed businesses failed to meet minimum labeling requirements. The challenge of inadequate labeling was particularly observed in locally produced and repacked retail products. In addition, it was found that 35 firms had been selling expired goods. The fines collected from these businesses totaled more than 33,000 ngultrum. The Bhutan Food and Drug Authority seized the expired goods immediately. Moreover, close to 160 weighing scales from different businesses were calibrated and verified. 19 of these were found to have technical flaws that made them unfit for commercial usage. The monitoring also revealed that there was no LPG cylinder weighing equipment available for fuel stations at Dangdung in Trongsa and Panbang in Zhemgang. Moreover, the Bhutan Standards Bureau stated that the weighing equipment at Zhemgang's fuel station was not suitable for commercial use. Safety issues were also brought up, especially in the fuel stations, where some were found without fire extinguishers and others were reported to have expired ones. Business operators were asked to inform the authority after refilling fire extinguishers in the fuel stations and recalibrating or installing new weighing scales. In another report, the authority stated that it facilitated refunds amounting to more than 8,200 ngultrum for consumers who had not received their goods after making advance payments. Karma Samten Wangda, BBS News. Call it the effect of the booming OTT business or a change in Bhutanese moviegoers' taste for films. The Bhutanese movie industry, which was once a thriving business, is now struggling to attract audiences. According to the Film Association of Bhutan, FAB, the number of audiences coming to cinema halls has declined drastically in the last 3 years. Movie theatres remain mostly closed and film producers are bearing losses in millions of ngultrum. The City Cinema Hall 1 at Chubachu in Thimphu is currently screening Ngi Sugar Mommy since Sunday. The producer of the movie says it is currently attracting a decent number of audience and she plans to screen the movie as long as people turn up for it. Had it been some 3 years ago, the movie would have been screened for at least a month at the same hall. Hundreds of audiences would fill up the cinema hall and producers used to make at least 5 million ngultrum in profit. But now, only fewer people are going to theatres. According to the Film Association of Bhutan, the movie theatres become almost empty after a week of screening, not even recovering the initial investment made during the production. Going by reactions from Bhutanese moviegoers, OTT platforms, which have made it easier for them to access personalized content from the comfort of their homes, have also affected the business of Bhutanese filmmakers screening in theatres. I watch Bhutanese movies on OTT platforms. When we were small, we used to go to theatres to watch movies. Now we have OTT platforms. I think people no more visit cinemas. Whenever I get time, I make an effort to watch Bhutanese movies in theatres. However, it seems that fewer people are attending movie screenings at theatres compared to the previous years. This is likely due to the emergence of OTT platforms such as Samoo and Shangri-La. They are convenient and save time for viewers. A filmmaker in Bhutan invests more than 4 million ngultrum on average in producing a movie. Especially post-pandemic, the number of audience has drastically decreased. The only source of income that we rely in Bhutan is through ticket sales, and since the number of audience has decreased, it has definitely impacted the business. They now actually know the kind of movies that are made in the world. So their expectations from the movie is altogether on another level. So this is something that the film industry as a whole, we are striving towards that goal. Data with BICMA shows that a total of 25 films were certified to screen in 2023, 15 in 2022, and 16 in 2021. The Film Association of Bhutan attributes decreasing audiences to the poor screenplay and cinematography in Bhutanese films. ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ For the film to have a success, good storytelling with proper color grading and sound is of paramount importance. We urge ministries and departments to collaborate with the film industry to provide training for sound grading and color grading. ཏེ་སྤྱི་མཐུན་མ་ཡིན་པའི་གི་སྦྱོང་བརྡར་འབད་རུང་གཅིག་ཁར་སྦེ་འབད་དགོཔ་འདུག་མནོཝ་མས་ལགས། Meanwhile, the film directors and producers say Bhutan lack quality cinema halls across the country for screening movies. Currently, only Thimphu and Paro have proper movie theatres. ང་བཅས་ར་གི་ད་ལྟོ་གློག་བརྙན་བལྟ་མི་ཚུ་ལས་ཉནམ་འབདཝ་ད་ལུ་ཐི་ཨེ་ཊར་གྱི་ When I reached out to some audience, they said it is the theatre's condition that discourages them from going to the cinema. During summer, air conditioning is necessary, and in winter, heaters are needed. The theatre services are not up to the public expectations. Therefore, I believe despite our best efforts to promote films, the inadequate theatre services undermine our film production. ང་བཅས་ར་གློག་བརྙན་བཟོ་མི་ཚུ་གི་ཁ་ཐུག་ལས་ག་དེ་སྦེ་ཡར་རྒྱས་བཏང་སྟེ་འབད་རུང་ད་ཐི་ཨེ་ཊར་གྱི་སར་བིསི་ད་ཨ་ནི་སྦེ་སྡོད་པའི་སྒང་ལས་ཨ་ཙི་ཙི་ལཱ་ཁག་འདུག་ལགས། The Film Association of Bhutan says the success of a movie involves creativity, excellence, and effective marketing. Hence, to attract viewers and revive the culture of going to theatres, the association says the industry has to improve movie qualities with well-crafted screenplay, invest in high-quality visuals, and develop infrastructure to screen movies. For Tshering Wangmo and Pema Selden, this is Kipchu for BBS News. And we have panel discussion on this particular topic right after the news. So please continue to watch BBS. Now moving on, here is an exciting news for the birding enthusiasts. You can look forward to enjoy bird watching along the Trans-Bhutan Trail very soon. In a move to attract more tourists to Mongar, a birding trail is being developed. As of today, more than 70% of the work is complete. Bird watching amenities are being constructed, spending close to 10 million ngultrums with funds from the Global Environment Facility. The project hopes to create job opportunities and enhance the living standard of the local communities. The bird watching trail, which spans around 24 kilometers, starts from Latongla and ends at Shongar Dzong in Saling Gewog of Mongar. Mongar District, in collaboration with the Department of Tourism, started constructing the bird watching facilities along the Trans-Bhutan Trail. According to a survey conducted last year by the Mongar District, Mongar Forest Range Office and the Saling Gewog Administration, the trail between Latongla and Shongar recorded more than 300 species of birds. Similarly, another comprehensive survey by the three birders from Bhutan Bird Life Society in June last year revealed the presence of both resident and migratory bird species, including several vulnerable and threatened species. The district administration awarded the birding trail development activities to two community contractors of Saling Gewog to help enhance their income. According to the district administration, the amenities are developed to attract more tourists and for the security of the tourists visiting the sites. Firstly, they know the area very well. Secondly, we wanted to promote the local people to help the bird watchers, international bird watchers, so that they can also make some livelihood from small income they generate from the bird watchers. And with that objectives, we have given this to local community contracts. With the bird watching, we would like to promote the tourism in Mongar Dzongkhag, which is the revenue generation in the country. And also not only the revenue generation in the country, we also like to help our local people to earn some revenue through facilities rendered to the bird watchers. དང་པ་ཅིག་ཁར་ང་བཅས་མི་སེར་ལུ་ཡང་ཏེ་དངུལ་གྱི་འོང་འབབ་ཀྱི་ཕན་ཐོགས་ཅིག་སྦོམ་ཡོད་ཟེར་ཞུ་ནི། Firstly, people will be able to make income from the contract work. Secondly, it will benefit the government. This is because when the construction works are awarded to the community as they live in the area, they work as per their requirements. If the work is awarded to contractors who are not from the community, they work to complete it faster and not carrying the work as expected. གཞན་མི་གིས་ཁག་འབག་བྱུང་ང་བཅས་གཡུས་ཁ་ལུ་ལཱ་འབདཝ་ད་ཞུ་འབད་བ་ཅིན་ཨ་ཙི་ཅིག་ཁོང་གིས་བཟོ་ནི་འདི་བཟོ་བཟོ་རུང་ར་རང་གི་གཡུས་མེན་ནི་འདི་གིས་ཤ་མི་ཚ་ཟེར་ཞུ་ནི་ལགས། One of the community contractors, Sengor Norla Chithin Tshogpa, with more than 20 members, has completed the maintenance and widening of about 12 kilometers of Trans-Bhutan Trail from Latongla and constructed toilets and bridges along the sites. Currently, they are carrying out construction of four canopies, three birding desks, two bird hides, and resting and camping sites. Similarly, the Dyen Zangpo community contract with 15 members has completed maintenance and widening work along remaining 12 kilometers of the trail starting from Shongar Dzong. The community contractor has also completed construction of four bridges, a bird hide, a canopy and a toilet along the trail. They have yet to start the construction of two bird towers, two canopies and campsites. The two contractors started the works in November and are expected to complete by the end of this month. བ་ཇེཊ་འདི་ཁོང་གིས་ད་14,80,000 ཅིག་ཨིན་མས། We have enough workers to develop the site, but with a little over 1.4 million ngultrum for the work, the amount will not be enough to carry out the work. This is because we need to buy stones from Lingmethang and carry stones, sand and water for about 8 to 9 kilometers from the road point. It is challenging for us to carry them through the forest. ཀེ་ཤར་ནང་ལས་ཉོ། ང་བཅས་ལ་ཏོང་ལ་ཚུན་ཚོད་གི་ལམ་ཁར་བཀལ། ནཱ་ལས་འབག་སྦེ་མར་ཀི་ལོ་མི་ཊར་8་9་གི་ས་ཁར་འབག་དགོ་པས། དེ་ལས་ལ་ལུ་ནི་ ཧེ་མ་གནང་བ་མ་ཐོབ་པར་ལཱ་ཁག་ལཱ་ཨ་ཙི་ཐོགས་ལི་ལགས། དེ་ལས་ As the trail falls under the national park, we face difficulty in getting approval from the park office. Even after getting approval, we face difficulty in procuring the raw materials as the products are unavailable at shops in Mongar. Now we have ordered the raw materials and hope to complete work on time. ལགས་ཏི་རུ་ཀེཤ་སྤྲོད་དེ་ར་ཁོང་གིས་མ་ཆ་ཆེ་འོང་མི་ཁོང་ཨ་ནི་ཁོང་ཚོང་པ་ཚུ་དང་གཅིག་ཁར། Residents living in the area are optimistic that the birding trail will bring them the opportunity to earn some additional income. ཕྱི་རྒྱལ་ཁབ་ཀྱི་མི་དང་ཏེ་ང་བཅས་ར་ནཱ་འབྲུག་གི་ When international and domestic tourists visit the site, we are hoping to sell the fruits and vegetables and make income. Similarly, shopkeepers and business owners will also benefit from the trail. The trail will also help the community to build homestay and earn income from that. དེ་འོང་ཟེར་ཞུ་ནི་ཨིན་ལགས། Once complete, the project is expected to benefit more than 90 households in Saling, Choling and Jangdong villages and about 40 shopkeepers in Lingmethang. According to Mongar District Administration, a diverse range of habitats within the region contributes to the high bird species count, making it an attractive destination for birding enthusiasts. For Karma Wangdi, this is Sonam Yuden for BBS News. Chhukha District has won the 17th National Inter-District Taekwondo Championship. The finals were played yesterday in Phuentsholing. The championship, which is an annual event, could not be organized for the last 3 years due to the COVID pandemic. Participants of Chhukha won five gold medals, one silver and one bronze medal. Thimphu came second with two gold medals, four silver medals and three bronze medals. It was followed by a team from Wangdue Phodrang. The tournament saw more than 150 participants, mostly students. Officials said that more people are now taking an interest in Taekwondo. ང་བཅས་ཀྱིས་ལོ་ལྟར་ཨ་ནི་འགོ་འདྲེན་འཐབ་དགོ་མི་གི་དམིགས་ཡུལ་གཙོ་བོ་ངོ་མ་ར་ང་བཅས་ར་གི་ We do conduct such tournaments among the schools. The selected ones participate in this championship, and then the best ones will be participating in the National Black Belt Championship. So all these championships are organized to select the best ones so that they can participate at the international level. ཏེ་ཕྱི་རྒྱལ་ཁབ་ནང་ལས་ཕར་བཙག་མ་བཏུབ་ནི་གི་ཏེ་དམིགས་ཡུལ་འདི་ཚུ་ཡོད་ཟེར་ཞུ་ནི་ལགས། Benefits འདི་firstly Taekwondo has physical benefits. Along with that, it also benefits for our emotions and mental health. Mentally ལགས། ཨ་ནཱ་ལས་བེ་ནི་ཕིཊ་འདུག་ལགས། According to the officials, there were more female participants than male, unlike the past years. More than half of the participants were female. It has been about 7 years since I have started playing taekwondo. I started when I was about 6 years old. I was encouraged when I saw my seniors playing taekwondo. At first, I used to get scared, but gradually everything got better. I have the urge to do better every time. དེ་གི་ནངས་པ་ཡང་དེ་བ་ལྷགཔ་དྲག་དགོ་མནོ། ཨ་ཙི་ཙི་ད་ནེགསི་ལེ་ཝེལ་ནང་ཅན་འབད་དགོ་མནོ། The winning teams were awarded cash prizes and trophies, and all medalists were awarded medals and certificates. Participants from 14 districts took part in the tournament. The Phuentsholing Taekwondo Association, in collaboration with the Bhutan Taekwondo Federation, with support from the Bhutan Olympic Committee, organized the event. For Kinley Dema in Chukha, Singye Dema, BBS News. A reminder of the headlines. His Holiness the Je Khenpo graces Chhamju of Damar Dromchoe at Autsho Namdroling Genzen Dratshang. Bhutanese filmmakers struggle amid decreasing moviegoers. And birding trail being developed along Trans-Bhutan Trail for birding enthusiasts. And now in the weather update from the NCHM, partly to mostly cloudy weather is expected over the country tomorrow, with light rainfall or snowfall in the high altitude areas towards evening and night. Gusty wind likely over isolated places in the northern and western parts. Weather on the weekend will likely remain partly to mostly cloudy, with light rain expected over the country and light snowfall in forecast over the high altitude areas. Gusty wind is likely over isolated places in the northern and western parts during the same period. And that's all we have for today. Visit bbs.bt to read our stories. We are also on other socials. Thanks for watching and goodbye. The Penden Cement Authority Limited in Gomche announces vacancies for the post of one finance manager, one company secretary or legal officer, two mechanical engineers, one mining engineer, one head, internal audit division, one business analyst, one programmer or software developer, one executive secretary, one surveyor, two chemists, and one assistant programmer. Interested candidates fulfilling the required eligibility criteria may submit your documents in a sealed envelope addressed to the Chief Executive Officer, PCAL, in Gomtu or email at hrad@pendencement.bt within 30th of January 2024 during office hours. Non-submission of the required documents or partial submission and non-eligible documents shall lead to rejection of application. Only the shortlisted candidates shall be contacted for the selection interview. For detailed TOR, please log on to www.pendencement.bt. The Dzongkhag administration in Chukha informs that the sixth annual Moenlam Chenmo will be held at Gedu Moenlam Chenmo Hall from 23rd till 27th of January 2024, corresponding to 13th till 17th day of the 12th month of the Bhutanese calendar. On the 28th of January 2024, there will be Japche and the Tshewang to general public. The event will be presided over by the Tshoki Lopen of the Zhung Dratshang, and all devotees are cordially invited to receive the blessing. The Bhutan Development Bank Limited announces the shortlisted candidates for various positions. The shortlisted candidates are advised to report at NRDCL Hall, Thimphu, for written exam on 22nd of January 2024. Candidates are advised to bring your original CID and calculator each for written exam. For further information, please log on to www.bdb.bt. The Gyalsung issues the urgent final notice for Gyalsung training registration. This notice serves as an official and urgent final notice for registration, specifically directed towards Bhutanese born in 2005 but have not yet completed the registration. It is of utmost importance that you promptly fulfill the registration requirements by the 15th of February 2024. Failure to comply will result in your inactions being deemed as an offense. Consequently, penalties or sentences, or both, as prescribed in the Gyalsung Act of the Kingdom of Bhutan 2022 will be applicable. If you encounter any doubts or difficulties while completing the registration process, please reach out to the Registrar, Gyalsung Headquarters at 1717-2828. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +919931729603 or pharmacy at +919523244358 or nurse at +919934469023. The Royal University of Bhutan announces the vacancies for the post of one planning officer and one caretaker cum cleaner. Details on eligibility criteria, position and position level, and placement are provided on their website. Eligible candidates are required to submit applications via online portal ims.rub.edu.bt within 26th of January 2024 at 5 p.m. For more information, please log on to www.rub.edu.bt or contact 02336454 or 336523 during office hours. Homemade toys. Make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Kuzuzangpo and welcome to our panel discussion on how for the last few years Bhutanese movie industry has been struggling to attract audiences. Once a thriving realm that captivated audiences in theaters, the film industry now grapples with the challenge of attracting viewers back to the silver screen. Today we are joined by the Executive Director of the Film Association of Bhutan, Tashi Dendup, and Dorji Wangchuk, a film producer. Together, we will dissect the complexities surrounding the industry's struggle to regain its former glory in the face of evolving audience habits and the omnipresence of OTT platforms. Now, welcome and thank you for joining us tonight. Now, starting from the producer, Sir Dorji. Now, as per the news earlier, there was the statement saying that the number of audiences coming to cinema halls has declined drastically in the last 3 years. What has happened actually? And then now it also says that the movie theaters, it remained closed for quite a long time. So what has happened? First of all, thank you so much for having us here, and kuzuzangpo to all the viewers. I think the scenario at this point of time, although there hasn't been any research carried out, but the fact of the matter is the number of audiences has drastically declined post-pandemic, and some of the attributes that we may consider would be the overall economy, I think, economy. And second thing is, during the pandemic, the theaters have been closed for more than a year. So the habits of people have changed during that time. And one more reason I think most of the people, they feel it's due to the over-the-top services, OTT platforms like Samo, Shangri-La, which I feel is not the sole reason, because like in other parts of the country, OTT services have proved to be additional income for all the producers. But here, due to the market dynamics, we don't have theaters in every Dzongkhag. We just have theaters in two places, Thimphu and Paro. And so we are not able to release the movies simultaneously. And due to that, when we release our movies in OTT, the lack of awareness on piracy has been a concern also. People are not excited that a new movie is being uploaded in the platform. They are excited because it's easier to pirate, I think, and then they can share through other social media platforms like Telegram and other areas. So that has been a concern for the filmmakers. Yes. Now, going to the executive director of the Film Association Bhutan, you mostly deal with the regulations and all. Now, have there been instances where, you know, filmmakers had to compromise their artistic vision due to regulatory constraints? Thank you so much ལགས། Yes ལགས, I would totally agree with you. There are so many policies and the guidelines to be tabled for discussions, like a filming permit, location hunting, and so on. On those notes, I would suggest and request the concerned regulatory bodies like BICMA and the concerned ministries to have friendly policies and guidelines. Unless we have friendly and user-friendly policies, I think the creativity sector will not shine. Yes. Now, since we are already talking about policy, there's certain kind of flexibility in Bhutanese filmmaking also, you know. Every person out there produces a film every now and then. So, which is why, you know, people usually believe that the Bhutanese films are compromised, the qualities are compromised. What do you have to say about that? I think on this note, firstly, we don't have a good market size, and then we got, because of that factor, and then because we lack so many things, like technically, like we don't have a technical institute, academics for the filmmakings, acting courses, script writings, and so on. And that's why we lack so many things. And now, with the limited resources and the limited human resources, I think they opt of their own business and they go for something out of track business, and then whereby we lost our customers and then audiences. Nice, nice. Now to the producer, sir. You said that OTT platform has been a complementary, you know, complementary factor for Bhutanese filmmaking. But as for traditional theaters, what are the current challenges that the filmmakers and producers are going through? Traditional theaters, when we mention about that, I think, like I mentioned, the number of theaters, it's just two. And then I feel like government need to play a role. And I know people must be wondering, in our business venture, why seek government support? But then the scenario is different in Bhutan. We don't have foreign films being screened here. If you compare it in the region, especially in countries where there are thousands of movies that are being produced in a single year, even in those countries, they allow foreign films just to keep the theaters up and running. But then here we don't, the government doesn't restrict us from screening foreign films, but we feel it as a moral responsibility whenever we interact with most of the people, especially the senior citizen. They are very much proud of us that we have been able to eradicate all kinds of foreign films which they used to watch during their childhood, and they feel it as a sense of achievement. So that's why, because of this moral responsibility, we are not able to screen foreign films. And when we are not screening those films, we just have one show in a day. Now, in this current scenario, the theaters are being locked for 3 to 4 months. I've had proposals from friends in other countries who really wanted to screen their movies in our country, and it will definitely improve the dynamics, theater business dynamics, and we can expect in every dzongkhag. But the only concern is, like I mentioned before, the moral responsibility. So I feel like government has to play a role in construction of the movie theaters. Okay. So now, since we are talking about government's support here, in 2016 there was the Salang Tendrel to build office for a film studio, and then currently there's this structure which has been built, and then the Film Association of Bhutan is currently located there. Now, how has this, this question is to both of you, how has this film studio benefited both the parties, as in the Film Association Bhutan and producers and filmmakers alike? Yeah, maybe as a producer who have gone through a lot of hardships, especially in terms of looking for locations, I think in our business venture, there are a lot of contributing factors, like our kiths and kins, friends and family, and even the strangers who have supported us with their own houses for our shoot, as a shoot location. If we have a studio, it would have benefited a lot. But considering all these needs, I think Miwang Ngadar Rinpoche, he has been very kind in granting us the studio. I think he saw the needs for the filmmakers. But so far, we haven't been able to benefit, to be very honest. I think there are still, maybe ED must be in a better position to explain. There must be some handing taking, or I don't have seriously any idea. But then we haven't been able to benefit as a filmmaker. Les, what do you have to say? Thank you la. Indeed, it's a great grant, sera from His Majesty la. But then the Film Association has been not able to use it in the plan way, in a vision way, because it's been utilized so far by the Gyalsung and then Desuups under the Royal Media, initiated by the Royal Media Office, and then we were given a unit to operate from the studio, and then with this small unit, we are not able to really execute works as planned, because while we table meetings, discussions with the filmmakers and the producers and with the policy makers, we really need to hunt the other places, look for other places, whereby it involves a lot of money and time. So then we are really in financial constraint, and we are not able to execute. But we are hopeful one day, another day, we may get back that studio back to the filmmakers, for the creative industry at large, to benefit, to uphold the art and culture of Bhutan. Because especially for the art and culture, we don't get international supports. They support only for governance and the integrity and ethics, whereby we need to solicit support from the government and the relevant agency only la. So then we have only last prayer with the government of Bhutan, especially with the MoICE and the BICMA, to facilitate us for the growth of the film industry at large, to really uphold our identity la. Yes, yes. Now, talking to people within your own industry, we did talk to a lot of people, and then we are also talking about government support here. Now, what we get to hear is that within your own community, there is this, I mean, you know, we have seen and heard a lot of controversial issues before also, and then in 2018, there was a Prime Minister's Award, which was like 300,000, 3 million ngultrum, which was given as an award. But then again, there was this misuse of fund, and which is why, you know, the next government had to withdraw that. So what do you have to, because then within your own industry, there's, the people are not cooperating. So what do you have to say about it? Thank you la. Indeed, this is my 1 year pass as an ED, working for the FAB. I would definitely say it's now right time to re-harmonize among the members and then restructure the policies and guidelines to keep away from those corruptions, nepotism and favoritisms, especially from the appointee of the juror. Like, Lonchen's award, the 3 million is really a wow sum for us, because it really encourages the filmmakers and the producers, actors and actresses at large. And then the same spirit should continue from my side. I think if government continues, I think we will have the number of film producers will increase, and they'll get extra energy, and it will become the voice for the voiceless and strength for the strengthless. And then we would like to request, not blaming the past. I think the past is past, but the new scenario should take place. And then the new government, with the new government, we have a greater hope with a 3 million Lonchen Award, which Lonchen Award, and we have already planned the 23rd Bhutan National Film Award, which will take place from 20th to 23rd February, coinciding with His Majesty's 44th birth anniversary, and which will take place at Changley Methang. We'll have a mix of cinema, movie screening, film award, and the live shows. So then, on this note, now henceforth, we have everything seamless guidelines and procedures, and henceforth, those problems will not occur time and again. And then I assure that to the government of Bhutan that we will have a clean system henceforth. Yes, yes. To the producer. Now, is there access to finance, since we are talking about money here? Access to finance now, do you think that the quality of films also get compromised because our Bhutanese filmmakers spend lesser money on filmmaking? I think that's very obvious. Yes. I think one thing that I really want to mention is during the pandemic, during the lockdown measures imposed by the government, people had exposure to different kinds of films, which is being broadcasted on Amazon Prime, Netflix, and other platforms. And now they easily compare our audiences with the foreign films. And I totally agree with them when they say the quality is much more better that are Hollywood and other Korean films. So yeah, it's mainly because of the fact that we are not able to inject so many resources. And as a producer, I'm not able to inject so many resources because of the fact that there is no recovery. It's only through theatres. And on the earlier question, which can also be related here, there seems to be a generalization, especially when it comes to films. Even in the past, I think some people, I think they didn't follow protocols when they were shooting in the dzongs and other auspicious places. But I seriously feel like, as a business person, that particular person has to be scrutinized. But what has happened is now we are not allowed to shoot inside. In fact, we are supposed to maintain certain distance, and we are not allowed to fly drones. So these are some of the areas, I think, where we can actually show our potential. We can actually market our movies in the international arena through the beautiful locations, which we can capture only through drones and other high-tech equipments. And even the cultural aspects, we cannot forget about shooting inside. We cannot even shoot anywhere close to the monuments. So these are some of the challenges which is leading to the inferior quality of Bhutanese movies. And by the way, how is, because in 2022, the government, the previous government decreased the sales tax for ticket from 30% to 0%. They did away with the tax. So is it helping earn the filmmakers some extra monies? Yes, yes, definitely. I think we have been fortunate. Things have been improving. When we are sharing all the concerns, I think we are not shedding light on the brighter sides. Things have improved, especially if you watch the movies that are currently being screened, like already mentioned, Nyi Sugar Mummy and other movies. You will see how movies have improved, the production value, everything. So it has definitely aided in boosting the morale of every filmmaker, yes, the tax exemption. Yes, yes. Now, the producer, sir, earlier mentioned about copyright issues. What is Film Association doing exactly to protect films and contents from being duped? Okay, thank you. I think in this 21st era, people have access to so many technologies and softwares. We are really not able to control it. But then, unless everyone comes together as a team, we cannot fight for it. So then we had a discussion with the MoIST ministry, especially with the intellectual divisions, to advocate and then to educate and to nurture the citizen at large to avoid such consequences. And we don't want innocent people to go to court, to be tortured there. And then, now on this note, we have already solicited to have a stakeholder workshop with BICMA, and then the BICMA as a lead, and then the different other agencies like MoICE Ministry to uphold, to protect our citizens and to protect the movie producers la. Yes. So then we got a larger role to play there, only through advocacy and then education. Yes, yes. Now, we are seeing a lot of previous Bhutanese actors moving to Australia and the United States and all. Now, do you think that this is an indication that, you know, the film industry is suffering right now? I think just like any other sector, it is a great loss for the industry. Yes. As a whole. We are not able to retain our skilled people who has been trained for quite a good number of years. They have been trained through OJTs, on-job training. Yes. So when we lose them, I think it's a great loss. But then, nevertheless, we are determined to train more upcoming artists. Yes. And them moving to abroad, I think, and big number of audiences going to Australia, I think we consider it as opportunity. Before, when they were here in the country, they have to pay around Ngultrum 300. Now, when they are in abroad, they are paying $30, $40 to watch the movie. So I think that is an opportunity. But then, like you said, losing artists is always a great loss for the industry. Yes. Yes. Now, you said OTT platform has been complementing filmmaking, but we also can't deny the fact that OTT has been a big competitor, you know. And then, so now, how do filmmakers such as you navigate the challenge of making your work stand out to just bring out in the silver screen and then compete with OTT platforms? Actually, the potential of OTT platforms has never been realized fully. Like I was mentioning before, the theater dynamics, the theater has to come into place so that we can have multiple screening at once. And once the movie life is dead in theaters, then we can screen it in OTT so that it becomes a complement factor for both the businesses. I seriously don't consider OTT as a competitor at all. It has really helped us during the pandemic, and I think to fully realize its potential, we have to come up with the theaters. Yes. Now, to ED sir, is there any plan from the Film Association to just, you know, ask the government for theaters across the country rather than just asking schools to, you know, just rent out their halls, school halls for the movies? Thank you la. Indeed, we had a dialogue with the concerned departments and ministries, and then we have approached them on right time directly, and then now we got the People's Democratic Party, PDP, and we are hopeful that we have proposed to have a multi-purpose movie screening halls in 20 dzongkhags. And then the MoICE ministry especially was special for us, and then they really considered our request, and they made sure that they wrote letter to the BICMA, citing that the five to seven cinema will be constructed, the five within the first year of 13th Five Plan. And then we are, if those cinemas were constructed, and if you get back that studio to function for the betterment, I think the film industry will grow in such a way. No doubt, we can sustain, we can groom them, we can give them a soft skill loan, and then we can have a film development fund, because we lack the film development fund, and there are so many movie makers who are interested in movie making, but they lack fund. But we are not able to function, we are not able to facilitate them. So then, with those facilities, we can really come with a National Film Development Fund, whereby we can outsource from the FAB, and we can really work in the hand to hand. Yes, I wish we could talk more, but we ran out of time now. Now, okay, thank you so much for joining us tonight. Yes, now, the executive director here earlier asked me to request everyone to come for Bhutan National Film Award, which will be held in Changlimithang from 20th to 23rd February. Thank you so much for joining us tonight. Thank you. The Penden Cement Authority Limited in Gomche announces vacancies for the post of one finance manager, one company secretary or legal officer, two mechanical engineers, one mining engineer, one head, internal audit division, one business analyst, one programmer or software developer, one executive secretary, one surveyor, two chemists, and one assistant programmer. Interested candidates fulfilling the required eligibility criteria may submit your documents in a sealed envelope addressed to the Chief Executive Officer, PCAL, in Gomtu or email at hrad@pendencement.bt within 30th of January 2024 during office hours. Non-submission of the required documents or partial submission and non-eligible documents shall lead to rejection of application. Only the shortlisted candidates shall be contacted for the selection interview. For detailed TOR, please log on to www.pendencement.bt. The Dzongkhag administration in Chhukha informs that the sixth annual Moenlam Chenmo will be held at Gedu Moenlam Chenmo Hall from 23rd till 27th of January 2024, corresponding to 13th till 17th day of the 12th month of the Bhutanese calendar. On the 28th of January 2024, there will be Japche and the Tshewang to general public. The event will be presided over by the Tshoki Lopen of Dezhung Dratshang, and all devotees are cordially invited to receive the blessing. The Bhutan Development Bank Limited announces the shortlisted candidates for various positions. The shortlisted candidates are advised to report at NRDCL Hall, Thimphu, for written exam on 22nd of January 2024. Candidates are advised to bring your original CID and calculator each for written exam. For further information, please log on to www.bdb.bt. The Gyalsung issues the urgent final notice for Gyalsung training registration. This notice serves as an official and urgent final notice for registration, specifically directed towards Bhutanese born in 2005 but have not yet completed the registration. It is of utmost importance that you promptly fulfill the registration requirements by the 15th of February 2024. Failure to comply will result in your inactions being deemed as an offense. Consequently, penalties or sentences, or both, as prescribed in the Gyalsung Act of the Kingdom of Bhutan 2022, will be applicable. If you encounter any doubts or difficulties while completing the registration process, please reach out to the Registrar, Gyalsung Headquarters, at 1717-2828. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple Ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 9523244358 or nurse at +91 9934469023. The Royal University of Bhutan announces the vacancies for the post of one planning officer and one caretaker cum cleaner. Details on eligibility criteria, position and position level, and placement are provided on their website. Eligible candidates are required to submit applications via online portal ims.rub.edu.bt within 26th of January 2024 at 5 p.m. For more information, please log on to www.rub.edu.bt or contact 02-336454 or 336523 during office hours. Homemade toys. Make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, a warm welcome to BBS News. I'm Samten Dolkar and these are the headlines. His Holiness the Je Khenpo graces Chhamchu of Dhamar Dromchoe at Autsho Namdroling Gendzin Dratshang. Bhutanese filmmakers struggle amid decreasing moviegoers. And birding trail being developed along Trans-Bhutan Trail for birding enthusiasts. His Holiness the Je Khenpo graced the Chhamchu of Dhamar Dromchoe at Autsho Namdroling Gendzin Dratshang in Lhuentse today. The 7-day Dromchoe will commence from Saturday and will conclude with the unfurling of Guru Senge Thondrel. The Dromchoe, which is being performed for the third time, is an annual event held in the 12th month of the Bhutanese lunar calendar. Monks of Rinchending Monastery and people in Phuentsholing and nearby districts have offered Tenshu or prayers for the long life of the former Yangbew Loewe Karpo, popularly known as Loewe Baso Khap. The ceremony was held at Kharbandi Goemba today. 97-year-old Lopen Vaso Khap is from Haa. He is also a recipient of the Druk Thukse Award in 2015. དགུང་ལོ་ཨ་ནེམ་ཅིག་ཁར་ལྷོད་པའི་སྒང་ལས་ཏེ་ཁོང་ཡང་དག་པའི་ཞིང་ཁམས་ལས་ད་ཡར་བྱོན་གེ་ཟེར་མཁའ་འགྲོ་མ་འདི་ཚུ་གིས་ཞུ་བར་འོངམ་མས་པ་ལགས། ཏེ་ཨ་ནི་སྦེ་འབདཝ་ད་མཁའ་འགྲོ་མ་འདི་ཚུ་ལུ་ད་ལྟོ་འདི་ང་བཅས་ཀྱི་བླམ་འདི་ང་བཅས་ར་ནཱ་ལུ་ར་བཞག་དགོ་ཟེར། ང་བཅས་ནཱ་བསྟན་པ་གི་དོན་ཡོད། འགྲོ་བའི་དོན་ཡོད། ཏེ་ཁོ་བསྟན་པ་དང་འགྲོ་བའི་དོན་མཛད་མ་ཚར། ད་ཨ་ནི་མ་ཚར་ཚུན་ཚོད་ཀྱི་བར་ན་ཁོ་ལུ་ང་བཅས་ར་ནཱ་ར་བཞག་དགོ་ཟེར་གསོལཝ་བཏབ། དེ་ལས་མཁའ་འགྲོ་མ་འདི་ཚུ་གིས་ད་དེ་འབད་བ་ཅིན་བཏུབ་པས་ཟེར། ཏེ་བླ་མ་འདི་གི་དོན་ལུ་ད་དེ་ཁོ་གི་སྐུ་ལུས་ཚབ་ཅིག་སྐུ་ལུས་ཅིག་ཞུ་གེ་ཟེར། ཏེ་ཨ་ནི་ང་བཅས་ཀྱིས་སྐུ་ལུས་ཅིག་བཏང་སྦེ་འབད་ཞིན་ན་དེ་ལས་བླམ་འདི་དོ་རུང་ནངས་པ་སྐུ་ཚེ་བརྒྱ་ཕྲག་ལས་བརྒྱ་ཕྲག་བརྟན་སྦེ་བཞུགས་ནི་གི་དོན་ལས་ཏེ་ཨ་ནི་ཕུལ་དགོཔ་ཨིན་པས། The Great Exploration in Math and Science, GEMS, a hands-on participatory science and math program developed at the University of California in the United States, is now in Bhutan. The program that motivates students and teachers in learning science and mathematics has been brought to the country by the Athang Learning Institute, a private software development and training academy. The two-day training held in Thimphu ended on Tuesday. The program encourages children to engage in enjoyable activities such as creating chemical reactions in a plastic bag and making glue, toothpaste, cola, and ice cream. The program believes that by immersing kids in these hands-on experiences, they can develop a mindset similar to professional scientists. Widely adopted in schools, kindergartens, nursery schools, and children's centers across Japan, GEMS is a popular active learning initiative. The program strives to make learning enjoyable and inquiry-based. For instance, at the training, there was an activity to make glue, which gives the liberty to try and experiment different ingredients. Tshering Choki, the director of the Athang Learning Institute, says as a parent, she feels the education system in the country is more of a teacher-centered classroom. Therefore, as a private institute, she felt the duty of creating a platform where teachers can come and enhance their facilitation skills using GEMS pedagogies. The program has two pedagogies. Firstly, the learning cycle leverages the natural learning process of the human brain, inviting children to play with new concepts. Through a concept invitation, they independently grasp the theme's concept and later apply it in real life. The second approach, based on the multiple intelligence theory, acknowledges diverse student abilities such as musical, linguistic, or visual spatial intelligence. By tailoring education to these strengths, GEMS inspires independent learning and transforms teachers into continual learners. I felt that this was a very wonderful opportunity for any teacher teaching and teachers as a facilitator or, you know, educators in the any schools. ད་འབད་ནི་འདི་གིས then this pedagogy, which I found a great exploration in maths and science ཟེར་མས་པ་ལགས། It really any gives support to teachers, especially in how they can be more creative in the classrooms. Education ministry that we are, I think, aligning more towards how they can improve the education system. GEMS approaches has really enlightened me to carry out activities, you know, like to make students an independent learner. Till now, what I was doing was somewhat different, but now I am more clear and focused about it. I would certainly like to try out these approaches in my school, and I would like to talk with my management and administrative team in my school and my proprietor. Although the program is based on science and maths, teachers with diverse backgrounds attended the training in the hope to learn the approach and collaborate. Now, the way forward for me as a language teacher is that I can always collaborate teaching English through other subjects. And one thing I have learned is that students would learn the best when they are given an opportunity to explore, inquire, and learn as a team. And teaching cannot happen in silos. Teaching of different subjects, if they are collaborated together, for example, cross-pollination. If all the subjects are taught through fun, children would never fail in learning. Teachers from far-flung areas and some of the remote schools in the country, such as Lingzhi and Lunana, also attended the training. Among the teachers is Jas Bahadur Rai, who has been working at the Royal Botanical Park as a forest ranger for 9 years. He hopes to implement the GEMS approach when children come for field trips at the park. So we do like environmental education or nature education for the students, those who come and visit the park. And this GEMS program is very interesting, and I think we can collaborate with the GEMS and influence more students to learn in the, like, in the open living classroom. So they can come to the park and they can learn more about the environment and the maths and science in the environment. Midori, one of the Japanese facilitators, shared that Bhutanese teachers are inquisitive and inspiring. She considers the training as a reciprocal learning experience and hopes to share how teachers in Bhutan spend time in school, which can be very inspiring for Japanese teachers as well. I've actually been already told that they would like to start with small activities, putting it in everyday classrooms. And then I think they will also challenge making it more applicable to the Bhutanese classrooms, which is great. One of the strengths of our program is that the supplies that's been used is an everyday item. You can find it at supermarkets, drugstores, very safe and inexpensive, but we can always Bhutanize it. It trained over 50 interested teachers from 33 schools around the country in two batches. The workshop was co-funded by the Japan International Cooperation Agency, JICA Bhutan, under the Alumni Grant Scheme for the Japan Alumni Association of Bhutan. Devika Pradhan for BBS News. Following a thorough 15-day market surveillance, authorities found several non-compliance by business owners in the central districts of Bumthang, Trongsa and Zhemgang in December last year. The Competition and Consumer Affairs Authority, the Bhutan Food and Drug Authority, and the Bhutan Standards Bureau collaborated to conduct the surveillance. It is a part of the authority's monthly redressal and surveillance exercise. During the surveillance of 108 grocery shops and bakeries in the three districts, it was seen that 63% of the surveyed businesses failed to meet minimum labeling requirements. The challenge of inadequate labeling was particularly observed in locally produced and repacked retail products. In addition, it was found that 35 firms had been selling expired goods. The fines collected from these businesses totaled more than 33,000 ngultrum. The Bhutan Food and Drug Authority seized the expired goods immediately. Moreover, close to 160 weighing scales from different businesses were calibrated and verified. 19 of these were found to have technical flaws that made them unfit for commercial usage. The monitoring also revealed that there was no LPG cylinder weighing equipment available for fuel stations at Dangdung in Trongsa and Panbang in Zhemgang. Moreover, the Bhutan Standards Bureau stated that the weighing equipment at Zhemgang's fuel station was not suitable for commercial use. Safety issues were also brought up, especially in the fuel stations, where some were found without fire extinguishers and others were reported to have expired ones. Business operators were asked to inform the authority after refilling fire extinguishers in the fuel stations and recalibrating or installing new weighing scales. In another report, the authority stated that it facilitated refunds amounting to more than 8,200 ngultrum for consumers who had not received their goods after making advance payments. Karma Samten Wangda, BBS News. Call it the effect of the booming OTT business or a change in Bhutanese moviegoers' taste for films. The Bhutanese movie industry, which was once a thriving business, is now struggling to attract audiences. According to the Film Association of Bhutan, FAB, the number of audiences coming to cinema halls has declined drastically in the last 3 years. Movie theatres remain mostly closed and film producers are bearing losses in millions of ngultrum. The City Cinema Hall 1 at Chubachu in Thimphu is currently screening Nyi Sugar Mommy since Sunday. The producer of the movie says it is currently attracting a decent number of audience and she plans to screen the movie as long as people turn up for it. Had it been some 3 years ago, the movie would have been screened for at least a month at the same hall. Hundreds of audiences would fill up the cinema hall and producers used to make at least 5 million ngultrum in profit. But now, only fewer people are going to theatres. According to the Film Association of Bhutan, the movie theatres become almost empty after a week of screening, not even recovering the initial investment made during the production. Going by reactions from Bhutanese moviegoers, OTT platforms, which have made it easier for them to access personalized content from the comfort of their homes, have also affected the business of Bhutanese filmmakers screening in theatres. I watch Bhutanese movies on OTT platforms. When we were small, we used to go to theatres to watch movies. Now we have OTT platforms. I think people no more visit cinemas. Whenever I get time, I make an effort to watch Bhutanese movies in theatres. However, it seems that fewer people are attending movie screenings at theatres compared to the previous years. This is likely due to the emergence of OTT platforms such as Samoo and Shangri-La. They are convenient and save time for viewers. A filmmaker in Bhutan invests more than 4 million ngultrum on average in producing a movie. Especially post-pandemic, the number of audience has drastically decreased. The only source of income that we rely in Bhutan is through ticket sales, and since the number of audience has decreased, it has definitely impacted the business. They now actually know the kind of movies that are made in the world. So their expectations from the movie is altogether on another level. So this is something that the film industry as a whole, we are striving towards that goal. Data with BICMA shows that a total of 25 films were certified to screen in 2023, 15 in 2022, and 16 in 2021. The Film Association of Bhutan attributes decreasing audiences to the poor screenplay and cinematography in Bhutanese films. ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ For the film to have a success, good storytelling with proper color grading and sound is of paramount importance. We urge ministries and departments to collaborate with the film industry to provide training for sound grading and color grading. Meanwhile, the film directors and producers say Bhutan lack quality cinema halls across the country for screening movies. Currently, only Thimphu and Paro have proper movie theatres. ང་བཅས་ར་གི་ད་ལྟོ་གློག་བརྙན་བལྟ་མི་ཚུ་ལས་ནེམ་འབདཝ་ད་ལུ་ཐི་ཨེ་ཊར་གྱི་ When I reached out to some audience, they said it is the theatre's condition that discourages them from going to the cinema. During summer, air conditioning is necessary, and in winter, heaters are needed. The theatre services are not up to the public expectations. Therefore, I believe despite our best efforts to promote films, the inadequate theatre services undermine our film production. ང་བཅས་ར་གློག་བརྙན་བཟོ་མི་ཚུ་ཁ་ཐུག་ལས་ག་དེ་སྦེ་ཡར་རྒྱས་བཏང་སྟེ་འབད་རུང་ཏེ་ཐི་ཨེ་ཊར་གྱི་སར་བིསི་དེ་ཨ་ནི་སྦེ་སྡོད་པའི་སྒང་ལས་ཨ་ཙི་ཙི་ལཱ་ཁག་འདུག་ལགས། The Film Association of Bhutan says the success of a movie involves creativity, excellence, and effective marketing. Hence, to attract viewers and revive the culture of going to theatres, the association says the industry has to improve movie qualities with well-crafted screenplay, invest in high-quality visuals, and develop infrastructure to screen movies. For Tshering Wangmo and Pema Selden, this is Kipchu for BBS News. And we have panel discussion on this particular topic right after the news. So please continue to watch BBS. Now moving on, here is an exciting news for the birding enthusiasts. You can look forward to enjoy bird watching along the Trans-Bhutan Trail very soon. In a move to attract more tourists to Mongar, a birding trail is being developed. As of today, more than 70% of the work is complete. Bird watching amenities are being constructed, spending close to 10 million ngultrums with funds from the Global Environment Facility. The project hopes to create job opportunities and enhance the living standard of the local communities. The bird watching trail, which spans around 24 kilometers, starts from Latongla and ends at Shongar Dzong in Saling Gewog of Mongar. Mongar District, in collaboration with the Department of Tourism, started constructing the bird watching facilities along the Trans-Bhutan Trail. According to a survey conducted last year by the Mongar District, Mongar Forest Range Office and the Saling Gewog Administration, the trail between Latongla and Shongar recorded more than 300 species of birds. Similarly, Another comprehensive survey by the three birders from Bhutan BirdLife Society in June last year revealed the presence of both resident and migratory bird species, including several vulnerable and threatened species. The district administration awarded the birding trail development activities to two community contractors of Saling Gewog to help enhance their income. According to the district administration, the amenities are developed to attract more tourists and for the security of the tourists visiting the sites. Firstly, they know the area very well. Secondly, we wanted to promote the local people to help the bird watchers, international bird watchers, so that they can also make some livelihood from small income they generate from the bird watchers. And with that objectives, we have given this to local community contracts. With the bird watching, we would like to promote the tourism in Mongar Dzongkha, which is the revenue generation in the country. And also not only the revenue generation in the country, we also like to help our local people to earn some revenue through facilities rendered to the bird watchers. དང་པ་ཅིག་ཁར་ང་བཅས་མི་སེར་ལུ་ཡང་ཏེ་དངུལ་གྱི་འོང་འབབ་ཀྱི་ཕན་ཐོགས་ཅིག་སྦོམ་ཡོད་ཟེར་ཞུ་ནི། Firstly, people will be able to make income from the contract work. Secondly, it will benefit the government. This is because when the construction works are awarded to the community as they live in the area, they work as per their requirements. If the work is awarded to contractors who are not from the community, they work to complete it faster and not carrying the work as expected. གཞན་མི་གིས་ཁག་འབག་བྱུང་བ་ཅིན་གཡུས་ཁ་ལུ་ལཱ་འབདཝ་ད་ཞུ་འབད་བ་ཅིན་ཨ་ཙི་ཅིག་ཁོང་གིས་བཟོ་ནི་འདི་བཟོ་བཟོ་རུང་ར་རང་གི་གཡུས་མེད་ནི་འདི་གིས་ཤ་མི་ཚ་ཟེར་ཞུ་ནི་ལགས། One of the community contractors, Sengor Norla Jigten Tshogpa, with more than 20 members, has completed the maintenance and widening of about 12 kilometers of Trans-Bhutan Trail from Latongla and constructed toilets and bridges along the sites. Currently, they are carrying out construction of four canopies, three birding desks, two bird hides, and resting and camping sites. Similarly, the Dyen Zangpo community contract with 15 members has completed maintenance and widening work along remaining 12 kilometers of the trail starting from Shongar Dzong. The community contractor has also completed construction of four bridges, a bird hide, a canopy and a toilet along the trail. They have yet to start the construction of two bird towers, two canopies and campsites. The two contractors started the works in November and are expected to complete by the end of this month. བ་ཇེཊ་འདི་ཁོང་གིས་ད་14,80,000ཅིག་ཨིན་མས། We have enough workers to develop the site, but with a little over 1.4 million ngultrum for the work, the amount will not be enough to carry out the work. This is because we need to buy stones from Lingmethang and carry stones, sand and water for about 8 to 9 kilometers from the road point. It is challenging for us to carry them through the forest. པེ་ཤར་ནང་ལས་ཉོ། ང་བཅས་ལ་ཏོང་ལ་ཚུན་ཚོད་གི་ལམ་ཁར་བཀལ། ནཱ་ལས་འབག་སྦེ་མར་ཀི་ལོ་མི་ཊར་8-9གི་ས་ཁར་འབག་དགོ་པས། དེ་ལས་ལ་ལུ་ནི་ ཧེ་མ་གནང་བ་མ་ཐོབ་པར་ལཱ་ཁག་ལཱ་ཨ་ཙི་ཐོགས་ལི་ལགས། དེ་ལས་ As the trail falls under the national park, we face difficulty in getting approval from the park office. Even after getting approval, we face difficulty in procuring the raw materials as the products are unavailable at shops in Mongar. Now we have ordered the raw materials and hope to complete work on time. ལགས་ཏི་རུ་ཀེཤ་སྤྲོད་དེ་ར་ཁོང་གིས་མ་ཆ་ཆེ་འོང་མི་ཁོང་ཨ་ནི་ཁོང་ཚོང་པ་ཚུ་དང་གཅིག་ཁར། Residents living in the area are optimistic that the birding trail will bring them the opportunity to earn some additional income. ཕྱི་རྒྱལ་ཁབ་ཀྱི་མི་དང་ཏེ་ང་བཅས་ར་ནཱ་འབྲུག་གི་ When international and domestic tourists visit the site, we are hoping to sell the fruits and vegetables and make income. Similarly, shopkeepers and business owners will also benefit from the trail. The trail will also help the community to build homestay and earn income from that. དེ་འོང་ཟེར་ཞུ་ནི་ཨིན་ལགས། Once complete, the project is expected to benefit more than 90 households in Saling, Choling and Jangdong villages and about 40 shopkeepers in Lingmethang. According to Mongar District Administration, a diverse range of habitats within the region contributes to the high bird species count, making it an attractive destination for birding enthusiasts. For Karma Wangdi, this is Sonam Yuden for BBS News. Chhukha District has won the 17th National Inter-District Taekwondo Championship. The finals were played yesterday in Phuentsholing. The championship, which is an annual event, could not be organized for the last 3 years due to the COVID pandemic. Participants of Chhukha won five gold medals, one silver and one bronze medal. Thimphu came second with two gold medals, four silver medals and three bronze medals. It was followed by a team from Wangdue Phodrang. The tournament saw more than 150 participants, mostly students. Officials said that more people are now taking an interest in Taekwondo. ང་བཅས་ཀྱིས་ལོ་ལྟར་ཨ་ནི་འགོ་འདྲེན་འཐབ་དགོ་མི་གི་དམིགས་ཡུལ་གཙོ་བོ་ངོ་མ་ར་ང་བཅས་ར་གི We do conduct such tournaments among the schools. The selected ones participate in this championship, and then the best ones will be participating in the National Black Belt Championship. So all these championships are organized to select the best ones so that they can participate at the international level. ཏེ་ཕྱི་རྒྱལ་ཁབ་ནང་ལས་ཕར་བཙག་མ་བཏོན་ནི་གི་ཏེ་དམིགས་ཡུལ་འདི་ཚུ་ཡོད་ཟེར་ཞུ་ནི་ལགས། Benefits འདི firstly Taekwondo has physical benefits. Along with that, it also benefits for our emotions and mental health. Mentally ལགས། ཨ་ནཱ་ལས་བེ་ནི་ཕིཊ་འདུག་ལགས། According to the officials, there were more female participants than male, unlike the past years. More than half of the participants were female. It has been about 7 years since I have started playing Taekwondo. I started when I was about 6 years old. I was encouraged when I saw my seniors playing Taekwondo. At first, I used to get scared, but gradually everything got better. I have the urge to do better every time. དེ་གི་ནངས་པ་ཡང་དེ་བ་ལྷགཔ་དྲག་དགོ་མནོ། ཨ་ཙི་ཙི་ད་ནེགསི་ལེ་ཝེལ་ནང་ཅན་འབད་དགོ་མནོ། The winning teams were awarded cash prizes and trophies, and all medalists were awarded medals and certificates. Participants from 14 districts took part in the tournament. The Phuentsholing Taekwondo Association, in collaboration with the Bhutan Taekwondo Federation, with support from the Bhutan Olympic Committee, organized the event. For Kinley Dema in Chhukha, Singye Dema, BBS News. A reminder of the headlines. His Holiness the Je Khenpo graces Chamju of Damar Dromche at Autsho Namdroling Gyalzin Dratshang. Bhutanese filmmakers struggle amid decreasing moviegoers. And birding trail being developed along Trans-Bhutan Trail for birding enthusiasts. And now in the weather update from the NCHM, partly to mostly cloudy weather is expected over the country tomorrow, with light rainfall or snowfall in the high altitude areas towards evening and night. Gusty wind likely over isolated places in the northern and western parts. Weather on the weekend will likely remain partly to mostly cloudy, with light rain expected over the country and light snowfall in forecast over the high altitude areas. Gusty wind is likely over isolated places in the northern and western parts during the same period. And that's all we have for today. Visit bbs.bt to read our stories. We are also on other socials. Thanks for watching and goodbye. The Penden Cement Authority Limited in Gomche announces vacancies for the post of one finance manager, one company secretary or legal officer, two mechanical engineers, one mining engineer, one head, internal audit division, one business analyst, one programmer or software developer, one executive secretary, one surveyor, two chemists, and one assistant programmer. Interested candidates fulfilling the required eligibility criteria may submit your documents in a sealed envelope addressed to the Chief Executive Officer, PCAL, in Gomtu or email at hrad@pendencement.bt within 30th of January 2024 during office hours. Non-submission of the required documents or partial submission and non-eligible documents shall lead to rejection of application. Only the shortlisted candidates shall be contacted for the selection interview. For detailed TOR, please log on to www.pendencement.bt. The Dzongkhag administration in Chhukha informs that the 6th annual Moenlam Chenmo will be held at Gedu Moenlam Chenmo Hall from 23rd till 27th of January 2024, corresponding to 13th till 17th day of the 12th month of the Bhutanese calendar. On the 28th of January 2024, there will be Japche and the Tshewang to general public. The event will be presided over by the Tshoki Lopen of Dezhung Dratshang, and all devotees are cordially invited to receive the blessing. The Bhutan Development Bank Limited announces the shortlisted candidates for various positions. The shortlisted candidates are advised to report at NRDCL Hall, Thimphu, for written exam on 22nd of January 2024. Candidates are advised to bring your original CID and calculator each for written exam. For further information, please log on to www.bdb.bt. The Gyalsung issues the urgent final notice for Gyalsung training registration. This notice serves as an official and urgent final notice for registration, specifically directed towards Bhutanese born in 2005 but have not yet completed the registration. It is of utmost importance that you promptly fulfill the registration requirements by the 15th of February 2024. Failure to comply will result in your inactions being deemed as an offense. Consequently, penalties or sentences, or both, as prescribed in the Gyalsung Act of the Kingdom of Bhutan 2022, will be applicable. If you encounter any doubts or difficulties while completing the registration process, please reach out to the Registrar, Gyalsung Headquarters, at 1717-2828. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +919931729603 or pharmacy at +919523244358 or nurse at +919934469023. The Royal University of Bhutan announces the vacancies for the post of one planning officer and one caretaker cum cleaner. Details on eligibility criteria, position and position level, and placement are provided on their website. Eligible candidates are required to submit applications via online portal ims.rub.edu.bt within 26th of January 2024 at 5 p.m. For more information, please log on to www.rub.edu.bt or contact 02-336454 or 336523 during office hours. Homemade toys. Make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Kuzangpo, and welcome to our panel discussion on how, for the last few years, Bhutanese movie industry has been struggling to attract audiences. Once a thriving realm that captivated audiences in theaters, the film industry now grapples with the challenge of attracting viewers back to the silver screen. Today we are joined by the Executive Director of the Film Association of Bhutan, Tashi Dendup, and Dorji Wangchuk, a film producer. Together, we will dissect the complexities surrounding the industry's struggle to regain its former glory in the face of evolving audience habits and the omnipresence of OTT platforms. Now, welcome and thank you for joining us tonight. Now, starting from the producer, Sir Dorji. Now, as per the news earlier, there was the statement saying that the number of audiences coming to cinema halls has declined drastically in the last 3 years. What has happened, actually? And then now it also says that the movie theaters, it remained closed for quite a long time. So what has happened? First of all, thank you so much for having us here, and Kuzangpo to all the viewers. I think the scenario at this point of time, although there hasn't been any research carried out, but the fact of the matter is the number of audiences has drastically declined post-pandemic, and some of the attributes that we may consider would be the overall economy, I think, economy, and second thing is, during the pandemic, the theaters have been closed for more than a year. So the habits of people have changed during that time. And one more reason I think most of the people, they feel it's due to the over-the-top services, OTT platforms like Samoo, Shangri-La, which I feel is not the sole reason, because like in other parts of the country, OTT services have proved to be additional income for all the producers. But here, due to the market dynamics, we don't have theaters in every dzongkhag. We just have theaters in two places, Thimphu and Paro. And so we are not able to release the movies simultaneously. And due to that, when we release our movies in OTT, the lack of awareness on piracy has been a concern also. People are not excited that a new movie is being uploaded in the platform. They are excited because it's easier to pirate, I think, and then they can share through other social media platforms like Telegram and other areas. So that has been a concern for the filmmakers. Yes. Now, going to the executive director of the Film Association Bhutan, you mostly deal with the regulations and all. Now, have there been instances where, you know, filmmakers had to compromise their artistic vision due to regulatory constraints? Thank you so much la. Yes la, I would totally agree with you. There are so many policies and the guidelines to be tabled for discussions, like a filming permit, location hunting, and so on. On those notes, I would suggest and request the concerned regulatory bodies like BICMA and the concerned ministries to have friendly policies and guidelines. Unless we have a friendly and user-friendly policies, I think the creativity sector will not shine. Yes. Now, since we are already talking about policy, there's a certain kind of flexibility in Bhutanese filmmaking also, you know. Every person out there produces a film every now and then. So, which is why, you know, people usually believe that the Bhutanese films are compromised, the qualities are compromised. What do you have to say about that? I think on this note, firstly, we don't have a good market size, and then we got, because of that factor, and then because we lack so many things, like technically, like we don't have a technical institute, academics for the filmmakings, acting courses, script writings, and so on. And that's why we lack so many things. And now, with the limited resources and the limited human resources, I think they opt of their own business and they go for something out of track business, and then whereby we lost our customers and then audiences. Nice, nice. Now to the producer, sir. You said that OTT platform has been a complementary factor for Bhutanese filmmaking. But as for traditional theatres, what are the current challenges that the filmmakers and producers are going through? Traditional theatres, when we mention about that, I think, like I mentioned, the number of theatres, it's just two. And then I feel like government need to play a role. And I know people must be wondering, in our business venture, why seek government support? But then the scenario is different in Bhutan. We don't have foreign films being screened here. If you compare it in the region, especially in countries where there are thousands of movies that are being produced in a single year, even in those countries, they allow foreign films just to keep the theaters up and running. But then here we don't, the government doesn't restrict us from screening foreign films, but we feel it as a moral responsibility whenever we interact with most of the people, especially the senior citizen. They are very much proud of us that we have been able to eradicate all kinds of foreign films which they used to watch during their childhood, and they feel it as a sense of achievement. So that's why, because of this moral responsibility, we are not able to screen foreign films. And when we are not screening those films, we just have one show in a day. Now, in this current scenario, the theaters are being locked for 3 to 4 months. I've had proposals from friends in other countries who really wanted to screen their movies in our country, and it will definitely improve the dynamics, theater business dynamics, and we can expect in every dzongkhag. But the only concern is, like I mentioned before, the moral responsibility. So I feel like government has to play a role in construction of the movie theaters. Okay. So now, since we are talking about government's support here, in 2016 there was the Salang Tendrel to build office for a film studio, and then currently there's this structure which has been built, and then the Film Association of Bhutan is currently located there. Now, how has this, this question is to both of you, how has this film studio benefited both the parties, as in the Film Association Bhutan and producers and filmmakers alike? Yeah, maybe as a producer who have gone through a lot of hardships, especially in terms of looking for locations, I think in our business venture, there are a lot of contributing factors, like our kith and kins, friends and family, and even the strangers who have supported us with their own houses for our shoot, as a shoot location. If we have a studio, it would have benefited a lot. But considering all these needs, I think Miwang Ngadar Rinpoche, he has been very kind in granting us the studio. I think he saw the needs for the filmmakers. But so far, we haven't been able to benefit, to be very honest. I think there are still, maybe ED must be in a better position to explain. There must be some handing taking, or I don't have seriously any idea. But then we haven't been able to benefit as a filmmaker. Les, what do you have to say? Thank you la. Indeed, it's a great grant, sera from His Majesty la. But then the Film Association has been not able to use it in the planned way, in a vision way, because it's been utilized so far by the Gyalsung and then Desuups under the Royal Media, initiated by the Royal Media Office, and then we were given a unit to operate from the studio, and then with this small unit, we are not able to really execute works as planned, because while we table meetings, discussions with the filmmakers and the producers and with the policy makers, we really need to hunt the other places, look for other places whereby it involves a lot of money and time. So then we are really in financial constraint, and we are not able to execute. But we are hopeful one day, another day, we may get back that studio back to the filmmakers, for the creative industry at large, to benefit, to uphold the art and culture of Bhutan. Because especially for the art and culture, we don't get international supports. They support only for governance and the integrity and ethics, whereby we We need to solicit support from the government and the relevant agency only la. So then we have only last prayer with the government of Bhutan, especially with the MoICE and the BICMA, to facilitate us for the growth of the film industry at large to really uphold our identity la. Yes, yes. Now, talking to people within your own industry, we did talk to a lot of people, and then we are also talking about government support here. Now, what we get to hear is that within your own community, there is this, I mean, you know, we have seen and heard a lot of controversial issues before also, and then in 2018, there was a Prime Minister's Award, which was like 300,000, 3 million ngultrum, which was given as an award. But then again, there was this misuse of fund, and which is why, you know, the next government had to withdraw that. So what do you have to, because then within your own industry, there's, the people are not cooperating. So what do you have to say about it? Thank you la. Indeed, this is my 1 year pass as an ED working for the FAB. I would definitely say it's now right time to reharmonize among the members and then restructure the policies and guidelines to keep away from those corruptions, nepotism and favoritisms, especially from the appointee of the juror. Like Lonchen's award, the 3 million is a really wow sum for us, because it really encourages the filmmakers and the producers, actors and actresses at large. And then the same spirit should continue from my side la. I think if government continues, I think we will have the number of film producers will increase, and they'll get extra energy, and it will become the voice for the voiceless and stand for the standless. And then we would like to request, not blaming the past. I think the past is past, but the new scenario should take place. And then the new government, with the new government, we have a hope, greater hope with a 3 million Lonchen Award, which Lonchen Award, and we have already planned the 23rd Bhutan National Film Award, which will take place from 20th to 23rd February, coinciding with His Majesty's 44th birth anniversary, and which will take place at Changlimithang. We'll have a mix of cinema, movie screening, film award, and the live shows. So then, on this note, now henceforth, we have everything seamless guidelines and procedures, and henceforth, those problems will not occur time and again. And then I assure that to the government of Bhutan that we will have a clean system henceforth. Yes, yes. To the producer. Now, is there access to finance, since we are talking about money here? Access to finance now, do you think that the quality of films also get compromised because our Bhutanese filmmakers spend lesser money on filmmaking? I think that's very obvious. Yes. I think one thing that I really want to mention is during the pandemic, during the lockdown measures imposed by the government, people had exposure to different kinds of films, which is being broadcasted on Amazon Prime, Netflix, and other platforms. And now they easily compare our audiences with the foreign films. And I totally agree with them when they say the quality is much more better than are Hollywood and other Korean films. So yeah, it's mainly because of the fact that we are not able to inject so many resources. And as a producer, I'm not able to inject so many resources because of the fact that there is no recovery. It's only through the two theaters. And on the earlier question, which can also be related here, there seems to be a generalization, especially when it comes to films. Even in the past, I think some people, I think they didn't follow protocols when they were shooting in the dzongs and other auspicious places. But I seriously feel like, as a business person, that particular person has to be scrutinized. But what has happened is now we are not allowed to shoot inside. In fact, we are supposed to maintain certain distance, and we are not allowed to fly drones. So these are some of the areas, I think, where we can actually show our potential. We can actually market our movies in the international arena through the beautiful locations, which we can capture only through drones and other high-tech equipments. And even the cultural aspects, we cannot forget about shooting inside. We cannot even shoot anywhere close to the monuments. So these are some of the challenges which is leading to the inferior quality of Bhutanese movies. And by the way, because in 2022, the previous government decreased the sales tax for ticket from 30% to 0%. They did away with the tax. So is it helping earn the filmmakers some extra monies? Yes, definitely. I think we have been fortunate. Things have been improving. When we are sharing all the concerns, I think we are not shedding light on the brighter sides. Things have improved, especially if you watch the movies that are currently being screened, like already mentioned, Ngi Sugar Mummy and other movies. You will see how movies have improved, the production value, everything. So it has definitely aided in boosting the morale of every filmmaker, yes, the tax exemption. Yes, yes. Now, the producer sir earlier mentioned about copyright issues. What is Film Association doing exactly to protect films and contents from being duped? Okay, thank you. I think in this 21st era, people have access to so many technologies and softwares. We are really not able to control it. But then, unless everyone comes together as a team, we cannot fight for it. So then we had a discussion with the MoICE ministry, yes, especially with the intellectual divisions, to advocate and then to educate and to nurture the citizen at large to avoid such consequences. And we don't want innocent people to go to court, to be tortured there. And then now on this note, we have already solicited to have a stakeholder workshop with BICMA, and then the BICMA as a lead, and then the different other agencies like MoICE Ministry to uphold, to protect our citizens and to protect the movie producers la. Yes. So then we got a larger role to play there, only through advocacy and then education. Yes, yes. Now, we are seeing a lot of previous Bhutanese actors moving to Australia and the United States and all. Now, do you think that this is an indication that, you know, the film industry is suffering right now? I think just like any other sector, it is a great loss for the industry, yes, as a whole. We are not able to retain our skilled people who has been trained for quite a good number of years. They have been trained through OJTs, on-job training. Yes. So when we lose them, I think it's a great loss. But then, nevertheless, we are determined to train more upcoming artists. Yes. And them moving to abroad, I think, and big number of audiences going to Australia, I think we consider it as opportunity. Before, when they were here in the country, they have to pay around Ngultrum 300. Now, when they are in abroad, they are paying $30, $40 to watch the movie. So I think that is an opportunity. But then, like you said, losing artists is always a great loss for the industry. Yes. Yes. Now, you said OTT platform has been complementing filmmaking, but we also can't deny the fact that OTT has been a big competitor, you know. And then, so now, how do filmmakers such as you navigate the challenge of making your work stand out to just bring out in the silver screen and then compete with OTT platforms? Actually, the potential of OTT platforms has never been realized fully. Like I was mentioning before, the theater dynamics, the theater has to come into place so that we can have multiple screening at once. And once the movie life is dead in theaters, then we can screen it in OTT so that it becomes a complement factor for both the businesses. I seriously don't consider OTT as a competitor at all. It has really helped us during the pandemic, and I think to fully realize its potential, we have to come up with the theaters. Yes. Now, to ED sir, is there any plan from the Film Association to just, you know, ask the government for theaters across the country rather than just asking schools to, you know, just just rent out their halls, school halls for the movies? Thank you ལགས། Indeed, we had a dialogue with the concerned departments and ministries, and then we have approached them on right time directly, and then now we got the People's Democratic Party, PDP, and we are hopeful that we have proposed to have a multi-purpose movie screening halls in 20 Dzongkhags. And then the MoICE ministry especially was special for us, and then they really considered our request, and they made sure that they wrote letter to the Bingma, citing that the five to seven cinema will be constructed, the five within the first year of 13th Five Plan. And then we are, if those cinemas were constructed, and if we get back that studio to function for the betterment, I think the film industry will grow in such a way. No doubt, we can sustain, we can groom them, we can give them a soft skill loan, and then we can have a film development fund. Because we lack the film development fund, and there are so many movie makers who are interested in movie making, but they lack fund. But we are not able to function, we are not able to facilitate them. So then, with those facilities, we can really come with the National Film Development Fund, whereby we can outsource from the FAB, and we can really work in the hand to hand. Yes, I wish we could talk more, but we ran out of time. Now, okay, thank you so much for joining us tonight. Now, the executive director here earlier asked me to request everyone to come for Bhutan National Film Award, which will be held in Changlimithang from 20th to 23rd February. Thank you so much for joining us tonight. Thank you. The Penden Cement Authority Limited in Gomche announces vacancies for the post of one finance manager, one company secretary or legal officer, two mechanical engineers, one mining engineer, one head, internal audit division, one business analyst, one programmer or software developer, one executive secretary, one surveyor, two chemists, and one assistant programmer. Interested candidates fulfilling the required eligibility criteria may submit your documents in a sealed envelope addressed to the Chief Executive Officer, PCAL, in Gomtu or email at hrad@pendencement.bt within 30th of January 2024 during office hours. Non-submission of the required documents or partial submission and non-eligible documents shall lead to rejection of application. Only the shortlisted candidates shall be contacted for the selection interview. For detailed TOR, please log on to www.pendencement.bt. The Dzongkhag administration in Chukha informs that the sixth annual Moenlam Chenmo will be held at Gedu Moenlam Chenmo Hall from 23rd till 27th of January 2024, corresponding to 13th till 17th day of the 12th month of the Bhutanese calendar. On the 28th of January 2024, there will be Japche and the Tshewang to general public. The event will be presided over by the Tshoki Lopen of Dezhung Dratshang, and all devotees are cordially invited to receive the blessing. The Bhutan Development Bank Limited announces the shortlisted candidates for various positions. The shortlisted candidates are advised to report at NRDCL Hall, Thimphu, for written exam on 22nd of January 2024. Candidates are advised to bring your original CID and calculator each for written exam. For further information, please log on to www.bdb.bt. The Gyalsung issues the urgent final notice for Gyalsung training registration. This notice serves as an official and urgent final notice for registration, specifically directed towards Bhutanese born in 2005 but have not yet completed the registration. It is of utmost importance that you promptly fulfill the registration requirements by the 15th of February 2024. Failure to comply will result in your inactions being deemed as an offense. Consequently, penalties or sentences, or both, as prescribed in the Gyalsung Act of the Kingdom of Bhutan 2022, will be applicable. If you encounter any doubts or difficulties while completing the registration process, please reach out to the Registrar, Gyalsung Headquarters, at 1717 2828. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple Ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 95232 44358 or nurse at +91 99346 9023. The Royal University of Bhutan announces the vacancies for the post of one planning officer and one caretaker cum cleaner. Details on eligibility criteria, position and position level, and placement are provided on their website. Eligible candidates are required to submit applications via online portal ims.rub.edu.bt within 26th of January 2024 at 5 p.m. For more information, please log on to www.rub.edu.bt or contact 02-336454 or 336523 during office hours. Homemade toys, make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. ལགས་སོ་ལགས། རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་བསྒྲགས་ཀྱི་ལས་རིམ་ཉན་གསན་མི་ཚུ་གིས་ཏེ་ད་ལྟོ་བཟུམ་ཅིག་འབད་བ་ཅིན་ཡར་ནམ་མཁའ་འཕུར་མ་སོང་མར་ས་ཁར་ཐིམ་མ་སོང་ཟེར་མི་གི་གླུ་གཞས་ག་ནི་བ་ཧན་ཏོང་ཏོ་འདི་ཡང་ཏེ་དེམ་ཅིག་སྦེ་གསན་ཚར་ཡི་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་ལུ་ཏེ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལུ་ད་ལྟོ་བཟུམ་ཅིག་འབད་བ་ཅིན་ཏེ་ཉིན་མ་གི་ཆུ་ཚོད་2་ཀྲིག་ཀྲི་བརྡུང་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་དུས་ཚོད་དེམ་ཅིག་ཁར་ལུ་ཨ་རྟག་ར་ཕུལ་སྲོལ་ཡོད་པའི་གི་ཏེ་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་ཕུལ་ནི་གི་དུས་ཚོད་ཨིན་པས་ཟེར་ཞུ་ནི། ཏེ་ད་རེས་ཀྱི་ནང་ལུ་འབད་བ་ཅིན་རྩ་ཚན་19་པ་འདི་ཨིན་པས་ཟེར་ཞུ་ནི། ཏེ་འདི་སྐོར་ལས་གསན་གནང་ཟེར་ཞུ་དོ། རྩ་ཚན་19་པ། གནས་སྐབས་ཀྱི་གཞུང་། དང་པ་འབྲུག་རྒྱལ་པོ་མཆོག་གིས་རྒྱལ་ཡོངས་ཚོགས་འདུ་ནམ་ཞིག་རྩ་འགྲོ་སོང་བའི་སྐབས་ལུ་བཙག་འཐུ་ལྷན་ཚོགས་ཀྱིས་རང་མོས་རྣམ་དག་གིས་བཙག་འཐུ་འབད་ཚུགས་པའི་དོན་ལུ་ཉིན་གྲངས་90་ལས་མ་འདས་པའི་དུས་ཡུན་ཅིག་ནང་འཛིན་སྐྱོང་འཐབ་མི་གནས་སྐབས་ཀྱི་གཞུང་ཅིག་བསྐོ་བཞག་གནང་ནི། གཉིས་པ་གྲོས་དཔོན་སྤྱི་ཁྱབ་ཅིག་དང་གྲོས་དཔོན་གཞན་ཚུ་རྒྱལ་ཡོངས་ཚོགས་འདུ་རྩ་འགྲོ་སོང་སྟེ་ཉིན་གྲངས་15འི་ནང་འཁོད་བསྐོ་བཞག་གནང་ནི། འབྲུག་གི་ཁྲིམས་སྤྱི་བློན་པོ་འདི་གྲོས་དཔོན་སྤྱི་ཁྱབ་སྦེ་བསྐོ་བཞག་གནང་ནི། གསུམ་པ་གནས་སྐབས་ཀྱི་གཞུང་བསྐོས་པའི་སྒང་ལས་རྒྱལ་ཡོངས་ཚོགས་འདུ་རྩ་འགྲོ་མ་སོངམ་ཅིག་གི་ཧེ་མ་གོ་གནས་འཆང་སྟེ་ཡོད་པའི་བློན་ཆེན་དང་བློན་པོ་ཚུ་རང་སོའི་གོ་གནས་ལས་དགོངས་ཞུ་འབད་དགོ། བཞི་པ་གནས་སྐབས་ཀྱི་གཞུང་འདི་གིས་གཞུང་གི་དུས་རྒྱུན་གྱི་བྱ་སྒོ་ཚུ་སྒྲུབ་ནི་མ་གཏོགས་སྲིད་བྱུས་གཅིག་གི་གྲོས་ཆོད་ཡང་ན་ཕྱི་གཞུང་གི་ལས་ཚོགས་ཚུ་དང་གཅིག་ཁར་གན་རྒྱ་བཅས་གང་ཡང་བཟོ་ནི་ཐོབ་རིམ་མེད། ལྔ་པ་གཞུང་འདི་རྒྱལ་ཡོངས་ཚོགས་འདུ་རྩ་འགྲོ་སོང་བའི་ཚེས་གྲངས་ལས་ཉིན་གྲངས་90འི་ནང་འཁོད་གཞི་བཙུགས་འབད་དགོ། དྲུག་པ་རྒྱལ་ཡོངས་ཚོགས་འདུ་གསར་བཙུགས་གྲུབ་སྟེ་བློན་ཆེན་གསརཔ་གིས་ཡིག་ཚང་གི་ལཱ་འགན་འགོ་བཙུགས་པའི་ཚེས་གྲངས་ལས་གནས་སྐབས་གཞུང་གི་གནས་འཕྲོ་ཆདཔ་ཨིན། ལགས་ལགས། ས་གནས་ཁག་ལས་ཕར་རྒྱང་བསྒྲགས་ཀྱི་ལས་རིམ་གསན་མི་ཚུ་གིས་ཏེ་ད་ལྟོ་བཟུམ་ཅིག་འབད་བ་ཅིན་རྩ་ཚན་19་པ་ཏེ་གནས་སྐབས་ཀྱི་གཞུང་གི་སྐོར་ལས་ཏེ་དེམ་ཅིག་སྦེ་གསན་ཚར་ཡི་ཟེར་ཞུ་དོ་ལགས། ད་འདི་དང་གཅིག་ཁར་ལུ་ཏེ་ལས་རིམ་གསན་མི་འདི་ཚུ་ཐུགས་སྤྲོ་བ་འབྱུང་ནི་གི་དོན་ལུ་ཏེ་ཐུགས་སྤྲོ་བའི་གི་གླུ་གཞས་འདི་ཚུ་འཕྲོ་མཐུད་དེ་གི་སྦེ་ཕུལ་གེ་ཟེར་ཞུ་ནི། ཏེ་ད་ལྟོ་ཕུལ་ནི་འབད་མི་གི་གླུ་གཞས་འདི་ཚུ་ཡང་ཏེ་ད་ཅི་དྲོ་པ་ཆུ་ཚོད་10་དང་སྐར་མ་30་ལས་འགོ་བཙུགས་ཏེ་གི་སྦེ་ཏེ་ད་ཅི་གླུ་གཞས་གདམ་ཁ་ནང་ལུ་ཏེ་གདམ་ཁ་གནང་མི་གི་གླུ་གཞས་འདི་ཚུ་ཨིན་པས་ཟེར་ཞུ་ནི་ཨིན་ལགས། ཏེ་ད་ཅི་ཕུལ་མ་ཚར་མི་འདི་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། ཏེ་སྙན་གསན་ཏེ་ར་ཞུ་གནང་ཟེར་ཞུ་དོ་ལགས། ཏེ་ད་ལྟོ་གི་ནང་ལུ་འབད་བ་ཅིན་པདྨ་ལྷམོ་དང་ཏེ་པདྨ་བསམ་གྲུབ་ཀྱིས་སྦེ་འཐེན་ཏེ་ཡོད་མི་གི་གླུ་གཞས་བེར་མོ་བེར་མོ་ཟེར་མི་འདི་ཨིན་པས། ཐུགས་སྤྲོ་བའི་སྒོ་ལས་སྙན་གསན་གནང་ཟེར་ཞུ་དོ་ལགས། ཞུ་དེ།